She's the girl that no one ever knows. And I say hi, but she's too shy to say hello. She's just waiting for that one to take her hand and shake her up. བརྡ་སྤྲོད་ཁང་ནང་ལས་ཏེ་ད་རིས་གཟའ་ཟླཝ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐེམ་ཐད་ཀར་ལས་ཕར་རྒྱང་བསྒྲགས་ཀྱི་ལས་རིམ་གཟིགས་བཞུགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཞིནམ་ལས་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་འདི་ཞུ་གེ། གཞེས་ཧིང་གཞེསམ་སྒང་ལས་རྒྱལ་ཁབ་ནང་གི་བྱཱ་གི་ཐོན་ཤུགས་བརྒྱ་ཆ་2་མ་ལངམ་ཅིག་ལས་བརྒལ་བཏོན་མ་ཚུགསཔ་ལས་ཏེ་ད་རེས་ཐོན་ཤུགས་ཡར་སེང་བཏང་ནི་ནང་ལུ་མི་སེར་ཚུ་གིས་ལྕོགས་གྲུབ་གོང་འཕེལ་བཏང་ནི་གི་ལཱ་ཚུ་འབད་དོ་ཡོདཔ་ཨིན་མས། ཏེ་ཀྲོང་རྒེད་འོག་རྟ་དཀར་སྦིས་གཡུས་ཚན་ནང་ལུ་གནམ་གཤིས་འགྱུར་བ་དང་མཐུན་པའི་གི་ཞིང་ཆུའི་མཐུན་རྐྱེན་ཅིག་རྐྱབ་མི་འདི་གིས་ཏེ་མི་སེར་ཚུ་ལུ་ཞིང་ཆུ་ལང་མ་ཚུགས་པའི་དཀའ་ངལ་ཐོན་ཏེ་ཡོད་མི་འདི་ཡང་སེལ་ཚུགས་ནུག། ཏེ་ལས་འགུལ་འདི་མཐར་འཁྱོལ་ཚུགས་པ་ཅིན་རྫོང་ཁག་གི་ས་གནས་གཞན་མི་ཚུ་ནང་ལུ་ཡང་ཏེ་འགོ་འདྲེན་འཐབ་ནི་གི་འཆར་གཞི་འདུག། ཞིང་ཆུ་ལངམ་སྦེ་མེདཔ་ལས་ཨ་ནི་བྱཱ་གཞི་ཚུ་ཡང་ལོ་ལེ་ཤ་ཅིག་གི་རིང་ལུ་སྟོངམ་སྦེ་བཞག་ཡོདཔ་ཨིན་མས། ཨིན་རུང་ད་ལས་ཕར་དེ་སྦེ་མི་ལུས་ནི་ཨིན་མས། ད་རེས་ཞིང་ཚུ་ཆུ་ལྟེམ་ལྟེ་སྦེ་འབབ་སྟེ་ཡོདཔ་ད་དེ་ཡང་ཁ་ཙ་ཁ་ཉིནམ་མཇུག་བསྡུ་ཡོད་མི་རྟ་དཀར་སྦིས་ཞིང་ཆུའི་ལས་འགུལ་ལས་བརྟེན་ཏེ་ཨིན་མས། ཏེ་རྟ་དཀར་སྦིས་དང་རྟ་དམར་གྱི་མི་སེར་ཚུ་ལྕང་ལཱ་རྐྱབ་ནི་འགོ་བཙུགསཔ་ཅིག་ར་ཨིན་མས། མི་སེར་ཚུ་ཡང་དུས་ཅི་ལྕང་ལཱ་འདི་ཧེ་མ་བཟུམ་སྦེ་ཆར་ཆུ་ལུ་བརྟེན་ཏེ་རྐྱབ་མ་དགོ་པར་ཞིང་ཆུ་ལངམ་སྦེ་ཡོདཔ་ལས་བྱཱ་ཡང་ལོ་ལེགས་པའི་རེ་བ་བསྐྱེད་དེ་འདུག། སྔོན་མ་འབདཝ་ད་འདི་ད་དུས་ཅི་འདི་ཨ་ཙི་འདྲ་བས་ལགས་ས། སྔོན་མ་འདི་པུ་ར་ནཱ་ཐོག་ཨིན། ཏེ་དུས་ཅི་འདི་ནཱ་ཨ་ནི་རོགས་པྲོ་ཇེཀཊ་ཀྱི་ཨ་ནི་ཆུ་བཏོན་ཞིནམ་ལས་དོ་རུང་ནཱ་ལས་ཕར་ལྕང་རྐྱབ་མི་འདུག་ལགས། ད་གནམ་མེད་ས་མེད་ཕན་ཐོགས་པས་ལགས་རོགས། སྔོན་མ་ཕྱདཔ་ད་འདི། ད་སྔོན་མ་འབད་བ་ཅིན་རོགས་ཏེ་ཆུ་ཨ་ནི་མ་བཏོན་པའི་གི་ནམ་འདི་ལུ་ཏེ་རོགས་ནཱ་ཚོད་ཚོད་འདི་ཚུ་ནང་བླུག་རུང་ཏེ་ཨ་ཙི་ད་འཐུང་ཆུ་གི་ཨ་ནི་ཆུ་གི་སྦེ་ཡུསི་འབད་དེ་ནུག་པ་ལགས་རོགས། ཨ་ནི་ཨ་ཙི་ད་དུས་ཅི་འདི་རོགས་ཨ་ནི་བཟུམ་མའི་ཆུ་ པྲོ་ཇེཀཊ་གིས་སྦེ་ཨ་ནི་སྦོམ་བཏོན་གནང་སྟེ་གནམ་མེད་ས་མེད་ཕན་ཐོགས་ནི་མས་ལགས། རོགས་ཚེ་ཚེ་གི་ད་དགྲ་བོ་འདི་ག་ཅི་གི་ལཱ་འབད་རུང་སོ་ནམ་གྱི་ལཱ་ལུ་ཏེ་གནམ་མེད་ས་མེད་ཕན་ཐོགས་ནི་མས་ཞུ་ནི་མས། ན་ཧིང་ཞིང་གི་ས་ཅིག་ཆུ་བཏོན་འབད་ཚེ་ཅིག་ག་ཚེ་ཅིག་དཀའ་ངལ་འདི་ཐོན་སྦེ་ལྕང་ལཱ་རྐྱབ་མ་ཚུགས། དུས་ཅི་འདི་མ་པ་སྐོར་རྒྱབ་སྐོར་རྒྱབ་འབད་བ་ཅིན་ཏེ་ཁོ་ར་ཆུ་མར་རྒྱུག་ག་ཏེ་འགྱོ་ནི་མེདཔ་སྦེ་ཏེ་ལང་ནི་བཟུམ་ཅིག་འདུག་ལགས། ད་རེས་སློབ་ཕྲུག་ཚུ་གནམ་བྱཱར་གྱི་ངལ་གསོ་འབདཝ་ལས་སློབ་ཕྲུག་ཚུ་གིས་ཁོང་རའི་ཕམ་ལུ་ལྕང་ལཱ་རྐྱབ་ནི་གི་ནང་ལུ་ཆ་རོགས་འབད་དོ་ཡོདཔ་ཨིན་མས། ད་ང་གི་སམ་མར་ཝེ་ཀེ་ཤཱན་ནང་འདི་ག་ཅི་འབད་དོ་སླབ་ཅིན་སློབ་གྲྭ་ནང་ལས་ཧེ་ཏེ་ད་གནམ་བྱཱར་ལུ་ལྕང་ལཱ་གི་ལཱ་འདི་ཚུ་ལེན་སྦེ་ངེའི་ཕམ་གཉིས་ལུ་ཆ་རོགས་འབད་འབདཝ་ཨིན་ལགས། ཨམ་ཅུ་འདི་ལཱ་ཁག་མི་བཏུབ་མས་ལགས། ག་ཅི་སྦེ་སླབ་ཅིན་ཧེ་མ་ང་བཅས་ཆུང་ཀུ་སྦེ་སྡོདཔ་ད་ལུ་ལཱ་འབད་ནི་དེ་གིས་མས་ལགས། ད་རེས་ང་བཅས་ཨ་ནི་ནང་ལྕང་ལཱ་རྐྱབ་ད་ལུ་འདི་ཨམ་ཅུ་ཧད་མི་འོང་ལགས། སོ་ནམ་འགོ་དཔོན་ཚུ་དང་འཁྲིལ་བ་ཅིན་ཞིང་ཆུའི་ཡུར་བ་དེ་གིས་ཞིང་ག་ར་གི་ནང་ལུ་ཆུ་བཀྲམ་འོང་ཟེར་ཨིན་མས། ཏེ་ཡང་དུས་སྒང་ལས་རྟ་དཀར་སྦིས་ཚུན་ཚོད་ཀི་ལོ་མི་ཊར་4་འབད་མི་ཞིང་ཆུའི་ལས་འགུལ་དེ་ལུ་དངུལ་ཀྲམ་ས་ཡ་དགུ་ལྷགཔ་ཅིག་གནས་ཏེ་ཡོདཔ་ད་དེ་ཡང་སྔོ་ལྗང་གནམ་གཤིས་མ་དངུལ་གྱིས་རྒྱབ་སྐྱོར་འབད་ནུག། ཏེ་ལས་འགུལ་དེ་གིས་ཁྱིམ་གུང་པ་55་དེ་ཅིག་ལུ་ས་ཆ་ཨེ་ཀར་60་དེ་ཅིག་བཟའ་སྤྱོད་འབད་ནི་ནང་ཕན་ཐོགས་ནི་ཨིན་མས། རྟ་དཀར་སྦིས་གཡུས་ཚན་འདི་གཞལམ་སྒང་ལུ་ལོ་ཐོག་དང་ཚོད་བསྲེ་ཚུ་བྱཱར་དགུན་མེད་པར་བཏོན་ཚུགས་པའི་ས་གོ་ཅིག་སྦེ་ཆ་བཞགཔ་ཨིན་མས། ཏེ་དེ་འབདཝ་ལས་མི་སེར་ཚུ་གིས་ཡང་གཡུས་དེ་ནང་ཡོད་པའི་ཞིང་སྟོངམ་ཚུ་ག་ར་བཟའ་སྤྱོད་འབད་ནི་གི་ལཱ་འགོ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ཧེ་མའི་ཉིནམ་གཉིས་དེ་ཅིག་གི་རིང་ཆརཔ་མ་ཆད་པར་རྐྱབ་མི་འདི་གིས་ཏེ་རྒྱ་གར་བྱང་ཕྱོགས་ཁ་ཐུག་ལུ་མི་12་དེ་ཅིག་ལུ་ཤི་རྐྱེན་བྱུང་ནུག། ཏེ་རྒྱ་གར་གནམ་གཤིས་སྔོན་བརྡ་ལས་ཁུངས་དང་འཁྲིལཝ་ད་ལུ་ཏེ་དོ་རུང་ར་ད་ལས་ཕར་ཉིནམ་དག་པ་ཅིག་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་ད་རུང་ལས་ཁུངས་ཀྱིས་སླབ་མི་ནང་ཁ་ཙ་རྒྱ་གར་གྱི་བྱང་ཕྱོགས་ཁ་ཐུག་ལུ་ཆརཔ་ཤུགས་སྦེ་རྐྱབ་མི་འདི་ཡང་ནུབ་ཕྱོགས་ཁ་ཐུག་ལུ་གནམ་གཤིས་ལེགས་ཤོམ་མེད་ནི་འདི་གིས་ཨིནམ་མ་ཚད་ཏེ་ལྡི་ལི་ལུ་ཡང་ཆརཔ་ཤུགས་སྦེ་རྐྱབ་མི་འདི་འགོ་དང་པ་ཨིནམ་སྦེ་བཀོད་ནུག། རྒྱ་གར་གྱི་NDTV་དང་འཁྲིལཝ་ད་ལྡི་ལི་གི་ས་གནས་ཚུ་ནང་ཆརཔ་ཤུགས་སྦེ་རྐྱབ་མི་འདི་གིས་ཆུ་འཁྱིལ་ཏེ་སྣུམ་འཁོར་རྒྱུན་འགྲུལ་འཐབ་ནི་ལུ་དཀའ་ངལ་བྱུང་ཡོདཔ་ཨིན་མས། དེ་བཟུམ་སྦེ་མི་ཕར་ཚུར་འགྱོ་མི་3000་ལྷགཔ་ཅིག་ཡང་ལམ་གྱི་གནས་སྟངས་ལེགས་ཤོམ་མེད་པར་ལམ་བདའ་ཐོག་ལུས་ཡོདཔ་སྦེ་སྙན་ཞུ་འབད་ནུག། ཏེ་ཁྲོམ་ཚོགས་འདི་ནང་དུས་ཡུན་ཆུ་ཚོད་24་གི་ནང་འཁོད་ཆརཔ་མི་ལི་མི་ཊར་153་རྐྱབ་མི་འདི་སྤྱི་ལོ་1982་ལས་ད་ལྟོ་ཚུན་ཚོད་ཆརཔ་ཤུགས་སྦེ་རྐྱབ་མི་འདི་ད་རེས་འགོ་དང་པ་ཨིན་མས། ད་རུང་ཆརཔ་ཤུགས་སྦེ་མ་ཆད་པར་རྐྱབ་མི་འདི་གིས་གློག་མེ་གི་རྒྱུན་ལམ་ལུ་སྟབས་མ་བདེཝ་ཐོན་ཡོདཔ་ཨིན་མས། ཏེ་ཆརཔ་ལུ་བརྟེན་མི་ལུ་ཤི་རྐྱེན་བྱུང་མི་ཚུ་ཡང་གཅིག་ལྡི་ལི་ལུ་སྐྱེས་ལོ་58་ལང་མི་ཨམ་སྲུ་གཅིག་དང་རཱ་ཇཱ་སི་ཐཱན་ལུ་མི་བཞི་དེ་ལས་ཨུ་ཏར་པྲ་དེཤ་ལུ་ཨམ་སྲུ་གཅིག་དང་མོ་གི་ཨ་ལུ་ལོ་6་ལང་མི་བུམོ་གཅིག་དེ་བཟུམ་སྦེ་ཇམ་མུ་དང་ཀཱཤ་མིར་ལུ་དམག་མི་གཉིས་ལུ་ཤི་རྐྱེན་བྱུང་མི་ཚུ་ཨིན་མས། དེ་དང་གཅིག་ཁར་རྒྱ་གར་གནམ་གཤིས་སྔོན་བརྡ་ལས་ཁུངས་དང་འཁྲིལཝ་ད་ད་རུང་རྫོང་སྡེ་དགུ་ལྷགཔ་ཅིག་ནང་ལུ་ཆརཔ་ཤུགས་སྦེ་ར་རྐྱབ་ནི་ཨིནམ་སྦེ་བཀོད་དེ་འདུག། ད་རུང་ལས་ཁུངས་ཀྱིས་ཀེ་རེ་ལ་མངའ་སྡེའི་རྫོང་སྡེ་བཞི་ནང་ལུ་ཆར་ཆུ་ལུ་བརྟེན་ཉེན་སྲུང་དང་དྲན་པ་བསྟེན་སྡོད་དགོ་པའི་སྐོར་ལས་ཉེན་བརྡ་ཡང་འབད་ནུག། དེ་བཟུམ་སྦེ་ཧི་མ་ཅལ་པྲ་དེཤ་མངའ་སྡེའི་རྫོང་སྡེ་བདུན་ནང་ལུ་ཡང་ས་རུད་དང་ཆུ་རུད་ཀྱིས་འཁོར་ལམ་ལེ་ཤ་ཅིག་ར་བསུབས་ཏེ་ཡོདཔ་ལས་མི་ཚུ་ལུ་ཉེན་སྲུང་གི་ཐབས་ལམ་བསྟེན་དགོ་པའི་སྐོར་ལས་ཉེན་བརྡ་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་རེས་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོད་རུང་རྒྱལ་ཁབ་ཀྱི་ལྷོ་ནུབ་དང་དབུས་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་5པའི་23་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་རབ་གནས་འབད་ནི་དང་དམག་དཔོན་གསར་བསྐོ་འབད་ནི་དམག་སྦྱོང་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5པའི་24་གཟའ་ལྷགཔ་ལུ་དྲོ་པ་ཆུ་ཚོད་9་དང་སྐར་མ་37་ལས་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་རྟེན་གསུམ་གསར་བཞེངས་ནི་དང་རབ་གནས་འབད་ནི་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། ང་ཞ་ཡི་ཞ་ཡི་ག་ཅི་སྦེ་ཊེགསི་སྒུག་དགོཔ་སྨོ། ཏེ་ཨ་ནི་ག་རི་འཇའ་ཆི་ཆི་ཏེ་ཁྱོད་དོན་ལུ་ར་མས། ཏེ་ཁྱོད་དགོ་པ་ཅིན་ཏེ་ང་ཡང་ཁྱོད་སེམས་ཀྱི་བདེཝ་སྦེ་བཞག་ནི་ར་མས་ཏེ། ཟ་ཡི་ཁྱོད་ཀྱིས་ཕྲུ་གུ་དང་བཅའ་ས་འགྱོ་ནི་འདི་བཞག་ད་ནེམ། ང་ནཱ་ཡིག་ཚང་གི་ཞལ་འཛོམས་ནང་ཆི་དོ་ས། ད་གི་ར་མ་ལང་། ང་བཅས་ཁྱོད་ར་ད་སྐྱེལ་འགྱོ། ཡ་ལ་མ་ག་ཅི་ཨིན་ན་ནི། ང་མ་པ་ལས་ར་ཆི་དོ་ས་ལགས། ད་དུས་ཚོད་ནང་མི་ལྷོད་ནི་མས་ཏེ། ལྷོད་འོང་ཟེར། ང་གིས་ཨ་ནི་ག་རི་འདི་ཤུགས་སྦེ་ར་འགྱོ་པས། ཁྲོམ་དང་དིལ་མགོ་བཱསི་ཀེཊ་དོན་ལུ་ལམ་གྱི་གདམ་ཁ་འདུག་སྟེ། ང་ར་བཱསི་ནང་ཡར་སོང་མས། ངེའི་ག་རི་ཨ་ནི་བཟུམ་ལེགས་ཤོམ་བཞག་སྟེ་ཁྱོད་བཱསི་ནང་འགྱོ་ནི་ཡ། ཁྱོད་སྣུམ་འཁོར་ག་དེམ་ཅིག་འཇའ་ཆི་ཆི་རེ་ཏེ། སྣུམ་འཁོར་འགྱོ་འདོད་ཀ་ཐོག་ནང་ལས་མི་དགོ་ཤིག། ང་ར་ཡར་སོང་མས། ཨ་ལ་ཝའི། ཁྱོད་ཀྱི་གདམ་འཐུ་ང་གི་གདམ་ཁ་ཨིན། ཁྲོམ་དང་དིལ་མགོ་བཱསི་འདི་གདམ་ཁ་དྲག་ཤོས་ཨིན། ཁྲོམ་དང་དིལ་མགོ་བཱསི་ཚུ་གི་དོན་ལུ་འགྱོ་ལམ་སོ་སོ་སྦེ་ར་ཡོདཔ་ལས་སྣུམ་འཁོར་འགྱོ་འདོད་ཀ་ཐོག་ནང་ལུས་འོང་མནོ་བའི་གི་ཚ་གྱང་ག་ནི་ཡང་མེད། ད་ལྟོ་མོ་གིས་སླབ་དོ་བཟུམ་སྦེ་ཁྲོམ་དང་དིལ་མགོ་བཱསི་ནང་འགྱོ་ནི་འདི་ཞབས་ཏོག་ཅིག་ཨིན་ན། ཁྲོམ་དང་དིལ་མགོ་བཱསི་ཀྱི་ལམ་འདི་དམིགས་བསལ་གྱི་དོན་སྨན་ཅན་སྦེ་དིལ་མགོ་བཱསི་ཀྱི་འགྲུལ་ལམ་སྦེ་ལག་ལེན་འཐབ་དགོ། འགྲུལ་ལམ་འདི་ནང་ལས་གློ་བུར་ཉེན་འཚུབ་ཀྱི་སྣུམ་འཁོར། མེ་གསད་སྡེ་ཚན་གྱི་སྣུམ་འཁོར། སྣུམ་འཁོར་སྲུང་སྐྱོབ་སྐྱེལ་མ་དང་གནང་བ་ཡོད་པའི་སྣུམ་འཁོར་ཚུ་མ་གཏོགས་གཞན་སྣུམ་འཁོར་ཚུ་དིལ་མགོ་བཱསི་ཀྱི་འགྲུལ་ལམ་གྱི་གཡས་ཕྱོགས་ཀྱི་ལམ་ལས་བྱོན་ཏེ་བཱསི་ཀྱི་འགྲུལ་ལམ་འདི་ལག་ལེན་འཐབ་ནི་ལས་འཛེམ་དགོ། ཁྲོམ་ཁ་ལས་ཕར་ཉེས་སྤྱོད་མཁོ་ཆས་ཚུ་གི་གོང་ཚད་ཚུ་གོ་ཐོས་དང་བཀྲམ་སྤེལ་ལུ་རག་ལསཔ་ཨིན་རུང་ཁུངས་ལྡན་དང་མ་འཁྲིལ་བར་གོང་ཚད་ཡར་སེང་འབད་བ་ཅིན་ཉེས་སྤྱོད་ཉེན་སྲུང་བཅའ་ཁྲིམས་2012ཅན་མ་དང་འཁྲིལ་ཁྲིམས་འགལ་ཨིན་ཟེར་ཨིན་མས། དེ་འབདཝ་ལས་ཚོང་འབྲེལ་པ་ཚུ་གིས་འབད་རུང་ཞི་གཡོགཔ་ཚུ་གིས་དངུལ་ཕོགས་ཡར་སེང་འབདཝ་བཞིན་དུ་ཅ་རྣམ་གྱི་གོང་ཚད་སེང་མ་གནང་ཟེར་ཨིནམ་མ་ཚད་ཅ་ཆས་ཚུ་གི་ཐོག་ཁར་གོང་ཚད་ཚུ་བཅག་དགོ་ཟེར་ཨིན་མས། ཉོ་སྤྱོད་པ་ཚུ་གིས་འབད་རུང་ཚོང་ཁང་དང་ཚོང་ཁང་གི་བར་ན་གོང་ཚད་ཚུ་ཁྱད་པར་ག་དེ་སྦེ་ཡོད་ག་ཚུ་ལྟ་རྟོག་འབད་དེ་དོགས་པ་རེ་བྱུང་པ་ཅིན་ཚོང་ཉོ་བའི་འབྱོར་འཛིན་ཚུ་བལྟ་དགོ་ཟེར་ཨིན་མས། གལ་སྲིད་ཉོ་སྤྱོད་པ་ཚུ་གིས་དོན་ཁུངས་དང་མ་འཁྲིལ་བའི་གོང་ཚད་རྐྱབ་ས་མཐོང་པ་ཅིན་དང་ཅ་ཆས་ཚུ་གི་གོང་ཚད་འཁྱོལ་ཏེ་མེད་པ་ཡང་ན་ཉོ་བའི་འབྱོར་འཛིན་མ་བྱིན་པ་ཅིན་ཐད་ཀར་དུ་དོ་འགྲན་དང་ཉོ་སྤྱོད་དབང་འཛིན་དང་གཅིག་ཁར་1214གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་འབྲེལ་ཡོད་མི་མང་གི་གསལ་བསྒྲགས་འདི་ལུ་གནས་ཏེ་རང་དང་གཞན་གཉིས་ཆ་ར་ཕན་ཐོགས་ཚུགསཔ་བཟོ་ཐབས་ལུ་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་བཟོ་བཀོད་ཊ་ཡར་ཐི་རི་འགྲན་བསྡུར་འབད་མི་གཞི་རྟེན་བཟོ་སྐྲུན་དང་བཙུགས་སྒྲིག་གི་རིན་བསྡུར་བཙུགས་ཚེས་འདི་སྤྱི་ཟླ་བདུན་པའི་སྤྱི་ཚེས་31གི་དྲོ་པ་ཆུ་ཚོད་11ཚུན་ཕར་འགྱངས་འབད་ཡི་ཟེར་ཨིནམ་ད་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་31གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་ཕུན་ཚོགས་གླིང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ཁ་པར་གྱི་ཐོག་ལུ་ལེག་ཅར་པ་གསུམ་གྱི་ས་སྟོང་ཡོད་ཟེར་ཨིན་མས། ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡིག་ཆ་ངོ་མ་སྦེ་མཐོ་རིམ་སློབ་གྲྭ་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་20གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.cst.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་བདག་སྐྱོང་འགོ་དཔོན་དང་གཅིག་ཁར་1716-0538དང་བདག་སྐྱོང་ལས་རོགསཔ་དང་གཅིག་ཁར་17755313ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྒེར་སྡེ་ཚུ་གིས་ཧ་ཁ་ཧོ་ཀོ་བསུབ་ནི་དང་འཐུང་ཆུ་བཀྲམ་སྤེལ་ཞབས་ཏོག་བཙོག་འཐུང་འཐུས་སྦྱོར་ཉམས་བཅོས་ཁྲོམ་ལམ་གྱི་མེ་ཆུ་ཡུར་དང་མི་ལམ་ཉམས་བཅོས་ཁྲོམ་ཚོགས་མཛེས་ཆ་དང་ལྡནམ་སྦེ་བཞག་ནི་བཙོག་ཆུ་བཏང་ས་ཉམས་བཅོས་ལོ་ལྟར་སློབ་གྲྭའི་ནང་ཆས་ཉམས་བཅོས་ཚུ་གི་དོན་ལུ་རིན་བསྡུར་བཙུགས་གནང་ཟེར་ཨིན་མས། སྤྲོ་བ་ཡོད་མི་སྒེར་སྡེ་ཚུ་གིས་གྲོས་འཆར་ཡི་གུ་ཚུ་ཁ་གསལ་སྦེ་བཀོད་དེ་ཐིམ་ཕུག་ཁྲོམ་སྡེ་བཀོད་ཁྱབ་དྲུང་ཆེན་ལུ་སྤྱི་ཟླ་བདུན་པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་བཟོ་རིག་གཙོ་འཛིན་འགོ་དཔོན་ངོ་ཚབ་དང་གཅིག་ཁར་17272677དང་མཁོ་སྒྲུབ་འགོ་དཔོན་དང་གཅིག་ཁར་1784951་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། ང་བསོད་ནམས་ཨིན། ད་རེས་འབདཝ་ད་ང་ལོ་1 དང་ཟླཝ་4 ལས་བརྒལ་མ་ལང་། ཨིན་རུང་ང་གིས་ཁ་ཨ་ཙི་རེ་སླབ་ཤེས། དེ་འབདཝ་ད་ངེ་གི་བློ་འདི་ག་དེ་སྦེ་ཧ་གོ་ཚུགས་དོ་ག་མི་ཤེས་པས། མ་པ་ང་གིས་མནོ་བསམ་བཏང་ཐངས་དང་ཧ་གོ་ཐངས་ཚུ་ཉིནམ་གཅིག་བ་ཉིནམ་གཅིག་ཡར་དྲག་འགྱོ་དོ་བཟུམ་སྦེ་ཚོརཝ་མས། ཝའེ་ག་དེ་སྦེ་ཨིན་ན། ཁོང་ག་ར་ཁོང་རའི་གི་ལཱ་ནང་སེམས་ཡེངས་སྦེ་སྡོདཔ་མས། ང་ར་རྐྱངམ་གཅིག་སེམས་ཡང་མི་དགའ། ང་དང་གཅིག་ཁར་རྩེདམོ་རྩེ་སྦེ་སྡོད་མི་ཅིག་ཡོད་རུང་དགའ་ནི་མས། ཡ་ང་ནང་བརྩེ་བ་བསྐྱེད་མི་ཅིག་འདུག་ས། ང་གིས་མནོ་མི་འདི་ཁོང་གིས་ཧ་གོ་དོ་བཟུམ་ཅིག་འདུག། ཨའི་ངེ་གི་ཨ་པ་ཨིན་མས་ཏེ། ཧ་ཧ་དགའ་མི་དགའ། ང་ཁ་སླབ་མ་ཤེས་རུང་ངེ་གི་ཨ་པ་གིས་ང་དང་གཅིག་ཁར་རྩེདམོ་རྩེ་ཞབས་དར་རྐྱབ་འབདཝ་ད་ལུ་ང་གིས་རིག་པ་གསརཔ་ལེ་ཤ་ཐོབ་ཚུགསཔ་མ་ཚད་སེམས་ཡང་དགའཝ་མས། ཨ་ལོ་འདི་སྐྱེ་བའི་ཉིནམ་ལས་ར་རྩེདམོ་རྩེ་ནི་ལུ་སྤྲོ་བ་ལེནམ་ཨིན། ཕམ་ཚུ་གིས་འབད་རུང་ཨ་ལོ་ཚུ་དང་གཅིག་ཁར་རྩེད་རིགས་སྣ་ཚོགས་སྟོན་ཐོག་ལས་རྩེད་ནི་འདི་ཁག་ཆེ། འདི་གིས་སྦེ་ཁོ་གི་བྱིའུ་ལུ་རིག་རྩལ་གསརཔ་ལེ་ཤ་ཐོབ་ཚུགསཔ་མ་ཚད་རང་དང་ཨ་ལོ་གི་བར་ན་མཐུན་སྦྱོར་ལེགས་ཤོམ་འགྱོ་ནི་ལུ་ཡང་ཕན་ཐོགས་སྦོམ་སྦེ་ར་ཡོདཔ་ཨིན། ཨ་ལོའི་རིག་པ་གསལ་དྲགས་འགྱོ་ནི་གི་དོན་ལུ་རྩེདམོ་རྩེ་བཅུག་དགོ། ཨ་ལོའི་དགའ་བ་འདི་རང་གི་བདེ་སྐྱིད་ཨིན། Save the Children. འབྲུག་པི་ཨེན་བི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལུ་དམིགས་བསལ་གྱི་ཡོངས་ཁྱབ་ཞལ་འཛོམས་ཚོགས་པའི་སྐབས་རའིཊ་ཤེར་བྱིན་ནི་གི་སྐོར་ལས་གྲོས་ཐག་བཅད་ཅི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་བགོ་བཤའ་ཆགས་མི་ཚུ་གིས་རང་སོའི་བགོ་བཤའ་ཐོབ་སྐལ་གྱི་དོན་ལུ་17615དང་774872883དེ་ལས་17584525གི་ནང་ལུ་འབྲེལ་བ་འཐབ་ནི་དང་ཡང་ན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་བཟུམ་སྦེ་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་འབྲུག་པི་ཨེན་བི་དངུལ་ཁང་ཚད་འཛིན་དང་གཅིག་ཁར་ཀླད་ཀོར་2325936གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.ricb.bt དང་www.rsebl.org.bt དེ་ལས་www.drukpnbbank.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ག་ར་གིས་གོང་གི་གསལ་བསྒྲགས་འདི་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་གསར་བཏོན་འབད་ཡོད་པའི་འགྲུལ་འཕྲིན་ཨའི་ཕོན་ཚུ་ད་ལས་ཕར་བཀྲ་ཤིས་བརྒྱུད་འཕྲིན་ཚད་ནང་ལས་ཡང་ཐོབ་ཚུགས་ཟེར་ཨིན་མས། ག་དེམ་ཅིག་སྦེ་ཚོང་མགྲོན་པ་ཚུ་གིས་འགྲུལ་འཕྲིན་འདི་བཀྲ་ཤིས་བརྒྱུད་འཕྲིན་ཚད་ལས་མཁོ་སྒྲུབ་འབད་བ་ཅིན་ཁེ་ཐི་ཚུ་ཡང་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་1,170MB ཐོབ་ཚུགས་ནི་དང་ཨི་སིམ་ཨེ་པཱལ་ཨེ་ཌབ་ཊར་ཕོན་ཀ་བར་དེ་ལས་སི་ཀིརིན་པོརོ་ཊེཀ་ཊར་ཚུ་ཡང་སྟོང་པ་སྦེ་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་ཚོང་མགྲོན་པ་ཚུ་གིས་འགྲུལ་འཕྲིན་ཨའི་ཕོན་ཚུ་བཀྲ་ཤིས་བརྒྱུད་འཕྲིན་ཚད་ལས་མཁོ་སྒྲུབ་འབད་དེ་ཁེ་ཐི་ཚུ་ཐོབ་ཐབས་ལུ་སྤྲོ་བ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77ཀླད་ཀོར་ཀླད་ཀོར་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་གི་པེཇ་ཚུ་ནང་ལུ་གཟིགས་གནང་ཟེར་ཨིན་མས། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་དང་སྤ་རོ་དབང་གསལ་སྤེལ་ཁང་ལས་སློབ་དཔོན་བདེ་ཆེན་ང་བཅས་གཉིས་ཀྱིས་སྐུ་གཟུགས་བཟང་པོ་ཟེར་ཞུ་གེ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། སྤྱི་ཚོགས་ལྷན་བཞུགས་ཀྱིས་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་དཔྱད་ཡིག་2021ཅན་མ་དེ་མཐའ་མཇུག་ཁར་ཆ་འཇོག་གནང་ཡོདཔ་ཨིན། རྩིས་ལོ་2021དང་2022ལོ་ནང་རྩིས་ཆེན་དངུལ་ཀྲམ་ཐེར་འབུམ་ཕྱེད་དང་བརྒྱད་ལྷགཔ་ཅིག་ཐོན་ས་ལས་དུས་ཅི་སྤྱི་ཟླ་ལྔ་པ་ཚུན་ཚོད་དངུལ་ཀྲམ་ཐེར་འབུམ་གཉིས་ལྷགཔ་ཅིག་རྩིས་ཁར་སྒྲིལ་ཚུགས་ཏེ་ཡོདཔ་ཨིན་མས། རྒྱལ་གཞུང་འཆམ་དང་ཟློས་གར་སློབ་སྦྱོང་ལྟེ་བ་གིས་མྱོང་གྲགས་ཡོད་པའི་འབྲུག་པའི་རང་ལུགས་ཀྱི་ཞབས་ཁྲ་ཚུ་ཉམས་སྲུང་འབད་དེ་བཞག་ནི་གི་དོན་ལུ་ཐབས་ལམ་གསརཔ་ཅིག་བཏོན་ཏེ་འབད་འདུག། སྤྱི་ཚོགས་ལྷན་བཞུགས་ཀྱིས་སྤྱི་ཟླ་འདི་གི་སྤྱི་ཚེས་3གྱི་ཚེ་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་དཔྱད་ཡིག་2021ཅན་མ་དེ་མཐའ་མཇུག་ཁར་ཆ་འཇོག་གནང་ཡོདཔ་ཨིན། ཏེ་དཔྱད་ཡིག་འདི་འགོ་དང་པ་ར་གཞེས་ཧིང་སྤྱི་ཟླ་12པའི་ནང་ངོ་སྤྲོད་ཕུལ་ནུག། ཚོགས་ཁང་ནང་འཐུས་མི་68བཞུགས་ཡོད་ས་ལས་66གིས་དཔྱད་ཡིག་འདི་ལུ་རྒྱབ་སྐྱོར་ཕུལ་ཡོདཔ་ཨིན། མ་གཞི་དཔྱད་ཡིག་འདི་ཧེ་མའི་གཟའ་སྤེནམ་གྱི་ཚེ་ཆ་འཇོག་གནང་ནི་སྦེ་ཡོད་རུང་དོན་ཚན་བཞི་གུ་ཞལ་འཆམ་མ་ཚུགསཔ་ལས་ཕར་བཤུད་རྐྱབ་ཡོདཔ་ཨིན། དེ་དང་གཅིག་ཁར་དཔྱད་ཡིག་གིས་མཉམ་འབྲེལ་ཚོགས་ཆུང་ལུ་དོན་ཚན་འདི་ཚུ་ལོག་སྟེ་བལྟ་དགོ་པའི་བཀའ་གནང་ཡི། རྒྱལ་ཡོངས་ཚོགས་འདུ་གིས་འབད་བ་ཅིན་དཔྱད་ཡིག་དེ་ནང་ལུ་ལམ་སེལ་ལས་ཁུངས་ཀྱིས་ལམ་བདའ་སྟེ་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་སྦེ་ཡོད་མི་ཤིང་ཚུ་བསྡམ་ནི་དང་བཏོག་ནི་ཚུ་འབད་ཆོགཔ་སྦེ་དོན་ཚན་གསརཔ་ཅིག་བཙུགས་དགོ་པའི་གྲོས་འདེབས་ཕུལ་ཡི། ཨིན་རུང་རྒྱལ་ཡོངས་ཚོགས་སྡེ་གི་ཧོངས་ལས་དོན་ཚན་འདི་བཏོན་བཏང་དགོཔ་སྦེ་ཨིན་མས། ཏེ་མཉམ་འབྲེལ་ཚོགས་ཆུང་གིས་རྒྱལ་ཡོངས་ཚོགས་སྡེའི་གྲོས་འདེབས་འདི་ངོས་ལེན་འབད་ཡོདཔ་ད་དེ་ལུ་ད་རེས་སྤྱི་ཚོགས་ལྷན་བཞུགས་ཀྱིས་སྦེ་རྒྱབ་སྐྱོར་ཕུལ་ཡོདཔ་ཨིན། ཏེ་གཏོང་དགོ་མི་འདི་ཏེ་ལམ་གྱི་བཅའ་ཁྲིམས་2013དང་འཁྲིལཝ་ད་ལུ་ཏེ་འདི་ནང་ལུ་རུང་ལེའུ་ར་ཏེ་ལེའུ་13པའི་ནང་ལུ་ཏེ་མ་འཐུས་འཐུསཔ་སྦེ་ཏེ་ལམ་གྱི་སྐོར་ལས་ཡོདཔ་ལུ་ ཏེ་དཔེར་ན་འབད་བ་ཅིན་ཏེ་མི་ལམ་འདི་ལུ་ཏེ་ཟུར་ལམ་ལུ་ཏེ་ལམ་ཡོད་རིགས་ཡོད་ཚད་ག་ར་ནི་ནང་ལུ་འཐུས་པ་ལས་བརྟེན་ཏེ་ཏེ་འདུག་ཟེར། ཏེ་ལྷག་པར་དུ་ལེའུ་15པའི་ནང་ལུ་ལམ་དང་འདྲ་བའི་གི་སྣ་ཚོགས་དོན་ཚན་ནང་ལུ་ཏེ་ཉིས་བརྒྱ་བརྒྱད་ནང་ལུ་གི་ཏེ་ང་བཅས་ར་གི་ནཱ་དོན་ཚན་གསརཔ་47གྱི་ཤུལ་མ་བཙུགས་མི་བ་ལྷགཔ་སྦེ་ཏེ་མ་བཏུབ་བཏུབ་སྦེ་ཡོད་པ་ལས་བརྟེན་ཏེ། ད་རུང་མཉམ་འབྲེལ་ཚོགས་ཆུང་གིས་ལྷ་ཁང་དང་རྫོང་གཞིས་ཚུ་གི་ཉེ་འདབས་མི་ཊར་500གི་ནང་འཁོད་ལྷ་ཁང་དང་རྫོང་གཞིས་ཚུ་ཡི་གོང་འཕེལ་གྱི་དོན་ལུ་ནགས་ཚལ་གྱི་ཆོག་ཐམ་བྱིན་ནི་སྦེ་ཐག་བཅད་ནུག། ཨིན་རུང་དོན་ཚན་དེ་གུ་བློན་ཆེན་གྱི་ཚ་གྱང་ཡོདཔ་སྦེ་ཞུ་ཡི། ཏེ་སྔོན་མ་གི་ནང་འབད་བ་ཅིན་ལམ་དང་ཆུ་འདི་ལྷ་ཁང་དགེ་འདུན་ཁོང་ར་དགོ་ནི་མེན། མ་གཞི་ནཱ་དེ་ལས་མཇུག་འདི་གིས་སྦེ་ནི་ཕར་ལོགམ་གྱི་གཡུས་ཚན་ནང་དགོ་པ་ཅིན་ཕུལ་ནི་གི་དོན་ལུ་མེན་ན་ཟེར་གྱི་དོགས་པ་ཅིག་ཟ་ཡི་ཟེར་ཞུ་ནི་སྦེ། ད་ལྟོ་ཚོགས་ཆུང་གིས་ཕུལ་མི་འདི་འབད་བ་ཅིན་ཁོང་ར་ལྷ་ཁང་ལུ་ཕན་མི་གི་ཌི་ཝེ་ལོབ་མེན་ཊལ་ཨེག་ཊི་བི་ཊིས་མ་གཏོགས་ཅིག་གཞན་ག་ནི་འབད་མི་ཆོག་ཟེརཝ་ད་ལུ་ད་ལྷ་ཁང་དེ་གི་ཉེ་འདབས་ཀྱི་ས་ཁོངས་མི་ཊར་500མཇུག་འདི་གིས་སྦེ་གཡུས་ཕར་ལོགམ་ཅིག་ནང་མེ་བཀལ་དགོ་རུང་ཆུ་བཀལ་དགོ་རུང་ཏེ་ལམ་སེལ་དགོ་རུང་མ་ཐོབ་པར་ཡར་སོ་ཡི་ཟེར་ཞུ་ནི་སྦེ་ལགས། ཨ་ནི་འབདཝ་ད་ཨ་ནི་དོན་ཚན་50པའི་གི་དབྱེ་ཁག་ལྔ་པམ་འདི་དོན་དག་ལིང་འགྱུར་སྦེ་ཡར་སོ་ཡི་ཟེར་མི་དོགས་པ་ཅིག་ང་ནཱ་ཞུ་དོ་ཞུ་ནི་སྦེ་ལགས། དོན་ཚན་འདི་ཆ་འཇོག་གནང་ཚར་ཏེ་ཡོདཔ་ལས་ཚོགས་དཔོན་གྱིས་ཚོགས་ཁང་ལུ་བློན་ཆེན་གྱིས་ཞུ་མི་གནད་དོན་འདི་བརྩི་འཇོག་འབད་དགོཔ་སྦེ་ཞུ་ཡི། ཏེ་བཅའ་ཡིག་དེ་ཡང་དོན་ཚན་གཞན་མི་གཉིས་ནང་ཚིག་གི་བསྒྱུར་བཅོས་དག་པ་རེ་བཀོད་དེ་ཆ་འཇོག་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གིས་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཡོངས་ཚོགས་འདུ་གིས་འབྲུག་གི་དངུལ་ཕོགས་བསྐྱར་བཟོ་གི་དཔྱད་ཡིག་2023ཅན་མ་དེ་ཆ་འཇོག་གནང་ཡི། དེ་ཡང་ཚོགས་ཁང་གིས་དཔྱད་ཡིག་དེ་གུ་ལུ་བསྐྱར་གྲོས་ཀྱི་གསུང་གྲོས་གནང་མི་དང་བསྟུན་ཞི་གཡོགཔ་ཚུ་ལུ་ཉིན་གྲངས་21གི་རིང་ལོ་ལྟར་གྱི་ངལ་གསོ་ཐོབ་དགོ་པའི་དོན་ཚན་གསརཔ་ཅིག་བཙུགས་ཏེ་དཔྱད་ཡིག་དེ་ཆ་འཇོག་གནང་ཡོདཔ་ཨིན། ཏེ་རྒྱལ་ཡོངས་ཚོགས་འདུ་གིས་རྒྱལ་ཡོངས་ཚོགས་སྡེའི་ཁ་ཐུག་ལས་སྤྱི་ཚོགས་ཀྱི་འཐུས་མི་ཚུ་ལུ་ཁྲལ་ཡང་ཚད་འཛིན་གྱི་ཐོབ་སྐལ་དེ་ཨ་རྟག་ག་ཨིནམ་སྦེ་བཞག་དགོ་པའི་གྲོས་འདེབས་ཕུལ་མི་དེ་ཆ་མེད་གནང་ཡི། དཔལ་འབྱོར་དང་དངུལ་རྩིས་ཚོགས་ཆུང་གི་ཁྲི་འཛིན་གྱིས་ཞུ་མི་ནང་རྒྱལ་ཡོངས་ཚོགས་འདུ་གིས་རྒྱལ་གཞུང་ཞི་གཡོག་ལྷན་ཚོགས་དང་གཞུང་དང་གཅིག་ཁར་གྲོས་བསྟུན་འབད་བའི་ཤུལ་མ་ཞི་གཡོགཔ་ཚུ་ལུ་ལོ་ལྟར་གྱི་ངལ་གསོ་ཉིནམ་21ཐོབ་དགོ་པའི་གྲོས་འདེབས་ཕུལ་ཡི་ཟེར་ཨིན་མས། དེ་བཟུམ་སྦེ་གཞན་མི་འཐུས་མི་ཚུ་གིས་ཡང་ངལ་གསོ་ཉིནམ་12ལས་21ལུ་ཡར་སེང་འབད་དགོ་པའི་གྲོས་འདེབས་ཕུལ་མི་ལུ་རྒྱབ་སྐྱོར་ཕུལ་ཡོདཔ་ཨིན། ཏེ་དང་ཞག་གཅིག་ཁར་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཞི་གཡོགཔ་ཚུ་ལུ་ལཱ་གི་བར་ན་ལས་ཕར་དུས་ཚོད་བཏོན་ནི་གི་དོན་ལས་ལོ་ལྟར་གྱི་ངལ་གསོ་ཉིནམ་12ཐོབ་སྦེ་གསལ་བསྒྲགས་འབད་ཡོདཔ་ཨིན། རྒྱལ་ཡོངས་ཚོགས་འདུ་གིས་ངལ་གསོ་དེ་ཉིནམ་21ལུ་ཡར་སེང་འབད་དགོ་པའི་གྲོས་འདེབས་ཕུལ་ཡོད་རུང་རྒྱལ་ཡོངས་ཚོགས་སྡེ་གིས་གྲོས་འདེབས་དེ་ཆ་མེད་གནང་ཡོདཔ་ཨིན། དེ་ཡང་རྒྱལ་ཡོངས་ཚོགས་སྡེའི་གཞུང་སྐྱོང་ལེགས་ལྡན་ཚོགས་ཆུང་དང་འཁྲིལཝ་ད་རྒྱལ་གཞུང་ཞི་གཡོག་ལྷན་ཚོགས་དེ་རང་དབང་ཅན་གྱི་གཙུག་སྡེ་ཅིག་འབདཝ་ལས་སྤྱི་ཚོགས་ཀྱི་ཁ་ཐུག་ལས་ཞི་གཡོག་གི་བཅའ་ཡིག་དང་སྒྲིག་གཞི་དེ་དཀྲོག་ནི་མི་འོང་ཟེར་ཨིན་མས། ད་སྔོན་མ་ཀེ་ཞུ་ཨལ་ལིབ་དང་ཨན་ལིབ་10དང་30བསྡོམས་ད་ལུ་40། ཏེ་ད་རིས་ང་བཅས་ཀྱི་གསོག་འཇོག་གི་ངལ་གསོ་དེ་མེད་པའི་སྐབས་ལས་ཏེ་ང་བཅས་ཀྱི་གློ་བུར་གྱི་ངལ་གསོ་དང་ཏེ་ང་བཅས་ཀྱི་ཨེ་ནུ་ཨལ་ལིབ་21སྦེ་བཞག་ད་པ་ཅིན་ཞག་གྲངས་31། ཨ་ནི་སྦེ་འབད་དེ་འབད་རུང་ཏེ་སྔོན་མ་གི་ཚད་གཞི་ནང་ལུ་40ནང་མ་ལྷོད་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཞག་གྲངས་21ཏེ་བཀལ་ནི་གུ་འདི་ང་རའི་ཁ་ཐུག་ལས་ཏེ་འོས་འབབ་སྦོམ་ཏེ་ཐད་རི་བ་རི་ར་འདུག་ཟེར་ཞུ་ནི་ལགས། དེ་བཟུམ་སྦེ་རྒྱལ་ཡོངས་ཚོགས་འདུ་གིས་རྒྱལ་ཡོངས་ཚོགས་སྡེའི་ཁ་ཐུག་ལས་སྤྱི་ཚོགས་ཀྱི་འཐུས་མི་ཚུ་ལུ་ཁྲལ་ཡང་ཚད་འཛིན་གྱི་ཐོབ་སྐལ་དེ་ཨ་རྟག་ག་ཨིནམ་སྦེ་བཞག་དགོ་པའི་གྲོས་འདེབས་ཕུལ་མི་དེ་ཡང་ཆ་མེད་གནང་ཡི། ཏེ་སྤྱི་ཚོགས་ཀྱི་འཐུས་མི་ཚུ་ལུ་ཁྲལ་ཡང་ཚད་འཛིན་གྱི་ཐོབ་སྐལ་དེ་དུས་ཅི་ལོ་འགོ་བཙུགས་ཁམས་ཅིག་ཁར་འབྲུག་གི་དངུལ་ཕོགས་སྒྲིག་བཀོད་གཞི་བསྒྱུར་གྱི་བཅའ་ཁྲིམས་2022ཅན་མ་དང་འཁྲིལ་ཏེ་ཐོབ་ལམ་མེདཔ་སྦེ་བཟོ་ནུག། ཨ་ནི་ཆང་གི་ཐོབ་ལམ་འདི་ཚུ་གི་ཁྲལ་མེད་པ་སྦེ་ཡངས་ཆག་གི་ཐོབ་ལམ་འདི་ཏེ་བཅའ་ཁྲིམས་ནང་ར་མཇལ་ར་མ་མཇལ་ཟེར་ལགས། དེ་རུང་ཧེ་མ་འབད་བ་ཅིན་གཞུང་གི་ཁ་ཐུག་ལས་བཀའ་རྒྱ་གནང་སྟེ་གིས་སྦེ་དེ་སྦེ་བཟོ་བཟོཝ་ཅིག་མ་གཏོགས་ཏེ་ད་དངུལ་ཕོགས་ཀྱི་བསྐྱར་བཟོ་ནང་འབད་དེ་འབད་རུང་ཡང་འདྲ། དེ་ལས་ད་ང་བཅས་ར་ཁྲལ་གྱི་ནང་འདི་འབད་རུང་ཡང་འདི་ཚུ་ཚུད་དེ་མེདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ད་རེས་སྲོལ་གསརཔ་ཅིག་འགྱོ་ནི་མས་ཟེར་མནོ་སྟེ་གིས་སྦེ་ཏེ་འདི་ང་བཅས་ཀྱིས་འདི་ཡང་ངོས་ལེན་ཕུལ་མ་ཚུགས། ཏེ་ད་འོས་འབབ་རེ་ཡོད་ཐོབ་ལམ་རེ་ཡོད་སྦེ་འབད་བ་ཅིན་ད་རུང་ཡང་ཏེ་རོགས་ཧེ་མ་ག་ཨིནམ་སྦེ་ཏེ་ཨེག་ཛི་ཀིའུ་ཊིབ་ཨོར་ཌར་གྱི་ཐོག་ལས་གནང་ནི་གི་འབད་དེ་འབད་རུང་ཡང་གཞུང་གིས་ཏེ་ཤུལ་ལས་མཛད་པའི་གི་འོས་འབབ་ཅིག་འདུག་ཟེར་མནོ་སྟེ་གིས་སྦེ། ཏེ་ཚོགས་ཁང་ནང་འཐུས་མི་44བཞུགས་མི་ག་ར་གིས་དཔྱད་ཡིག་དེ་ལུ་རྒྱབ་སྐྱོར་གྱི་ཚོགས་རྒྱན་བཙུགས་ནུག། ད་ལས་ཕར་དཔྱད་ཡིག་དེ་བཀའ་འབྲེལ་གྱི་དོན་ལས་མི་དབང་མངའ་བདག་རིན་པོ་ཆེ་ལུ་ཕུལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་འདུ་གིས་བདུན་ཕྲག་དག་པ་ཅིག་གི་ཧེ་མ་འཛམ་གླིང་སྤྱི་ཚོགས་ཀྱི་དབང་པོ་སྐྱོན་ཅན་ཚུའི་ཐོབ་དབང་གི་རྒྱལ་སྤྱིའི་མཐུན་འབྲེལ་དེ་ཆ་འཇོག་གནང་ཡོདཔ་ཨིན། མཐུན་འབྲེལ་དེ་ཡང་ལོ་10དེ་ཅིག་གི་རྒྱབ་ལས་དགག་བྱ་བཞི་དང་སྦྲགས་ཏེ་རྒྱབ་སྣོན་ཆ་འཇོག་འབད་ནུག། ཏེ་སྤྱི་ཟླ་དྲུག་པའི་སྤྱི་ཚེས་30གི་ཚེ་གནས་ཚུལ་ཞལ་འཛོམས་ཚོགས་པའི་སྐབས་བློན་ཆེན་གྱིས་ མཐུན་འབྲེལ་འདི་གིས་ཡན་ལག་དོན་ཚན་བཞི་གུ་ལུ་གཞུང་གི་ཁ་ཐུག་ལས་དགག་བྱ་བཀོད་དགོ་མི་དེ་ཡང་འབྲུག་གི་རྩ་ཁྲིམས་ཆེན་མོ་དང་རྒྱལ་ཁབ་ཀྱི་གཞན་མི་ཁྲིམས་ལུགས་ཚུ་ལས་འགལ་བ་ཡོད་ནི་དེ་གིས་ཨིན་ཟེར་གསུངས་ཡི། མཐུན་འབྲེལ་འདི་ཡང་འགྲོ་འགྲུལ་དང་མི་ཁུངས་ཀྱི་བདེ་དབང་སྡོད་གནས་དང་བཟའ་ཚང་ལུ་བརྩི་བཀུར་དེ་ལས་ལཱ་དང་གཡོག་དང་སྲིད་དོན་དང་མི་མང་འབྲེལ་གཏོགས་ཀྱི་རྩ་ཚན་ཚུ་གུ་ལུ་དགག་བྱ་བཞི་བཀོད་དེ་སྦེ་ཆ་འཇོག་གནང་ནུག། བློན་ཆེན་གྱིས་ཁོང་གི་ཁ་ཐུག་ལས་དེ་སྦེ་དགག་བྱ་བཀོད་དགོ་མི་དེ་ཡང་ཁྲིམས་ཀྱི་དགོངས་དོན་ཚུ་དང་འཁྲིལ་ཏེ་ཨིན་ཟེར་གསུངས་ཡི། དེ་ཡང་བློན་ཆེན་གྱིས་གསུངས་མི་ནང་མཐུན་འབྲེལ་འདི་གི་རྩ་ཚན་23པའི་ནང་ཨ་ལུ་རྩིས་ཏེ་དབང་པོ་སྐྱོན་ཅན་ཚུ་ལུ་གཞན་དང་འདྲ་མཉམ་གྱི་བཀོད་ནིའི་ཐོབ་དབང་ཡོདཔ་སྦེ་བཀོད་དེ་འདུག་ཟེར་ཨིན་མས། ཏེ་བློན་ཆེན་གྱིས་འབད་བ་ཅིན་མཐུན་འབྲེལ་འདི་དང་འཁྲིལཝ་ད་ཨ་ལུ་འདི་སྐྱེས་ལོ་16མན་ཆད་ཨིན་མི་ཅིག་ལུ་བརྩི་དོ་ཡོད་རུང་འབྲུག་གི་ཁྲིམས་ལུགས་ནང་ཨ་ལུ་འདི་སྐྱེས་ལོ་18མན་ཆད་ཨིནམ་སྦེ་བརྩི་དོ་ཟེར་ཨིན་མས། The reservation is not དཔེ་འབད་བ་ཅིན་རྩ་ཚན་23པ་གུ་ལུ་དགག་བྱ་དག་པ་ཅིག་བཀོད་བཀོདཔ་མ་གཏོགས་དོན་ཚན་ཡོངས་རྫོགས་གུ་ལུ་དགག་བྱ་བཀོད་བཀོདཔ་མེད། དོན་ཚན་ག་ར་གིས་དབང་པོ་སྐྱོན་ཅན་ཚུ་ལུ་ཐོབ་དབང་འདི་གཞན་མི་ཚུ་དང་འདྲ་མཉམ་སྦེ་ར་བྱིནམ་ཨིན་མས། དེ་ཡང་ཁོ་དང་མོ་ག་འབད་རུང་གཉེན་རྐྱབ་ནི་དང་མི་རྐྱབ་ནི་གི་ཐོབ་དབང་དང་ཨ་ལུ་ག་དེམ་ཅིག་སྐྱེ་རུང་སྐྱེ་ཆོགཔ་སྦེ་དང་ཡང་ཅིན་བུ་ཚ་གསོ་ཆོག་ཟེར་ཨིན་མས། འབད་ཐག་ཆོདཔ་སྦེ་བཟོ་དགོ་ཟེར་ཡོད། ད་རུང་བློན་ཆེན་གྱིས་གསུངས་མི་ནང་གཞུང་གི་ཁ་ཐུག་ལས་སྲིད་དོན་དང་མི་མང་འབྲེལ་གཏོགས་ཀྱི་སྐོར་ལས་བཀོད་དེ་ཡོད་མི་རྩ་ཚན་29པ་གུ་ལུ་ཡང་དགག་བྱ་བཀོད་དེ་ཡོདཔ་སྦེ་ཨིན་མས། Everyone will have the right, irrespective of one's disability. དབང་པོ་སྐྱོན་ཅན་ཨིན་རུང་མེན་རུང་ཚོགས་རྒྱན་བཙུགས་ནི་གི་ཐོབ་དབང་ཡོད། གཞུང་གི་རྩ་ཚན་29པའི་ཡན་ལག་དོན་ཚན་ཀ་པ་གི་གཉིས་པ་གི་ཐད་ཁར་ལུ་དགག་བྱ་བཀོད་དེ་ཡོད། དེ་ནང་ལུ་དབང་པོ་སྐྱོན་ཅན་ག་ར་ལུ་ཚོགས་རྒྱན་བཙུགས་བཅུག་དགོཔ་སྦེ་ཡོདཔ་ལས་བཙག་འཐུའི་བཅའ་ཁྲིམས་དང་འཁྲིལཝ་ད་མི་གཅིག་ལུ་སེམས་ཁམས་ཀྱི་སྟབས་མ་བདེཝ་རེ་ཡོད་པ་ཅིན་ཚོགས་རྒྱན་བཙུགས་བཅུག་ནི་ཨིན་ན་དང་མེན་ན་དེ་བཙག་འཐུ་ལྷན་ཚོགས་ཀྱིས་ཐག་བཅད་འོང་ཟེར་བཀོད་དེ་འདུག། དེ་ཡང་ག་དེམ་ཅིག་སྦེ་མི་ངོམ་དེ་གིས་ཁོང་ར་གིས་ཐག་བཅད་མ་ཚུགས་པ་ཅིན་བཙག་འཐུ་ལྷན་ཚོགས་ཀྱིས་ཚོགས་རྒྱན་བཙུགས་མི་བཅུག། ECB will not allow that person to vote. ད་རུང་གཞུང་གིས་མཐུན་འབྲེལ་འདི་གི་རྩ་ཚན་18ཀྱི་དོན་ཚན་གཉིས་གུ་ལུ་ཡང་དགག་བྱ་བཀོད་དེ་ཡོདཔ་ད་དེ་ནང་ཨ་ལུ་འདི་སྐྱེ་བའི་ཉིནམ་ལས་མི་ཁུངས་ཆགས་ནི་དང་མི་ཁུངས་གསོ་ནི་གི་ཐོབ་དབང་ཡོདཔ་སྦེ་བཀོད་དེ་ཡོདཔ་ཨིན་མས། དེ་ལུ་བློན་ཆེན་གྱིས་གསུངས་མི་ནང་མི་ཁུངས་ཀྱི་ཐོབ་དབང་འདི་རྩ་ཁྲིམས་ཆེན་མོ་དང་འཁྲིལ་ཏེ་སྤྱི་ཚོགས་ཀྱིས་ཐག་བཅད་ནི་མ་གཏོགས་དབང་པོ་སྐྱོན་ཅན་སྦེ་སྐྱེཝ་ཅིག་གིས་ར་མི་ཁུངས་ཀྱི་ཐོབ་ལམ་འདི་ངེས་བདེན་མེད་ཟེར་ཨིན་མས། ད་རུང་གཞུང་གི་ཁ་ཐུག་ལས་དབང་པོ་སྐྱོན་ཅན་ཚུ་ལུ་ལས་མི་དང་ཚོང་འབྲེལ་ཚོགས་པའི་ཐོབ་དབང་འདི་གཞན་དང་འདྲ་མཉམ་སྦེ་སྤྱོད་ནི་གི་སྐོར་ལས་ཡོད་མི་འདི་རྩ་ཚན་27པ་གུ་ལུ་ཡང་དགག་བྱ་བཀོད་དེ་འདུག། ཏེ་བློན་ཆེན་གྱིས་གསུངས་མི་ནང་འབྲུག་ལུ་ཁྲིམས་ལུགས་དང་འཁྲིལཝ་ད་ལས་མི་དང་ཚོང་འབྲེལ་ཚོགས་པ་འདི་མ་ཆོགཔ་སྦེ་ཡོད་ཟེར་ཨིན་མས། འབྲུག་རྒྱལ་ཁབ་ཀྱི་མཐུན་འབྲེལ་འདི་གུ་ལུ་མཚན་རྟགས་འདི་ཡང་གཞན་མི་རྒྱལ་ཁབ་190དེ་ཅིག་དང་གཅིག་ཁར་སྤྱི་ལོ་2010ལུ་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ཐེངས་65པ་ཚོགས་པའི་སྐབས་བཀོད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། དངུལ་རྩིས་ལྷན་ཁག་གིས་ད་རེས་མི་ཁུངས་ག་ར་ལུ་ཐོབ་ཚུགསཔ་དང་འདྲ་མཉམ་ཡོད་པའི་སྣུམ་འཁོར་ཐོབ་སྐལ་གྱི་སྲིད་བྱུས་ཅིག་གུ་ལཱ་འབད་དོ་ཡོདཔ་ཨིན་མས། དེ་ཡང་ཟླ་བརྒྱུད་ཚུ་དང་ཕྱད་ནི་ཟེར་བའི་ལས་རིམ་གྱི་སྐབས་དངུལ་རྩིས་བློན་པོ་གིས་གསུངས་ཡོདཔ་ཨིན། བློན་པོ་གིས་སྣུམ་འཁོར་གྱི་ཐོབ་སྐལ་ཟེརཝ་ད་སྣུམ་འཁོར་ཉོ་ནིའི་དོན་ལུ་དངུལ་གྱི་འཐུས་ཐེབས་ཅིག་སྦེ་བརྩི་ནི་མི་འོང་ཟེར་ཨིནམ་ད་དེ་ཡང་བཙོང་ཁྲལ་དང་ཅ་དམ་གྱི་ཁྲལ་ཚུ་མ་ཕོག་ནིའི་དོན་ལས་ཨིན་ཟེར་གསུངས་ཡི། བློན་པོ་གིས་འབད་བ་ཅིན་དངུལ་ཕོགས་ཡར་སེང་དང་སྣུམ་འཁོར་གྱི་ཐོབ་སྐལ་གཉིས་གཅིག་ཁར་བསྡོམ་མི་གི་ཐད་ལུ་ཚ་གྱང་ཡོད་ཟེར་ཨིནམ་ད་གནད་དོན་གཉིས་འདི་སོ་སོ་སྦེ་བརྩི་དགོ་ཟེར་ཨིན་མས། ཏེ་ན་ཧིང་འབྲུག་གི་དངུལ་ཕོགས་སྒྲིག་བཀོད་དཔྱད་ཡིག་2022ཅན་མའི་ནང་ལས་ཞི་གཡོགཔ་དང་སྤྱི་ཚོགས་ཀྱི་འཐུས་མི་ཚུ་གི་དོན་ལུ་སྣུམ་འཁོར་གྱི་ཐོབ་སྐལ་འདི་བཏོན་བཏང་ཡོདཔ་ཨིན། ང་བཅས་ར་གི་བཟའ་ཚང་ནང་ལུ་ཏེ་སྣུམ་འཁོར་འདི་ཏེ་ཉོ་ཉོ་རུང་མེད། ད་ཤུལ་ལས་ཚ་ཁ་ཚུདཔ་ད་ལུ་སྣུམ་འཁོར་འདི་ཉོ་ནི་ཟེར་ཏེ་བསགས་བསགས་སྡོད་དེ་སྦེ་སྡོད་མི་འདི་ཚུ་ལུ་འབད་བ་ཅིན་སྔོན་མ་སྣུམ་འཁོར་ཉོ་ཉོ་རུང་མེད་པ་ལས་བརྟེན་ཏེ་ཁྲལ་གོང་ཡང་འདི་བརྒྱ་ཆ་ལས་བརྒྱ་ཆ་ཕུལ་དགོཔ་འདུག་ཟེར་ཏེ་ཁོང་བཤདཔ་འདུག། ད་སྣུམ་འཁོར་དང་པ་འདི་ཉོ། ད་མི་ངོམ་འདི་གིས་ར་ད་སྣུམ་འཁོར་གཉིས་པ་ཉོ་བ་ཅིན་ཏེ་ཁྲལ་ཐེབས་ཅིག་བཀལ། གསུམ་པ་འདི་ཉོ་བ་ཅིན་དེ་བ་མངམ་ཅིག་བཀལ་སྦེ་ཨ་ཙི་ཌི་ཕེ་རེན་ཤི་ཨེ་ཊེཌ་ཨེ་པོ་རོཆ་སྦེ་འགྱོ་གེ་ཟེར། དེ་ཚེ་ཡང་ང་གིས་ཏེ་ཀོ་ཊ་གི་ཐད་དུ་ང་བཅས་དྲི་བ་དྲིས་ལན་སྦེ་ཐོན་འབདཝ་ད་ལུ་རྒྱལ་ཡོངས་ཚོགས་སྡེ་ནང་ལུ་གསལ་ཆ་སྦེ་ཕུལ་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ཏེ་ག་རི་ཀོ་ཊ་ཐོབ་མི་འདི་དང་ཏེ་མར་ཁྲལ་གྱི་གོང་ཡང་ཐོབ་མི་འདི་གི་བར་ན་ལུ་དབྱེ་བ་ག་ནི་མེད། དགོ་མི་འདི་ག་ཁྱབ་ག་ཅི་དགོཔ་སྨོ་ཟེར་བ་ཅིན་ཅ་དམ་གྱི་ཁྲལ་འདི་མ་ཕོགཔ་ཅིག། བཙོང་ཁྲལ་འདི་མ་ཕོགཔ་ཅིག། སེལསི་ཊེགསི་ཀསི་ཊམསི་ཌིའུ་ཊི་མ་ཕོགཔ་ཅིག་སྦེ་ཏེ་ཁོང་གི་ཏེ་རེ་བ་རེ་ཆེ་འདི་ཨ་ནི་ཨིན་པས། ང་བཅས་ར་མི་སེར་ག་ར་འབད་དེ། འབྲུག་དང་རྒྱ་གར་གྱི་བར་ན་ཅ་ཆས་སྐྱེལ་འདྲེན་ཚུ་ཐོགས་ཆགས་མེད་པར་འབད་ཚུགས་པའི་ཐབས་ལུ་རྒྱལ་ཁབ་གཉིས་ཀྱིས་ཕུན་ཚོགས་གླིང་དང་ཇའི་གོང་གི་བར་ན་གཅིག་བསྡོམས་འགེགས་སྲུང་འགོ་དང་པ་འདི་གཞི་བཙུགས་འབད་ནི་སྦེ་ཁས་འཆམ་ནུག། དེ་ཡང་སྤྱི་ཟླ་དྲུག་པའི་སྤྱི་ཚེས་30གི་ཚེ་ཟླ་བརྒྱུད་ཚུ་དང་ཕྱད་ནི་ཟེར་བའི་ལས་རིམ་གྱི་སྐབས་ཕྱི་འབྲེལ་དང་ཕྱིར་ཚོང་བློན་པོ་གིས་གསུངས་ཡི། དེ་དང་གཅིག་ཁར་གཞུང་གིས་དགེ་ལེགས་ཕུག་དང་བསམ་གྲུབ་ལྗོངས་མཁར་དེ་ལས་བསམ་རྩེ་ལུ་ཡང་དེ་བཟུམ་མའི་འགེགས་སྲུང་ཚུ་རྐྱབ་ནི་ཨིན་མས། བློན་པོ་གིས་འབད་བ་ཅིན་འབྲུག་པའི་ཕྱིར་ཚོང་འཐབ་མི་དང་ཊརཀ་བཏང་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོད་མི་ཚུ་མར་ཕབ་འབད་ཐབས་ལུ་གཞུང་གིས་རྒྱ་གར་གྱི་གཞུང་ལམ་བདའ་སྟེ་ལམ་ཐེབས་གནང་ཟེར་ཞུ་བ་འབད་ཡོདཔ་ཨིན་མས། ཕྱི་འབྲེལ་དང་ཕྱིར་ཚོང་བློན་པོ་གིས་གསུངས་མི་ནང་རྒྱ་གར་གཞུང་གིས་གསལ་བསྒྲགས་མ་འབད་མི་ཚོང་ལམ་དང་གཞུང་ལམ་ལེ་ཤ་ཡོདཔ་ལས་དེ་ཚུ་གིས་སྟབས་མ་བདེཝ་ལེ་ཤ་ཐོནམ་མས་ཟེར་ཨིན་མས། དེ་འབདཝ་ལས་འབྲུག་ལས་སྡེ་ཚན་ཅིག་གིས་རྒྱ་གར་དང་བང་ལ་དེཤ་ལུ་འབྲུགཔ་ཚུ་གིས་ཚོང་གི་དོན་ལུ་ལག་ལེན་འཐབ་མི་གཞུང་ལམ་ག་ར་ལྟ་རྟོག་འབད་ནུག། ད་རེས་ལྷན་ཁག་གིས་ལྷོ་ཁ་ཐུག་གི་ས་མཚམས་བདའ་སྟེ་རྒྱ་གར་དང་གཅིག་ཁར་ཚོང་ལམ་གྱི་ས་གོ་ཚུ་གཞུང་འབྲེལ་སྦེ་བཟོ་བའི་བསྒང་ཨིན་མས། ད་རུང་བློན་པོ་གིས་གསུངས་མི་ནང་བལ་པོ་གིས་རྒྱ་གར་དང་གཅིག་ཁར་སྤྱི་བསྡོམས་རྒྱལ་སྲུང་གསུམ་ཡོདཔ་ཨིན་རུང་འབྲུག་རྒྱལ་ཁབ་ཀྱིས་ཕུད་རྡོག་ཅིག་ཡང་མེད་ཟེར་ཨིན་མས། So these integrated check posts will allow the smooth སྤྱི་བསྡོམས་རྒྱལ་སྲུང་ཚུ་གིས་རྒྱལ་ཁབ་གཉིས་ཀྱི་བར་ན་ཅ་ཆས་ཐོགས་ཆགས་མེད་པར་སྐྱེལ་འདྲེན་འབད་ཚུགས། དེ་གི་དོན་ལུ་རྒྱ་གར་དང་འབྲུག་གི་ཕུན་ཚོགས་གླིང་དང་རྒྱལ་གོང་གི་བར་ན་སྤྱི་བསྡོམས་ཀྱི་རྒྱལ་སྲུང་དང་པ་འདི་གཞི་བཙུགས་འབད་ནི་སྦེ་ཁ་འཆམ་ཅི། Do same thing with Gelephu and Samdrup Jongkhar, and then subsequently with Samtse la. དེ་བཟུམ་སྦེ་སུ་བི་དྷ་ཟེར་མི་འགྲུལ་འཕྲིན་རིམ་ལུགས་དང་རྒྱ་གར་གྱི་གཞུང་ལམ་ཚུ་བདའ་སྟེ་གཞུང་འབྲེལ་མེན་པའི་ཁྲལ་བསྡུ་མི་དང་འབྲེལ་བའི་སྟབས་མ་བདེཝ་ཚུ་སེལ་ཐབས་ལུ་ལྷན་ཁག་གིས་རྒྱ་གར་གཞུང་ལུ་གཞུང་ལམ་བདའ་སྟེ་ལམ་ཐེབས་དགོཔ་སྦེ་ཞུ་བ་འབད་ནུག། སུ་བི་དྷ་ཟེར་མི་འགྲུལ་འཕྲིན་རིམ་ལུགས་འདི་ཡང་འབྲུག་པའི་སྣུམ་འཁོར་ཊརཀ་བཏང་མི་ཚུ་རྒྱ་གར་དང་བང་ལ་དེཤ་གི་ས་མཚམས་བདའ་སྟེ་ཡོད་པའི་རྒྱལ་སྲུང་ཚུ་ནང་ལས་ཆོག་ཐམ་མེད་པར་རྒྱུན་འགྲུལ་འཐབ་ཚུགས་ནིའི་དོན་ལས་ཝེསཊ་བེང་གཱལ་གཞུང་གིས་འགོ་བཙུགས་བཙུགསཔ་ཨིན་མས། We've also requested for ང་བཅས་ཀྱིས་བསམ་རྩེ་གི་སྦོ་ལོགས་ཁར་ཡོད་མི་ཅི་ལ་ཧ་ཏི་དང་ཧལ་དི་བ་རི་གི་རེལ་གྱི་ལམ་འདི་ལག་ལེན་འཐབ་ནི་སྦེ་ཡང་ཞུ་བ་འབད་ཡི། རེལ་གྱི་ལམ་འདི་ལག་ལེན་འཐབ་ཚུགས་པ་ཅིན་ང་བཅས་ཀྱི་ཕྱིར་ཚོང་འཐབ་མི་ཚུ་དེ་ཁ་ལས་རྒྱུན་འགྲུལ་འཐབ་ཚུགས་ནི་ཨིནམ་ལས་གཞུང་ལམ་བདའ་སྟེ་ཁྲལ་བསྡུ་མི་དང་སུ་བི་དྷ་རིམ་ལུགས་དང་འབྲེལ་བའི་སྟབས་མ་བདེཝ་ཚུ་སེལ་ཚུགས། Our truckers will not face problems if we use the railroad. བློན་པོ་དང་འཁྲིལ་བ་ཅིན་བང་ལ་དེཤ་དང་གཅིག་ཁར་སྐྱེལ་འདྲེན་གྱི་ཆིངས་ཡིག་འདི་མཚན་རྟགས་བཀོད་དེ་ཡོདཔ་ལས་ཨ་སམ་གྱི་ས་གནས་ཀོག་ར་ཇར་དང་དགེ་ལེགས་ཕུག་གི་བར་ན་རེལ་གྱི་ལམ་འདི་མཐུད་ད་པ་ཅིན་གཞུང་གིས་བང་ལ་དེཤ་དང་གཅིག་ཁར་ཚོང་ལམ་ཐེབས་ཅིག་བལྟ་དོ་ཟེར་ཨིན་མས། བློན་པོ་གིས་གསུངས་མི་ནང་ཀོག་ར་ཇར་གྱི་རེལ་གྱི་ལམ་འདི་བང་ལ་དེཤ་དང་གཅིག་ཁར་ཕྲང་ཕྲང་ས་མཐུད་དེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། རྩིས་ལོ་2021དང་2022ལོ་ནང་རྩིས་ཆད་དངུལ་ཀྲམ་ཐེར་འབུམ་ཕྱེད་དང་བརྒྱད་ལྷགཔ་ཅིག་ཐོན་ས་ལས་དུས་ཅི་སྤྱི་ཟླ་ལྔ་པ་ཚུན་ཚོད་དངུལ་ཀྲམ་ཐེར་འབུམ་གཉིས་ལྷགཔ་ཅིག་རྩིས་ཁར་སྒྲིག་ཚུགས་ཏེ་ཡོདཔ་ཨིན་མས། ཏེ་གནད་དོན་འདི་ཡང་སྤྱི་ཟླ་འདི་གི་སྤྱི་ཚེས་5གི་ཚེ་སྤྱི་ཚོགས་ལྷན་བཞུགས་ནང་དམངས་རྩིས་ཚོགས་ཆུང་གིས་སྤྱི་ལོ་2021དང་2022ལོའི་ལོ་བསྟར་རྩིས་ཞིབ་ཀྱི་སྙན་ཞུ་འདི་གསལ་ཞུ་ཕུལ་བའི་སྐབས་གསལ་ཞུ་ཕུལ་ཡོདཔ་ཨིན། སྙན་ཞུ་དང་འཁྲིལཝ་ད་ཆད་སྐྱོན་དང་ནོར་འཁྲུལ་གྱི་དབྱེ་ཁག་ནང་དངུལ་ཀྲམ་ཐེར་འབུམ་ལྔ་ལྷགཔ་ཅིག་རྩིས་ཆད་འགྱོ་མི་འདི་མཐོ་ཤོས་ཅིག་ཨིནམ་སྦེ་བཀོད་དེ་འདུག། ཨིན་རུང་དུས་ཅི་སྤྱི་ཟླ་ལྔ་པ་ཚུན་ཚོད་དངུལ་ཀྲམ་ཐེར་འབུམ་གཉིས་ལྷགཔ་ཅིག་རྩིས་སྒྲིག་འབད་དེ་ཡོདཔ་ཨིན་མས། དེ་བཟུམ་སྦེ་ཁྲིམས་ལུགས་དང་བཅའ་ཡིག་ཚུ་ལུ་མ་གནས་མི་ལུ་བརྟེན་རྩིས་ཆད་དངུལ་ཀྲམ་ཐེར་འབུམ་གཉིས་ལྷགཔ་ཅིག་བྱུང་ས་ལས་དངུལ་ཀྲམ་ཐེར་འབུམ་གཅིག་མ་ལངམ་ཅིག་རྩིས་སྒྲིག་འབད་དེ་ཡོདཔ་ཨིན་མས། དེ་ལས་གཡོ་ཟོལ་དང་ངན་ལྷད་ཀྱི་གནད་དོན་ནང་རྩིས་ཆད་དངུལ་ཀྲམ་ས་ཡ་26དེ་ཅིག་ཐོན་ས་ལས་དངུལ་ཀྲམ་ས་ཡ་གཉིས་དེ་ཅིག་ལས་བརྒལ་རྩིས་སྒྲིག་མ་འབད་བར་ཡོདཔ་ཨིན་མས། ཏེ་རྩ་ཁྲིམས་ཅན་གྱི་གཙུག་སྡེ་ཚུ་གིས་ཁོང་རའི་རྩིས་ཆད་ཆ་མཉམ་ར་རྩིས་སྒྲིག་འབད་དེ་འདུག། དེ་བཟུམ་སྦེ་གློག་མེ་ལས་འགུལ་ཚུ་གིས་ཡང་རྩིས་ཆད་བརྒྱ་ཆ་90ལྷགཔ་ཅིག་རྩིས་སྒྲིག་འབད་ཚར་ཏེ་ཡོདཔ་ཨིན་མས། སྙན་ཞུ་དང་འཁྲིལཝ་ད་སྤྱི་ལོ་2010ལས་2021གི་བར་ན་རྩིས་ཆད་དངུལ་ཀྲམ་ཐེར་འབུམ་ལྔ་ལྷགཔ་ཅིག་རྩིས་སྒྲིག་མ་འབད་བར་འདུག་ཟེར་ཨིན་མས། འདི་ཚུ་གི་གྲས་ལས་དངུལ་ཀྲམ་ས་ཡ་270ལྷགཔ་ཅིག་གནས་པའི་གནད་དོན་ཁག་151འདི་ད་རེས་ཁྲིམས་ཀྱི་འདུན་ས་ལུ་རྩོད་བཤེར་འབད་བའི་བསྒང་ར་ཡོདཔ་ཨིན་མས། དེ་བཟུམ་སྦེ་དངུལ་ཀྲམ་ས་ཡ་52གནས་པའི་གནད་དོན་53འདི་འཁྲུན་ཆོད་ཚུ་བསྟར་སྤྱོད་མ་འབད་བར་ལུས་ཡོད་མི་དང་དངུལ་ཀྲམ་སྟོང་ཕྲག་90དེ་ཅིག་གནས་པའི་གནད་དོན་ཁག་14འདི་ངན་ལྷད་བཀག་སྡོམ་ལྷན་ཚོགས་དང་གཅིག་ཁར་ནར་འགྱངས་སྦེ་ལུས་མི་ཚུ་ཨིན་མས། ཏེ་སྤྱི་ཚོགས་ལྷན་བཞུགས་ནང་འཐུས་མི་ཚུ་གིས་ཁྲིམས་ཀྱི་འདུན་ས་ལུ་ཐོ་བཀོད་འབད་དེ་ཡོད་མི་རྩིས་ཆད་ཀྱི་གནད་དོན་ཚུ་ནར་འགྱངས་སྦེ་ལུས་མི་གི་ཐད་ཁར་ཚ་གྱང་ཡོད་ལུགས་ཚུ་ཞུ་ཡོདཔ་ཨིན། དྲང་ཁྲིམས་ལྷན་སྡེ་གི་ཁ་ཐུག་ལས་འབད་དེ་འབད་རུང་གཞན་མི་གི་རྩོད་བཤེར་དང་ཏེ་ནི་གི་རྩོད་བཤེར་འདི་དུམ་གྲ་ཅིག་ཏེ་སོ་སོ་སྦེ་དབྱེ་བ་ཕྱེ་ཞིནམ་ལས་སྦེ་ཏེ་ལོ་ངོ་གཉིས་གསུམ་དེ་ཅིག་དང་བཞི་ལྔ་དེ་ཅིག་ཕར་འགྱངས་ཡར་སོང་སྟེ་གནམ་མེད་ས་མེད་ཅིག་ཚ་གྱང་ལང་དགོཔ་མིན་འདུག་ལགས། ཏེ་10དེ་རེ་གི་ཏེ་ལུས་སོཔ་ད་ལུ་ཏེ་ང་བཅས་ཁ་ཐུག་ལས་འབད་རུང་ཏེ་འདི་ག་དེ་སྦེ་འགྱོ་དོ་ག་ཟེར་བའི་གི་ཏེ་ཚ་གྱང་ཅིག་ལང་མས་ཟེར་ཞུ་ནི་ལགས། ཏེ་གཅིག་འདི་ལ་ལུ་གིས་ཨ་ནི་རྩོད་བཤེར་གྱི་ཏེ་རྩོད་རྩ་འདི་ཏེ་རྩོད་ཟླ་ཟེར་མས། ཏེ་འདི་ཉན་ཏེ་ཁོ་ཁྲིམས་ཀྱི་འདུན་ས་ལུ་ལ་ལུ་གིས་ བཅར་མ་བཏུབ། ལ་ལུ་གིས་རྒྱལ་ཁབ་ནང་ལས་འགྱོ་ཡར་སོཔ། ཏེ་དེ་འབདཝ་ད་རྩོད་བཤེར་དེ་ཁྲིམས་ཀྱི་འདུན་སར་བཙུགས་ནི་དེ་གིས་དེ་སྦེ་ར་ཕར་འགྱངས་སྦེ་ལུས་སོཔ་བཟུམ་ཅིག་སྦེ་ང་བཅས་ཀྱིས་དེ་སྦེ་མཇལ་ཡི་ཟེར་ཞུ་ནི་ལགས། དམངས་རྩོད་ཚོགས་ཆུང་གིས་ཁྲིམས་གཏུགས་འབད་ཡོད་པའི་རྩོད་གཞི་ཚུ་འབྲེལ་ཡོད་ལས་སྡེ་ཚུ་གིས་མགྱོགས་སུ་ཅིག་སྦེ་རྩིས་འཇོག་འབད་དགོ་པའི་ཁར་ཁྲིམས་ཀྱི་འདུན་ས་ལས་བཏོན་པའི་འཁྲུན་ཆོད་ཚུ་ཡང་བསྟར་སྤྱོད་འབད་དགོ་པའི་གྲོས་འདེབས་ཕུལ་ནུག། ཏེ་སྤྱི་ཚོགས་ལྷན་བཞུགས་ཀྱིས་སྤྱི་ལོ་2021དང་2022ལོའི་ལོ་བསྟར་རྩིས་ཞིབ་སྙན་ཞུ་གུ་ལུ་ནངས་པ་ཡང་གསུང་གྲོས་ཚུ་འཕྲོ་མཐུད་དེ་ར་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀུན་བཟང་ལྷ་སྒྲོན་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། རྒྱལ་ཁབ་ནང་གཟའ་ལྷགཔ་གི་ཚེ་ཆང་བཙོང་མ་ཆོག་པའི་ལམ་ལུགས་འདི་མེདཔ་སྦེ་བཟོ་སྟེ་ཡོདཔ་ལས་ད་ལས་ཕར་ཟ་ཁང་དང་ཚོང་ཁང་ཚུ་གིས་ཆང་འདི་གཟའ་ལྷགཔ་གི་ཚེ་ཡང་སྟབས་བདེ་ཏོག་ཏོ་སྦེ་བཙོང་ཚུགས་ནི་ཨིན་མས། ཏེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་འཁྲིལཝ་ད་དེ་སྦེ་འབྲེལ་ཐག་བཅད་མི་དེ་ཡང་ཚོང་པའི་མི་སྡེ་དང་ལྟ་རྟོག་འབད་མི་ལས་སྡེ་ཚུ་གིས་ཞུ་བ་ཚུ་འབད་བའི་ཤུལ་ལུ་ཨིན་ཟེར་བཤད་ཅི། བཟོ་གྲྭ་ཚོང་ལཱ་དང་ལཱ་གཡོག་བློན་པོ་གིས་གསུངས་མི་ནང་ཚོང་ལཱ་འབད་མི་ཚུ་གིས་གཟའ་ལྷགཔ་ལུ་ཆང་བཙོང་མ་ཆོག་པའི་སྲིད་བྱུས་འདི་ཆ་མེད་གཏང་དགོ་པའི་སྐོར་ལས་ལྷན་ཁག་ལུ་ལོ་གཅིག་ལོ་གཅིག་ར་ཞུ་བ་འབད་དེ་ཡོད་ཟེར་ཨིན་མས། དེ་གིས་སྦེ་ལྷན་ཁག་གི་ཁ་ཐུག་ལས་ཞུ་བ་འདི་ངོས་ལེན་འབད་དེ་ཡོདཔ་ཨིན་མས། ད་རུང་བློན་པོ་གིས་གྲོས་ཐག་དེ་སྦེ་བཅད་མི་འདི་ཡང་ཚོང་དང་བཟོ་གྲྭ་གི་སྒྲིག་གཞི་འདི་དུས་མཐུན་དང་ཡར་དྲག་གཏང་ནི་གི་ཆ་ཤས་ལས་རིམ་ཅིག་ཡང་ཨིན་ཟེར་གསུངས་ཡི། ཆང་འཐུང་མི་འདི་འཐུང་སྟེ་ར་སྡོདཔ་མས་ཟེར། ད་ཁོང་གིས་ནཱ་མ་འཐུང་སྟེ་འབད་རུང་ཏེ་ཁྱིམ་ནང་ལས་ཡོང་སྟེ་འབག་སྟེ་འབད་རུང་འཐུང་སྟེ་སྡོདཔ་མས་ཟེར། ད་ང་བཅས་ལྟ་རྟོག་འབད་མི་ཁ་ཐུག་ལས་འབད་དེ་འབད་རུང་ཊིའུསི་ཌེ་འདི་ད་མོ་ནི་ཊར་འབད་ནི་གི་དོན་ལུ་རེ་རེ་རེ་ནང་ཆང་ཁང་རེ་རེ་རེ་ནང་འགྱོ་སྟེ་གིས་ལྟ་ནི་གི་ཏེ་གོ་སྐབས་ཅིག་འདི་འོས་འབབ་ཅིག་རྩ་ལས་མིན་འདུག་ཟེར། ཏེ་མོ་ནི་ཊར་ཡང་གནམ་མེད་ས་མེད་ལེགས་ཤོམ་སྦེ་འབད་མ་ཚུགས་ཁར་ལུ་ལྟ་རྟོག་འབད་མ་ཚུགས་པའི་ཁར་ལུ་ཏེ་འཐུས་ཏེ་ཤོརཝ་མས་ཟེར། ཏེ་ལྟ་རྟོག་སྒྲིང་སྒྲིང་སྦེ་འབད་ནི་གི་གོ་སྐབས་མི་རློབས་ཡང་མི་ལང་མས་ཟེར། ད་ཨ་ནེ་སྦེ་འབདཝ་ད་ཏེ་འཐུང་མི་གིས་འཐུང་མས་ལོ་བཙོང་མི་གིས་བཙོང་སྟེ་ར་འདུག། ཏེ་ང་བཅས་ཀྱིས་ལྟ་རྟོག་འབད་ནི་གི་ཏེ་གོ་སྐབས་གནམ་མེད་ས་མེད་སྦོམ་སྦེ་མི་རློབས་ཡང་མ་ལང་ནི་འདི་གིས་ད་རུང་ཞུ་བ་ཡང་ཨ་ནེ་སྦེ་འདུག། ཏེ་ལྷན་ཁག་གིས་བཀོད་མི་ནང་སྲིད་བྱུས་གསརཔ་འདི་ད་རིས་ལས་ལག་ལེན་འཐབ་ནི་ཨིན་ཟེར་བཤད་ཅི། དེ་གིས་སྦེ་ཆང་དང་འབྲེལ་བའི་ཚོང་ལཱ་འབད་མི་ཚུ་སེམས་དགའ་སྟེ་འདུག། ཕྲའི་ཌེ་ཨིན་ད་བུ་གཟའ་ལྷག་པ་ནང་ཀ་བུ་བཙོང་མི་ཆོག་པའི་བཅོས་ནི་ད་གནམ་མེད་ས་མེད་བཀའ་དྲིན་ཆེ། ཡུདཔ་ཅིག་ལོ་གསུམ་དེ་ཅིག་གི་རིང་སྟབས་མ་བདེཝ་ལེ་ཤ་ཐོན་ཡོདཔ་ལས་གཞུང་གིས་གཟའ་ལྷགཔ་གི་ཚེ་ཆང་བཙོང་ཆོགཔ་སྦེ་བཟོ་བ་ཅིན་བཀའ་དྲིན་ཆེ་ནི་མས། དེ་གིས་སྦེ་ཁང་གླ་དང་གཞན་མི་གློག་མེ་དང་ཆུ་ཁྲལ་ཚུ་བཏབ་ནི་ནང་ཡང་ཕན་ཐོགས་སྦོམ་འབྱུང་ནི་མས། ཏེ་དྲག་པས་ལགས་ཨ་ནི་ཞུ་ནི་ལགས། ཏེ་ཆང་ལས་བརྟེན་ཏེ་ཏེ་ཨ་ཙི་རེ་ཁེབ་ས་རེ་ཐོབ་མི་འདི་ང་བཅས་ཁྱིམ་གྱི་ཁང་གླ་ནང་ཏེ་ཁྱིམ་ཁང་གླ་འདི་ཡང་ཏེ་དེ་ལས་བརྟེན་ཏེ་ང་བཅས་བཏབ་ཚུགས་པས་ཟེར་ཞུ་ནི། ཏེ་བཙོང་མ་ཆོག་པའི་ད་ལྟོ་ཡང་མ་ཆོག་པའི་ཡོད། མ་པ་ཌྲའི་ཌེ་ནང་ཏེ་གཟའ་ལྷག་པ་ནང་ཨིན་མས། ཏེ་ཨ་ནི་སྒང་བཙོང་མ་ཆོགཔ་ད་ལུ་ཏེ་ཨ་ཙི་ཅིག་ང་བཅས་ལུ་ཡང་ཏེ་ཁྲེ་ཁྲེ་ང་བཅས་ར་ཅེ་རི་མེདཔ་སྦེ་ཏེ་ཌྲའི་ཌེ་ནང་ཡང་བཙོང་སྦེ་ཏེ་ཨ་ནི་སྦེ་ཏེ་ཅེ་རི་རྣམ་རྟོག་མེད་པར་ཕྲང་ཕྲང་ས་ར་ཏེ་ང་བཅས་ཀྱིས་ཞལ་ཏ་སྦེ་བྱིན་བྱིནམ་མས། ཏེ་རོགས་འཐུང་གེ་ཟེརཝ་ཅིག་ང་བཅས་ཅེ་རི་མི་འོང་མས། ཏེ་རོགས་འཐུང་བཅུག་སྦེ་ཨ་ནི་སྦེ་འོང་ད་ཏེ་གལ་སྲིད་འབད་རུང་ཅེ་ཀིང་རེ་འོང་། ཏེ་ཨ་ནི་སྦེ་འོང་ད་ལུ་ཏེ་ང་བཅས་ལུ་ཨ་ཙི་ཅིག་ཏེ་ཉེས་བྱ་རེ་ཕོག་ཨ་ནི། ད་ང་བཅས་ཚོང་པ་འབད་བ་ཅིན་གནམ་མེད་ས་མེད་སེམས་དགའ་ནི་ཨིན་པས་ལགས། ད་ང་ཧེ་མ་འབད་བ་ཅིན་མ་པ་བི་ཕོར་ཀོ་བིཌ་འབད་བ་ཅིན་ཌྲའི་ཌེ་འབད་རུང་ར་གནམ་མེད་ས་མེད་ཁྱད་པར་ཅིག་འདི་མ་མཐོང་ལགས། མི་མང་འདི་གིས་ལགས། ད་ད་ནི་འདི་མི་ཡང་ཉུང་སུ་ཅིག་འདུག། འདི་ཐོག་ཁར་ཌྲའི་ཌེ་ཡང་བཞག་འབད་ནི་འདི་གིས་ང་བཅས་ལུ་ཨ་ཙི་ཅིག་དཀའ་ངལ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་མི་ཚུ་གིས་ར་འབད་རུང་གནད་དོན་འདི་ཅོག་ར་འཐདཔ་སྦེ་བཤདཔ་ཨིན་མས། ངེའི་ཁ་ཐུག་ལས་འབད་བ་ཅིན་ད་ཨ་ནི་ད་ལྟོ་བཟོ་མི་འདི་ལུ་གནམ་མེད་ས་མེད་ད་ངོས་ལེན་ཡོད་ཟེར་ཞུ་ནི་ལགས། ཌྲའི་ཌེ་མེདཔ་སྦེ་བཟོ་ད་པ་ཅིན་ཏེ་ཆང་འཐུང་མི་གིས་འབད་བ་ཅིན་འདི་ནཱ་ཌྲའི་ཌེ་ཨིན་ཟེར་འབད་དེ་འབད་ས་ཅིག་རུང་ཆང་འཐུང་ནི་འདི་ཌྲའི་ཌེ་ཨིན་རུང་ར་ཏེ་ཆང་འདི་ག་དེ་སྦེ་ཕར་དོ་ཚུར་རྐྱབ་སྦེ་ཐོབ་སྦེ་འཐུང་དོ་མས་པ་ལགས། ཏེ་ད་ལྟོ་བཟོ་མི་འདི་ལུ་འབད་བ་ཅིན་ཌྲའི་ཌེ་མེདཔ་བཟོ་ད་པ་ཅིན་འདི་ངེའི་ཁ་ཐུག་ལས་འབད་རུང་ཡང་འདི་ལུ་རྒྱབ་སྐྱོར་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་གི་བསམ་འཆར་བཟུམ་ཅིག་ཨིན་ལགས། ད་གཅིག་ལས་འབད་བ་ཅིན་ད་རོགས་ཚོང་དཔོན་འདི་ཚུ་ལུ་ད་རེས་ནངས་པ་གི་དུས་ལུ་ལྷོདཔ་ད་མི་ག་ར་མར་ཕྱི་རྒྱལ་ཁར་ལྷོད་པར་ཡར་སོང་འདུག་ལགས། ང་བཅས་ཀྱིས་ཤེསཔ་མཐོངམ་ར་ད་མི་འདི་ནང་འབུམ་ལྷག་སྦེ་འགྱོ་ཡི་ལོ་རྒྱུས་སྦེ་ཤེསཔ་ཨིན་མས་པ་ལགས། གཟའ་ལྷགཔ་གི་ཚེ་འདི་ད་ཆང་གི་ཉིནམ་ཨིན་ཟེར་མེད་པའི་སྒང་ལས་དེ་ག་ལས་མི་འདི་ཚུ་ཡར་དང་མར་འགྱོ་མི་བཏུབ་པས་ལགས། ཏེ་ཨིན་དེ་གིས་འབད་རུང་ད་ད་རེས་ཀྱི་སྲིད་བྱུས་དང་འཁྲིལ་སྦེ་འབདཝ་ད་ལུ་ཏེ་ཨ་ནི་སྦེ་སྒོ་ཕྱེ་གནང་མི་འདི་ལུ་ཡང་ཏེ་ང་བཅས་ཁ་ཐུག་ལས་འདི་ཏེ་འདི་ནང་ལུ་བཀའ་དྲིན་དགའ་ཚོར་བཟུམ་ཅིག་སྦེ་ར་གཞུང་ལུ་དེ་སྦེ་ར་ཆ་བཞག་དགོ་པས། ག་ཅི་སྦེ་ཟེར་བ་ཅིན་ཚོང་དཔོན་འདི་ཚུ་ཡང་ཚ་ཚང་སྐྱོང་དགོཔ་ཡོད་ནི་འདི་གིས་ད་འདི་ཚུ་ལས་ཕན་ཐོགས་ཅིག་སྦོམ་སྦེ་བྱུངམ་མས་ཟེར་ཨ་ནི་ཞུ་ནི་སྦེ་ཨིན། ཏེ་ཧེ་མ་གི་སྲིད་བྱུས་དང་འཁྲིལཝ་ད་ག་དེམ་ཅིག་སྦེ་ཚོང་ཁང་ག་ཨིན་རུང་གཟའ་ལྷགཔ་གི་ཚེ་ཆང་བཙོང་ས་བདའ་བཟུང་པ་ཅིན་ཟླཝ་དྲུག་གི་རྒྱལ་ཡོངས་ལས་མི་གི་གླ་ཆ་དང་ཡང་ཅིན་ཧེ་མའི་ལོ་གི་ཚོང་འབྲེལ་འབབ་ཁུངས་ཁྲལ་གཉིས་ལས་ག་མཐོ་མི་འདི་ཉེས་ཆད་བཀལཝ་ཨིན་མས། དེ་བཟུམ་སྦེ་ལོ་གཅིག་ར་ལམ་ལུགས་འདི་ལུ་མ་གནས་པར་བདའ་བཟུང་པ་ཅིན་ཁོང་རའི་ཆོག་ཐམ་འདི་ལོ་གསུམ་གྱི་རིང་ཆ་མེད་བཏངམ་ཨིན་མས། ཏེ་རྒྱལ་ཁབ་ནང་གཟའ་ལྷགཔ་གི་ཚེ་ཆང་བཙོང་མ་ཆོག་པའི་ལམ་ལུགས་འདི་སྤྱི་ལོ་1999ལུ་ལག་ལེན་འཐབ་ནི་འགོ་བཙུགས་ཡོདཔ་ཨིན་རུང་ལམ་ལུགས་འདི་ག་ཅི་སྦེ་ལག་ལེན་འཐབ་ཡོདཔ་ཨིན་ན་མི་ཤེས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། གཟའ་ཚར་གཅིག་གི་ཧེ་མའི་ཟླཝ་གི་སྤྱི་ཚེས་23ལུ་བེང་ཀོག་ལུ་ཡུ་ཨེསི་ཌོ་ལར་450,000ཁྲིམས་འགལ་ཐོག་ལས་འབག་ཡོད་མི་ལུ་བརྟེན་ད་རེས་སྤ་རོ་དོ་དམ་ནང་ལུ་བཞག་ནུག། ཡུ་ཨེསི་ཌོ་ལར་འདི་འབྲུག་པའི་དངུལ་ཀྲམ་གུ་ཕབ་པ་ཅིན་ས་ཡ་38དེ་ཅིག་གི་རྩིས་ཨིན་མས། ཏེ་ཁོང་བཟའ་ཚང་དེ་ཡང་འབྲུག་མཁའ་འགྲུལ་ལས་འཛིན་ནང་བཞེས་སྒོ་བསྐྱལ་ནི་དང་དྲང་ནི་ནང་ལཱ་འབད་མི་ཨིནམ་ད་གནས་ཚུལ་འབྱུང་ཁུངས་དང་འཁྲིལཝ་ད་ཕོ་སྐྱེས་དེ་སྤ་རོ་ལས་བེང་ཀོག་བརྒྱུད་དེ་ཨོསི་ཊེ་ལི་ཡ་ལུ་ཁོ་རའི་ཚམ་བསྐྱལ་བར་འགྱོ་ནུག་ཟེར་ཨིན་མས། གནམ་གྲུ་ནང་ལུ་ཡུ་ཨེསི་ཌོ་ལར་དེ་ཕོ་སྐྱེས་དེ་གི་ཨམ་སྲུ་གིས་ཆང་གི་ཤོག་སྒྲོམ་ནང་བཟའ་འཐུང་དང་ཆང་གི་རིགས་ཚུ་དང་གཅིག་ཁར་གསང་སྟེ་བཙུགས་བཙུགསཔ་བཟུམ་ཅིག་འདུག་ཟེར་ཨིན་མས། ཨིན་རུང་འབྲུག་རྒྱང་བསྒྲགས་ཀྱིས་ཕོ་སྐྱེས་དེ་བེང་ཀོག་རྒྱལ་སྤྱིའི་གནམ་གྲུ་ཐང་ནང་ལྷོདཔ་ད་གནམ་གྲུ་ཐང་གི་སྲུང་སྐྱོབ་ལྟ་རྟོག་འབད་མི་ཚུ་གིས་བེང་ཀོག་དང་སྤ་རོ་གི་བར་ན་འཕྲལ་འཕྲལ་ར་འགྱོ་དོ་ཡོདཔ་ལས་དོགས་པ་ཆགས་པའི་ཤུལ་བཟུང་ཡོདཔ་ཨིནམ་སྦེ་ཧ་གོ་ཡི། དེ་སྒང་ཡུ་ཨེསི་ཌོ་ལར་ཚུ་ཐའི་གི་ཅ་དམ་འགོ་དཔོན་ཚུ་གིས་འབག་ཡོདཔ་ཨིན་མས། ཏེ་གནས་ཚུལ་འབྱུང་ཁུངས་དང་འཁྲིལཝ་ད་ཕོ་སྐྱེས་དེ་གིས་ཌོ་ལར་ལེ་ཤ་ཅིག་འབག་ཡོདཔ་སྦེ་བདའ་ཟུན་པའི་ཤུལ་ཐའི་གི་ཅ་དམ་འགོ་དཔོན་ཚུ་ལུ་ནང་གསུག་བྱིན་ནི་གི་དཔའ་བཅམ་ནུག་ཟེར་ཨིན་མས། དེ་བཟུམ་སྦེ་ང་བཅས་རྒྱང་བསྒྲགས་ཀྱི་གནས་ཚུལ་འབྱུང་ཁུངས་དང་འཁྲིལ་བ་ཅིན་སྤ་རོ་གི་ཁྲིམས་སྲུང་འགག་པ་གིས་སྤ་རོ་གི་ཚོང་པ་གཉིས་ཡང་གནད་དོན་དེ་ནང་ལུ་འབྲེལ་བ་ཡོད་པའི་དོགས་པ་ལུ་དྲི་བ་བཀོད་ནུག་ཟེར་ཨིན་མས། དེ་དང་གཅིག་ཁར་འབྲུག་མཁའ་འགྲུལ་ལས་འཛིན་གྱིས་ཡང་བཟའ་ཚང་དེ་ཁྲིམས་སྲུང་འགག་པ་གིས་བཟུངམ་ཅིག་ར་གནས་སྐབས་ཅིག་ལཱ་གཡོག་ནང་ལས་བཏོན་བཏང་ནུག། ཨིན་རུང་སྤ་རོ་གི་ཁྲིམས་སྲུང་འགག་སྡེ་གིས་གནད་དོན་དེ་གི་སྐོར་ལས་ག་ཅི་ཡང་སླབ་མ་བཏུབ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། གློག་ཤུགས་ཀྱི་གླ་འཁོར་བཏང་མི་དེད་གཡོགཔ་ཚུ་གིས་སླབ་མི་ནང་འཕྲུལ་ཐོག་བསྐྱར་གསོ་འབད་ས་ག་མེདཔ་མ་ཚད་ཡོད་མི་ཚུ་ནང་བསྐྱར་གསོ་འབད་ནིའི་དོན་ལས་དུས་ཡུན་རིངམོ་སྦེ་སྒུག་སྡོད་དགོཔ་ལས་ཁོང་གི་ཚོང་ལཱ་གུ་ཐོ་ཕོགཔ་མས་ཟེར་ཨིན་མས། དེད་གཡོགཔ་ཚུ་གིས་སླབ་མི་ནང་དེ་གུ་རྒྱལ་ཁབ་ནང་གློག་ཤུགས་སྣུམ་འཁོར་གྱི་གྱངས་ཁ་ཡར་སེང་འགྱོ་མི་དེ་གིས་འཕྲུལ་ཐོག་བསྐྱར་གསོ་འབད་ས་ཚད་གཅིག་ལས་བརྒལ་མེད་མི་གུ་བྱེམ་ཕོག་སྟེ་ཡོད་ཟེར་བཤད་ཅི། ད་རེས་རྒྱལ་ཁབ་ནང་གློག་ཤུགས་ཀྱི་སྣུམ་འཁོར་500མ་ལངམ་ཅིག་ཡོདཔ་ཨིན་མས། རྒྱལ་ཁབ་ནང་ས་སྣུམ་མར་ཁུ་གུ་བརྟེན་ནི་དེ་མར་ཕབ་འབད་ནིའི་དོན་ལས་སྤྱི་ལོ་2014ལས་གཞུང་གིས་གློག་ཤུགས་ཀྱི་སྣུམ་འཁོར་ཚུ་ནང་འདྲེན་འབད་ནིའི་ལས་རིམ་ཅིག་འགོ་བཙུགས་ཡོདཔ་ཨིན། གླ་འཁོར་དེད་གཡོགཔ་ཚུ་དང་འཁྲིལ་བ་ཅིན་གློག་ཤུགས་སྣུམ་འཁོར་ནང་འདྲེན་གྱི་གྱངས་ཁ་ཡར་སེང་འགྱོ་སྟེ་འབད་རུང་འཕྲུལ་ཐོག་བསྐྱར་གསོ་འབད་ས་དེ་ཧེ་མ་བཟུམ་སྦེ་ར་ཡོད་ཟེར་ཨིན་མས། ད་རེས་རྒྱལ་ཁབ་ནང་ཡོད་པའི་གློག་ཤུགས་སྣུམ་འཁོར་ཕྱེད་ཀ་དེ་ཅིག་ར་གླ་འཁོར་ཨིན་མས། ཏེ་ཁོང་དེད་གཡོགཔ་ཚུ་གིས་སླབ་མི་ནང་འཕྲུལ་ཐོག་བསྐྱར་གསོ་འབད་སའི་ས་གོ་ལ་ལུ་ཅིག་མེདཔ་ཐལ་བའི་ཤུལ་བཅོ་ཁ་མ་རྐྱབ་པར་ར་བཞག་ཡོདཔ་ལས་གནས་སྟངས་དེ་ཧེང་སྐལ་སྐྱོ་སུ་བཟོ་སྟེ་ཡོད་ཟེར་བཤད་ཅི། དེད་གཡོགཔ་ལ་ལུ་ཅིག་གིས་ཁོང་ཆ་ཁྱབ་འཕྲུལ་ཐོག་བསྐྱར་གསོ་འབད་ནིའི་དོན་ལུ་ཞག་ཡང་སྣུམ་འཁོར་ནང་སྡོད་དགོཔ་ཐོན་པའི་ལོ་རྒྱུས་བཤད་ནི་འདུག། ཏེ་ག་རི་ག་ར་མང་ཤོས་ར་ཏེ་ནཱ་ལས་སྦེ་ཏེ་ལོངས་སྤྱོད་དེ་ཟེར་ཞུ་དོ་ལགས། ཏེ་ནཱ་ལས་ལོངས་སྤྱོད་དགོ་མི་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་རྫོང་ཁག་ཐེམ་ཐ་ཁ་ལས་ཕར་ད་ལྟོ་ཅར་ཇིང་སི་ཊེ་ཤཱན་འདི་ཚུ་བཙུགས་མ་ཚར་ལགས། བརྒྱ་ཆ་ལས་འབད་བ་ཅིན་95དེ་ཅིག་ཏེ་ང་བཅས་ནཱ་ལུ་སྦེ་ཏེ་ལག་ལེན་འཐབ་སྦེ་སྡོད་དོ་ཟེར་ཞུ་ནི་སྦེ་ལགས། ཏེ་ནཱ་ནཱ་ལུ་ལག་ལེན་འཐབ་སྟེ་སྦེ་དེ་འབད་རུང་ད་ང་བཅས་ནཱ་ལུ་ཅར་ཇིང་འདི་ཚུ་ལངམ་སྦེ་མ་ལངམ་ལངམ་སྦེ་ཡོད་ག་ཟེར་བ་ཅིན་ཏེ་ཨ་ཙི་ཙི་ཏེ་མ་ལངམ་པའི་གི་དཀའ་ངལ་ཏེ་གདོང་ལེན་སྦོམ་ཤོས་འདི་ར་ང་བཅས་ཀྱི་ཨ་ནི་ཨིན་ཟེར་ཞུ་ནི་ལགས། ཏེ་ང་བཅས་ནཱ་ཐིམ་ཕུག་ལུ་བཟུམ་ཅིག་འབད་བ་ཅིན་ཅར་ཇིང་སི་ཊེ་ཤཱན་བཞི་ལས་ལྷགཔ་མེད་ལགས། ཏེ་ག་རི་ག་དེམ་ཅིག་ཡོད་པ་ཅིན་ཏེ་ང་བཅས་ཡོདཔ་ཅིག་200ལངམ་མ་ལངམ་ཅིག་ང་བཅས་ཐིམ་ཕུག་ནང་ར་ཡོད་ལགས། ཅར་ཇིང་པོའིནཊ་འདི་ག་ཅི་གི་དཀའ་ངལ་འདུག་ཟེར་བ་ཅིན་ད་ཅར་ཇིང་པོའིནཊ་ནང་ལྷོད་སྒང་ལས་སྔོན་མའི་ག་རི་འདི་ཚུ་བཙུགས་སྦེ་བཞག་ས་འོངམ་ད་ཏེ་རང་དེ་ད་སྒུག་སྡོདཔ་ད་པེ་སེན་ཇར་ཚབ། ད་ལན་པེ་སེན་ཇར་གཞན་གྱི་ག་རི་ནང་སྤྲོད་བཏང་དགོཔ་ཐོནམ་མས་ལགས། ཏེ་ད་པེ་སེན་ཇར་གྱིས་འགྱོ་གེ་ཟེར་སླབ་ང་ལས་འགྱོ་ར་འགྱོ་དགོ་པས་ལགས། འགྱོཝ་ད་ལུ་ཏེ་ཅརཇ་རྫོགས་སྦེ་ཏེ་ལམ་བར་ན་ལས་ཏེ་ངོ་ཚ་སི་སི་སྦེ་ཏེ་ཐོན་ཏེ་ཡང་འབག་དགོཔ་ཐོནམ་མས་ལགས། ཏེ་པྲོ་ཇེཀཊ་ཀྱི་ཁ་ཐུག་ལས་འབད་རུང་ཏེ་ཨར་ཨེསི་ཊི་གི་ཁ་ཐུག་ལས་འབད་རུང་ཏེ་ང་བཅས་ལུ་ཅར་ཇིང་པོའིནཊ་འདི་ཏེ་ཐད་ཀམ་ཐད་ཀམ་ནང་བཙུགས་གནང་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་དོ་ལགས། ད་ནཱ་ཐིམ་ཕུག་ལུ་ཡོད་མི་ད་དཔེ་འབད་བ་ཅིན་ང་བཅས་ནཱ་ལྕང་གླིང་མི་ཐང་ཨིན་མས་ལགས། ད་ཨ་ནཱ་གི་ནི་ལོ་ཕྱེད་དང་གཉིས་ལྷག་ཙམ་ཡར་སོ་ཡི་ལགས་མེདཔ་འགྱོ་བས་ལགས། ད་ལྟོ་ཡང་ཨ་ནི་མེན་ཊེ་ནེནསི་འབད་བཟོ་མི་མིན་འདུག་ལགས། ད་ཨ་ནི་འདི་མགྱོགས་པ་ར་བཟོ་གནང་གནང་བའི་རེ་བ་ཡོད། འགྲོ་འགྲུལ་སྐྱེལ་འདྲེན་ལས་ཁུངས་ནང་ལས་འགོ་དཔོན་ཅིག་གིས་བཤད་མི་ནང་ཐིམ་ཕུག་དང་རི་ནང་ལུ་འཕྲུལ་ཐོག་བསྐྱར་གསོ་འབད་ས་འདི་རྐྱབ་ཚར་ཏེ་ཡོདཔ་ལས་མགྱོགས་པ་ར་གཡོག་བཀོལ་ནི་འགོ་བཙུགས་འོང་ཟེར་ཨིན་མས། དོ་རུང་ཁོ་གིས་སླབ་མི་ནང་ལས་ཁུངས་ཀྱི་ཧོངས་ལས་རྫོང་ཁག་17ནང་ལུ་བསྐྱར་གསོ་འབད་སའི་ས་གོ་ཚུ་བཙུགས་ཚར་ཡི་ཟེར་ཨིན་རུང་ གླ་འཁོར་གྱི་དེད་གཡོགཔ་ཚུ་གིས་འབད་བ་ཅིན་ས་གོ་ལ་ལུ་ཅིག་ལཱ་བཀོལ་ནི་ར་འགོ་མ་བཙུགས་ཟེར་ཨིན་མས། འགོ་དཔོན་དེ་གིས་སླབ་མི་ནང་བཀྲ་ཤིས་སྒང་གི་ཝམ་རོང་དང་གཞལམ་སྒང་གི་སྟེང་ཏི་སྦིས་ལུ་འཕྲུལ་ཐོག་བསྐྱར་གསོ་འབད་ས་ཚུ་ཟླཝ་གཅིག་གི་ནང་འཁོད་བཙུགས་ཚར་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨོ་རྒྱན་རྡོ་རྗེ་གིས་སྙན་ཞུ་ཕུལཝ་ཨིན། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་སྤྱི་ཟླ་དྲུག་པའི་སྤྱི་ཚེས་30གི་ཚེ་རྒྱལ་ས་ལུ་སྦེ་ཨི་ཀའུན་སི་ལིང་ཟེར་ཡོངས་འབྲེལ་ནང་སྦེ་བསླབ་སྟོན་བྱིན་ནིའི་ལམ་ལུགས་ཅིག་སྒོ་འབྱེད་འབད་དེ་ཡོདཔ་ལས་ད་ལས་ཕར་བསླབ་སྟོན་གྱི་ཞབས་ཏོག་ལེན་ནི་འདི་འཇམ་ཏོང་ཏོ་འོང་ནི་ཨིན་མས། དེ་སྦེ་ཡོངས་འབྲེལ་གྱི་ཞབས་ཏོག་འགོ་བཙུགས་དགོ་མི་དེ་ཡང་སྟབས་མ་བདེཝ་ཡོད་མི་ཚུ་གིས་སྦྱོང་བརྡར་ཡོད་པའི་བསླབ་སྟོན་པ་ཚུ་དང་ཕྱད་ཞིནམ་ལས་སེམས་ཁམས་འཕྲོད་བསྟེན་དང་གཞན་མི་གནད་དོན་ཚུ་གི་སྐོར་ལས་ཁ་སྐད་བསླབ་བྱ་དང་ལམ་སྟོན་ཚུ་ལེན་ཚུགས་པའི་ཐབས་ལུ་ཨིན་མས། ཡོངས་འབྲེལ་གྱི་ཞབས་ཏོག་དེ་ཡང་ཤེས་རིག་ཀའུན་སི་ལིང་སར་བི་སེས་ཟེར་མི་མི་སྡེ་བརྡ་བརྒྱུད་ཕེསི་བུཀ་པེཇ་དང་ལྷན་ཁག་གི་ཡོངས་འབྲེལ་འཆར་སྒོ་བརྒྱུད་དེ་ལེན་ཚུགས་ནི་ཨིན་མས། ཏེ་ཕེསི་བུཀ་པེཇ་ནང་ཞབས་ཏོག་ལེན་མི་ཚུ་གིས་ཀོན་ཊེཀཊ་ཨཱསི་ཟེར་འབྲེལ་བ་འཐབ་སའི་གདམ་ཁ་གུ་ཨེབ་པ་ཅིན་དེ་ཁ་ལས་གུ་གཱལ་ཤིཊ་གི་འདྲི་ཤོག་ཅིག་གུ་བཏང་ནི་ཨིན་མས། འདྲི་ཤོག་དེ་བཀང་ཞིནམ་ལས་བཏང་བའི་ཤུལ་བསླབ་སྟོན་པ་གཅིག་གིས་མི་ངོམ་དེ་དང་འབྲེལ་བ་འཐབ་སྟེ་བསླབ་སྟོན་ཚུ་འགོ་བཙུགས་ནི་ཨིན་མས། Because of a lot of མི་མང་ཤོས་ཅིག་ལུ་བསླབ་སྟོན་གྱི་ཞབས་ཏོག་ཚུ་མི་ངོ་བོ་སྦེ་ཕྱད་དེ་ཐོབ་མི་ཚུགས་དོ་ཡོདཔ་ལས་ང་བཅས་ཀྱིས་ཞབས་ཏོག་འདི་འགོ་བཙུགས་དོ། དེ་ཡང་ཞབས་ཏོག་ཐོབ་མ་ཚུགས་མི་ཚུ་ལུ་ཁྱད་རིག་ལྡན་པའི་བསླབ་སྟོན་གྱི་ཞབས་ཏོག་ཚུ་ཐོབ་ཐབས་ལུ་ཨིན། To those people who are finding difficulties. ད་རུང་མོ་གིས་སླབ་མི་ནང་ཡོངས་འབྲེལ་ནང་སྦེ་བསླབ་སྟོན་གྱི་ཞབས་ཏོག་ཚུ་ཡང་སྦྱོང་བརྡར་དང་ལག་ཁྱེར་ཡོད་པའི་སློབ་སྟོན་པ་སྡེ་ཚན་ཅིག་གིས་བྱིན་འོང་ཟེར་ཨིན་མས། ད་རེས་ཞབས་ཏོག་འདི་གི་དོན་ལུ་བསླབ་སྟོན་པ་160ཡོདཔ་ཨིན་མས། We have counselors in most of the འབྲིང་རིམ་སློབ་གྲྭ་མང་ཤོས་ཅིག་ནང་བསླབ་སྟོན་པ་ཚུ་ཡོདཔ་ལས་སློབ་ཕྲུག་ཚུ་གིས་ཞབས་ཏོག་འདི་མི་ངོ་བོ་སྦེ་འབད་རུང་ཡོངས་འབྲེལ་ནང་སྦེ་འབད་རུང་ལེན་ཚུགས། དཔེར་ན་ཨ་ལུ་ཅིག་བསླབ་སྟོན་པ་འདི་མི་ངོ་བོ་སྦེ་ཕྱད་ནི་ནང་སྟབས་མ་བདེཝ་ཡོད་པ་ཅིན་ཞབས་ཏོག་འདི་ཡོངས་འབྲེལ་ནང་སྦེ་ལེན་ཚུགས། Counseling. ལྷན་ཁག་དང་འཁྲིལཝ་ད་ཡོངས་འབྲེལ་གྱི་ཞབས་ཏོག་འདི་དམིགས་ཡུལ་གཙོ་བོ་སློབ་ཕྲུག་ཚུ་ལུ་བསྐྱེད་དེ་ཨིན་རུང་སྤྱིར་བཏང་མི་མང་གིས་ཡང་སྤྱོད་ཚུགས་ཟེར་ཨིན་མས། ཏེ་སྟབས་མ་བདེཝ་ཡོད་མི་དང་དེ་གི་ནང་ལས་ཡང་སེམས་ཁམས་འཕྲོད་བསྟེན་གྱི་དཀའ་ངལ་ཡོད་མི་ཚུ་ཨིན་པ་ཅིན་གདོང་ཁར་ཐོན་ཞིནམ་ལས་ཞབས་ཏོག་ལེན་གནང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱི་སྙན་ཞུ་དེ་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། རྒྱལ་གཞུང་འཆམ་དང་ཟློས་གར་སློབ་སྦྱོང་ལྟེ་བ་གིས་ཡོངས་གྲགས་ཡོད་པའི་འབྲུག་པའི་རང་ལུགས་ཀྱི་ཞབས་ཁྲ་ཚུ་ཉམས་སྲུང་འབད་དེ་བཞག་ནི་གི་དོན་ལུ་ཐབས་ལམ་གསརཔ་ཅིག་བཏོན་ཏེ་འབད་འདུག། དེ་ཡང་ལྟེ་བ་དེ་གིས་འབྲུག་པའི་རང་ལུགས་ཀྱི་ཞབས་ཁྲ་ཚུ་མཇུག་ལས་མཇུག་སུ་མི་ག་ར་གིས་ཐོབ་ཚུགསཔ་སྦེ་བཟོ་ནི་གི་དམིགས་གཏད་བསྐྱེདཔ་ཨིན་མས། ད་རུང་ལྟེ་བ་དེ་གིས་རང་ལུགས་ཀྱི་ཞབས་ཁྲ་250དེ་ཅིག་གི་གྲ་སྒྲིག་པའི་བསྒང་ར་འདུག། ལྟེ་བ་གིས་ཞབས་ཁྲ་250དེ་ཟླཝ་གཉིས་ཀྱི་ནང་འཁོད་མཇུག་བསྡུ་ཚུགས་པའི་རེ་བ་ཡོདཔ་ད་དེ་སྒང་ཞབས་ཁྲའི་སྐད་དང་གཅིག་ཁར་སྒྲ་ཚུ་ཡིག་ཐོག་ལུ་བཀོད་བཞག་ནི་ཨིན་མས། དེ་ལས་རང་ལུགས་ཀྱི་ཞབས་ཁྲ་ཚུ་ཤུལ་མའི་མི་རབས་ཚུ་གི་དོན་ལུ་ཉམས་སྲུང་འབད་དེ་བཞག་ནི་གི་དོན་ལུ་རྟེན་མཛོད་ནང་ལུ་བཞག་ནི་སྦེ་འདུག། ཏེ་སའུཐ་ཀོ་རི་ཡ་ལས་མཉེན་ཆས་ཀྱི་མཁས་མཆོག་ཅིག་ཨིན་མི་སན་མི་པེག་འདི་ད་རེས་བལ་པོ་གི་ཀཏ་མན་ཌུ་གཙུག་ལག་སློབ་སྡེ་ནང་ལེགས་སྦྱར་བ་སྦེ་ཕྱག་ཞུ་དོ་ཡོད་རུང་མོ་གིས་འབྲུག་པའི་རང་ལུགས་ཀྱི་ཞབས་ཁྲ་ཉམས་སྲུང་འབད་ནི་ནང་རྒྱབ་སྐྱོར་ཚུ་འབད་དོ་ཡོདཔ་ཨིན་མས། In these days, the young generation ད་རེས་ནངས་པའི་མི་རབས་ཚུ་གིས་རང་ལུགས་ཀྱི་ཞབས་ཁྲ་ཚུ་ལུ་དང་འདོད་མིན་འདུག། ཏེ་རང་ལུགས་ཀྱི་མཉེན་ཆས་ཚུ་ཡིག་ཐོག་ལུ་བཀོད་དེ་མ་བཞག་པ་ཅིན་དེ་ཚུ་ཉམས་ནི་མས། ཏེ་ང་གིས་འབད་བ་ཅིན་གླུ་གཞས་དེ་ཚུ་དེ་སྦེ་ཉམས་སྲུང་འབད་དེ་བཞག་མ་ཚུགས་པ་ཅིན་ང་བཅས་རའི་རང་ལུགས་ཀྱི་ལམ་སྲོལ་ཡལ་ནི་གི་ཉེན་ཁ་འདུག་ཟེར་མནོཝ་མས། ཨིན་རུང་དེ་སྦེ་ཉམས་སྲུང་འབད་མི་དེ་ཐབས་ལམ་ལེགས་ཤོམ་ཅིག་ཨིན་མས། Bhutanese traditions and culture. ད་རུང་ལས་འགུལ་དེ་གིས་ལམ་སྲོལ་དེ་ཉེན་སྲུང་འབད་ནི་གིས་མ་དོ་བར་ཕྱིའི་མཉེན་ཆས་དཀྲོག་མི་ཚུ་གིས་འབྲུག་པའི་རང་ལུགས་ཀྱི་མཉེན་ཆས་ལྷབ་ནི་དང་དཀྲོག་ནི་ནང་ཡང་ཕན་ཐོགས་ཚུགས་ནི་ཨིན་མས། ཕྱི་རྒྱལ་པའི་མཉེན་ཆས་ག་ར་འབད་རུང་ད་ཁོང་རའི་གི་ཝེསི་ཊརན་ནོཊ་ཟེར་དེ་རུང་མར་ཤོག་གུ་གུ་བཀོད་སྦེ་འབྲི་མི་ཅིག་འདུག་པ་ལགས། ཨ་ནི་འབདཝ་ད་ཏེ་ང་བཅས་ཀྱིས་ད་ལྟོ་བཟོ་བཞག་མི་འདི་གིས་འདི་ད་ནཱ་ལས་ཕར་ཡུན་རིངམོ་སྦེ་ཏེ་ཕ་གཅིག་བུ་གཅིག་སྦེ་ཁོང་གིས་བལྟ་ཚུགས་པས་པ་ལགས། ཏེ་ཧེ་མ་ནཱ་མིན་འདུག་ཟེར་མེན། ཏེ་ལམ་སྲོལ་འདི་སྡོད་ནུག་ལགས། དེ་ནི་འདི་དེ་འབདཝ་ད་ཏེ་གཅིག་གིས་གཅིག་ལུ་སློབ་དཔོན་གཅིག་གིས་དང་སོ་སོ་ཅིག་སྟོན། གཅིག་གིས་དང་སོ་ཅིག་སྟོན་སྦེ་ཁ་རྒྱུན་སྦེ་སྟོན། ཏེ་ལག་ཡིག་ཐོག་གུ་ལགཔ་གིས་བྲིས་སྦེ་བཀོད་འབདཝ་ད་ཏེ་སྟབས་བདེ་ཏོག་ཏོ་ཅིག་མིན་འདུག་པ་ལགས་ཧེ་མ། ཏེ་རྒྱལ་ཁབ་ནང་རང་ལུགས་ཀྱི་ཞབས་ཁྲ་སྟོང་ཕྲག་ལས་བཅད་དེ་ཡོད་རུང་ད་རེས་ལྟེ་བའི་ཁ་ཐུག་ལས་དུས་ཚོད་ལངམ་སྦེ་མེདཔ་ལས་ཡོངས་གྲགས་ཡོད་པའི་ཞབས་ཁྲ་ཚུ་གུ་ལུ་གཙོ་རིམ་བཟུང་དོ་ཡོདཔ་ཨིན་མས། ཨིན་རུང་ཤུལ་ལས་རང་ལུགས་ཀྱི་ཞབས་ཁྲ་ག་ར་ཉམས་སྲུང་འབད་དེ་བཞག་ནི་གི་འཆར་གཞི་འདུག། ང་བཅས་ར་གི་ལམ་ལུགས་སྲོལ་འདི་ང་བཅས་ར་ནམ་ར་འབད་རུང་ནང་པའི་གི་ལྟ་བ་དང་མཐུནམ་ཅིག། ཏེ་ཕྱིའི་རྒྱལ་ཁབ་རྒྱལ་སྤྱི་གི་གནས་ཚད་ནང་ལུ་ལྕོགས་གྲུབ་སྟོན་ཚུགསཔ་ཅིག་ཟེར་སླབ་དོ་བཟུམ་སྦེ། ད་དེ་གི་ཕན་པ་འདི་ག་ཅི་ཡོད་ཟེར་བ་ཅིན་ཏེ་དང་པ་དང་པ་འདི་ར་ང་བཅས་ར་གི་ཏེ་རྩ་ཚིག་འདི་ཚུ་བརྩམ་ད་པ་ཅིན་ཏེ་ང་བཅས་ར་གི་མཇུག་མ་འོངས་པ་ནང་ལུ་ཏེ་ང་བཅས་ར་གི་ འབོད་སྒྲ་གི་རིགས་འདི་ཚུ་གདངས་ཡལ་འགྱོ་བའི་ནམ་དུས་ལུ་ཏེ་དེ་ང་བཅས་ཀྱིས་ལོག་སྟེ་གི་སྦེ་ཏེ་བསྐྱར་གསོ་འབད་དེ་གི་སྦེ་གདངས་ཉམས་ནི་ལས་ཏེ་ང་བཅས་ཀྱིས་ལོག་སྟེ་བསྐྱར་གསོ་འབད་ཉམས་སྲུང་འབད་ཚུགས་པས་ཟེར་ཞུ་ནི། ཨིན་རུང་ཤུལ་ལས་རང་ལུགས་ཀྱི་ཞབས་ཁྲ་ག་ར་ཉམས་སྲུང་འབད་དེ་བཞག་ནི་གི་འཆར་གཞི་འདུག། ད་རུང་དབུ་འཛིན་ངོ་ཚབ་ཀྱིས་སླབ་མིའི་ནང་ད་ལྟོ་ཚུན་ཚོད་དེ་བཟུམ་གྱི་ལས་འགུལ་འགོ་འདྲེན་འཐབ་མིའི་ནང་ལས་སྦོམ་ཤོས་ཅིག་ཨིནམ་སྦེ་བཤད་ཅི། དེ་བཟུམ་སྦེ་རྒྱལ་ཁབ་ཀྱི་ངོ་རྟགས་དང་རང་བཙན་གྱི་དོན་ལུ་དེ་བཟུམ་གྱི་གནོད་ཅན་གྱི་ལམ་སྲོལ་ཉམས་སྲུང་འབད་དགོཔ་འདི་ཁག་ཆེ་ཟེར་ཨིན་མས། ཏེ་ལས་འགུལ་འདི་གི་མ་དངུལ་ཚུ་ཡང་འཛམ་གླིང་སྤྱི་ཚོགས་ཤེས་ཡོན་དང་ཚན་རིག་དེ་ལས་ལམ་སྲོལ་ཚོགས་པ་གིས་འབྲུག་པའི་རང་ལུགས་ཀྱི་ལམ་སྲོལ་འདི་ཉམས་སྲུང་འབད་ནི་གི་དོན་ལུ་རྒྱབ་སྐྱོར་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་དང་ཚེ་རིང་བདེ་སྐྱིད་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་གེ། ང་ཞ་ཡི་ཞ་ཡི་ག་ཅི་སྦེ་ཊེག་སི་སྒུག་དགོཔ་སྨོ། ཏེ་ཨ་ནི་ག་རི་འཇའ་ཆི་ཆི་འདི་ཁྱོད་དོན་ལུ་ར་མས། ཏེ་ཁྱོད་སྒུག་པ་ཅིན་ཏེ་ང་ཡང་ཁྱོད་སེམས་ཀྱི་བདེཝ་སྦེ་བཞག་ནི་ར་མས་ཏེ། ཟ་ཡི་ཁྱོད་ཀྱིས་ཕྲུ་གུ་དང་བཅའ་ས་འགྱོ་ནི་འདི་བཞག་ད་ནེམ། ང་ནཱ་ཡིག་ཚང་གི་ཞལ་འཛོམས་ནང་ཆི་དོ་ས། ད་གི་ར་མ་ལང་། ང་བཅས་ཁྱོད་རེག་ད་སྐྱེལ་འགྱོ། ཡ་ལ་མ་ག་ཅི་ཨིན་ན་ནི། ང་མ་པ་ལས་ར་ཆི་དོ་ས་ལགས། ད་དུས་ཚོད་ནང་མི་ལྷོད་ནི་མས་ཏེ། ལྷོད་འོང་ཟེར། ང་གིས་ཨ་ནི་ག་རི་འདི་ཤུགས་སྦེ་ར་འགྱོ་པས། ཁྲོམ་དང་ཌིལ་ཀུ་བཱས་ཀྱི་དོན་ལུ་ལམ་གྱི་གདམ་ཁ་འདུག་སྟེ། ང་ར་བཱས་ནང་ཡར་སོང་མས། ང་གིས་ག་རི་ཨ་ནི་བཟུམ་ལེགས་ཤོམ་བཞག་སྟེ་ཁྱོད་བཱས་ནང་འགྱོ་ནི་ཡ། ཁྱོད་སྣུམ་འཁོར་ག་དེམ་ཅིག་འཇའ་ཆི་ཆི་རེ་ཏེ། སྣུམ་འཁོར་འགྱོ་འདོད་ཀ་ཐོག་ནང་ལས་མི་དགོ་ཤིག། ང་ར་ཡར་སོང་མས། ཨ་ལ་ཝའི། ཁྱོད་ཀྱིས་གདམ་འཐུ། ང་གིས་གདམ་ཁ་ཨིན། ཁྲོམ་དང་ཌིལ་ཀུ་བཱས་འདི་གདམ་ཁ་དྲག་ཤོས་ཨིན། ཁྲོམ་དང་ཌིལ་ཀུ་བཱས་ཚུ་གི་དོན་ལུ་འགྱོ་ལམ་སོ་སོ་སྦེ་ར་ཡོདཔ་ལས་སྣུམ་འཁོར་འགྱོ་འདོད་ཀ་ཐོག་ནང་ལུས་འོང་མནོ་བའི་གི་ཚ་གྱང་ག་ནི་ཡང་མེད། ད་ལྟོ་མོ་གིས་སླབ་དོ་བཟུམ་སྦེ་ཁྲོམ་དང་ཌིལ་ཀུ་བཱས་ནང་བྱོན་ཏེ་ཞབས་ཏོག་སྤྱོད་གནང་། ཁྲོམ་སྡེ་འགྲུལ་འཁོར་བཱས་ཀྱི་ལམ་འདི་དམིགས་བསལ་གྱི་དོན་སྙིང་ཅན་སྦེ་འགྲུལ་འཁོར་བཱས་ཀྱི་འགྲུལ་ལམ་སྦེ་ལག་ལེན་འཐབ་དགོ། འགྲུལ་ལམ་འདི་ནང་ལས་གློ་བུར་ཉེན་འཚུབ་ཀྱི་སྣུམ་འཁོར། མེ་གསད་སྡེ་ཚན་གྱི་སྣུམ་འཁོར། སྣུམ་འཁོར་སྲུང་སྐྱོབ་བཀས་མ་དང་གནང་བ་ཡོད་པའི་སྣུམ་འཁོར་ཚུ་མ་གཏོགས་གཞན་སྣུམ་འཁོར་ཚུ་འགྲུལ་འཁོར་བཱས་ཀྱི་འགྲུལ་ལམ་གྱི་གཡས་ཕྱོགས་ཀྱི་ལམ་ལས་བྱོན་ཏེ་བཱས་ཀྱི་འགྲུལ་ལམ་འདི་ལག་ལེན་འཐབ་ནི་ལས་འཛེམ་དགོ། ཁྲོམ་ཁ་ལས་ཕར་ཉེས་སྤྱོད་མཁོ་ཆས་ཚུ་གི་གོང་ཚད་ཚུ་གོ་ཐོས་དང་བཀྲམ་སྤེལ་ལུ་རག་ལསཔ་ཨིན་རུང་ཁུངས་ལྡན་དང་མ་འཁྲིལ་བར་གོང་ཚད་ཡར་སེང་འབད་བ་ཅིན་ཉེས་སྤྱོད་ཉེན་སྲུང་བཅའ་ཁྲིམས་2012ཅན་མ་དང་འཁྲིལ་ཁྲིམས་འགལ་ཨིན་ཟེར་ཨིན་མས། དེ་འབདཝ་ལས་ཚོང་འབྲེལ་པ་ཚུ་གིས་འབད་རུང་ཞི་གཡོགཔ་ཚུ་གིས་དངུལ་ཕོགས་ཡར་སེང་འབདཝ་བཞིན་དུ་ཅ་རྣམ་གྱི་གོང་ཚད་སེང་མ་གནང་ཟེར་ཨིནམ་མ་ཚད་ཅ་ཆས་ཚུ་གི་ཐོག་ཁར་གོང་ཚད་ཚུ་བཅག་དགོ་ཟེར་ཨིན་མས། ཉོ་སྤྱོད་པ་ཚུ་གིས་འབད་རུང་ཚོང་ཁང་དང་ཚོང་ཁང་གི་བར་ན་གོང་ཚད་ཚུ་ཁྱད་པར་ག་དེ་སྦེ་ཡོད་ག་ཚུ་ལྟ་རྟོག་འབད་དེ་དོགས་པ་རེ་བྱུང་པ་ཅིན་ཚོང་ཉོ་བའི་འབྱོར་འཛིན་ཚུ་བལྟ་དགོ་ཟེར་ཨིན་མས། གལ་སྲིད་ཉོ་སྤྱོད་པ་ཚུ་གིས་དོན་ཁུངས་དང་མ་འཁྲིལ་བའི་གོང་ཚད་རྐྱབ་ས་མཐོང་པ་ཅིན་དང་ཅ་ཆས་ཚུ་གི་གོང་ཚད་འཁྱོལ་ཏེ་མེད་པ་ཡང་ན་ཉོ་བའི་འབྱོར་འཛིན་མ་བྱིན་པ་ཅིན་ཐད་ཀར་དུ་དོ་འགྲན་དང་ཉོ་སྤྱོད་དབང་འཛིན་དང་གཅིག་ཁར་1214གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་འབྲེལ་ཡོད་མི་མང་གི་གསལ་བསྒྲགས་འདི་ལུ་གནས་ཏེ་རང་དང་གཞན་གཉིས་ཆ་ར་ཕན་ཐོགས་ཚུགསཔ་བཟོ་ཐབས་ལུ་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་བཟོ་བཀོད་ཊ་ཡར་ཐི་རི་འགྲན་བསྡུར་འབད་མི་གཞི་རྟེན་བཟོ་སྐྲུན་དང་བཙུགས་སྒྲིག་གི་རིན་བསྡུར་བཙུགས་ཚེས་འདི་སྤྱི་ཟླ་བདུན་པའི་སྤྱི་ཚེས་31གི་དྲོ་པ་ཆུ་ཚོད་11ཚུན་ཕར་འགྱངས་འབད་ཡི་ཟེར་ཨིནམ་ད་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་31གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་ཕུན་ཚོགས་གླིང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ཁ་པར་གྱི་ཐོག་ལུ་ལེག་ཅར་བ་གསུམ་གྱི་ས་སྟོང་ཡོད་ཟེར་ཨིན་མས། ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡིག་ཆ་ངོ་མ་སྦེ་མཐོ་རིམ་སློབ་གྲྭ་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་20གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.cst.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་བདག་སྐྱོང་འགོ་དཔོན་དང་གཅིག་ཁར་1716-0538དང་བདག་སྐྱོང་ལས་རོགསཔ་དང་གཅིག་ཁར་17755313ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྒེར་སྡེ་ཚུ་གིས་ཧ་ཁ་ཧོ་ཀོ་བསུབ་ནི་དང་འཐུང་ཆུ་བཀྲམ་སྤེལ་ཞབས་ཏོག་བཙོག་འཐུང་འཐུས་སྦྱོར་ཉམས་བཅོས་ཁྲོམ་ལམ་གྱི་མེ་ཆུ་ཡུར་དང་མི་ལམ་ཉམས་བཅོས་ཁྲོམ་ཚོགས་མཛེས་ཆ་དང་ལྡནམ་སྦེ་བཞག་ནི་བཙོག་ཆུ་བཏང་ས་ཉམས་བཅོས་ལོ་ལྟར་སློབ་གྲྭའི་ནང་ཆས་ཉམས་བཅོས་ཚུ་གི་དོན་ལུ་རིན་བསྡུར་བཙུགས་གནང་ཟེར་ཨིན་མས། སྤྲོ་བ་ཡོད་མི་སྒེར་སྡེ་ཚུ་གིས་གྲོས་འཆར་ཡི་གུ་ཚུ་ཁ་གསལ་སྦེ་བཀོད་དེ་ཐིམ་ཕུག་ཁྲོམ་སྡེ་བཀོད་ཁྱབ་དྲུང་ཆེན་ལུ་སྤྱི་ཟླ་བདུན་པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་བཟོ་རིག་གཙོ་འཛིན་འགོ་དཔོན་ངོ་ཚབ་དང་གཅིག་ཁར་17272677དང་མཁོ་སྒྲུབ་འགོ་དཔོན་དང་གཅིག་ཁར་1784951ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། ང་བསོད་ནམས་ཨིན། ད་རིས་འབདཝ་ད་ང་ལོ་1་དང་ཟླཝ་4ལས་བརྒལ་མ་ལང་། ཨིན་རུང་ང་གིས་ཁ་ཨ་ཙི་རེ་སླབ་ཤེས། དེ་འབདཝ་ད་ངེ་གི་བློ་འདི་ག་དེ་སྦེ་ཧ་གོ་ཚུགས་དོ་ག་མི་ཤེས་པས། མ་པ་ང་གིས་མནོ་བསམ་བཏང་ཐངས་དང་ཧ་གོ་ཐངས་ཚུ་ཉིནམ་གཅིག་བ་ཉིནམ་གཅིག་ཡར་དྲག་འགྱོ་དོ་བཟུམ་སྦེ་ཚོརཝ་མས། ཝའེ་ག་དེ་སྦེ་ཨིན་ན། ཁོང་ག་ར་ཁོང་རའི་གི་ལཱ་ནང་སེམས་ཡེངས་སྦེ་སྡོདཔ་མས། ང་ར་རྐྱངམ་གཅིག་སེམས་ཡང་མི་དགའ། ང་དང་གཅིག་ཁར་རྩེདམོ་རྩེ་སྦེ་སྡོད་མི་ཅིག་ཡོད་རུང་དགའ་ནི་མས། ཡ་ང་ནང་བརྩེ་བ་བསྐྱེད་མི་ཅིག་འདུག་ས། ང་གིས་མནོ་མི་འདི་ཁོང་གིས་ཧ་གོ་དོ་བཟུམ་ཅིག་འདུག། ཨའི་ངེ་གི་ཨ་པ་ཨིན་མས་ཏེ། ཧ་ཧ་དགའ་མི་དགའ། ང་ཁ་སླབ་མ་ཤེས་རུང་ངེ་གི་ཨ་པ་གིས་ང་དང་གཅིག་ཁར་རྩེདམོ་རྩེ་ཞབས་དར་རྐྱབ་འབདཝ་ད་ལུ་ང་གིས་རིག་པ་གསརཔ་ལེ་ཤ་ཐོབ་ཚུགས་མ་ཚད་སེམས་ཡང་དགའཝ་མས། ཨ་ལོ་འདི་སྐྱེ་བའི་ཉིནམ་ལས་ར་རྩེདམོ་རྩེ་ནི་ལུ་སྤྲོ་བ་ལེནམ་ཨིན། ཕམ་ཚུ་གིས་འབད་རུང་ཨ་ལོ་ཚུ་དང་གཅིག་ཁར་རྩེད་རིགས་སྣ་ཚོགས་སྟན་ཐོག་ལས་རྩེ་ནི་འདི་ཁག་ཆེ། དེ་གིས་སྦེ་ཁོ་གི་རྒྱུད་ལུ་རིག་རྩལ་གསརཔ་ལེ་ཤ་ཐོབ་ཚུགསཔ་མ་ཚད་རང་དང་ཨ་ལོ་གི་བར་ན་མཐུན་སྦྱོར་ལེགས་ཤོམ་འགྱོ་ནི་ལུ་ཡང་ཕན་ཐོགས་སྦོམ་སྦེ་ར་ཡོདཔ་ཨིན། ཨ་ལོའི་རིག་པ་གསལ་དྲགས་འགྱོ་ནི་གི་དོན་ལུ་རྩེདམོ་རྩེ་བཅུག་དགོ། ཨ་ལོའི་དགའ་བ་འདི་རང་གི་བདེ་སྐྱིད་ཨིན། Save the Children. འབྲུག་པི་ཨེན་བི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལུ་དམིགས་བསལ་གྱི་ཡོངས་ཁྱབ་ཞལ་འཛོམས་ཚོགས་པའི་སྐབས་རའིཊ་ཤེར་བྱིན་ནི་གི་སྐོར་ལས་གྲོས་ཐག་བཅད་ཅི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་བགོ་བཤའ་རྐྱབ་མི་ཚུ་གིས་རང་སོའི་བགོ་བཤའ་ཐོབ་སྐལ་གྱི་དོན་ལུ་17612_15་དང་774878283དེ་ལས་17584525གི་ནང་ལུ་འབྲེལ་བ་འཐབ་ནི་དང་ཡང་ན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་བཟུམ་སྦེ་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་འབྲུག་པི་ཨེན་བི་དངུལ་ཁང་ཚད་འཛིན་དང་གཅིག་ཁར་ཀླད་ཀོར་2325936གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.ricb.bt དང་www.rsebl.org.bt དེ་ལས་www.drukpnbbank.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ག་ར་གིས་གོང་གི་གསལ་བསྒྲགས་འདི་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་གསར་བཏོན་འབད་ཡོད་པའི་འགྲུལ་འཕྲིན་ཨའི་ཕོན་ཚུ་ད་ལས་ཕར་བཀྲ་ཤིས་བརྒྱུད་འཕྲིན་ཚད་ནང་ལས་ཡང་ཐོབ་ཚུགས་ཟེར་ཨིན་མས། ག་དེམ་ཅིག་སྦེ་ཚོང་མགྲོན་པ་ཚུ་གིས་འགྲུལ་འཕྲིན་འདི་བཀྲ་ཤིས་བརྒྱུད་འཕྲིན་ཚད་ལས་མཁོ་སྒྲུབ་འབད་བ་ཅིན་ཁེ་ཐི་ཚུ་ཡང་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་1170ཨེམ་བི་ཐོབ་ཚུགས་ནི་དང་ཨི་སིམ་ཨེ་པཱལ་ཨེ་ཌབ་ཊར་ཕོན་ཀ་བར་དེ་ལས་སི་ཀི་རིན་པོརོ་ཊེཀ་ཊར་ཚུ་ཡང་སྟོང་པ་སྦེ་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་ཚོང་མགྲོན་པ་ཚུ་གིས་འགྲུལ་འཕྲིན་ཨའི་ཕོན་ཚུ་བཀྲ་ཤིས་བརྒྱུད་འཕྲིན་ཚད་ལས་མཁོ་སྒྲུབ་འབད་དེ་ཁེ་ཐི་ཚུ་ཐོབ་ཐབས་ལུ་སྤྲོ་བ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77ཀླད་ཀོར་ཀླད་ཀོར་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་གི་པེཇ་ཚུ་ནང་ལུ་གཟིགས་གནང་ཟེར་ཨིན་མས། སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་འདི་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་སྤྱི་ལོ་1638ལུ་ཕོ་ཆུ་གཡས་སྐོར་རྐྱབ་ས་དང་མོ་ཆུ་གཡོན་སྐོར་རྐྱབ་ས་གི་སྦུག་ལུ་རི་གླངམོ་ཆེ་འདྲ་བའི་གི་ལྷ་པ་གུ་ལུ་ག་ནི་བ་ཡ་མཚན་ཆེ་ཏོག་ཏོ་སྦེ་བཞེངས་གནང་སྟེ་ཡོདཔ་མ་ཚད་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྫོང་གཞིས་རྙིང་ཤོས་གཉིས་པམ་ཅིག་ཨིན། རྫོང་གཞིས་འདི་ཡང་སྤྱི་ལོ་1637ལས་1917ཚུན་འབྲུག་གི་རྒྱལ་ས་ལྟེ་བ་ཅིག་སྦེ་ལག་ལེན་འཐབ་སྟེ་སྦེ་ཡོདཔ་ད་རྒྱལ་ཡོངས་ཚོགས་འདུ་ཆེན་པོ་འགོ་དང་པ་དེ་རྫོང་གཞིས་འདི་ནང་ལུ་ཚོགས་གནང་ནུག། རྫོང་གཞིས་འདི་གི་ཕྱིའི་བཟོ་བཀོད་ཚུ་ཆུ་རུད་དང་མེ་རྐྱེན་ཚུ་ལས་བརྟེན་ཏེ་གིས་སྦེ་གནོད་པ་བྱུང་སྟེ་སྦེ་ཡོདཔ་ཨིན་རུང་ནང་གི་ནང་རྟེན་ཚུ་ལུ་གནོད་པ་ག་ནི་ཡང་མ་བྱུང་པར་ཡོདཔ་མ་ཚད་ཤུལ་ལས་རྫོང་འདི་ཡང་ཡོངས་སུ་རྫོགས་པའི་ཉམས་གསོ་ཞུ་སྟེ་ཡོདཔ་ལས་ད་རེས་ནངས་པ་རྫོང་གཞིས་འདི་ཕྱི་ནང་གཉིས་ཀྱི་བཟོ་བཀོད་འདི་ཚུ་རང་ལུགས་འབྲུག་པའི་བཟོ་བཀོད་ཚུ་མ་ཉམས་པར་ག་ནི་བ་ཡ་མཚན་ཆེ་ཏོག་ཏོ་དང་མཛེས་ཆ་དང་ལྡན་པའི་གྲྭ་ས་འཕགས་པའི་དགེ་འདུན་པའི་གི་གནམ་དགུན་གྱི་བཞུགས་གནས་གཙོ་བོ་ཅིག་དང་སྤུ་ན་ཁ་རྫོང་ཁག་བདག་སྐྱོང་དང་རྒེད་འོག་11གི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་གནས་ཚུལ་གཙོ་དོན། ཨོ་རྒྱན་དབང་ཕྱུག་མཐའ་འཁོར་ཉམས་སྲུང་དང་ཞིབ་འཚོལ་སྤེལ་ཁང་དང་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱི་ཞིབ་འཚོལ་པ་ཚུ་གིས་རྒྱལ་ཁབ་ནང་སྔོ་ཤིང་གི་རིགས་གསརཔ་དགུ་ངོས་འཛིན་འབད་ཡོདཔ་ཨིན་མས། ཧེ་མའི་ཉིནམ་གཉིས་དེ་ཅིག་གི་རིང་ཆརཔ་མ་རྐྱབ་པར་རྐྱབ་མི་འདི་གིས་རྒྱ་གར་བྱང་ཕྱོགས་ཁ་ཐུག་ལུ་མི་12དེ་ཅིག་ལུ་ཤི་རྐྱེན་བྱུང་ནུག། ད་གནས་ཚུལ་ཁ་གསལ། ཨོ་རྒྱན་དབང་ཕྱུག་མཐའ་འཁོར་ཉམས་སྲུང་དང་ཞིབ་འཚོལ་སྤེལ་ཁང་དང་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱི་ཞིབ་འཚོལ་པ་ཚུ་གིས་རྒྱལ་ཁབ་ནང་སྔོ་ཤིང་གི་རིགས་གསརཔ་དགུ་ངོས་འཛིན་འབད་ཡོདཔ་ཨིན་མས། ཏེ་སྔོ་ཤིང་གི་རིགས་ཚུ་ཡང་རྒྱལ་ཁབ་ཀྱི་ས་གནས་ཁག་གི་ནགས་ཚལ་ཚུ་ནང་ལས་ངོས་འཛིན་བྱུང་ནུག། ཏེ་སྔོ་ཤིང་གསརཔ་ངོས་འཛིན་འབད་མི་འདི་གིས་མཐའ་འཁོར་ཉམས་སྲུང་དང་དེ་ཤུལ་ལས་ཞིབ་འཚོལ་ཚུ་འབད་བའི་སྐབས་ལུ་གནས་སྡུད་ཚུ་བཞག་ནི་ནང་ཕན་ཐོགས་ཚུགས་ནི་ཨིན་མས། དེ་དང་གཅིག་ཁར་སྔོ་ཤིང་འདི་ཚུ་ས་གནས་ཀྱི་མི་སེར་ཚུ་གིས་ཨ་རྟག་ར་ལག་ལེན་འཐབ་སྟེ་ངོ་ཤེས་དོ་ཡོདཔ་ཨིན་རུང་ཏེ་ཤིང་གི་རིགས་འདི་ཚུ་གི་སྐོར་ལས་ཡིག་ཆ་ནང་བཀོད་མི་འདི་ད་རེས་འགོ་དང་པ་ཨིན་མས། ཏེ་རྒྱལ་ཁབ་ནང་དེ་བཟུམ་གྱི་སྔོ་ཤིང་ངོས་འཛིན་འབད་མི་འདི་གིས་འབྲུག་ལུ་སྐྱེ་ལྡན་གནས་སྟངས་ལེགས་ཤོམ་ཡོད་པའི་གི་བརྡ་མཚོན་དང་ཏེ་རང་བཞིན་གྱི་རྐྱེན་ངན་ས་རུད་དང་ཆུ་རུད་ཚུ་ལས་ཉེན་སྲུང་འབད་ནི་ནང་ལུ་ཁག་ཆེཝ་སྦེ་ཨིན་མས། གཞེས་ཧིང་གཞེནམ་སྒང་ལས་རྒྱལ་ཁབ་ནང་གི་བྱ་གི་ཐོན་ཤུགས་བརྒྱ་ཆ་2མ་ལངམ་ཅིག་ལས་བརྒལ་བཏོན་མ་ཚུགསཔ་ལས་ཏེ་ད་རེས་ཐོན་ཤུགས་ཡར་སེང་བཏང་ནི་ནང་ལུ་མི་སེར་ཚུ་གིས་ལྕོགས་གྲུབ་གོང་འཕེལ་བཏང་ནི་གི་ལཱ་ཚུ་འབད་དོ་ཡོདཔ་ཨིན་མས། ཏེ་ཀྲོང་རྒེད་འོག་རྟ་དཀར་པའི་གཡུས་ཚན་ནང་གནམ་གཤིས་འགྱུར་བ་དང་མཐུན་པའི་ཞིང་ཆུའི་མཐུན་རྐྱེན་ཅིག་རྐྱབ་མི་དེ་གིས་མི་སེར་ཚུ་ལུ་ཞིང་ཆུ་ལང་མ་ཚུགས་པའི་དཀའ་ངལ་ཐོན་ཏེ་ཡོད་མི་དེ་སེལ་ཚུགས་ནུག། ཏེ་ལས་འགུལ་འདི་མཐར་འཁྱོལ་ཚུགས་པ་ཅིན་ཏེ་རྫོང་ཁག་གི་ས་གནས་གཞན་མི་ཚུ་ནང་ལུ་ཡང་འགོ་འདྲེན་འཐབ་ནི་གི་འཆར་གཞི་འདུག། ཞིང་ཆུ་ལངམ་སྦེ་མེདཔ་ལས་ཨ་ནི་བྱ་གཞི་ཚུ་ཡང་ལོ་ལེ་ཤ་ཅིག་གི་རིང་ལུ་སྟོངམ་སྦེ་བཞག་ཡོདཔ་ཨིན་མས། ཨིན་རུང་ད་ལས་ཕར་དེ་སྦེ་མི་ལུས་ནི་ཨིན་མས། ད་རེས་ཞིང་ཚུ་ཆུ་ལྟེམ་ལྟེ་སྦེ་འབབ་སྟེ་ཡོདཔ་ད་དེ་ཡང་ཁ་ཙ་ཁ་ཉིནམ་མཇུག་བསྡུ་ཡོད་མི་རྟ་དཀར་པའི་ཞིང་ཆུའི་ལས་འགུལ་ལས་བརྟེན་ཏེ་ཨིན་མས། ཏེ་རྟ་དཀར་པའི་དང་ལྟག་མ་གི་མི་སེར་ཚུ་ལྕང་ལཱ་རྐྱབ་ནི་འགོ་བཙུགསཔ་ཅིག་ར་ཨིན་མས། མི་སེར་ཚུ་ཡང་དུས་ཅི་ལྕང་ལཱ་འདི་ཧེ་མ་བཟུམ་སྦེ་ཆར་ཆུ་ལུ་བརྟེན་ཏེ་རྐྱབ་མ་དགོ་པར་ཞིང་ཆུ་ལངམ་སྦེ་ཡོདཔ་ལས་བྱ་ཡང་ལོ་ལེགས་པའི་རེ་བ་བསྐྱེད་དེ་འདུག། སྔོན་མ་འབདཝ་ད་འདི་ད་དུས་ཅི་འདི་ཨ་ཙི་འདྲ་བས་ལགས་སོ། སྔོན་མ་འདི་པུ་ར་ནཱ་ཐོན་ཨིན། ཏེ་དུས་ཅི་འདི་ནཱ་ཨ་ནི་རོགས་པྲོ་ཇེཀཊ་ཀྱི་ཨ་ནི་ཆུ་བཏོན་ཞིནམ་ལས་ད་རུང་ནཱ་ལས་ཕར་ལྕང་རྐྱབ་མི་འདུག་ལགས། ཏེ་གནམ་མེད་ས་མེད་ཕན་ཐོགས་པས་ལགས་རོགས། སྔོན་མ་ཕྱདཔ་ད་འདི། ད་སྔོན་མ་འབད་བ་ཅིན་རོགས་ཏེ་ཆུ་ཨ་ནི་མ་བཏོན་པའི་གི་ནམ་འདི་ལུ་ཏེ་རོགས་ནཱ་ཚོད་ཚོད་འདི་ཚུ་ནང་བླུག་རུང་ཏེ་ཨ་ཙི་ད་འཐུང་ཆུ་གི་ཨ་ནི་ཆུ་གི་སྦེ་ཡུསི་འབད་དེ་ནུག་པ་ལགས་རོགས། ཨ་ནི་ཨ་ཙི་ད་དུས་ཅི་འདི་རོགས་ཨ་ནི་བཟུམ་མའི་ཆུ་པྲོ་ཇེཀཊ་ཀྱིས་སྦེ་ཨ་ནི་སྦོམ་བཏོན་ནི་འདི་གནམ་མེད་ས་མེད་ཕན་ཐོགས་ནི་མས་ལགས་རོགས། ཚོད་ཚོད་ཀྱི་ད་འདྲཝ་འདི་ག་ཅི་གི་ལཱ་འབད་རུང་སོ་ནམ་གྱི་ལཱ་ལུ་ཏེ་གནམ་མེད་ས་མེད་ཕན་ཐོགས་ནི་མས་ཞུ་ནི་མས། ན་ཧིང་ཞིང་གི་ས་ཅིག་ཆུ་བཏོན་སྦེ་ཚེ་ཅིག་ག་ཚེ་ཅིག་དཀའ་ངལ་འདི་ཐོན་སྦེ་ལྕང་ལཱ་རྐྱབ་མ་ཚུགས། དུས་ཅི་འདི་མ་པ་སྐོར་རྒྱབ་སྐོར་རྒྱབ་འབད་བ་ཅིན་ཏེ་ཁོ་ར་ཆུ་མར་རྒྱུག་ག་ཏེ་འགྱོ་ནི་མེདཔ་སྦེ་ཏེ་ལང་ནི་བཟུམ་ཅིག་འདུག་ལགས། ད་རེས་སློབ་ཕྲུག་ཚུ་གནམ་བྱཱར་གྱི་ངལ་གསོ་འབདཝ་ལས་སློབ་ཕྲུག་ཚུ་གིས་ཁོང་རའི་ཕམ་ལུ་ལྕང་ལཱ་རྐྱབ་ནི་གི་ནང་ལུ་ཆ་རོགས་འབད་དོ་ཡོདཔ་ཨིན་མས། ད་ང་གི་སམ་མར་ཝེ་ཀེ་ཤཱན་ནང་འདི་ག་ཅི་འབད་དོ་སླབ་ཅིན་སློབ་གྲྭ་ནང་ལས་ཧེ་ཏེ་ད་གནམ་བྱཱར་ལུ་ལྕང་ལཱ་གི་ལཱ་འདི་ཚུ་ལེན་སྦེ་ངེའི་ཕམ་གཉིས་ལུ་ཆ་རོགས་འབད་འབདཝ་ཨིན་ལགས། ཨམ་ཅུ་འདི་ལཱ་ཁག་མི་བཏུབ་མས་ལགས། ག་ཅི་སྦེ་སླབ་ཅིན་ཧེ་མ་ང་བཅས་ཆུང་ཀུ་སྦེ་སྡོདཔ་ད་ལུ་ལཱ་འབད་ནི་འདི་གིས་མས་ལགས། ད་རེས་ང་བཅས་ཨ་ནི་ལཱ་ལྕང་ལཱ་རྐྱབ་ད་ལུ་འདི་ཨམ་ཅུ་ཧད་མི་འོང་ལགས། སོ་ནམ་འགོ་དཔོན་ཚུ་དང་འཁྲིལ་བ་ཅིན་ཞིང་ཆུའི་ཡུར་བ་དེ་གིས་ཞིང་ག་ར་གི་ནང་ལུ་ཆུ་བཀྲམ་འོང་ཟེར་ཨིན་མས། ཏེ་ཡང་དུས་སྒང་ལས་རྟ་དཀར་པའི་ཚུན་ཚོད་ཀི་ལོ་མི་ཊར་4འབད་མི་ཞིང་ཆུའི་ལས་འགུལ་དེ་ལུ་དངུལ་ཀྲམ་ས་ཡ་9ལྷགཔ་ཅིག་གནས་ཏེ་ཡོདཔ་ད་དེ་ཡང་སྔོ་ལྗང་གནམ་གཤིས་མ་དངུལ་གྱིས་རྒྱབ་སྐྱོར་འབད་ནུག། ཏེ་ལས་འགུལ་དེ་གིས་ཁྱིམ་གུང་པ་55དེ་ཅིག་ལུ་ས་ཆ་ཨེ་ཀར་60དེ་ཅིག་བཟའ་སྤྱོད་འབད་ནི་ནང་ཕན་ཐོགས་ནི་ཨིན་མས། ཏ་ཀ་བི་གཡུས་ཚན་འདི་གཞལམ་སྒང་ལུ་ལོ་ཐོག་དང་ཚོད་བསྲེ་ཚུ་བྱ་རྒྱུ་མེད་པར་བཏོན་ཚུགས་པའི་ས་གོ་ཅིག་སྦེ་ཆ་བཞགཔ་ཨིན་མས། ཏེ་དེ་འབདཝ་ལས་མི་སེར་ཚུ་གིས་ཡང་གཡུས་དེ་ནང་ཡོད་པའི་ཞིང་སྟོངམ་ཚུ་ག་ར་བཟའ་སྤྱོད་འབད་ནི་གི་ལཱ་འགོ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་ལུ་ཁོ་ཐང་པ་དང་རྩེ་བར་གྱི་མི་སེར་ཚུ་གིས་ཏེ་ལོ་20ལྷགཔ་ཅིག་གི་རིང་ཁོང་གི་ས་གོ་ནང་ལུ་རྩི་ནག་བཏང་ཡོད་པའི་འཁོར་ལམ་ཅིག་ཐོབ་པའི་རེ་བ་བསྐྱེད་བསྐྱེདཔ་ས་ར་སྡོད་ནུག། ཏེ་དེ་དང་བསྟུན་མགྱོགས་པ་ར་ཁོང་གི་རེ་བ་དེ་འགྲུབ་ཚུགས་ནི་ཨིནམ་ད་ཏེ་དེ་ཡང་ཀི་ལོ་མི་ཊར་28འབད་མི་འཁོར་ལམ་དེ་རྩི་ནག་བཏང་ཆོག་ཆོག་སྦེ་བཟོ་ཡོདཔ་ཨིན་མས། ཏེ་ལམ་དེ་རྫོང་ཁག་དེ་ནང་གི་ལམ་ཚུ་གི་གྲས་ལས་རྙིང་ཤོས་ཅིག་ཨིན་མས། ལམ་དེ་མགྱོགས་པ་ར་དམ་དྲག་ལས་འགུལ་ལུ་རྩིས་སྤྲོད་ནི་ཨིནམ་ད་ཏེ་མི་ཚུ་གིས་འབད་རུང་ལས་འགུལ་གྱི་ཁ་ཐུག་ལས་ལཱ་ཚུ་ཡང་ཚང་ངེ་བཏོན་འབད་དོ་འོང་ཟེར་རེ་བ་བསྐྱེདཔ་ཨིན་མས། ལམ་འདི་བདའ་སྟེ་སྣུམ་འཁོར་སྦོམ་ཚུ་མ་གཏོགས་གཞན་མི་ཚུ་མི་ཐལ་དོ་ཡོདཔ་ཨིན་མས། ཏེ་མི་ཚུ་དང་འཁྲིལ་བ་ཅིན་ལམ་འདི་རྡོ་དཀར་འབག་མི་སྣུམ་འཁོར་སྦོམ་ཚུ་གིས་ལག་ལེན་འཐབ་མི་དང་བསྟུན་ཏེ་གནས་སྟངས་འདི་སྐྱོ་སུ་ཐལ་ཡི་ཟེར་ཨིན་མས། ལམ་གྱི་གནས་སྟངས་སྐྱོ་དྲགས་སྦེ་ཡོད་ནི་འདི་གིས་གནམ་བྱཱར་སྣུམ་འཁོར་བཏང་མི་ཚུ་ལུ་སྟབས་མ་བདེ་ཁག་ཁ་སྦེ་ཡོདཔ་ཨིན་མས། ལམ་ལེགས་ཤོམ་མེདཔ་ལས་སྟབས་མ་བདེཝ་འདི་དགུན་ལུ་ཡང་ཐོན་དོ་ཡོད་རུང་གནམ་བྱཱར་འདི་ཧེང་སྐལ་ར་ཐོནམ་ཨིན་མས། ལམ་འདམ་བག་ཁོག་ཁོག་བདའ་སྟེ་འགྱོ་བའི་སྒང་ལས་འཁོར་ལོ་གིས་ཡང་འགྲིལ་མི་ཚུགས་པས། དེ་འབདཝ་ལས་ང་བཅས་ཆ་ཁྱབ་འོང་འབབ་ཡང་བཟོ་མི་ཚུགས་པས། གཡུས་ཁའི་མི་ཚུ་གིས་ང་བཅས་ཀྱི་སྣུམ་འཁོར་ཚུ་གླ་ཁར་གནང་ཟེར་སླབ་མས། ཨིན་རུང་ལམ་བདའ་སྟེ་ཧོ་ཁ་ཚུ་ཡོདཔ་ལས་ཉེན་སྲུང་དང་ལྡནམ་སྦེ་འགྱོ་མི་ཚུགས་པས། ལམ་འདི་རྩི་ནག་མ་བཏང་པར་ར་ཡོདཔ་ལས་ཧོ་ཁ་གིས་གང་སྟེ་འདུག། ལམ་འདི་རྩི་ནག་བཏང་ད་པ་ཅིན་ང་བཅས་ལུ་ཕན་ཐོགས་ནི་ཨིན་མས། ལམ་གྱི་གནས་སྟངས་སྐྱོ་དྲགས་འབདཝ་ལས་ལམ་གྱི་མཐའམ་བདའ་སྟེ་སྡོད་མི་ཚུ་ལུ་ཡང་ཐོ་ཕོག་སྟེ་སྦེ་འདུག། སློབ་ཕྲུག་ཚུ་ཡང་སློབ་གྲྭ་ནང་ལམ་འདི་བདའ་སྟེ་འགྱོཝ་ལས་སྣུམ་འཁོར་ཚུ་འགྱོ་བའི་སྐབས་ཨ་ལུ་ཚུ་ལུ་རྡོ་རིལ་ནི་གི་ཉེན་ཁ་འདུག། དེ་གུ་ལམ་ཁ་ལས་ཐལཝ་ཐོན་མི་འདི་གིས་སྦོ་ལོགས་ཁར་སྡོད་མི་ཚུ་ལུ་ཡང་གནོད་པས། ལམ་གྱི་གནས་སྟངས་སྐྱོ་དྲགས་འབདཝ་ལས་ཚོང་ཁང་ནང་ཚོང་ཆས་འབག་འོང་ནིའི་དོན་ལུ་སྣུམ་འཁོར་ཚུ་གིས་ཡང་ཉན་མི་བཏུབ་པས། དུས་ཚོད་མང་ཤོས་ཅིག་ར་བཞེས་སྒོ་ཚུ་ཐལཝ་ནང་བཟའ་དགོ་པས། གནམ་དགུན་ལུ་ཐལཝ་ཧེང་སྐལ་ར་ཐོནམ་མས། ང་བཅས་ཀྱི་ལྕགས་ཤོག་ཚུ་ཡང་རྩ་ཆགཔ་མས། ཨིན་རུང་པདྨ་དགའ་ཚལ་ལུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འཁྲིལཝ་ད་ལམ་འདི་མགྱོགས་པ་ར་དམ་དྲག་ལས་འགུལ་ལུ་རྩིས་སྤྲོད་འོང་ཟེར་ཨིན་མས། ཏེ་ལས་ཁུངས་ཀྱི་ཁ་ཐུག་ལས་དམ་དྲག་ལས་འགུལ་ལུ་ལམ་རྩི་ནག་བཏང་ནི་འདི་གཙོ་རིམ་བཟུང་དགོཔ་སྦེ་སླབ་ནི་གི་ལཱ་འགོ་ཡང་འདུག། ལམ་འདི་གིས་ཁྱིམ་གུང་པ་100ལྷགཔ་ཅིག་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ཐིམ་ཕུག་ལྕང་གླིང་མི་ཐང་ནང་སྦེ་གནམ་བྱཱར་གྱི་ཕོ་སྐྱེས་ཀྱི་ལག་རྩེད་བོ་ལི་བོལ་གྱི་འགྲན་བསྡུར་ཅིག་འགོ་འདྲེན་འཐབ་མི་ནང་ལས་འབྲུག་ཨེལ་པི་དང་རྡོ་རྡོ་ཡུ་ནའི་ཊེཌ་ཟེར་མི་སྡེ་ཚན་གྱིས་རྒྱལ་ཁ་ཐོབ་ནུག། ཏེ་དེ་ཡང་ད་རེས་མཐའ་དཔྱད་འགྲན་བསྡུར་ནང་ལུ་སྡེ་ཚན་འདི་གིས་གསར་འཛོམས་ཀར་ཀཱས་ལས་རྒྱལ་ཁ་ཐོབ་ཡོདཔ་ཨིན་མས། ཏེ་འགྲན་བསྡུར་ནང་ལས་རྒྱལ་ཁ་ཐོབ་མི་སྡེ་ཚན་ཚུ་ལུ་རྒྱལ་རྟགས་དང་གཅིག་ཁར་དངུལ་རྐྱང་གི་གསོལ་རས་ཚུ་ཡང་བྱིན་ནུག། ཏེ་ལོ་ལྟར་འབྲུག་བོ་ལི་བོལ་ཚོགས་པ་གིས་འགོ་འདྲེན་འཐབ་མི་ཕོ་སྐྱེས་ཀྱི་འགྲན་བསྡུར་འདི་ནང་ལུ་ཏེ་རྒྱལ་ཁབ་ནང་འཁོད་ལས་སྡེ་ཚན་10གྱིས་གྲལ་ཁར་གཏོགས་ནུག། ཧེ་མའི་ཉིནམ་གཉིས་དེ་ཅིག་གི་རིང་ཆརཔ་མ་ཆད་པར་རྐྱབ་མི་འདི་གིས་རྒྱ་གར་གྱི་བྱང་ཕྱོགས་ཁ་ཐུག་ལུ་མི་12དེ་ཅིག་ལུ་ཤི་རྐྱེན་བྱུང་ནུག། ཏེ་རྒྱ་གར་གནམ་གཤིས་སྔོན་བརྡ་ལས་ཁུངས་དང་འཁྲིལཝ་ད་དོ་རུང་ར་ད་ལས་ཕར་ཉིནམ་དག་པ་ཅིག་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་ད་རུང་ལས་ཁུངས་ཀྱིས་སླབ་མི་ནང་ཁ་ཙ་རྒྱ་གར་གྱི་བྱང་ཕྱོགས་ཁ་ཐུག་ལུ་ཆརཔ་ཤུགས་སྦེ་རྐྱབ་མི་འདི་ཡང་ནུབ་ཕྱོགས་ཁ་ཐུག་ལུ་གནམ་གཤིས་ལེགས་ཤོམ་མེད་ནི་འདི་གིས་ཨིནམ་མ་ཚད་ཏེ་ལྡི་ལི་ལུ་ཡང་ཆརཔ་ཤུགས་སྦེ་རྐྱབ་མི་འདི་འགོ་དང་པ་ཨིནམ་སྦེ་བཀོད་ནུག། ས་གནས་ཚུ་ནང་ཆརཔ་ཤུགས་སྦེ་རྐྱབ་མི་འདི་གིས་ཆུ་འཁྱིལ་ཏེ་སྣུམ་འཁོར་རྒྱུན་འགྲུལ་འཐབ་ནི་ལུ་དཀའ་ངལ་བྱུང་ཡོདཔ་ཨིན་མས། དེ་བཟུམ་སྦེ་མི་ཕར་ཚུར་འགྱོ་མི་3000ལྷགཔ་ཅིག་ཡང་ལམ་གྱི་གནས་སྟངས་ལེགས་ཤོམ་མེད་པར་ལམ་བདའ་འཐོར་ལུས་ཡོདཔ་སྦེ་སྙན་ཞུ་འབད་ནུག། ཏེ་ཁྲོམ་ཚོགས་འདི་ནང་དུས་ཡུན་ཆུ་ཚོད་24གི་ནང་འཁོད་ཆརཔ་མི་ལི་མི་ཊར་153རྐྱབ་མི་འདི་སྤྱི་ལོ་1982ལས་ད་ལྟོ་ཚུན་ཚོད་ཆརཔ་ཤུགས་སྦེ་རྐྱབ་མི་འདི་ད་རེས་འགོ་དང་པ་ཨིན་མས། ད་རུང་ཆརཔ་ཤུགས་སྦེ་མ་ཆད་པར་རྐྱབ་མི་འདི་གིས་གློག་མེ་གི་རྒྱུན་ལམ་ལུ་སྟབས་མ་བདེཝ་ཐོན་ཡོདཔ་ཨིན་མས། ཏེ་ཆརཔ་ལུ་བརྟེན་མི་ལུ་ཤི་རྐྱེན་བྱུང་མི་ཚུ་ཡང་གཅིག་ལྡི་ལི་ལུ་སྐྱེས་ལོ་58ལང་མི་ཨམ་སྲུ་གཅིག་དང་རཱ་ཇ་སི་ཐཱན་ལུ་མི་བཞི་དེ་ལས་ཨུ་ཏར་པྲ་དེཤ་ལུ་ཨམ་སྲུ་གཅིག་དང་མོ་གི་ཨ་ལུ་ལོ་6ལང་མི་བུམོ་གཅིག་དེ་བཟུམ་སྦེ་ཇམ་མུ་དང་ཀ་ཤི་མིར་ལུ་དམག་མི་གཉིས་ལུ་ཤི་རྐྱེན་བྱུང་མི་ཚུ་ཨིན་མས། དེ་དང་གཅིག་ཁར་རྒྱ་གར་གནམ་གཤིས་སྔོན་བརྡ་ལས་ཁུངས་དང་འཁྲིལཝ་ད་ད་རུང་རྫོང་སྡེ་དགུ་ལྷགཔ་ཅིག་ནང་ལུ་ཆརཔ་ཤུགས་སྦེ་ར་རྐྱབ་ནི་ཨིནམ་སྦེ་བཀོད་དེ་འདུག། ད་རུང་ལས་ཁུངས་ཀྱིས་ཀེ་ར་ལ་མངའ་སྡེའི་རྫོང་སྡེ་བཞི་ནང་ལུ་ཆར་ཆུ་ལུ་བརྟེན་ཉེན་སྲུང་དང་དྲན་པ་བསྟེན་སྡོད་དགོ་པའི་སྐོར་ལས་ཉེན་བརྡ་ཡང་འབད་ནུག། དེ་བཟུམ་སྦེ་ཧི་མ་ཅལ་པྲ་དེཤ་མངའ་སྡེ་རྫོང་སྡེ་བདུན་ནང་ལུ་ཡང་ས་རུད་དང་ཆུ་རུད་ཀྱིས་འཁོར་ལམ་ལེ་ཤ་ཅིག་ར་བསུབས་ཏེ་ཡོདཔ་ལས་མི་ཚུ་ལུ་ཉེན་སྲུང་གི་ཐབས་ལམ་བསྟེན་དགོ་པའི་སྐོར་ལས་ཉེན་བརྡ་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། ཨོ་རྒྱན་དབང་ཕྱུག་མཐའ་འཁོར་ཉམས་སྲུང་དང་ཞིབ་འཚོལ་སྤེལ་ཁང་དང་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱི་ཞིབ་འཚོལ་པ་ཚུ་གིས་རྒྱལ་ཁབ་ནང་སྔོ་ཤིང་གི་རིགས་གསརཔ་དགུ་ངོས་འཛིན་འབད་ཡོདཔ་ཨིན་མས། ཧེ་མའི་ཉིནམ་གཉིས་དེ་ཅིག་གི་རིང་ཆརཔ་མ་ཆད་པར་རྐྱབ་མི་འདི་གིས་རྒྱ་གར་བྱང་ཕྱོགས་ཁ་ཐུག་ལུ་མི་12དེ་ཅིག་ལུ་ཤི་རྐྱེན་བྱུང་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོད་རུང་རྒྱལ་ཁབ་ཀྱི་ལྷོ་ནུབ་དང་དབུས་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་རུང་ར་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་5པའི་23གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་ཏེ་གཞན་རབ་གནས་འབད་ནི་དང་དམག་དཔོན་ས་བསྐོ་འབད་ནི་དམག་སྦྱོང་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5པའི་24གཟའ་ལྷགཔ་ལུ་དྲོ་པ་ཆུ་ཚོད་9དང་སྐར་མ་37ལས་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་ཏེ་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་དམག་དཔོན་ས་བསྐོ་འབད་ནི་དང་དམག་སྦྱོང་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བརྩོན་འགྲུས་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་བཅུད་དོན་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་གསལ་ཞུ་གེ། བཀའ་དྲིན་ཆེ། ང་ཞ་ཡི་ཞ་ཡི་ག་ཅི་སྦེ་ཊེག་སི་དགོ་དགོཔ་སྨོ། ཏེ་ཨ་ནི་ག་རི་འཇའ་ཆི་ཆི་འདི་ཁྱོད་དོན་ལུ་ར་མས། ཏེ་ཁྱོད་དགོ་པ་ཅིན་ཏེ་ང་ཡང་ཁྱོད་སེམས་ཀྱི་བདེཝ་སྦེ་བཞག་ནི་ར་མས་ཏེ། ཟ་ཡི་ཁྱོད་ཀྱི་ཁྲི་གུ་དང་ལྕང་ས་འཇུ་ནི་འདི་བཞག་ད་ནེམ། ང་ནཱ་ཡིག་ཚང་གི་ཞལ་འཛོམས་ནང་ཕྱི་དོ་ས། ད་ཐ་གི་ར་མ་ལང་། ང་བཅས་ཁྱོད་ར་ད་སྐྱེལ་འགྱོ། ཡ་ལ་མ་ག་ཅི་ཨིན་ན་ནི། ང་མ་པ་ལས་ར་ཕྱི་དོ་ས་ལགས། ད་དུས་ཚོད་ནང་མི་ལྷོད་ནི་མས་ཏེ། ལྷོད་འོང་ཟེར། ང་གིས་ཨ་ནི་ག་རི་འདི་ཤུགས་སྦེ་ར་འགྱོ་པས། ཁྲོམ་སྡེ་དྲིལ་ཁུག་བཱསི་ཀྱི་དོན་ལུ་ལམ་གྱི་གདམ་ཁ་འདུག་སྟེ། ང་ར་བཱསི་ནང་ཡར་སོང་མས། ངེའི་ག་རི་ཨ་ནི་བཟུམ་ལེགས་ཤོམ་བཞག་སྟེ་ཁྱོད་བཱསི་ནང་འགྱོ་ནི་ཡ། ཁྱོད་སྣུམ་འཁོར་ག་དེམ་ཅིག་འཇའ་ཆི་ཆི་རུང་ཡང་ཏེ། སྣུམ་འཁོར་འགྲན་བསྡུར་བཀག་ཐོག་ནང་ལུ་མི་དགོ་ཤིག། ང་ར་ཡར་སོང་མས། ཨ་ལ་ཝའི། ཁྱོད་ཀྱིས་གདམ་འཐུ། ང་གིས་གདམ་ཁ་ཨིན། ཁྲོམ་སྡེ་དྲིལ་ཁུག་བཱསི་འདི་གདམ་ཁ་དྲག་ཤོས་ཨིན། ཁྲོམ་སྡེ་དྲིལ་ཁུག་བཱསི་ཚུ་གི་དོན་ལུ་འགྱོ་ལམ་སོ་སོ་སྦེ་ར་ཡོདཔ་ལས་སྣུམ་འཁོར་འགྲན་བསྡུར་བཀག་ཐོག་ནང་ལུས་འོང་མནོ་བའི་གི་ཚ་གྱང་ག་ནི་ཡང་མེད། ད་ལྟོ་མོ་གིས་སླབ་དོ་བཟུམ་སྦེ་ཁྲོམ་སྡེ་དྲིལ་ཁུག་བཱསི་ནང་བྱོན་ཏེ་ཞབས་ཏོག་སྤྱོད་གནང་། ཁྲོམ་སྡེ་དྲིལ་ཁུག་བཱསི་ཀྱི་ལམ་འདི་དམིགས་བསལ་གྱི་དོན་སྨིན་ཅན་སྦེ་དྲིལ་ཁུག་བཱསི་ཀྱི་འགྲུལ་ལམ་སྦེ་ལག་ལེན་འཐབ་དགོ། འགྲུལ་ལམ་འདི་ནང་ལས་གློ་བུར་ཉེན་འཚུབ་ཀྱི་སྣུམ་འཁོར། མེ་སེར་སྡེ་ཚན་གྱི་སྣུམ་འཁོར། སྣུམ་འཁོར་སྲུང་སྐྱོབ་སྐྱེལ་མ་དང་གནང་བ་ཡོད་པའི་སྣུམ་འཁོར་ཚུ་མ་གཏོགས་གཞན་སྣུམ་འཁོར་ཚུ་དྲིལ་ཁུག་བཱསི་ཀྱི་འགྲུལ་ལམ་གྱི་གཡས་ཕྱོགས་ཀྱི་ལམ་ལས་བྱོན་ཏེ་བཱསི་ཀྱི་འགྲུལ་ལམ་འདི་ལག་ལེན་འཐབ་ནི་ལས་འཛེམ་དགོ། ཁྲོམ་ཁ་ལས་ཕར་ཉེས་སྤྱོད་མཁོ་ཆས་ཚུ་གི་གོང་ཚད་ཚུ་གོ་དོད་དང་བཀྲམ་སྤེལ་ལུ་རག་ལསཔ་ཨིན་རུང་ཁུངས་ལྡན་དང་མ་འཁྲིལ་བར་གོང་ཚད་ཡར་སེང་འབད་བ་ཅིན་ཉེས་སྤྱོད་ཉེན་སྲུང་བཅའ་ཁྲིམས་2012ཅན་མ་དང་འཁྲིལ་ཁྲིམས་འགལ་ཨིན་ཟེར་ཨིན་མས། དེ་འབདཝ་ལས་ཚོང་འབྲེལ་པ་ཚུ་གིས་འབད་རུང་ཞི་གཡོགཔ་ཚུ་གིས་དངུལ་ཕོགས་ཡར་སེང་འབདཝ་བཞིན་དུ་ཅ་རྣམ་གྱི་གོང་ཚད་སེང་མ་གནང་ཟེར་ཨིནམ་མ་ཚད་ཅ་ཆས་ཚུ་གི་ཐོག་ཁར་གོང་ཚད་ཚུ་བཅག་དགོ་ཟེར་ཨིན་མས། ཉོ་སྤྱོད་པ་ཚུ་གིས་འབད་རུང་ཚོང་ཁང་དང་ཚོང་ཁང་གི་བར་ན་གོང་ཚད་ཚུ་ཁྱད་པར་ག་དེ་སྦེ་ཡོད་ག་ཚུ་ལྟ་རྟོག་འབད་དེ་དོགས་པ་རེ་བྱུང་པ་ཅིན་ཚོང་ཉོ་བའི་འབྱོར་འཛིན་ཚུ་བལྟ་དགོ་ཟེར་ཨིན་མས། གལ་སྲིད་ཉོ་སྤྱོད་པ་ཚུ་གིས་དོན་ཁུངས་དང་མ་འཁྲིལ་བའི་གོང་ཚད་རྐྱབ་ས་མཐོང་པ་ཅིན་དང་ཅ་ཆས་ཚུ་གི་གོང་ཚད་འཁྱོལ་ཏེ་མེད་པ་ཡང་ན་ཉོ་བའི་འབྱོར་འཛིན་མ་བྱིན་པ་ཅིན་ཐད་ཀར་དུ་དོ་འགྲན་དང་ཉོ་སྤྱོད་དབང་འཛིན་དང་གཅིག་ཁར་1214གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་འབྲེལ་ཡོད་མི་མང་གི་གསལ་བསྒྲགས་འདི་ལུ་གནས་ཏེ་རང་དང་གཞན་གཉིས་ཆ་ར་ཕན་ཐོགས་ཚུགསཔ་ བཟོ་ཐབས་ལུ་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་བཟོ་བཀོད་ཊ་ཡར་3་འགྲན་བསྡུར་འབད་མི་གཞི་རྟེན་བཟོ་སྐྲུན་དང་བཙུགས་སྒྲིག་གི་རིན་བསྡུར་བཙུགས་ཚེས་འདི་སྤྱི་ཟླ་བདུན་པའི་སྤྱི་ཚེས་31གི་དྲོ་པ་ཆུ་ཚོད་11ཚུན་ཕར་འགྱངས་འབད་ཡི་ཟེར་ཨིནམ་ད་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་31གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་ཕུན་ཚོགས་གླིང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ཁ་པར་གྱི་ཐོག་ལུ་ལེགས་སྦྱར་བ་གསུམ་གྱི་ས་སྟོང་ཡོད་ཟེར་ཨིན་མས། ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡིག་ཆ་ངོ་མ་སྦེ་མཐོ་རིམ་སློབ་གྲྭ་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་21གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.cst.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་བདག་སྐྱོང་འགོ་དཔོན་དང་གཅིག་ཁར་1716-0538དང་བདག་སྐྱོང་ལས་རོགསཔ་དང་གཅིག་ཁར་177553་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྒེར་སྡེ་ཚུ་གིས་ཧ་ཁ་ཧོ་ཀོ་བསུབ་ནི་དང་འཐུང་ཆུ་བཀྲམ་སྤེལ་ཞབས་ཏོག་བཙོག་འཐུང་མཐུད་འབྲེལ་ཉམས་བཅོས་ཁྲོམ་ལམ་གྱི་མེ་ཆུ་ཡུར་དང་མི་ལམ་ཉམས་བཅོས་ཁྲོམ་ཚོགས་མཛེས་ཆ་དང་ལྡནམ་སྦེ་བཞག་ནི་བཙོག་ཆུ་བཏང་ས་ཉམས་བཅོས་ལོ་ལྟར་སློབ་གྲྭའི་ནང་ཆས་ཉམས་བཅོས་ཚུ་གི་དོན་ལུ་རིན་བསྡུར་བཙུགས་གནང་ཟེར་ཨིན་མས། སྤྲོ་བ་ཡོད་མི་སྒེར་སྡེ་ཚུ་གིས་གྲོས་འཆར་ཡི་གུ་ཚུ་ཁ་གསལ་སྦེ་བཀོད་དེ་ཐིམ་ཕུག་ཁྲོམ་སྡེ་བཀོད་ཁྱབ་དྲུང་ཆེན་ལུ་སྤྱི་ཟླ་བདུན་པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་བཟོ་རིག་གཙོ་འཛིན་འགོ་དཔོན་ངོ་ཚབ་དང་གཅིག་ཁར་17272677དང་མཁོ་སྒྲུབ་འགོ་དཔོན་དང་གཅིག་ཁར་1784951་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། ང་བསོད་ནམས་ཨིན། ད་རིས་འབདཝ་ད་ང་ལོ་1་དང་ཟླཝ་4་ལས་བརྒལ་མ་ལང་། ཨིན་རུང་ང་གིས་ཁ་ཨ་ཙི་རེ་སླབ་ཤེས། དེ་འབདཝ་ད་ངེ་གི་བློ་འདི་ག་དེ་སྦེ་ཧ་གོ་ཚུགས་དོ་ག་མི་ཤེས་པས། མ་པ་ང་གིས་མནོ་བསམ་བཏང་ཐངས་དང་ཧ་གོ་ཐངས་ཚུ་ཉིནམ་གཅིག་བ་ཉིནམ་གཅིག་ཡར་དྲག་འགྱོ་དོ་བཟུམ་སྦེ་ཚོརཝ་མས། ཝའེ་ག་དེ་སྦེ་ཨིན་ན། ཁོང་ག་ར་ཁོང་རའི་གི་ལཱ་ནང་སེམས་ཡེངས་སྦེ་སྡོདཔ་མས། ང་ར་རྐྱངམ་གཅིག་སེམས་ཡང་མི་དགའ། ང་དང་གཅིག་ཁར་རྩེདམོ་རྩེ་སྦེ་སྡོད་མི་ཅིག་ཡོད་རུང་དགའ་ནི་མས། ཡ་ང་ནང་བརྩེ་བ་བསྐྱེད་མི་ཅིག་འདུག་ས། ང་གིས་མནོ་མི་འདི་ཁོང་གིས་ཧ་གོ་དོ་བཟུམ་ཅིག་འདུག། ཨའི་ངེ་གི་ཨ་པ་ཨིན་མས་ཏེ། ཧ་ཧ་དགའ་མི་དགའ། ང་ཁ་སླབ་མ་ཤེས་རུང་ངེ་གི་ཨ་པ་གིས་ང་དང་གཅིག་ཁར་རྩེདམོ་རྩེ་ཞབས་དར་རྐྱབ་འབདཝ་ད་ལུ་ང་གིས་རིག་པ་གསརཔ་ལེ་ཤ་ཐོབ་ཚུགསཔ་མ་ཚད་སེམས་ཡང་དགའཝ་མས། ཨ་ལོ་འདི་སྐྱེ་བའི་ཉིནམ་ལས་ར་རྩེདམོ་རྩེ་ནི་ལུ་སྤྲོ་བ་ལེནམ་ཨིན། ཕམ་ཚུ་གིས་འབད་རུང་ཨ་ལོ་ཚུ་དང་གཅིག་ཁར་རྩེད་རིགས་སྣ་ཚོགས་སྟོན་ཐོག་ལས་རྩེ་ནི་འདི་ཁག་ཆེ། དེ་གིས་སྦེ་ཁོ་གི་རྒྱུད་ལུ་རིག་རྩལ་གསརཔ་ལེ་ཤ་ཐོབ་ཚུགསཔ་མ་ཚད་རང་དང་ཨ་ལོ་གི་བར་ན་མཐུན་སྦྱོར་ལེགས་ཤོམ་འགྱོ་ནི་ལུ་ཡང་ཕན་ཐོགས་སྦོམ་སྦེ་ར་ཡོདཔ་ཨིན། ཨ་ལོའི་རིག་པ་གསལ་དྲགས་འགྱོ་ནི་གི་དོན་ལུ་རྩེདམོ་རྩེ་བཅུག་དགོ། ཨ་ལོའི་དགའ་བ་འདི་རང་གི་བདེ་སྐྱིད་ཨིན། Save the Children. འབྲུག་པི་ཨེན་བི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1་ལུ་དམིགས་བསལ་གྱི་ཡོངས་ཁྱབ་ཞལ་འཛོམས་ཚོགས་པའི་སྐབས་རའིཊ་ཤེར་བྱིན་ནི་གི་སྐོར་ལས་གྲོས་ཐག་བཅད་ཅི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་བགོ་བཤའ་རྐྱབ་མི་ཚུ་གིས་རང་སོའི་བགོ་བཤའ་ཐོབ་སྐལ་གྱི་དོན་ལུ་17612་015དང་774872823དེ་ལས་17584525གི་ནང་ལུ་འབྲེལ་བ་འཐབ་ནི་དང་ཡང་ན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་བཟུམ་སྦེ་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་འབྲུག་པི་ཨེན་བི་དངུལ་ཁང་ཚད་འཛིན་དང་གཅིག་ཁར་ཀླད་ཀོར་2325936གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.riseb.bt དང་www.risebl.org.bt དེ་ལས་www.drukpnbbank.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ག་ར་གིས་གོང་གི་གསལ་བསྒྲགས་འདི་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་གསར་བཏོན་འབད་ཡོད་པའི་འགྲུལ་འཕྲིན་ཨའི་ཕོན་ཚུ་ད་ལས་ཕར་བཀྲ་ཤིས་བརྒྱུད་འཕྲིན་ཚད་ནང་ལས་ཡང་ཐོབ་ཚུགས་ཟེར་ཨིན་མས། ག་དེམ་ཅིག་སྦེ་ཚོང་མགྲོན་པ་ཚུ་གིས་འགྲུལ་འཕྲིན་འདི་བཀྲ་ཤིས་བརྒྱུད་འཕྲིན་ཚད་ལས་མཁོ་སྒྲུབ་འབད་བ་ཅིན་ཁེ་ཏི་ཚུ་ཡང་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་19170MB ཐོབ་ཚུགས་ནི་དང་ཨི་སིམ་ཨེ་པཱལ་ཨེ་ཌབ་ཊར་ཕོན་ཀ་བར་དེ་ལས་སི་ཀི་རིན་པྲོ་ཊེག་ཊར་ཚུ་ཡང་སྟོང་པ་སྦེ་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་ཚོང་མགྲོན་པ་ཚུ་གིས་འགྲུལ་འཕྲིན་ཨའི་ཕོན་ཚུ་བཀྲ་ཤིས་བརྒྱུད་འཕྲིན་ཚད་ལས་མཁོ་སྒྲུབ་འབད་དེ་ཁེ་ཏི་ཚུ་ཐོབ་ཐབས་ལུ་སྤྲོ་བ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77ཀླད་ཀོར་ཀླད་ཀོར་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་གི་པེཇ་ཚུ་ནང་ལུ་གཟིགས་གནང་ཟེར་ཨིན་མས། རྗེ་ཀུན་ལ་སྙོམས་པའི་བཅོམ་ལྡན་འདས། སོན་བཟང་ཐོབ་པས་ངན་འགྲོའི་སྡུག་བསྔལ་སེལ། དུས་གསུམ་གནས་སའི་སངས་རྒྱས་བྱིན་གྱིས་བརླབས། པཎ་གྲུབ་ར་ཡི་ཡུལ་ལ་ཕྱག་འཚལ་ལོ། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་མོང་སྒར་རྫོང་ཁག་ཀ་ལ་སྤང་སྤྱི་འོག་ནང་ལུ་སྦེ་ཏེ་འབྲུག་ཚྭ་བཟོ་སྤེལ་ཁང་ཅིག་གཞི་བཙུགས་འབད་དེ་ཡོད་པ་ལས་བརྟེན་ཏེ་གིས་སྦེ་ཏེ་དེ་གིས་གཙོ་བོ་ར་ཏེ་ང་བཅས་ར་ཚྭ་བཟོ་དང་འབྲེལ་བའི་གི་ཏེ་ལཱ་འབད་མི་འདི་ཚུ་ལུ་དེ་གི་འཚོ་བའི་གནས་སྟངས་ནང་ལུ་འདི་ཚུ་ག་དེ་སྦེ་ར་ཕན་ཐོགས་ནི་ཨིན་ན། ད་ནཱ་ལས་ཕར་ང་བཅས་ར་སྤེལ་ཁང་གི་ཏེ་ཁ་ཐུག་ལས་འབད་དེ་འབད་ཟེར་རུང་འདི་ཚུ་གཞི་བཙུགས་འབད་ཞིནམ་ལས་ཚུར་ད་སྤྱིར་བཏང་ང་བཅས་ར་ཚྭ་བཟོ་དང་འབྲེལ་བའི་གི་ལཱ་འབད་མི་འདི་ཚུ་ལུ་སྦྱོང་བརྡར་གྱི་ཐད་ལས་འབད་རུང་ཁོང་ལ་ཁོ་ར་གི་རིག་རྩལ་གྱི་ཐད་ལས་འབད་རུང་ཏེ་འདི་ཚུ་ག་དེ་སྦེ་ར་ཏེ་ནཱ་ལས་ཕར་མཛད་ནི་ཨིན་ན། ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་དྲི་ལན་གྱི་ལས་རིམ་འདི་ཚུ་རྒྱང་བསྒྲགས་ཞུ་གེ་ཟེར་ཞུ་ནི། ཏེ་ད་རིས་ཀྱི་ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་ཏེ་ད་རེས་ཡང་ནཱ་གཞི་ཚོགས་ནང་ལས་བསོད་ནམས་རྒྱལ་མཚན་ཡོད་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་གི་ད་སྤེལ་ཁང་འདི་ག་དེ་སྦེ་གཞི་བཙུགས་འབད་ཡི་ག་ཏེ་དང་པ་ར་ཨ་ནི་ཅིག་སླབ་གནང་མི་ལགས། དྲི་བ་གི་ལན་མ་ཞུ་བའི་གི་ཧེ་མ་ར་ཏེ་ད་རིས་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་ཨ་ནི་བཟུམ་མའི་གི་གོ་སྐབས་ཅིག་ཏེ་གནང་འབདཝ་ད་ཏེ་ང་ར་གནམ་མེད་ས་མེད་སེམས་དགའ་ཡི་ཟེར་ཞུ་དོ་ལགས། ཏེ་ད་རིས་ང་ར་ཏཱ་ར་ཡ་ན་གི་ངོ་ཚབ་སྦེ་ནཱ་ཏེ་འོང་ཚུགས་མི་འདི་ཡང་ཏེ་ད་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་གོ་སྐབས་ཅིག་གནང་ནཱ་ལྷོད་ཅི་ཟེར་ཞུ་ནི། ད་ང་བཅས་མོང་སྒར་ས་གནས་འདི་ད་ཀ་ལ་སྤང་སྤྱི་འོག་ནང་ལུ་ད་འབྲུག་ཚྭ་བཟོ་སྤེལ་ཁང་ཏེ་དུས་ཅི་ཏེ་ཏཱ་ར་ཡ་ན་གཞི་བཙུགས་མཛད་དེ་གིས་སྦེ་ལོ་ངོ་20ལང་པའི་གི་དུས་སྟོན་དང་འབྲེལ་ཏེ་གིས་སྦེ་ཏེ་ད་མི་དབང་རྒྱལ་ཡུམ་ཨ་ཞེ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ཏེ་སྒོ་འབྱེད་མཛད་གནང་ཡི་ཟེར་ཞུ་ནི་ཨིན་ལགས། ཏེ་ད་ཚྭ་བཟོ་སྤེལ་ཁང་འདི་ཏེ་ད་ལྟོ་བཟུམ་ཅིག་འབད་དེ་འབད་བ་ཅིན་ཧེ་མ་ལས་ར་རོགས་རྒྱལ་ཡུམ་ཨ་ཞེ་རིན་པོ་ཆེ་གིས་ར་ཏེ་ད་གནམ་ལོ་2005ལས་ཨ་ནེམ་ཅིག་གི་ལོ་གྲངས་ལས་ར་ཏེ་ད་ཨ་ནི་བཟུམ་ལྟེ་བ་ཅིག་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་དགོ་པས་ཟེར། ཏེ་རོགས་ད་མི་རྒྱལ་ཡུམ་གྱིས་ཏེ་ཐུགས་བཞེད་གནང་། དེ་ལས་ད་ལས་འགུལ་ཕར་དང་ཚུར་ལས་འཚོལ་ཏེ་གིས་ར་ཏེ་ལོ་ངོ་ཏེ་ལེ་ཤ་ཅིག་ར་ཡར་སོ་ཡི་ལགས། ཏེ་ཨིན་རུང་ཡང་ཏེ་ ཏེ་ད་ཕར་ས་གོ་ནང་ལུ་འབད་དགོ་པའི་གི་ལཱ་འདི་ཚུ་ཏེ་ཧེ་མ་ལས་མཛད་གནང་ནུག་ཟེར་ཞུ་ནི་ཨིན་ལགས། ཏེ་ཕར་ལུ་ང་བཅས་ཀྱིས་ཏེ་ད་པར་ཤིང་གི་ད་བཙུགས་ནི་གི་ལས་རིམ་འདི་ཚུ་ཧེ་མ་ལས་ར་འགོ་འདྲེན་འཐབ། ཏེ་ད་རེས་བཟུམ་ཅིག་འབདཝ་ད་ཏེ་ད་ང་བཅས་ར་ས་གི་ཁ་ཐུག་ལས་རྒྱབ་སྐྱོར་མ་དངུལ་གྱི་རྒྱབ་སྐྱོར་གནང་སྦེ་ཏེ་ང་བཅས་ཕར་ལུ་ད་མཐུན་རྐྱེན་འདི་ཚུ་རྐྱབ་དགོ་མི་འདི་ཚུ་ག་ར་ཏེ་ད་ལྟོ་ཕར་ལུ་སྒྲུབ་སྟེ་གི་སྦེ་ཏེ་ད་འདི་དང་གཅིག་ཁར་ལུ་ང་བཅས་ཀྱི་ཏེ་ད་འཕྲུལ་ཆས་ཀྱི་འདི་ཚུ་ཡང་ག་ར་ཚངམ་སྦེ་ཏེ་ད་ལྟོ་ཕར་ལུ་མ་བཏུབ་བཏུབ་སྦེ་གཞི་བཙུགས་འབད་དེ་ཡོད་ཟེར་ཞུ་ནི་ཨིན། ད་ལྟོ་འབད་བ་ཅིན་ལགས། ད་ཚྭ་བཟོ་གི་སྤེལ་ཁང་ཟེརཝ་ད་ལུ་འདི་ད་ད་ལྟོ་ཚུན་ཚོད་མ་པ་ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་དེ་བཟུམ་མའི་གི་ད་དུས་རབས་མིན་འདུག་ཟེར་ཞུ་ནི་ལགས། ད་རེས་འབདཝ་ད་ལུ་ཨ་ནི་བཟུམ་མའི་གི་སྤེལ་ཁང་འདི་ཏེ་འགོ་དང་པ་གཞི་བཙུགས་འབད་འབདཝ་ད་ལུ་དེ་གིས་སྤྱིར་བཏང་མི་སེར་ལུ་དེ་ནང་ལུ་རིག་རྩལ་འདྲཝ་ཏེ་ང་བཅས་ར་གི་སྦྱོང་བརྡར་འདྲཝ་ག་ཅི་ག་ཅི་ར་འབད་ཚུགས་ག་ག་ཅི་ག་ཅི་འདྲཝ་ར་བྱིན་ཚུགས་ག་ཨ་ནི་ཅིག་སླབ་གནང་པ་ཅིན་ལགས། ལགས། ད་མ་གཞི་གི་ད་ཚྭ་བཟོ་གི་ལཱ་འདི་ང་བཅས་ར་ཏེ་ད་ཡོངས་གྲགས་ལུ་ང་བཅས་མོང་སྒར་རྫོང་ཁག་གི་ཏེ་རོགས་ཡར་ཁེངས་ཀྱི་ཏེ་མི་སེར་འདི་ཚུ་དེ་ལས་ང་བཅས་ར་གཞལམ་སྒང་རྫོང་ཁག་གི་འབད་དེ་འབད་རུང་ཏེ་ཁེངས་ཀྱི་མི་སེར་འདི་ཚུ་གིས་དུས་དང་ཕུ་ལས་ར་བཅའ་མར་གཏོགས་ཏེ་ནུག་པ་ལགས། ཚྭ་བཟོ་གི་ནང་ལུ། ཏེ་ཨིན་རུང་ཡང་ཏེ་ད་རྒྱལ་ཁབ་ཀྱི་འགྱུར་བ་དང་འཁྲིལ་ཏེ་གི་སྦེ་ཏེ་ཚྭ་བཟོ་གི་ལས་རིམ་འདི་ཚུ་ལོ་གཅིག་བ་ལོ་གཅིག་མར་ཉམས་འགྱོ་ནི་གུ་ལྷོད་ནུག་ལགས། ཏེ་ད་ལྷོད་དགོ་མི་འདི་ཡང་ཏེ་དང་པ་འདི་རྒྱལ་ཁབ་ཀྱི་གོང་འཕེལ་གྱི་ལཱ་མ་ཧེ་བཟུམ་ཅིག་ཐོན་འོངམ་ལས་བརྟེན་ཏེ་གི་སྦེ་འདི་ནང་ལུ་གཡོག་གི་གོ་སྐབས་མངམ་ཐོན། ལགས། ཏེ་ད་གཡུས་ཁ་གི་སོ་ནམ་པ་གི་མི་འདི་ཚུ་ཏེ་མང་ཆེ་ཤོས་ཅིག་ཏི་རུ་འབྱོར་པ་ཐོབ་ཚུགས་མི་གི་ཏེ་ལས་རིམ་འདི་ཚུ་ནང་ལུ་བཅའ་མར་གཏོགས་འབདཝ་ད་ཏེ་ཚྭ་བཟོ་ནང་ལུ་ངེས་ཏིག་བཅའ་མར་གཏོགས་མི་འདི་ཏེ་ང་བཅས་ར་ཕམ་རྒན་ཤོས་ཙང་ཙ་ཏེ་ཨ་ནི་སྦེ་ན་གཞོན་འདི་ཚུ་གིས་གནམ་མེད་ས་མེད་སྤྲོ་བ་ཅིག་བསྐྱེད་མ་ཚུགས། ཏེ་ཨ་ནེམ་ཅིག་སྦེ་ཏེ་ད་ལུས་སོ་ནུག། ཏེ་ཨིན་རུང་ཡང་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་རོགས་གཞུང་གི་ཁ་ཐུག་ལས་རྒྱབ་སྐྱོར་གནང་སྟེ་ཏེ་སྦྱོང་བརྡར་ཡང་ཁག་མ་འདྲཝ་ཅིག་ཧེ་མ་ལས་ར་མཛད་དེ་འདུག། ཏེ་རོགས་རྒྱབ་སྐྱོར་གཞན་དང་གཞན་ཏེ་ཡིག་ཚང་འདི་ཚུ་གིས་གནང་སྟེ་ར་འདུག། དེ་དང་གཅིག་ཁར་ལུ་ང་བཅས་ཏཱ་ར་ཡ་ན་གི་ཏེ་ལོགས་སུ་ཅིག་སྦེ་ཏེ་ད་ཏཱ་ར་ཡ་ན་གཞི་བཙུགས་འབད་བའི་གི་ནམ་དུས་ནང་ལུ་ར་ཏེ་ང་བཅས་ད་གྲོང་གསེབ་ཀྱི་མི་སེར་འདི་ཚུ་གཅིག་ཁར་ལཱ་གཅིག་ཁར་འབད་དེ་འོང་ནི་འདི་གིས་ཏེ་ད་ང་བཅས་ཀྱིས་སྤྲོ་བ་ཐེབས་ལེན་ཞིན་ན་ད་ཚྭ་བཟོ་འདི་ཧེ་མ་བ་དྲག་སྦེ་ཡར་རྒྱས་གཏང་དགོ་པས་ཟེར། ཏེ་ཨ་ནི་གུ་གཞི་བཞག་སྟེ་གི་སྦེ་ཏེ་ད་ཚྭ་བཟོ་སྦྱོང་བརྡར་སྤེལ་ཁང་ཅིག་ཕར་ལུ་གཞི་བཙུགས་འབད་དེ་གི་སྦེ་འདི་གིས་མ་འོངས་ང་བཅས་ར་འབྲུག་རྒྱལ་ཁབ་ནང་ལུ་ཚྭ་བཟོ་གི་ལས་རིམ་དང་ལས་སྣ་ག་ཅི་བརྩམས་ཏེ་འབད་རུང་ཨ་ནི་ལྟེ་བ་གིས་སྦེ་འགོ་འདྲེན་འཐབ་ཞིན་ན། ལགས། གཡོག་གི་གོ་སྐབས་སྤྲོད་ནི་ཡོད་རུང་ན་གཞོན་འདི་ཚུ་ལུ་འདི་ལྟེ་བ་འདི་གིས་སྦེ་འགོ་འདྲེན་འཐབ་ཞིན་ན་ཏེ་ཁོང་ལུ་གཡོག་གི་གོ་སྐབས་ཡང་ཕུལ་ཚུགས་ནི་མས། འདི་དང་གཅིག་ཁར་ང་བཅས་ར་དེང་སང་གི་འགྱུར་བ་དང་འཁྲིལ་ཏེ་གི་སྦེ་ད་ཚྭ་གི་ཅ་ཆས་འདི་ཚུ་ཡང་མ་འདྲཝ་སྦེ་དེང་སང་དང་འཁྲིལ་ཏེ་གི་སྦེ་ཏེ་ཨ་ནི་ཅ་ལ་འདི་ཚུ་ཡང་མ་འདྲཝ་མ་འདྲཝ་སྦེ་བཟོ་ཞིན་ན་ཏེ་ང་བཅས་ར་འབྲུག་རྒྱལ་ཁབ་མི་སེར་ཡོངས་ལུ་ཏེ་སྤྱན་འབུལ་ཕུལ་ནི་ཏེ་ཁོང་ལུ་ཚོང་འབྲེལ་འཐབ་ནི་གི་གོ་སྐབས་ཡང་ཏེ་སྦོམ་སྦེ་ར་ཡོད། ཏེ་ད་ལྟེ་བ་འདི་ཏེ་ད་ང་བཅས་ར་འབྲུག་རྒྱལ་ཁབ་ནང་ད་ལྟོ་བཟུམ་ཅིག་འབད་དེ་འབད་བ་ཅིན་ག་ར་ང་བཅས་ཏེ་ད་རུང་གཞུང་གི་ཁ་ཐུག་ལས་ཏེ་ད་ཁོང་ར་ཕྱག་ལཱ་མ་ཧེ་བཟུམ་ཅིག་ཡོད་ནི་འདི་གིས་ཏེ་མངམ་ར་ཁོང་གིས་རུང་འཛིན་སྐྱོང་འཐབ་ནི་ནང་ལུ་ཏེ་ཁོང་གིས་གཙོ་བོ་བཏོན་ཏེ། ཏེ་ཨིན་རུང་ཡང་ད་ཚྭ་བཟོ་གི་ནང་ལུ་ངེས་ཏིག་མར་ལཱ་འབད་མི་གཡུས་ཁ་གི་མི་སེར་འདི་ཚུ་གཅིག་ཁར་ཏེ་འབྲེལ་གཏོགས་དང་འབྲེལ་བ་འཐབ་མི་འདི་ཏེ་ད་ལྟོ་ང་བཅས་གཞུང་མིན་ལས་ཚོགས་ཏེ་ཏཱ་ར་ཡ་ན་ལུ་འགན་ཁུར་ཐེབས་སྦེ་ར་ཕོག་སྟེ་ཡོད། ཏེ་ང་བཅས་ཀྱིས་འབད་དེ་འབད་རུང་ཡང་མི་སེར་གྱི་དོན་ལུ་གཙོ་བོ་ཏེ་ད་ཁོང་ལུ་འོང་འབབ་ཅིག་ཏེ་ཡར་རྒྱས་གཏང་ནི་གི་དོན་ལུ་ཏེ་ད་ཕྱག་ལཱ་ཡང་ད་ལྟོ་ཚུན་ཚོད་གནང་སྟེ་ར་ཡོད། ཏེ་ད་ལས་ཕར་འབད་དེ་འབད་རུང་ལྟེ་བ་འདི་གིས་ཧེ་མ་བ་དྲག་སྦེ་ཏེ་ཁོང་གི་འཚོ་བའི་གནས་སྟངས་འདི་ཡར་རྒྱས་གཏང་ནི་གི་སྦྱོང་བརྡར་འབད་དེ་འབད་རུང་ཁག་མ་འདྲཝ་སྦེ་ཕུལ་ནི་གི། ད་ཨ་ནི་ཚུ་ལོག་ལྟ་མ་ཤུལ་ལས་ཞུ་གེ་ལགས། ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཨིན་ལགས། ད་ང་བཅས་ར་གི་ད་ལྟོ་ཚུན་ཚོད་ཀྱི་བར་ན་ལུ་བཟུམ་ཅིག་འབད་བ་ཅིན་ག་དེ་སྦེ་ང་བཅས་ཀྱིས་ཚོརཝ་སྨོ་ཟེར་བ་ཅིན་ད་ཚྭ་བཟོ་དང་འབྲེལ་བའི་གི་ད་ལཱ་འདི་ཚུ་འདི་མང་ཤོས་ཅིག་ང་བཅས་ར་གི་མཐའ་ཟུར་གྱི་གཡུས་ཚན་ནང་ལས་ཕར་སྡོད་མི་འདི་ཚུ་གིས་ད་ཁེངས་རིགས་ནང་ལས་ཕར་སྡོད་མི་གི་ད་མི་སེར་འདི་ཚུ་གིས་འདི་ཚུ་བཟོ་སྟེ་གི་སྦེ་ཏེ་ད་ལྟོ་ཚུན་ཚོད་དེ་སྦེ་ཏེ་ཐོན་ཁུངས་འདི་ཚུ་དེ་སྦེ་ཐོན་ས་མཐོངམ་ཨིན་མས་ལགས། ད་རེས་ལྟེ་བ་འདི་གཞི་བཙུགས་འབད་བའི་གི་ནམ་དུས་ལུ་ད་འདི་ནང་ལུ་ད་རེས་ལྟེ་བ་གི་ཁ་ཐུག་ལས་ཁོང་ལུ་རྒྱབ་སྐྱོར་འདྲཝ་ག་ཅི་ར་བྱིན་དོ་ག། རིག་རྩལ་གྱི་གོང་འཕེལ་འགྱོ་ནི་གི་དོན་ལས་འདི་ཚུ་རྒྱབ་སྐྱོར་འདྲཝ་ག་ཅི་ར་བྱིན་དོ་ག། ཨ་ནི་བཟུམ་མའི་གི་ད་འཆར་གཞི་ལས་རིམ་རེ་ག་དེ་སྦེ་ཡོད་ག་ཅིག། ལགས། ད་གཙོ་བོ་ར་ད་ལྟོ་ད་འཆར་གཞི་གི་ནང་ལུ་ལྷོདཔ་ད་ཏེ་ང་བཅས་ས་གི་ཁ་ཐུག་ལས་མ་དངུལ་གྱི་གྲོགས་རམ་འདི་ཏེ་ད་ཕར་ལྟེ་བ་གཞི་བཙུགས་འབད་ནི་རྐྱངམ་ཅིག་གུ་མེན་ལགས། ད་ཁོང་གི་ཁ་ཐུག་ལས་མི་སེར་ལུ་སྦྱོང་བརྡར་འབད་ནི་གི་གོ་སྐབས་ཏེ་ཨ་ནི་ལས་འགུལ་གྱི་ནང་ལས་སྤྲོད་དེ་ཡོད་ལགས། ཏེ་ད་འདི་དང་གཅིག་ཁར་ལུ་ཁོང་མི་སེར་ལུ་ཁོང་ར་གི་ད་ཚྭ་བཟོ་གི་ནང་ལུ་ཁག་ཆེ་བའི་གི་ཅ་ཆས་འདི་ཚུ་ཉོ་སྟེ་གི་སྦེ་ཏེ་ཁོང་ལུ་ཨ་ནི་སྦེ་སྤྲོད་དེ་ཡོད་ལགས། ཏེ་ད་ང་བཅས་མོང་སྒར་རྫོང་ཁག་བཟུམ་ཅིག་འབད་དེ་འབད་བ་ཅིན་ད་ལྟོ་རྒེད་འོག་གསུམ་གྱི་ནང་ལུ་ཏེ་ཁོང་སྡེ་ཚན་21ཡོད་ལགས། ལགས། ད་ཨ་ནི་སྡེ་ཚན་ཁལ་གཅིག་འདི་ཏེ་ད་ང་བཅས་ཚར་བཟོ་ལྟེ་བ་དང་གཅིག་ཁར་འབྲེལ་བ་འཐབ་སྟེ་ར་ཡོད། ཏེ་ཁོང་འདི་ཚུ་ལུ་ཏེ་ད་ལྟེ་བ་འདི་གྲུབ་མ་ཚར་ཚུན་ཚོད་ཀྱི་བར་ན་ལུ་ང་བཅས་ཁོང་ལུ་སྦྱོང་བརྡར་ཁག་ལེ་ཤ་སྦེ་བྱིན་ཏེ་ཡོད་ལགས། ཁོང་ལུ་ད་པར་ཤིང་བཙུགས་ནི་ལས་པར་ཤིང་གི་ལྕངམ་བཟོ་ནི་ལས་འགོ་བཙུགས་ཏེ་གི་སྦེ་ད་ཅ་ལ་བཟོ་ནི་གི་དེ་ལས་ད་པར་ཤིང་འདི་ཚུ་འཛིན་སྐྱོང་ག་དེ་སྦེ་འཐབ་ནི་ཨིན་ན་འདི་ཚུ་ཡང་ང་བཅས་ཀྱིས་དུས་ཚོད་ཐེབས་བཏོན་ཞིནམ་ལས་ཁོང་ལུ་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་སྦྱོང་བརྡར་འདི་ཚུ་ཁག་མ་འདྲཝ་སྦེ་སྤེལ། དེ་ལས་ང་བཅས་ལྟེ་བ་གི་སྐོར་ལས་ཡང་གོ་བ་བརྡ་སྤྲོད་འདི་ཚུ་ཁོང་ལུ་སྤེལ་ཏེ་གི་སྦེ་ད་མགྱོགས་པ་ར་མར་ལུ་ལྟེ་བ་ཅིག་གཞི་བཙུགས་འབད་ནི་ཨིན། ད་ལྟེ་བ་འདི་གིས་ཁྱོད་ལུ་ཏེ་མ་འོངས་ལུ་ཨ་ནེམ་ཅིག་ཁྱོད་ལུ་ཕན་ཐོགས་ཡོད་སྨ་རེ་ཟེར། ཏེ་ཁོང་ལུ་གོ་བ་བརྡ་སྤྲོད་སྤེལཝ་ད་མི་སེར་འདི་ཚུ་ཡང་གནམ་མེད་ས་མེད་ས་ལངས་ཏེ་གི་སྦེ་ཏེ་ད་ལྟོ་ཨ་ནེམ་ཅིག་གི་གནས་སྟངས་ནང་ལུ་ལྷོད་དེ་ཡོད་ལགས། ལགས་ལགས། ད་ཅི་ཨ་ནི་ཞུ་དགོ་པའི་འཕྲོ་མཐུད་དེ་ད་ལྟོ་ཚུན་ཚོད་ཀྱི་གནས་སྟངས་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་གི་ཚར་བཟོ་གི་ལཱ་འདི་ཚུ་འབད་བའི་གི་ནང་ལུ་ད་ཁོང་འདི་ནང་ལུ་ཏེ་ང་བཅས་ར་གི་ཏེ་ལག་ཤེསཔ་འདི་ཚུ་གིས་ཁོང་ཏེ་ལགཔ་གུ་བཀལ་ཏེ་གི་སྦེ་ར་དེ་སྦེ་བཟོ་སྟེ་གི་སྦེ་ད་ལྟོ་ཚུན་ཚོད་གནས་སྟངས་འདི་དེ་སྦེ་སྡོད་ནུག་པ་ལགས། ད་རེས་ལྟེ་བ་འདི་གཞི་བཙུགས་འབད་བའི་གི་ནང་ལུ་འདི་ནང་ལུ་ད་ང་བཅས་ར་གི་དེང་སང་གི་འགྱུར་བ་དང་འཁྲིལ་ཏེ་གི་སྦེ་ད་འདི་ཚུ་ང་བཅས་ར་གི་ཅ་ཆས་འདི་ཚུ་ག་ཅི་བཟོ་སྟེ་གི་སྦེ་དེ་སྦེ་ཞུ་རུང་ད་ང་བཅས་ར་འཕྲུལ་ཆས་འདི་ཚུ་བཙུགས་ཏེ་གི་སྦེ་ཏེ་དེ་སྦེ་བཟོ་བའི་གི་ཏེ་ད་རེས་གནས་སྟངས་འདི་དེ་སྦེ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རེས་ལྟེ་བ་གི་ཁ་ཐུག་ལས་འདི་ཚུ་འཕྲུལ་ཆས་འདི་ཚུ་ཡང་ཏེ་མཁོ་སྒྲུབ་འབད་དེ་གི་ཡོད་ག། ད་ནཱ་ལས་ཕར་ཕྱག་ལཱ་འདི་ཚུ་ག་ར་མང་ཤོས་ཅིག་འཕྲུལ་ཆས་གུ་བཀལ་ཏེ་གི་སྦེ་འབད་ནི་ཨིན་ན། ཨ་ནི་ཅིག་ལགས། ལགས། ད་ད་ལྟོ་གི་གནས་སྟངས་བཟུམ་ཅིག་ཏེ་བལྟ་འབད་བ་ཅིན་ཏེ་ད་ཚར་བཟོ་གི་ཅ་ཆས་ཅིག་བཟོ་ནི་གི་དོན་ལུ་མི་གཅིག་གིས་འགོ་འདྲེན་འཐབ་སྟེ་སྡོད་པས་ལགས། ལགས། ད་ཚར་འདི་ཡར་རི་ཁ་ལུ་འཐེན་ནི་ལས་འགོ་བཙུགས་ཏེ་གི་སྦེ་ཚར་བཞོ་ནི་དེ་ལས་ཏེ་ད་ཅ་ལ་མ་བཟོ་བའི་གི་ཧེ་མ་ལཱ་འབད་དགོཔ་འདི་ཚུ་ག་ར་མི་གཅིག་གིས་འབད་དེ་ཏེ་ཅ་ལ་འདི་མ་གྲུབ་ཚུན་ཚོད་ཀྱི་བར་ན་ལུ་མི་གཅིག་བཅའ་མར་གཏོགས་ཏེ་ར་སྡོད་འོང་པ་ལགས། ལགས། ཏེ་ཨ་ནི་གི་གནས་སྟངས་ཅིག་གུ་ཡོད་ལགས། ཏེ་ཚར་བཟོ་གི་ཏེ་གོང་ཚད་འབད་དེ་འབད་རུང་ད་ལྟོ་མི་མང་ཤོས་ཀྱིས་ར་ཏེ་ད་བསམ་འཆར་བསྐྱེདཔ་ཨིན་པས། ཚར་བཟོ་གནམ་མེད་ས་མེད་གོང་ཡང་ཏེ་མངམ་ཨིན་པས་ཟེར། ཏེ་ད་ཨིན་དགོ་མི་འདི་རྒྱུ་མཚན་ཨ་ནི་ལས་བརྟེན་ཏེ་ཨིན་ལགས། ལགས། ཏེ་ད་དུས་ཡུན་འདི་མངམ་འགོར་བ་ལས་བརྟེན་ཏེ་གི་སྦེ་ཏེ་གོང་ཚད་འདི་ཏེ་ད་ཨིང་སྐད་ནང་འབད་བ་ཀོསཊ་ཨོཕ་པྲོ་ཌག་ཤཱན་སླབ་མས། ཏེ་ཨ་ནི་འདི་ཏེ་ཡར་ཡོད་པ་ལས་བརྟེན་ཏེ་གི་སྦེ་གོང་ཚད་ཡང་ཏེ་ད་ཁྲིག་ཁྲི་གི་ཏེ་ཁོང་གཡུས་ཁ་གི་མི་འདི་ཚུ་གིས་རྐྱབ་ཨིན་པས། ད་ཨིན་རུང་ཡང་ད་ལྟེ་བ་འདི་གིས་ད་འཕྲུལ་ཆས་འདི་ཚུ་ལག་ལེན་འཐབ་ཐོག་ལས་འབད་དགོ་མི་རྒྱུ་མཚན་གཙོ་བོ་ར་ད་ཨ་ནི་སྔར་སྲོལ་གྱི་ལམ་ལུགས་འདི་ཏེ་ད་བཀོ་བཞག་ཞིནམ་ལས་ང་བཅས་ར་དེང་སང་གི་ལམ་ལུགས་དང་འཁྲིལ་ཏེ་གི་སྦེ་ལགས། མེ་ཤིན་འདི་ཚུ་ཅ་ཆས་འབད་དེ་འབད་རུང་མགྱོགས་པ་མགྱོགས་པ་བཟོ་ཚུགས་མི་གི། ལགས། དཔེར་ན་འབདན་ཚར་བཞོ་ནི་ལས་འགོ་བཙུགས་ཏེ་གི་སྦེ་ང་བཅས་འཕྲུལ་ཆས་ལག་ལེན་འཐབ་ཐོག་ལས་འབད་ནི་ཨིན་ལགས། ལགས། ད་ཨ་ནི་ལྟེ་བ་ནང་ལུ་ད་ང་བཅས་ཚར་བཞོ་ནི་གི་ད་འཕྲུལ་ཆས་དེ་ལས་ད་པར་ཤིང་འདི་ཚུ་ད་བཀག་ནི་གི་འཕྲུལ་ཆས་ཡོད་ལགས། ཏེ་འདི་ནང་དོན་ཉིད་ལས་ད་ང་བཅས་ཀྱི་ཁག་ཆེ་ཤོས་འདི་ར་ད་ཚར་བཟོ་གི་ཅ་ཆས་འདི་ཚུ་ཚེ་རིངམོ་སྦེ་དུས་ཡུན་མངམ་སྦེ་ལག་ལེན་འཐབ་ཐོག་བཟོ་དགོཔ་འདི་ཁག་ཆེ་ཡོད་པ་ལགས། ད་ཨ་ནི་བཟོ་ནི་གི་དོན་ལས་ད་སྨན་བཅོས་ཀྱི་ཏེ་ད་འཕྲུལ་ཆས་ལྷོད་དེ་ཡོད་པས་ལགས་ང་བཅས་ལྟེ་བ་ནང་ལུ། ད་གཙོ་བོ་ར་ང་བཅས་ཚར་བཟོ་ཟེརཝ་ད་མི་གི་སེམས་ཁ་ལུ་ར་ཏེ་ད་འདི་དུས་ཡུན་ཐུང་ཀུ་ཅིག་ལག་ལེན་འཐབ་བཏུབ་པའི་གི་ཚོར་བ་ཅིག་ག་ར་གིས་ཤརཝ་ཨིན་པས། ཏེ་ཨ་ནི་འབད་ནི་འདི་གིས་ད་ང་བཅས་ཨ་ནི་སྨན་བཅོས་འདི་ལེགས་ཤོམ་སྦེ་ང་བཅས་མཐར་ཕྱིན་སྦེ་ལྟེ་བ་གིས་འབད་ཞིནམ་ལས་མི་སེར་ལུ་ཏེ་ཨ་ནི་སྤྲོད་ཚུགས་པ་ཅིན་ཏེ་ད་ཨ་ནི་ཅ་ཆས་འདི་ཚུ་ཏེ་ཁོང་ར་ད་ལོ་མང་ཧེང་བཟུམ་ཅིག་ཏེ་ལོག་ཅི་ལོག་ཅི་ལག་ལེན་འཐབ་བཏུབ་པའི་གི་ཏེ་ཅ་ཆས་འདི་ཚུ་བཟོ་ནི་གི་དམིགས་པ་ཨིན་ལགས། ཏེ་ཨ་ནི་འབད་ནི་འདི་གིས་ད་དུས་ཚོད་འབད་དེ་འབད་རུང་མགྱོགས་པ་ཚང་ངེ་ཏེ་བཟོ་ནི་གི་ད་ཅ་ལ་མང་ཉུང་འབད་དེ་འབད་རུང་ད་ཨ་ཙི་མངམ་སྦེ་ལགས། ད་བཏོན་ཚུགས་པའི་གི་ཏེ་དུས་སྐབས་ཅིག་ད་ང་བཅས་ཀྱི་ལྟེ་བ་གིས་སྦེ་བཟོ་ཚུགས་པ་ཅིན་ཏེ་ཚར་བཟོ་གི་ཅ་ལ་གི་གོང་ཚད་འབད་རུང་ཏེ་རན་ཏོག་ཏོ་སྦེ་འགྱོ་ནི་གི་གོ་སྐབས་འདུག། ཏེ་མི་སེར་ལས་འབད་དེ་འབད་རུང་ཧེ་མ་དཀའཝ་སྤྱད་དོ་བཟུམ་སྦེ་ད་རེས་དཀའཝ་སྤྱད་མི་དགོ་ལགས། ལགས། ད་ག་ར་ལྟེ་བ་གིས་སྦེ་ཁོང་ར་ཏེ་མི་སེར་འདི་ཚུ་ཕར་ལྟེ་བ་ནང་འོང་། ད་ཁོང་ར་ཅ་ལ་མ་བཟོ་བའི་གི་ཧེ་མ་འབད་དགོ་མི་ལཱ་འདི་ཚུ་ག་ར་ལྟེ་བ་ནང་ལས་ད་ཞབས་ཏོག་ལེན་ཚུགས་པས་པ་ཁོང་གིས། ད་ག་དེ་སྦེ་སྨོ་ལགས། ད་དཔྱེ་བཟུམ་ཅིག་སྦེ་ཞུ་གེ་ལགས། ད་རྒེད་འོག་ཅིག་ནང་གི་ང་ར་ཚར་བཟོ་ནང་ལུ་ལཱ་འབད་མི་གི་མི་ངོམ་བཟུམ་ཅིག་ད་ང་ར་ཅིག་ཨིན་པ་ཅིན་ད་རིས་ང་གིས་ནཱ་ཏེ་ཕར་ཏེ་མོང་སྒར་རྫོང་ཁག་ད་ཀ་ལ་སྤང་གི་ཏེ་སྤྱི་འོག་ནང་ལུ་འོང་འདི་ནང་ལུ་ཏེ་ཚར་བཟོ་ལྟེ་བ་ནང་ལུ་ད་སྤེལ་ཁང་ནང་ལུ་འོང་སྟེ་གི་སྦེ་དེ་ལས་ང་གིས་འདི་ནང་ལུ་འོང་ཆོག་འོངམ་ཅིག་ལགས། དེ་ལས་ང་ར་གི་ཚར་བཟོ་གི་ལཱ་འདི་ཏེ་འབད་ནི་གི་ཏེ་འབད་ཆོག་མ་ཆོག་ག་དེ་སྦེ་ཨིན་ན། ཡང་ཅིན་འདི་ནང་ལུ་ཐོ་བཀོད་རེ་འབད་དེ་གི་སྦེ་ཏེ་འདི་ནང་ལུ་དེ་སྦེ་འཛུལ་ཞུགས་འབད་དགོ་ག་དེ་སྦེ་ཨིན་ལགས་ཨ་ནི་ཅིག། ད་ལྟོ་གི་གནས་སྟངས་ནང་ལུ་ང་བཅས་ཀྱི་ད་སྤེལ་ཁང་ནང་ལུ་ད་ཁོང་ང་བཅས་མོང་སྒར་རྫོང་ཁག་ནང་ར་སྡེ་ཚན་20ཡོད་ལགས། ལགས། ཏེ་ད་འདི་དང་གཅིག་ཁར་གཞལམ་སྒང་རྫོང་ཁག་ནང་ལུ་ད་སྡེ་ཚན་15དེ་ཅིག་ཡོད། ཏེ་ད་ཞབས་ཏོག་འདི་ང་བཅས་མོང་སྒར་རྫོང་ཁག་རྐྱངམ་ཅིག་མེན་ལགས། ད་གཞལམ་སྒང་རྫོང་ཁག་གི་ཚར་བཟོ་གི་བཅའ་མར་གཏོགས་མི་འདི་ཚུ་ང་བཅས་ཕར་ལྟེ་བ་ལུ་འོང་སྦེ་ཞབས་ཏོག་འདི་ཕུལ་ཚུགས་ལགས། ལགས། ཏེ་ད་ད་ལྟོ་ང་བཅས་ཀྱི་ནང་ལུ་ཡོད་མི་གི་སྡེ་ཚན་ཁོང་འདི་ཚུ་གིས་འདི་ད་མང་ཆེ་ཤོས་ཀྱིས་ཁོང་གིས་ཤེས་པ་ལགས། ལྟེ་བ་འདི་ད་ས་གནས་ག་ཏེ་ཨིན་ན། ལགས། ཏེ་ཞབས་ཏོག་ག་བཟུམ་ཅིག་ཁོང་གིས་ཐོབ་ཚུགས་ག། ཏེ་ད་ཁོང་ར་ཕར་ལྟེ་བ་ནང་འོང་ཞིནམ་ལས་ཏེ་ཁོང་གིས་ཧེ་མ་ལས་ར་ཕར་ ད་གཟིགས་ཞིབ་འབད་དགོ་ལགས། ལགས། ཏེ་ད་ལྟོ་ང་བཅས་ཀྱི་འོག་ལུ་ཡོད་མི་འདི་ཚུ་ཏེ་ག་ར་ང་བཅས་ཀྱིས་ད་འཐུས་མི་སྦེ་མེམ་བར་སྦེ་གཟིགས་དགོ་པས་ན་ལགས། མེམ་བར་སྦེ་གཟིགས་དགོ་ལགས། ལགས། འཐུས་མི་སྦེ་གཟིགས་དགོ། ཏེ་ང་བཅས་ཀྱི་སྡེ་ཚན་གྱི་འཐུས་མི་སྦེ་འོང་ཞིན་ན་དེ་ལས་རྐྱངམ་ཅིག་ང་བཅས་ཀྱིས་ལྟེ་བ་གི་ཞབས་ཏོག་འདི་ཕུལ་འོང་། ལགས། ཨིན་རུང་ཡང་ཏེ་ད་འཐུས་མི་མེན་རུང་ཡང་ང་བཅས་ཀྱིས་ཞབས་ཏོག་འདི་ཏེ་ཁོང་ལུ་སྤྲོད་ཚུགས་ལགས། ལགས། ཏེ་ད་ཁོང་མར་ལུ་ཏེ་ས་གོ་ནང་ལྟེ་བ་ནང་འོང་ཞིན་ན་མར་སྡོད་སྦེ་ཏེ་མར་ལུ་ཏེ་ལཱ་འབད་ནི་ཟེར་རུང་སྟབས་བདེ་ཏོག་ཏོ་ཨིན་ལགས། མར་ལུ་ཏེ་ཉལ་ཁང་འབད་དེ་འབད་རུང་ཏེ་མར་སྡོད་ས་གི་ས་གོ་ཡང་དགའ་ཏོག་ཏོ་ག་ཅི་ར་འབད་རུང་མཐུན་རྐྱེན་ཚངམ་སྦེ་མར་ལུ་ཡོད། ཏེ་ཁོང་ར་ཅ་ལ་རྒྱུ་མ་བཏུབ་ཚུན་ཚོད་མར་སྡོད་སྦེ་བཟོ་ནི་ཟེར་རུང་སྟབས་མ་བདེཝ་ག་ནི་མེད་ལགས། ལགས། ད་ལྟེ་བ་གིས་སྦེ་ཁོང་ལུ་ཞབས་ཏོག་ཕུལ་འོང་། དེ་ཨིན་རུང་ཡང་ཁོང་ལུ་འཐུས་ཏེ་ཨ་ཙི་རེ་ཕོག་སྟེ་སྡོད་འོང་ལགས། ལགས། ཏེ་ད་ལྟོ་འཐུས་ཀྱི་སྐོར་ལས་ང་བཅས་ཏེ་ལེགས་ཤོམ་ཅིག་སྦེ་ད་ལྟོ་ལེགས་ཤོམ་ཅིག་སྦེ་ཐག་བཅད་མ་ཚུགས། ཨིན་རུང་ཡང་ཏེ་མི་སེར་ལུ་ཏེ་ད་སྟབས་བདེ་ཏོག་ཏོ་སྦེ་ཏེ་ལགས། འཐུས་ཏེ་ཉུང་སུ་ཅིག་སྦེ་ཏེ་ཁོང་ལུ་ཏེ་བཀོད་ནི་གི་ཨ་ནི་སྦེ་ད་ལས་རིམ་འདི་ཚུ་སྒྲིག་སྟེ་ཡོད། ཏེ་ད་ཁོང་ར་གིས་མར་ལུ་ཏེ་ད་འོང་ཞིན་ན་ཅ་ལ་འདི་ཚུ་ག་ར་མར་ལུ་ལཱ་ཧེ་མ་ལས་འབད་དགོ་མི་ལཱ་འདི་ཚུ་མར་ལྟེ་བ་ནང་འབད། ཏེ་ད་འབད་ཚར་མི་འདི་ཚུ་ལོག་སྟེ་གཡུས་ཁར་འབག་སྦེ་ཏེ་ཁོང་ར་ཅ་ལ་ཡར་གཡུས་ཁར་བཟོ་ནི་ཟེར་རུང་སྟབས་བདེ་ཏོག་ཏོ་ཨིན་ལགས། ལགས། དེ་ཡང་ང་བཅས་ཀྱིས་ཞབས་ཏོག་ཕུལ་འོང་། ཏེ་ཅ་ལ་འདི་བཟོ་ཚར་སྦེ་ད་ལྟེ་བ་ནང་འོང་དགོ་ལགས་ལོག་སྟེ། ལགས། ཏེ་ཨ་ནི་འདི་ད་ཅ་ལ་གི་སྤུས་ཚད་དང་བཟོ་རྣམ་འདི་ཚུ་ག་དེ་སྦེ་འདུག་ག་ལགས། ཞིབ་དཔྱད་འབད་ཞིབ་དཔྱད་འབད་དགོ་སྨོ་ཚར་ཅིག་ལགས། ལྟེ་བ་གིས་ཞིབ་དཔྱད་འབད་འོང་། ཏེ་ད་ལྟོ་འདི་ང་བཅས་ཀྱིས་ད་ཅ་ལ་འབད་དེ་འབད་རུང་ཡང་ཏེ་བཟོ་རྣམ་མ་འདྲཝ་མ་འདྲཝ། སྤུས་ཚད་འདི་ཚུ་མ་འདྲཝ་མ་འདྲཝ་སྤུས་ཚད་འདི་ཚུ་ག་དེ་སྦེ་ཡོདཔ་ཨིན་ན། སྤུས་ཚད་འབད་དེ་འབད་རུང་མ་འདྲཝ་མ་འདྲཝ་སྦེ་ཐོན་འོང་མས་པ་ལགས་ང་བཅས། ལགས་ལགས། ཏེ་ད་ཚ་བཟོ་བཟོ་མི་འདི་ག་ཨིན་ན་མ་ཤེས། བཙོང་མི་སོ་སོ། བཟོ་མི་སོ་སོ། ཏེ་ད་ང་བཅས་ཀྱི་ལྟེ་བ་གི་དམིགས་པ་ཅིག་འདི་ད་རུང་ཚ་བཟོ་བཟོ་མི་མི་འདི་ཏེ་བཟོ་མི་གི་མིང་གཏམ་འདི་ར་སྟོན་དགོ་ཡོད་པ། ལགས་ལགས། ད་ཨ་ནི་གི་དམིགས་པ་ཅིག་ད་ང་བཅས་ཀྱིས་ཁོང་གི་སྤུས་ཚད་འདི་ལེགས་ཤོམ་སྦེ་ཏེ་ལོ་རིན་ཆད་མེད་པར་ཨ་ནི་སྦེ་སྟོན་ད་པ་ཅིན་ཁོང་ལུ་ང་བཅས་ཀྱིས་ཏེ་ད་ངོས་འཛིན་གྱི་རྟགས་མ་འདི་ཚུ་ང་བཅས་ལྟེ་བ་གིས་སྦེ་ཕུལ་ཞིན་ན་ཏེ་ད་ཁོང་ར་ཚོང་འབྲེལ་ག་ཅི་འཐབ་སྟེ་འབད་རུང་ལྟེ་བ་ལས་བརྒྱུད་དེ་གིས་སྦེ་ཏེ་འཐབ་ནི་གི་སྟབས་བདེ་ཏོག་ཏོ་སྦེ་ཏེ་ཨ་ནི་སྦེ་བཟོ་ནི་གི་ཏེ་རེ་བ་དང་སྨོན་ལམ་སྦོམ་སྦེ་ར་ང་བཅས་ཀྱི་ལྟེ་བ་གིས་བསྐྱེད་དོ། ཏེ་ད་མི་སེར་གྱིས་འབད་དེ་འབད་རུང་ཏེ་ཞབས་ཏོག་ལེགས་འོང་མནོ་བའི་གི་རེ་བ་སྦོམ་སྦེ་ར་ཡོད་ལགས། ད་ཁོ་ར་གི་རིག་རྩལ་འདི་ཚུ་མ་པ་ད་ལྟོ་ཁོ་ར་གིས་ད་སྔོན་མ་དང་ཕུ་ལས་ར་འགོ་བཙུགས་ཏེ་གིས་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་ད་འདི་ང་བཅས་ར་དང་པ་ལམ་སེལ་ལུ་ཡང་ཕན་ཐོགས་པའི་གི་ད་ཨ་ནི་ཅིག་ཨིན་མས་ལགས། ད་གཉིས་པ་གི་ཐད་ཁར་ལུ་བཟུམ་ཅིག་འབད་བ་ཅིན་ཏེ་ཁོ་ར་ད་ལྟོ་ཚུན་ཚོད་ཏེ་ལག་བཟོ་ཁོ་ར་གི་ཁ་ཐུག་ལས་དེ་སྦེ་ར་ཏེ་ང་བཅས་ར་གི་ཚ་བཟོ་དང་འབྲེལ་བའི་གི་ཅ་ཆས་ག་ཅི་ར་བཟོ་སྟེ་གིས་སྦེ་དེ་སྦེ་ཞུ་རུང་ཁོ་ར་དེ་སྦེ་ར་བཟོ་སྟེ་གིས་སྦེ་སྡོད་ནུག་པ་ལགས། ཕར་ལས་བུ་ཅིག་བརྒྱུད་དེ་གིས་སྦེ་ད་ལྟོ་ཚུན་ཚོད་ཀྱི་གནས་སྟངས་འབད་བ་ཅིན་དེ་སྦེ་སྡོད་ནུག་ལགས། ད་རེས་འབད་བའི་སྒང་ལས་ད་ང་བཅས་ར་གི་ཡོན་ཏན་འདི་ཚུ་ཡང་གསརཔ་ཐོན་ནི་མས་པ་ལགས། ང་བཅས་ར་གི་ཏེ་འབྲུག་ཚ་བཟོ་སྤེལ་ཁང་གི་ཁ་ཐུག་ལས་སྦྱོང་བརྡར་འདི་ཚུ་ཡང་མ་འདྲཝ་མ་འདྲཝ་ལེ་ཤ་བྱིན་ཚུགས་ནི་མས་པ་ལགས། ཨ་ནི་འབདཝ་ད་ལུ་སྦྱོང་བརྡར་འབད་བ་ཅིན་ག་ཅི་བཟུམ་ཅིག་བྱིན་ཚུགས་ག། སྦྱོང་བརྡར་བྱིན་མི་གི་ཁྱད་ཆོས་འདི་ཚུ་ག་དེ་སྦེ་ཡོད་ག། གཅིག་ང་བཅས་ར་གི་གཙོ་བོ་ང་བཅས་ར་ད་སྦྱོང་བརྡར་བྱིན་མི་གི་སློབ་སྟོན་པ་འདི་ཚུ་ཨིན་མས་པ་ལགས། འདི་ཚུ་ཡང་གནམ་མེད་ས་མེད་ཁྱད་ཆོས་དགོ་པས་པ་ལགས། ཁོང་གིས་རིག་རྩལ་ག་དེམ་ཅིག་ཤེསཔ་ཨ་ནེམ་ཅིག་ཕར་ཏེ་སྟོན་ཚུགས་པ་ཅིན་ཏེ་ཨ་ནེམ་ཅིག་ང་བཅས་ར་གི་ཅ་ཆས་ཀྱི་ཐད་ལུ་འབད་རུང་སྤུས་ཚད་དང་ལྡནམ་སྦེ་ཐོན་ནི་མས་པ་ལགས། ཨ་ནི་འབདཝ་ད་ལུ་སྦྱོང་བརྡར་བྱིན་མི་ད་ང་བཅས་ར་སློབ་སྟོན་པ་འདི་ཚུ་ཡང་ག་དེ་སྦེ་ཡོད་ག། ཨ་ནི་ཚུ་གསུང་གནང་། ད་ལྟོ་གི་ནང་ལུ་ལྷོདཔ་ད་ང་བཅས་ཀྱི་ཏེ་ད་སཱརཀ་གི་ཁ་ཐུག་ལས་རྒྱབ་སྐྱོར་གནང་མི་འདི་གིས་ཏེ་ང་བཅས་རྫོང་ཁག་གཉིས་ཀྱི་ནང་ལས་གཞལམ་སྒང་དང་ང་བཅས་མོང་སྒར་གྱི་རྫོང་ཁག་གཉིས་ཀྱི་ནང་ལས་ཏེ་ཁོང་མི་ངོམ་18་ཏེ་ང་བཅས་མར་ལུ་ཏེ་སྦྱོང་བརྡར་འབད་བར་བཏང་ཡི་ལགས། ལགས། ཏེ་མར་ལགས། ང་བཅས་ར་རྒྱ་གར་གྱི་རྒྱལ་ཁབ་ནང་ལུ་ཏེ་སྦྱོང་བརྡར་ཟླཝ་གཉིས་ཀྱི་ནང་ལུ་བཏང་ཡི། ལགས། ཏེ་ད་སྦྱོང་བརྡར་འདི་ཁོང་གིས་མངམ་ར་ང་བཅས་ཀྱི་ཏེ་ད་ཚ་བཟོ་གི་ནང་ལུ་ཅ་ལ་བཟོ་ནི་གི་ཏེ་སོ་སོ་འདི་ང་བཅས་ཀྱི་ཏེ་ད་ཀ་ཊི་དང་ཌི་ཊི་ད་ཕར་ནི་ཅར་ཟེར་སླབ་མས། ལགས། ད་ཨ་ནི་ཕར་ནི་ཅར་ནང་ལུ་གཙོ་བོ་བཏོན། ཏེ་གསུམ་པ་ཟེརཝ་ད་ང་བཅས་ཀྱི་ཏེ་ད་པ་ཤི་ལས་བརྟེན་པའི་གི་ད་ཁྱིམ་རྐྱབ་ནི་གི་ཀོན་སི་ཊ੍ᱨག་ཤཱན་གྱི་ནང་ལུ་ཡང་ཏེ་ང་བཅས་ཀྱིས་ད་ལས་རིམ་གསུམ་སྦེ་བཟོ་ཞིན་ན་ཏེ་ཁོང་མར་ལུ་བཏང་ཡི་ལགས། ལགས། ཏེ་ཟླཝ་གཉིས་མར་སྦྱོང་བརྡར་འབད་དེ་མ་ལས་རུང་ཏེ་ཁོང་ར་སློབ་སྟོན་པ་གི་ངོས་འཛིན་ཅིག་མ་ལས་ར་གནང་སྟེ་གིས་སྦེ། ལགས། ཏེ་ད་རེས་ནཱ་འབྲུག་རྒྱལ་ཁབ་ནང་ལུ་ང་བཅས་ལོག་སྟེ་ར་ཁོང་ལྷོད་དེ་ཡོད། ཏེ་ཁོང་ལྷོད་དེ་དོ་རུང་ཁོང་ར་གི་རང་ས་གི་ས་གོ་ནང་ལུ་སྦྱོང་བརྡར་ཁག་ལེ་ཤ་ཅིག་སྦེ་ང་བཅས་འགོ་འདྲེན་འཐབ་ཅི་ལགས་ཁོང་གི་དོན་ལུ། ཏེ་ཁོང་གིས་ཁོང་ར་གི་ས་གོ་ནང་ལུ་ཁོང་ར་གི་སྡེ་ཚན་ནང་ལུ་ཡོད་མི་གི་ཏེ་ཆ་རོགས་འདི་ཚུ་ལུ་ཁོང་གིས་ཏེ་མར་ལྷབ་མི་འདི་ཚུ་ནཱ་ཏེ་གོ་བརྡ་སྤྲོད་ཀྱི་ལས་རིམ་འདི་ཚུ་སྤེལ། ལགས། རིག་རྩལ་འདི་ཚུ་སྤེལ་ནི་གི་གོ་སྐབས་སྦེ་ཁོང་ལུ་ཕུལ། ཏེ་ད་ཨ་ནི་མི་ངོམ་18་འདི་ང་བཅས་ལྟེ་བ་ནང་ལུ་འཛུལ་ཞུགས་འབད་དེ་ཨིན་ཡོད་ལགས་ད་ལྟོ། ལགས། ཏེ་ད་ཁོང་འདི་ཚུ་ཏེ་ད་པར་མ་ནེནཊ་སྦེ་མེན་པར་ཏེ་ད་ང་བཅས་སྦྱོང་བརྡར་འོངམ་ད་འོངམ་ད། ལགས། ཏེ་ཁོང་འདི་ཚུ་ཏེ་བཀོད་རྒྱ་སྦེ་འབོ་ཞིན་ན། ལགས། ཏེ་ད་ལས་རིམ་འདི་ཚུ་ཨ་ནེ་སྦེ་འགོ་འདྲེན་འཐབ་ནི་གི་ཏེ་ལས་རིམ་འདི་ཚུ་ང་བཅས་ཀྱིས་བཟོ་སྟེ་ཡོད། ཏེ་ད་ཁོང་འབད་དེ་འབད་རུང་སློབ་སྟོན་པ་འདི་ཚུ་གིས་འབད་དེ་འབད་རུང་ཡང་ཏེ་ཁོང་ར་གནམ་མེད་ས་མེད་སེམས་དགའ་སྟེ་འདུག་ད་ལྟོ། ཏེ་ད་ཁོང་ར་གི་འོང་འབབ་བཟོ་ནི་གི་ ཏེ་གོ་སྐབས་ཅིག། གཉིས་པ་འདི་ཁོང་ར་གི་རིག་རྩལ་འདི་ཏེ་ཁོང་ར་གི་ནང་ན་ར་མ་བཞག་པར་ལགས། ཏེ་གཞན་མི་ལུ་སྤེལ་ནི་གི་གོ་སྐབས་ཅིག་ཏེ་ཨ་ནེ་སྦེ་ལྟེ་བ་གིས་སྦེ་བཟོ་སྟེ་གིས་སྦེ་ཏེ་ཁོང་ལུ་ཨ་ནེ་སྦེ་ཕུལ་ནི་ཨིན་ལགས། ད་ལགས། ད་མཚར་བཟོ་གི་འདི་ནང་ལུ་ད་ཐོན་ཁུངས་འབད་བ་ཅིན་ད་ཅ་ཆས་འབད་བ་ཅིན་ག་ཅི་ག་ཅི་ར་བཟོ་ཚུགས་པས་ག། ད་རེས་ལྟེ་བ་གཞི་བཙུགས་འབད་ཞིནམ་ལས་ཚུར་དོ་རུང་ར་ཏེ་ང་བཅས་ར་གི་ད་ནཱ་ལྟེ་བ་གི་ཁ་ཐུག་ལས་འབད་རུང་ད་སོ་སོ་སྦེ་མ་འདྲཝ་འདི་ཚུ་ཡང་སྟོན་ཚུགས་ནི་བཟུམ་ཅིག་མཐོང་མས་ག་ལགས། ལགས། ཐོན་ཁུངས་འདི་ཚུ་ག་དེ་སྦེ་ཅིག་ལགས། ལགས། ད་ང་བཅས་མཚར་བཟོ་གི་ནང་ལུ་བལྟ་སྦེ་གནས་སྟངས་བལྟ་སྦེ་འབདཝ་ད་ང་བཅས་ད་མི་སེར་མང་ཆེ་ཤོས་ཀྱིས་ཏེ་ད་གཟིགས་ཡང་གཟིགས་ཚུགས་འོང་། ཏེ་ད་ང་བཅས་ཀྱི་མངར་ཟས་ཀྱི་ཅ་ལ་རྐྱངམ་ཅིག་སྦེ་བཟོ་སྟེ་མེན་པ་ལགས། ལགས། ད་དཔེར་ན་འབདན་བང་ཅུང་ཨིན་པས། ཏེ་ད་ལག་ཅུང་ཨིན་པས། ད་ཨ་ནི་གཉིསཔོ་འདི་ཨ་ཙི་ཅིག་ཡང་འགྱུར་ཅིག་མ་འགྱོ་བས་ཟེར་ཨིན་ལགས། ད་ད་ལྟོ་མཚར་བཟོ་ནང་ལུ་བཅའ་མར་གཏོགསཔ་འདི་ལོ་མང་ཧེང་བཟོ་སྦེ་ཡར་སོ་ནུག། ལགས། འདི་ནང་ལུ་འབྲེལ་གཏོགས་འབད་མི་མིན་ནུག། ལམ་སྟོན་བསླབ་བྱ་བྱིན་མི་ག་ཡང་མིན་ནུག་པ་ལགས། ཏེ་ད་དེང་སང་དང་འཁྲིལ་བའི་གི་ཅ་ཆས་འདི་ཚུ་བཟོ་དགོཔ་མི་སེར་གྱིས་ཁག་ཆེཝ་འདི་མི་ཤེས་པས་ལགས། ལགས། ཏེ་ད་ཨ་ནི་མ་ཤེས་པ་ལས་བརྟེན་ཏེ་གིས་སྦེ་ད་མངར་ཟས་ཀྱི་ཅ་ལ་འདི་ཏེ་ཨ་ནེ་སྦེ་ར་ད་སྤུས་ཚད་འབད་དེ་འབད་རུང་བཟོ་རྣམ་འབད་རུང་ཨ་ཙི་ཅིག་ར་འགྱུར་ཅིག་མ་འགྱོ་བར་འདུག་པ། སྔར་ག་ཨིནམ་སྦེ་ར་ཨོ་ཏེ་ སྔར་ག་ཨིནམ་སྦེ་ར། ཏེ་ད་ཨ་ནི་ཅིག་ང་བཅས་ཀྱིས་ད་འགྱུར་ཅིག་འབད་ཚུགས་པ་ཅིན་ཟེར་ད་དམིགས་པ་འདི་ཨ་ནི་གུ་བསྐྱེད་དེ་ཨིན་ལགས་ལྟེ་བ་འདི་གིས། ཏེ་ཨ་ནི་འབད་ནི་འདི་གིས་ད་ང་བཅས་ཀྱི་ལས་རིམ་ཏེ་ད་མངར་ཟས་ཀྱི་ཅ་ལ་རྐྱངམ་ཅིག་བཟོ་མ་སྡོད་པར་ལགས། ཏེ་ང་བཅས་ར་དེང་སང་གི་ནང་ལུ་ཏེ་ད་ཅ་ལ་འབག་བཏུབ་པའི་གི་བཱསི་ཀེཊ་འདྲཝ་ཏེ་ཅ་ལ་བཀང་ནི་གི་ང་བཅས་སྨོ་ལགས་ཕུརུཊ་བཱསི་ཀེཊ་ལོ། ཏེ་ཨ་ནི་འདི་ཚུ་ཏེ་ཧེ་མ་བཟོ་བཟོཝ་མིན་ནུག་ལགས། ལགས། ཏེ་ད་ང་བཅས་ཀྱིས་བལྟ་སྟེ་འབད་རུང་ཡང་ཏེ་ཨ་ནི་ལས་འགུལ་འདི་གིས་གནམ་མེད་ས་མེད་ཕན་ཐོགས་འབྱུང་ནུག་ཟེར་ང་བཅས་ཀྱིས་ཏེ་ད་མཐོང་ཡང་མཐོང་ཚུགས་པས། ཏེ་ད་ད་རེས་ནངས་པ་ད་ནཱ་མར་ཀེཊ་ནང་འབད་དེ་འབད་རུང་ཡང་ཏེ་ཨ་ནི་ཅ་ལ་འདི་ཚུ་ལགས། ཏེ་ག་ར་གིས་ད་བསྣམ་ཡང་བསྣམ་ནུག་སྨོ། ཟེར་ཨ་ནི་འབད་ནི་འདི་གིས་ད་ང་བཅས་ཀྱི་ཧོངས་ལས་འབད་དེ་འབད་རུང་ད་དེ་བ་དྲག་པའི་གི་ཏེ་ཅ་ཆས་འདི་ཚུ་བཟོ་ནི་གི་ད་གཙོ་བོ་ར་ད་ང་བཅས་ཀྱི་མཚར་བཟོ་གི་ནང་ལུ་ད་མཚར་བཟོ་གི་ད་ཅ་ལ་བཟོ་ནི་གི་གཅིག། གཉིས་པ་འདི་ང་བཅས་ཀྱི་ཏེ་ད་ཕར་ནི་ཅར་ནང་ལུ་གཙོ་བོ་བཏོན་ནི་ཨིན་ལགས། ཏེ་ད་རྐང་ཁྲི་དང་སྒྲིག་ཁྲི་ཏེ་འདི་ཚུ་ང་བཅས་ཀྱིས་མ་འདྲཝ་མ་འདྲཝ་བཟོ་ཞིནམ་ཏེ་ད་པ་ཤི་ལས་བརྟེན་པའི་གི་ད་ང་བཅས་ཀྱི་པ་ལང་དེ་ལས་ད་སྒྲིག་ཁྲི་རྐང་ཁྲི་འདི་ཚུ་ཏེ་བཟོ་རྣམ་འབད་རུང་འཇའ་ཆི་ཆི་ཏེ་ཨ་ནི་འདི་ཚུ་ང་བཅས་ཀྱིས་ད་ནཱ་ཐིམ་ཕུག་བཟུམ་ཅིག་ནང་ང་བཅས་ཀྱིས་བསྐྱལ་ཚུགས་པ་ཅིན་ཏེ་ད་ག་ར་གིས་སྤྲོ་བ་ལེན་ནི་མས་པ་ལགས། ལགས། ཏེ་ད་ལྟོ་འབད་དེ་འབད་རུང་ང་བཅས་ཀྱིས་ཏེ་ད་ཚར་གསུམ་དེ་ཅིག་ར་ང་བཅས་ཀྱིས་ནཱ་ལུ་ཏེ་འགྲེམས་སྟོན་ནང་ལུ་བཅའ་མར་གཏོགས་ཡི་ལགས། ལགས། ཏེ་བཅའ་མར་གཏོགས་འབདཝ་ད་མི་གིས་ཝའི་ཨ་ནི་ཅ་ལ་འདི་ཧེ་མ་མཐོང་ར་མ་མཐོང་ཟེར། ལགས། ད་རེས་ད་ང་བཅས་ཏཱ་ར་ཡ་ན་གི་འགྲེམས་སྟོན་འབད་ས་གི་ས་ཁོངས་ནང་ལུ་ཨིན་ན་ལགས། ག་དེ་སྦེ་དེ་ནང་ལུ་ག་དེ་སྦེ་ནཱ་བུ་གིས་ད་ཚོང་འདི་ཚུ་ཡང་འབག་འོང་མི་གི་ལོ་རྒྱུས་མས་པ་ལགས། ལགས། ད་རེས་ང་བཅས་ར་གི་མཚར་བཟོ་དང་འབྲེལ་བའི་གི་ཅ་ཆས་འདི་ཚུ་འབག་འོང་འབདཝ་ད་ལུ་ག་དེ་སྦེ་འདུག་ལགས། ཨ་ནི་གནས་སྟངས་ཅིག། ད་ད་རེས་ཀྱི་འབདཝ་ད་ང་བཅས་ཀྱིས་ད་ཤོ་ཐེངས་གསུམ་ཡར་སོ་ཡི་ལགས། ལགས། ཏེ་ད་ང་བཅས་ཀྱི་ནད་ཡམས་ཐོན་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་འགྲེམས་སྟོན་ཏཱ་ར་ཡ་ན་གི་འགྲེམས་སྟོན་འདི་ཏེ་ལོ་གཉིས་གསུམ་དེ་ཅིག་ར་འགོ་འདྲེན་འཐབ་མ་ཚུགས། ལགས། ཏེ་ད་དུས་ཅི་ལས་འགོ་བཙུགས་ནང་ཏེ་ད་གནམ་མེད་ས་མེད་མི་སེར་འདི་ཚུ་ཡང་ས་ལང་སྟེ་ཏེ་བཀའ་དྲིན་དགའ་ཚོར་ཨ་ནི་སྦེ་བསམ་ཨིན་པས། ཏེ་ང་བཅས་ཀྱིས་འབད་དེ་འབད་རུང་ཏེ་ད་ན་ཧིང་ཤོ་ཐེངས་གཉིས་པ་འདི་ང་བཅས་ཀྱིས་ཨིན་ཧའུསི་སྦེ་སེ་ལེ་བྲེ་ཤཱན་ཆུང་ཀུ་ཅིག་འབད་ཡི་ལགས། ལགས། ཏེ་ད་ཕྱི་ཁ་གི་མི་འདི་ཚུ་ལུ་གནམ་མེད་ས་མེད་ཏེ་ཁྱབ་བསྒྲགས་མ་འབད་བར་ཞིནམ་ང་བཅས་ར་མར་ལྟེ་བ་ནང་ལུ་སྦེ་ཨ་ནི་སྦེ་ཡིག་ཚང་ནང་ལུ་སྦེ་འབད་ཡི། ཏེ་ཨ་ནི་འབདཝ་ད་ལུ་གནམ་མེད་ས་མེད་མི་གི་བསམ་འཆར་དང་དེ་ལས་ཏེ་ཁོང་གི་སྤྲོ་བ་དང་དང་སྣང་འདི་ཚུ་ཐེབས་སྦེ་ར་སྐྱེས་ཏེ་ལགས། ལགས། ཏེ་ད་རྐང་ཁྲི་ལོ་ཏེ་ང་བཅས་ཀྱི་པ་ལང་ལོ་ཏེ་ཨ་ནི་འདི་ཚུ་འདི་ཏེ་ད་པ་ཤི་ལས་ཨེམ་ཅིག་པ་ཤི་གིས་བཟོ་བཏུབ་ཟེར་མི་ཅིག་མནོ་བསམ་ར་མ་བཏང་མས་ལགས། ཁོང་གིས་མནོ་བསམ་ར་མ་བཏང་མས་པ་ལགས། ཏེ་ད་ང་བཅས་ཀྱི་ལས་འགུལ་གྱི་ཁ་ཐུག་ལས་ཨ་ནི་བཟུམ་སྦེ་བཟོ་ནཱ་སྤྱན་འབུལ་འབདཝ་ད་ཁོང་སེམས་ཁ་ལུ་ཚོར་སྣང་མ་འདྲཝ་ཅིག་ཝའི་པ་ཤི་གིས་སྨོ་རོགས་ཤིང་བཟུམ་སྦེ་ཨ་ནི་སྦེ་བཟོ་བཏུབ་ནི་མས་ཟེར། ལགས། ལྕགས་བཟུམ་སྦེ་ཨ་ནི་བཟུམ་སྦེ་ཐོན་བཏུབ་ནི་མས་ཟེར། ཁོང་གི་རེ་བ་ཡང་ཨ་ནི་བཟུམ་སྦེ་ཨིན་མས་པ་ལགས། ལགས། ད་ང་བཅས་ཀྱིས་འབད་དེ་འབད་རུང་ད་ཅ་ལ་འདི་བཟོ་ཚར་ཡི། ད་སྤུས་ཚད་གུ་ཤུགས་བཏོན་དོ་ལགས་ང་བཅས་ཀྱིས། ད་སྤུས་ཚད་འདི་མི་སེར་གྱིས་ཏེ་ད་ཤིང་གིས་འབད་ཚུགས་པ་པ་ཤི་གིས་ག་ཅི་འབད་མི་ཚུགས་ནི་ཟེར་མི་ཅིག། ཏེ་མི་སེར་གྱིས་འབད་དེ་འབད་རུང་ད་ཤིང་དང་འདྲ་འདྲ་སྦེ་ད་པ་ཤི་གི་ཅ་ཆས་འདི་ཚུ་ལས་སྤྲོ་བ་ཐེབས་སྦེ་ཏེ་ལེན་གནང་འོང་མནོ་བའི་གི་ཏེ་ང་བཅས་ཀྱི་ཧོངས་ལས་འབད་དོ་ག་ཏེ་གནམ་མེད་ས་མེད་རེ་བ་སྦོམ་སྦེ་ར་ཡོད། ཏེ་མི་སེར་གྱིས་འབད་དེ་འབད་རུང་ད་ང་བཅས་ར་འབྲུག་རྒྱལ་ཁབ་ཅིག་གི་ཏེ་ད་ག་ར་གིས་ཏེ་འདི་ནང་ལུ་གནམ་མེད་ས་མེད་རྒྱབ་སྐྱོར་མཛད་གནང་ཟེར་ཏེ་ང་བཅས་ཁ་ཐུག་ལས་ལགས། ཏེ་ཨ་ནི་ཞུ་ནི། ད་ཅི་ག་ཅི་གི་ཐད་ལུ་འབད་རུང་ང་བཅས་ར་གི་ཅ་ཆས་འདི་ཚུ་བཟོ་དོ་གི་འབད་ཞུ་རུང་ཐོན་ཁུངས་ག་ཅི་ར་ཡོད་དེ་གི་འབད་དེ་འབད་ཞུ་རུང་ང་བཅས་ར་གིས་ཤུགས་བཏོན་དགོཔ་ཅིག་ག་ཅི་འདུག་ཟེར་བ་ཅིན་མཇུག་མཐའ་མཇུག་ནང་ལྷོད་པའི་སྒང་ལས་ང་བཅས་ར་ཚོང་འབྲེལ་འཐབ་ནི་འདི་མས་པ་ལགས། ཚོང་འབྲེལ་འཐབ་ས་གི་ས་ཁོངས་ཅིག་ལེགས་ཤོམ་སྦེ་བཟོ་མ་ཚུགས་པ་ཅིན་ང་བཅས་ར་གིས་ནཱ་ག་དེམ་ཅིག་ཏེ་བཏོན་ཚུགས་ཚུགས་བཟོ་སྟེ་གི་འབད་དེ་འབད་ཞུ་རུང་ཏེ་གནམ་མེད་ས་མེད་ཅིག་ཏེ་དཀའ་ངལ་སྦོམ་ཅིག་འདི་ལས་བརྟེན་ཏེ་གི་ཐོནམ་ཨིན་མས་ལགས། ད་ཨ་ནི་འབདཝ་ད་ད་རིས་ད་ལྟོ་ཚུན་ཚོད་ཀྱི་གནས་སྟངས་ནང་ལུ་འབད་བ་ཅིན་ཏེ་ཁོང་མཚར་བཟོ་ནང་ཕྱག་ལཱ་མཛད་མི་འདི་ཚུ་གི་ཁ་ཐུག་ལས་ཚོང་འབྲེལ་ག་དེ་སྦེ་འཐབ་སྟེ་ནི་ག། ད་རིས་ཏེ་མཚར་བཟོ་སྤེལ་ཁང་གི་ཁ་ཐུག་ལས་སྤེལ་ཁང་འདི་གཞི་བཙུགས་འབད་ཞིནམ་ལས་ཚུར་ཚོང་འབྲེལ་འཐབ་ས་གི་ས་ཁོངས་འདི་ཚུ་ཡང་ག་དེ་སྦེ་བཟོ་སྟེ་ཡོད་ག་ཨ་ནི་ཅིག་ལགས། ད་ཧེ་མ་བཟུམ་ཅིག་འབད་དེ་འབད་བ་ཅིན་ཏེ་ད་ཁོང་གིས་མཚར་བཟོ་གི་ཅ་ལ་འདི་ཚུ་བཟོ་ཚརཝ་ཅིག་ར་རོགས་ཕྱི་ཁ་གི་མི་གཡུས་ཁ་ར་འོང་སྦེ་ཉོ་འབག་མས་པ། ལགས། ཏེ་ད་ཨིང་སྐད་ནང་འབད་བ་ཅིན་མི་ཌལ་མེན། ད་ཨ་ནི་མི་ཌལ་མེན་གྱི་ད་ཁེ་སང་མང་ཆེ་ཤོས་ཅིག་ཁོ་གིས་འབག་འགྱོཝ་མས་པ། ལགས་ལགས། དེ་རུང་ཅ་ལ་བཟོ་མི་ཉེ་ཏིག་འདི་ཨི་ཁར་ཨིན་མི་སྦེ་ཁེ་ཕན་དང་ཁེ་སང་མངམ་ར་ཁོང་ཐོབ་དགོ་པས་ལགས། གཞན་འབད་བ་ཅིན་ལགས། འོང་ལགས། ལགས། གཞན་འབད་བ་ཅིན། ཏེ་ད་ལྟོ་གི་གནས་སྟངས་འབད་བ་ཅིན་ཨ་ནི་སྦེ་ཁོང་གིས་ཨ་ནི་སྦེ་འབདཝ་ཨིན་པས། ཏེ་ད་ང་བཅས་ལྟེ་བ་གིས་ཏེ་ཨ་ནི་ལས་འགུལ་གྱིས་སྦེ་ཏེ་ཁོང་ལུ་ད་ང་བཅས་ཀྱིས་ཚོང་ལམ་གྱི་རྒྱབ་སྐྱོར་ཏེ་ཁག་ལེ་ཤ་ཅིག་ཕུལ་ལགས། ལགས། རྫོང་ཁག་ནང་ཕུལ། རྫོང་ཁག་གི་ཚེས་བཅུ་དང་འགྲེམས་སྟོན་ཡོད་པ་ཅིན་ཏེ་ཕར་ནང་ར་བཅའ་མར་གཏོགས། ཏེ་ང་བཅས་ཀྱིས་ཁོང་ལུ་ཏེ་འགྱོ་ནི་གི་ཟད་འགྲོ་ལས་འགོ་བཙུགས་ཏེ་གིས་མར་སྡོད་ནི་གི་ཏེ་ཟད་འགྲོ་ལས་འགོ་བཙུགས་ཏེ་གིས་སྦེ་ང་བཅས་ཀྱིས་ལས་འགུལ་གྱི་ཁ་ཐུག་ལས་ཕུལ་ལགས། ཏེ་ཕུལ་ཚར་སྦེ་ད་ཁོང་ར་གིས་མར་ལས་འོང་འབབ་ཐོབ་མི་འདི་ཁ་ཕར་རིལ་བ་ཁོང་ར་གི་ཏེ་འོང་འབབ་སྦེ་ལགས། ཏེ་ཨ་ནི་སྦེ་བཟོ་སྟེ་ཡོད། ཏེ་ད་ནཱ་རྒྱལ་ས་ལྟེ་བ་བཟུམ་ཅིག་འབད་དེ་འབད་རུང་ཐིམ་ཕུག་ཚེས་བཅུ་གི་སྐབས་ལུ་ཡང་ང་བཅས་ཀྱིས་ཏེ་གོ་སྐབས་ལེན་ཏེ་ནཱ་ལུ་འབད། ཏེ་ད་འགྲེམས་སྟོན་ཁག་གཉིས་གསུམ་ནང་ལུ་ར་ང་བཅས་ཀྱིས་བཅའ་མར་གཏོགས་ཅི་ལགས། ཏེ་བཅའ་མར་གཏོགས་འབདཝ་ད་ཚ་བཟོ་གི་ཅ་ལ་འདི་མེདཔ་མ་གཏོགས་ཡོད་པ་ཅིན་ཏེ་ད་ལྟོ་ར་ཏེ་བཙོང་ཚུགས་པའི་གི་ཏེ་ཅ་ཆས་ཅིག་ཨིན་པས་ཟེར་ཏེ་ཁོང་ར་མི་སེར་གྱིས་ཧ་གོ་ཡི། ཏེ་ད་ང་བཅས་ཀྱིས་འབད་དེ་འབད་རུང་ཡང་ཏེ་ཚོང་ལམ་གྱི་ནང་ལུ་ཏེ་ང་བཅས་ཀྱིས་ཁོང་ལུ་ཏེ་རྒྱབ་སྐྱོར་མ་བཏུབ་བཏུབ་སྦེ་ཕུལ། ཏེ་ད་ལས་ཕར་འབད་དེ་འབད་རུང་ལྟེ་བ་གིས་ཏེ་ཁོང་ལུ་ཚོང་འབྲེལ་གྱི་ཏེ་ད་དཔེར་ན་འབདན་ད་ང་བཅས་ཀྱིས་ཅ་ལ་འདི་ད་ཨ་ནི་བཟུམ་ཅིག་བཟོ་དོ་ཟེར་ལྟེ་བ་འདི་གིས་ཁོང་ལུ་ང་བཅས་ཀྱིས་འབྲུག་རྒྱལ་ཁབ་ཅིག་ལུ་ཁྱབ་བསྒྲགས་འབད་འོང་པ་ལགས། ད་ལྟེ་བ་གིས་ཅ་ལ་གསརཔ་ཨ་ནི་བཟུམ་ཅིག་བཟོ་སྟེ་ཡོད་མས་ཟེར། ལགས། ཏེ་ང་བཅས་ཀྱི་གདོང་དེབ་ཕེསི་བུཀ་ནང་འབད་དེ་འབད་རུང་ག་ཏེ་འབད་རུང་ད་ང་བཅས་ར་ད་ཡིག་ཚང་གི་ཁ་ཐུག་ལས་ད་ང་བཅས་ཀྱི་ད་ར་ལྟེ་བ་གི་ནང་ལུ་ང་བཅས་ཀྱི་ད་གདོང་དེབ་ཀྱི་ཨ་ནི་ཅིག་ཡོད་ལགས་པེཇ། ལགས། ད་ཚར་ཟེར་ཡོད་པས། ད་ཨ་ནི་ཚར་པེཇ་ནང་ལུ་ད་གཟིགསཔ་འདྲཝ་ཅིག་འབད་བ་ཅིན་ཅ་ལ་ག་ཅི་ག་ཅི་ཐོབ་ག་ག་ར་ཨ་ནི་ནང་ལུ་ལགས། གཟིགས་ཚུགས་ལགས། ལགས། ཏེ་ད་ཨ་ནི་ནང་ལུ་བཙུགསཔ་ཅིན་མི་སེར་གྱིས་ད་ང་བཅས་ལུ་བརྒྱུད་འཕྲིན་འོང་མས་པ་ཨོར་ཌར། ལགས། ད་ང་ལུ་ཅ་ལ་ཨ་ནི་བཟུམ་ཅིག་དགོ་པས་ཨ་ནི་བཟོ་ཚུགས་ག་ཟེར། ད་ལྟོ་འདི་ང་བཅས་ཀྱི་གནས་སྟངས་ནང་ལུ་ཁྲམ་ཁྲམ་ས་ཕར་ཏེ་ཅ་ལ་བཟོ་མི་འདི་ལུ་ཏེ་ཨ་ནི་སྦེ་འགྱོ་དོ་པ། ལགས། ད་དུས་ཚོད་གནམ་མེད་ས་མེད་ཅིག་མིན་འདུག། ཨ་ནི་འབད་ནི་འདི་གིས་དྲི་བ་ལོག་ད་འཕྲོ་མཐུད་དེ་ཅིག་ཞུ་གེ་ལགས། ད་རིས་ད་ཨ་ནི་བཟུམ་སྦེ་གི་ད་རིས་ནཱ་ཏེ་ང་བཅས་ར་ཚར་བཟོ་སྤེལ་ཁང་འདི་གཞི་བཙུགས་འབད་འབདཝ་ད་ལུ་སྤྱིར་བཏང་མི་སེར་འདི་ཚུ་གི་ཁ་ཐུག་ལས་ངོས་ལེན་ཅིག་ག་དེ་སྦེ་འདུག་ལགས། ད་རིས་ཨ་ནི་བཟུམ་སྦེ་གི་ད་མི་སེར་འདི་ཚུ་ལུ་ཡང་གོ་སྐབས་ཐོབ་ནི་མས། དེ་ལས་ཨ་ནི་འབདཝ་ད་ལུ་ངོས་ལེན་ཅིག་ག་དེ་སྦེ་འདུག་ག། སྤྱིར་བཏང་འདི་གི་ད་འཚོ་བའི་གནས་སྟངས་ལུ་ད་ལྟོ་ཚུན་ཚོད་ད་ཁོ་ར་གི་ཏེ་དེ་སྦེ་སྡོད་མི་འདི་གུ་ཏེ་འཚོ་བའི་གནས་སྟངས་གུ་ཡང་ག་དེ་སྦེ་ཕན་ཐོགས་ནི་ཨིན་ན་ཨ་ནི་ཅིག་གསུང་གནང་། ལགས། ད་མི་སེར་འདི་ཚུ་འདི་ད་ག་ར་འཚར་ལོངས་ཏེ་ཡོད་ལགས། ལགས། ད་ལྟེ་བ་འདི་གིས་ཏེ་ང་བཅས་ཀྱིས་གོ་བརྡ་སྤྲོད་ཡང་མ་བཏུབ་བཏུབ་སྦེ་འབད། ཏེ་ཁོང་གིས་འབད་དེ་འབད་རུང་ཝའི་ལྟེ་བ་ཨ་ནི་བཟུམ་ཅིག་ཡོད་དེ་འབད་བ་ཅིན་ང་བཅས་ཚོང་རྐྱབ་ནི་ཡང་འཇམ་ནི་མས་ཟེར། ཏེ་ད་ན་གཞོན་འདི་ཚུ་གིས་སྤྲོ་བ་བསྐྱེད་ནི་མས་ཟེར། ལགས། ད་ལྟོ་སྤྲོ་བ་མ་བསྐྱེད་མི་འདི་ག་ར་ང་བཅས་ར་མངར་སེལ་སྦེ་འབད་དགོ་ཡོད་པ། ལགས། མངར་སེལ་གྱི་ལམ་ལུགས་དང་འཁྲིལ་འབདཝ་ད་དུས་ཡུན་ཡང་མངམ་དགོ། ཚལ་མ་ནང་འགྱོ་དགོ་པས། ལགས། ཏེ་ད་ཨ་ནི་དཀའ་ངལ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ན་གཞོན་འདི་ཚུ་སྤྲོ་བ་བསྐྱེད་མི་བཏུབ་ཡོད་པ་ལགས། ན་གཞོན་འདི་ཚུ་ག་ར་རུང་ཁྲོམ་ཁ་ལས་ཕར་ལཱ་འཇམ་ཏོང་ཏོ་ཡོད་མི་ཙང་ཙང་འབད་དགོ་མནོ་མི་ཙང་ཙང་མས་སྨོ་ལགས། ད་ང་བཅས་ལྟེ་བ་གི་འཕྲུལ་ཆས་འདི་ཚུ་བཙུགས་འབདཝ་ད་ད་ན་གཞོན་འདི་ཚུ་སྤྲོ་བ་ཐོན་ནི་མས་པ་ལགས། ལགས། ད་ཁོང་ཧེ་མ་བཟུམ་སྦེ་དཀའཝ་སྤྱད་མ་དགོ་ནི་འདི་གིས་ལགས། ད་ག་ར་རུང་འཕྲུལ་ཆས་ཀྱིས་འབད་ད་ཉེ་ཏིག་ད་ཅ་ལ་བཟོ་ནི་རྐྱངམ་ཅིག་ལགཔ་གིས་ར་འབད་དགོ། ལགས། དེ་འབདཝ་ད་ཏེ་ད་ལཱ་གཞན་མི་ཁེ་གུ་བཏོན་འབད་དགོ་མི་འདི་ཚུ་ག་ར་རུང་ཏེ་འཕྲུལ་ཆས་འདི་གིས་འབད་ད་པའི་སྒང་ལས་ཏེ་ཁོང་ལུ་གནམ་མེད་ས་མེད་ཁེ་ཕན་སྦོམ་སྦེ་ར་ཡོད། ལགས། ད་དྲི་བ་མཇུག་སྦེ་དེ་ནང་ལུ་གོ་སྐབས་ཅིག་ཕུལ་གེ་ལགས། ད་རིས་ཏེ་ཚ་བཟོ་དང་འབྲེལ་བའི་གི་ཏེ་གཞན་ག་ཅི་ར་གསུང་ནི་ཡོད་རུང་ཅིག་ད་ང་བཅས་ར་གི་ད་རིས་ད་ཚ་བཟོ་དང་འབྲེལ་བའི་གི་ཅ་ཆས་འདི་ཚུ་བཟོ་བའི་སྒང་ལས་མང་ཤོས་ཅིག་དགོཔ་ད་ང་བཅས་ར་གི་རྒྱུ་ཆ་ངོ་མ་འདི་པགས་ཤིང་འདི་ཨིན་མས། ཨ་ནི་འབདཝ་ད་ལུ་འདི་ཚུ་ཡང་ག་དེ་སྦེ་འཛིན་སྐྱོང་འབད་དེ་གིས་སྦེ་བཙུགས་ནི་གི་འཆར་གཞི་ལས་རིམ་འདི་ཚུ་ག་དེ་སྦེ་མཛད་དོ་ག། ད་ཏེ་མཇུག་ཅིག་ལགས། ད་ང་བཅས་ཚ་བཟོ་གི་ནང་ལུ་ད་ལྟོ་ནཱ་གིས་གསུང་དོ་བཟུམ་ཨིན་ལགས། ད་གཙོ་བོ་ར་རྒྱུ་ཆ་འདི་དགོ་པས། ཏེ་ད་རྒྱུ་ཆ་འདི་ཏེ་གཅིག་ལས་བལྟ་བ་ཅིན་རུང་ཕྱི་རྒྱལ་ཁབ་ནང་ཡང་ཏེ་ཕྱིར་ཚོང་འབད་བའི་གི་ལོ་རྒྱུས་ཡང་གོ་དེས་ལགས། ལགས། ཏེ་ད་ང་བཅས་ར་འབྲུག་རྒྱལ་ཁབ་ནང་ཡང་ཁག་ཆེ་ས་ཕྱིར་ཚོང་འབད་དེ་གནམ་མེད་ས་མེད་སྟབས་མ་བདེཝ་ཅིག་འདུག། དེ་ཡང་གཟིགས་དགོཔ་ཅིག་ཁག་ཆེ། ད་ང་བཅས་ར་ནང་འཁོད་ནང་ཡོད་མི་གི་འདི་ཚུ་འདི་ང་བཅས་ཀྱིས་ཏེ་ཁོང་ལུ་ད་གོ་བརྡ་སྤྲོད་ལས་རིམ་འདི་ཚུ་སྤེལ་ཏེ་ཚ་འབད་དེ་འབད་རུང་འཛིན་སྐྱོང་ལེགས་ཤོམ་འཐབ་དགོ་མས་ཟེར། ཨ་ནི་སྦེ་འཐབ་དགོ་ཟེར། ཏེ་པགས་ཤིང་འབད་དེ་འབད་རུང་བཙུགས་ཐངས་ཨ་ནི་སྦེ་ཨིན་ཟེར། འབད་ཐངས་ཨ་ནི་སྦེ་ཨིན་ཟེར། ཏེ་ག་ར་ང་བཅས་ཀྱིས་ལམ་ལུགས་དང་ལམ་སྟོན་འདི་ཚུ་ཁོང་ལུ་མ་བཏུབ་བཏུབ་སྦེ་སྤྲོད། ཏེ་ཁོང་ར་གིས་འབད་དེ་འབད་རུང་པགས་ཤིང་ཧེ་མ་ཧེ་མ་དང་ཕྱདཔ་ད་ད་རེས་བཟུམ་ཅིག་འབད་དེ་འབད་བ་ཅིན་གནམ་མེད་ས་མེད་པགས་ཤིང་བཙུགས་ནི་ནང་ལུ་སྤྲོ་བ་ལེན་དེས་ལགས། མི་སེར་གྱིས་འབད་དེ་འབད་རུང་ཏེ་ཁོང་ར་གི་འོང་འབབ་གཙོ་བོ་འདི་ནང་ལས་ཨིན་ཟེར། ཏེ་ཨ་ནི་སྦེ་འབད་ནི་དེ་གིས་ད་ང་བཅས་ལས་འགུལ་གྱི་ཕན་ཏེ་ད་སྦོམ་སྦེ་ར་ཐོགས་ནུག་ཟེར། ཏེ་རོགས་གཞུང་གི་ཁ་ཐུག་ལས་ཏེ་རོགས་ཕོ་རེསཊ་གི་ཁ་ཐུག་ལས་གནམ་མེད་ས་མེད་རྒྱབ་སྐྱོར་གནང་སྟེ་ཏེ་རོགས་མི་སེར་གྱིས་ཡང་ཏེ་སྤྲོ་བ་ཐེབས་སྦེ་ར་ལེན་ཏེ་ཏེ་ད་ང་བཅས་གཞུང་མིན་ལས་ཚོགས་ཀྱི་ཁ་ཐུག་ལས་འབད་དེ་འབད་རུང་ཏེ་ད་གཞུང་དང་གཅིག་ཁར་མཉམ་འབྲེལ་སྦེ་ཏེ་ལཱ་འབད་ནི་གི་ཏེ་རེ་བ་དང་སྨོན་ལམ་སྦོམ་སྦེ་ར་ཡོད། ཏེ་གཞུང་གིས་འབད་དེ་འབད་རུང་ཏེ་ང་བཅས་ལུ་ཏེ་ད་ལྟེ་བ་ནང་ལུ་ད་ལྟེ་བ་རྒྱབ་སྐྱོར་ཅིག་ཏེ་ད་གཞུང་གི་ཧོངས་ལས་འབད་དེ་གནང་འོང་མནོ་བའི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ཏེ་ང་བཅས་ར་མོང་སྒར་རྫོང་ཁག་ཏེ་ཀ་ལ་སྤང་གི་ཏེ་སྤྱི་འོག་གི་ནང་ལུ་སྦེ་ད་དེ་ནང་ལུ་ ཏེ་འབྲུག་ཚར་བཟོ་སྤེལ་ཁང་ཅིག་གཞི་བཙུགས་འབད་དེ་ཡོདཔ་ལས་བརྟེན་ཏེ་གིས་སྦེ་དེ་གིས་ད་ལྟོ་ཚུན་ཚོད་ཀྱི་ཏེ་ང་བཅས་ར་ཏེ་ཚར་བཟོ་གི་ལཱ་འདི་ཚུ་ཏེ་ང་བཅས་ར་གི་ད་མི་གིས་ད་ང་བཅས་ར་ལགཔ་གིས་སྦེ་ར་ཏེ་དེ་སྦེ་བཟོ་སྡོདཔ་ཨིན་མས་ལགས། ད་རེས་འབད་བའི་སྒང་ལས་དེ་གི་འགྱུར་བ་དང་བསྟུན་ཏེ་གིས་སྦེ་ཏེ་འདི་ནང་ལུ་ཏེ་ང་བཅས་ར་ཏེ་སྤེལ་ཁང་གི་ཁ་ཐུག་ལས་འཕྲུལ་ཆས་འདི་ཚུ་ཡང་གཞི་བཙུགས་འབད་དེ་གིས་སྦེ་ད་ནཱ་ལས་ཕར་འདི་ཚུ་ཏེ་མ་བཏུབ་བཏུབ་སྦེ་བཟོ་སྟེ་གིས་སྦེ་ད་སྤྱིར་བཏང་ང་བཅས་ར་མི་སེར་གྱི་འཚོ་བའི་གནས་སྟངས་ནང་ལུ་ཡང་ཏེ་ཕན་སྦོམ་སྦེ་ར་ཐོགས་ཡོད་གི་ཏེ་ཐོགས་ནི་གི་ཏེ་དེ་སྦེ་རེ་བ་ཡོད་ཟེར་ཞུ་ནི་ལགས། ཏེ་ད་རེས་ཀྱི་ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ང་ཞ་ཡི་ཞ་ཡི་ག་ཅི་སྦེ་ཊེག་སི་སྒུག་དགོཔ་སྨོ། ཏེ་ཨ་ནི་ག་རི་འཇའ་ཆི་ཆི་འདི་ཁྱོད་དོན་ལུ་ར་མས། ཏེ་ཁྱོད་དགོ་པ་ཅིན་འདི་ང་ཡང་ཁྱོད་སེམས་ཀྱི་བདེ་བ་སྦེ་བཞག་ནི་ར་མས་ཏེ། ཟ་ཡི་ཁྱོད་ཀྱིས་ཁྲི་སྐུ་དང་ལྕགས་སི་རྒྱུན་འདི་བཞག་ད་ནེམ། ང་ནཱ་ཡིག་ཚང་གི་ཞལ་འཛོམས་ནང་ཕྱི་དོ་ས། ད་གི་ར་མ་ལང་། ང་བཅས་ཁྱོད་ར་ད་སྐྱེལ་བྱུང་། ཡ་ལ་མ་ག་ཅི་ཨིན་ན་ནི། ང་མ་པ་ལས་ར་ཕྱི་དོ་ས་ལགས། ད་དུས་ཚོད་ནང་མི་ལྷོད་ནི་མས་ཏེ། ལྷོད་འོང་ཟེར། ང་གིས་ཨ་ནི་ག་རི་འདི་ཤུགས་སྦེ་ར་འགྱོ་པས། ཁྲོམ་སྡེ་འགྲུལ་འཁོར་བཱསི་ཀེ་དོན་ལུ་ལམ་གྱི་གདམ་ཁ་འདུག་སྟེ། ང་ར་བཱསི་ནང་ཡར་སོང་མས། ངེའི་ག་རི་ཨ་ནི་བཟུམ་ལེགས་ཤོམ་བཞག་སྟེ་ཁྱོད་བཱསི་ནང་འགྱོ་ནི་ཡ། ཁྱོད་སྣུམ་འཁོར་ག་དེམ་ཅིག་འཇའ་ཆི་ཆི་རེ་ཏེ། སྣུམ་འཁོར་ཇེན་ཊལ་ཀ་ཐོག་ནང་ལས་མི་དགོ་ཤིག། ང་ར་ཡར་སོང་མས། ཨ་ལ་ཝའི། ཁྱོད་ཀྱིས་གདམ་འཐུ། ང་གིས་གདམ་ཁ་ཨིན། ཁྲོམ་སྡེ་འགྲུལ་འཁོར་བཱསི་འདི་གདམ་ཁ་དྲག་ཤོས་ཨིན། ཁྲོམ་སྡེ་འགྲུལ་འཁོར་བཱསི་ཚུ་གི་དོན་ལུ་འགྱོ་ལམ་སོ་སོ་སྦེ་ར་ཡོདཔ་ལས་སྣུམ་འཁོར་ཇེན་ཊལ་ཀ་ཐོག་ནང་ལུས་འོང་མནོ་བའི་གི་ཚ་གྱང་ག་ནི་ཡང་མེད། ད་ལྟོ་མོ་གིས་སླབ་དོ་བཟུམ་སྦེ་ཁྲོམ་སྡེ་འགྲུལ་འཁོར་བཱསི་ནང་བྱོན་ཏེ་ཞབས་ཏོག་སྤྱོད་གནང་། ཁྲོམ་སྡེ་འགྲུལ་འཁོར་བཱསི་གི་ལམ་འདི་དམིགས་བསལ་གྱི་དོན་སྨིན་ཅན་སྦེ་འགྲུལ་འཁོར་བཱསི་གི་འགྲུལ་ལམ་སྦེ་ལག་ལེན་འཐབ་དགོ། འགྲུལ་ལམ་འདི་ནང་ལས་གློ་བུར་ཉེན་འཚུབ་ཀྱི་སྣུམ་འཁོར། མེ་གསད་སྡེ་ཚན་གྱི་སྣུམ་འཁོར། སྣུམ་འཁོར་སྲུང་སྐྱོབ་བཀས་མ་དང་གནང་བ་ཡོད་པའི་སྣུམ་འཁོར་ཚུ་མ་གཏོགས་གཞན་སྣུམ་འཁོར་ཚུ་འགྲུལ་འཁོར་བཱསི་གི་འགྲུལ་ལམ་གྱི་གཡས་ཕྱོགས་ཀྱི་ལམ་ལས་བྱོན་ཏེ་བཱསི་གི་འགྲུལ་ལམ་འདི་ལག་ལེན་འཐབ་ནི་ལས་འཛེམ་དགོ། ཁྲོམ་ཁ་ལས་ཕར་ཉེས་སྤྱོད་མཁོ་ཆས་ཚུ་གི་གོང་ཚད་ཚུ་གོ་དོ་དང་བཀྲམ་སྤེལ་ལུ་རག་ལསཔ་ཨིན་རུང་ཁུངས་ལྡན་དང་མ་འཁྲིལ་བར་གོང་ཚད་ཡར་སེང་འབད་བ་ཅིན་ཉོ་སྤྱོད་ཉེན་སྲུང་བཅའ་ཁྲིམས་2012ཅན་མ་དང་འཁྲིལ་ཁྲིམས་འགལ་ཨིན་ཟེར་ཨིན་མས། དེ་འབདཝ་ལས་ཚོང་འབྲེལ་པ་ཚུ་གིས་འབད་རུང་ཞི་གཡོགཔ་ཚུ་གིས་དངུལ་ཕོགས་ཡར་སེང་འབདཝ་བཞིན་དུ་ཅ་རྣམ་གྱི་གོང་ཚད་སེང་མ་གནང་ཟེར་ཨིནམ་མ་ཚད་ཅ་ཆས་ཚུ་གི་ཐོག་ཁར་གོང་ཚད་ཚུ་བཅག་དགོ་ཟེར་ཨིན་མས། ཉོ་སྤྱོད་པ་ཚུ་གིས་འབད་རུང་ཚོང་ཁང་དང་ཚོང་ཁང་གི་བར་ན་གོང་ཚད་ཚུ་ཁྱད་པར་ག་དེ་སྦེ་ཡོད་ག་ཚུ་ལྟ་རྟོག་འབད་དེ་དོགས་པ་རེ་བྱུང་པ་ཅིན་ཚོང་ཉོ་བའི་འབྱོར་འཛིན་ཚུ་བལྟ་དགོ་ཟེར་ཨིན་མས། གལ་སྲིད་ཉོ་སྤྱོད་པ་ཚུ་གིས་དོན་ཁུངས་དང་མ་འཁྲིལ་བའི་གོང་ཚད་རྐྱབ་ས་མཐོང་པ་ཅིན་དང་ཅ་ཆས་ཚུ་གི་གོང་ཚད་འཁྱོལ་ཏེ་མེད་པ་ཡང་ན་ཉོ་བའི་འབྱོར་འཛིན་མ་བྱིན་པ་ཅིན་ཐད་ཀར་དུ་དོ་འགྲན་དང་ཉོ་སྤྱོད་དབང་འཛིན་དང་གཅིག་ཁར་1214གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་འབྲེལ་ཡོད་མི་མང་གི་གསལ་བསྒྲགས་འདི་ལུ་གནས་ཏེ་རང་དང་གཞན་གཉིས་ཆ་ར་ཕན་ཐོགས་ཚུགསཔ་བཟོ་ཐབས་ལུ་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་བཟོ་བཀོད་ཊ་ཡར་ཐི་རི་འགྲན་བསྡུར་འབད་མི་གཞི་རྟེན་བཟོ་སྐྲུན་དང་བཙུགས་སྒྲིག་གི་རིན་བསྡུར་བཙུགས་ཚེས་འདི་སྤྱི་ཟླ་7པའི་སྤྱི་ཚེས་31གི་དྲོ་པ་ཆུ་ཚོད་11ཚུན་ཕར་འགྱངས་འབད་ཡི་ཟེར་ཨིནམ་ད་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་31གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་ཕུན་ཚོགས་གླིང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ཁ་པར་གྱི་ཐོག་ལུ་ལེག་ཅར་པ་གསུམ་གྱི་ས་སྟོང་ཡོད་ཟེར་ཨིན་མས། ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡིག་ཆ་ངོ་མ་སྦེ་མཐོ་རིམ་སློབ་གྲྭ་ནང་ལུ་སྤྱི་ཟླ་7པའི་སྤྱི་ཚེས་20གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.cst.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་བདག་སྐྱོང་འགོ་དཔོན་དང་གཅིག་ཁར་1716-0538དང་བདག་སྐྱོང་ལས་རོགསཔ་དང་གཅིག་ཁར་17755313ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྒེར་སྡེ་ཚུ་གིས་ཧ་ཁ་ཧོ་ཀོ་བསུབ་ནི་དང་འཐུང་ཆུ་བཀྲམ་སྤེལ་ཞབས་ཏོག་བཙོག་འཐུང་འཐུས་སྦྱོར་ཉམས་བཅོས་ཁྲོམ་ལམ་གྱི་མེ་ཆུ་ཡུར་དང་མི་ལམ་ཉམས་བཅོས་ཁྲོམ་ཚོགས་མཛེས་ཆ་དང་ལྡནམ་སྦེ་བཞག་ནི་བཙོག་ཆུ་བཏང་ས་ཉམས་བཅོས་ལོ་ལྟར་སློབ་གྲྭའི་ནང་ཆས་ཉམས་བཅོས་ཚུ་གི་དོན་ལུ་རིན་བསྡུར་བཙུགས་གནང་ཟེར་ཨིན་མས། སྤྲོ་བ་ཡོད་མི་སྒེར་སྡེ་ཚུ་གིས་འབྲི་འཆར་ཡི་གུ་ཚུ་ཁ་གསལ་སྦེ་བཀོད་དེ་ཐིམ་ཕུག་ཁྲོམ་སྡེ་བཀོད་ཁྱབ་དྲུང་ཆེན་ལུ་སྤྱི་ཟླ་7པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་བཟོ་རིག་གཙོ་འཛིན་འགོ་དཔོན་ངོ་ཚབ་དང་གཅིག་ཁར་ 17272677 དང་མཁོ་སྒྲུབ་འགོ་དཔོན་དང་གཅིག་ཁར་1784951 ནང་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ། ང་བསོད་ནམས་ཨིན། ད་རིས་འབདཝ་ད་ང་ལོ་1 དང་ཟླཝ་4 ལས་བརྒལ་མ་ལང་། ཨིན་རུང་ང་གིས་ཁ་ཨ་ཙི་རེ་སླབ་ཤེས། དེ་འབདཝ་ད་ངེ་གི་བློ་འདི་ག་དེ་སྦེ་ཧ་གོ་ཚུགས་དོ་ག་མི་ཤེས་པས། མ་པ་ང་གིས་མནོ་བསམ་བཏང་ཐངས་དང་ཧ་གོ་ཐངས་ཚུ་ཉིནམ་གཅིག་བ་ཉིནམ་གཅིག་ཡར་དྲག་འགྱོ་དོ་བཟུམ་སྦེ་ཚོརཝ་མས། ཝའེ་ག་དེ་སྦེ་ཨིན་ན། ཁོང་ག་ར་ཁོང་རའི་གི་ལཱ་ནང་སེམས་ཡེངས་སྦེ་སྡོདཔ་མས། ང་ར་རྐྱངམ་གཅིག་སེམས་ཡང་མི་དགའ། ང་དང་གཅིག་ཁར་རྩེདམོ་རྩེ་སྦེ་སྡོད་མི་ཅིག་ཡོད་རུང་དགའ་ནི་མས། ཡ་ང་ནང་བརྩེ་བ་བསྐྱེད་མི་ཅིག་འདུག་ས། ང་གིས་མནོ་མི་འདི་ཁོང་གིས་ཧ་གོ་དོ་བཟུམ་ཅིག་འདུག། ཨའི་ངེ་གི་ཨ་པ་ཨིན་མས་ཏེ། ཧ་ཧ་དགའ་མི་དགའ། ང་ཁ་སླབ་མ་ཤེས་རུང་ངེ་གི་ཨ་པ་གིས་ང་དང་གཅིག་ཁར་རྩེདམོ་རྩེ་ཞབས་དར་རྐྱབ་འབདཝ་ད་ལུ་ང་གིས་རིག་པ་གསརཔ་ལེ་ཤ་ཐོབ་ཚུགསཔ་མ་ཚད་སེམས་ཡང་དགའཝ་མས། ཨ་ལོ་འདི་སྐྱེ་བའི་ཉིནམ་ལས་ར་རྩེདམོ་རྩེ་ནི་ལུ་སྤྲོ་བ་ལེནམ་ཨིན། ཕམ་ཚུ་གིས་འབད་རུང་ཨ་ལོ་ཚུ་དང་གཅིག་ཁར་རྩེད་རིགས་སྣ་ཚོགས་སྟོན་ཐོག་ལས་རྩེ་ནི་འདི་གལ་ཆེ། དེ་གིས་སྦེ་ཁོ་གི་རྒྱུད་ལུ་རིག་རྩལ་གསརཔ་ལེ་ཤ་ཐོབ་ཚུགསཔ་མ་ཚད་རང་དང་ཨ་ལོ་གི་བར་ན་མཐུན་སྦྱོར་ལེགས་ཤོམ་འགྱོ་ནི་ལུ་ཡང་ཕན་ཐོགས་སྦོམ་སྦེ་ར་ཡོདཔ་ཨིན། ཨ་ལོའི་རིག་པ་གསལ་དྲགས་འགྱོ་ནི་གི་དོན་ལུ་རྩེདམོ་རྩེ་བཅུག་དགོ། ཨ་ལོའི་དགའ་བ་འདི་རང་གི་བདེ་སྐྱིད་ཨིན། Save the Children. འབྲུག་པི་ཨེན་བི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལུ་དམིགས་བསལ་གྱི་ཡོངས་ཁྱབ་ཞལ་འཛོམས་ཚོགས་པའི་སྐབས་རའིཊ་ཤེར་བྱིན་ནི་གི་སྐོར་ལས་གྲོས་ཐག་བཅད་ཅི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་བགོ་བཤའ་རྐྱབ་མི་ཚུ་གིས་རང་སོའི་བགོ་བཤའ་ཐོབ་སྐལ་གྱི་དོན་ལུ་1761དང་7715དང་77487283 དེ་ལས་17584525གི་ནང་ལུ་འབྲེལ་བ་འཐབ་ནི་དང་ཡང་ན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་བཟུམ་སྦེ་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་འབྲུག་པི་ཨེན་བི་དངུལ་ཁང་ཚད་འཛིན་དང་གཅིག་ཁར་2235936གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.ricb.bt དང་www.rsebl.org.bt དེ་ལས་www.drukpnbbank.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ག་ར་གིས་གོང་གི་གསལ་བསྒྲགས་འདི་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་གསར་བཏོན་འབད་ཡོད་པའི་འགྲུལ་འཕྲིན་ཨའི་ཕོན་ཚུ་ད་ལས་ཕར་བཀྲ་ཤིས་བརྒྱུད་འཕྲིན་ཚད་ནང་ལས་ཡང་ཐོབ་ཚུགས་ཟེར་ཨིན་མས། ག་དེམ་ཅིག་སྦེ་ཚོང་མགྲོན་པ་ཚུ་གིས་འགྲུལ་འཕྲིན་འདི་བཀྲ་ཤིས་བརྒྱུད་འཕྲིན་ཚད་ལས་མཁོ་སྒྲུབ་འབད་བ་ཅིན་ཁེ་ཏི་ཚུ་ཡང་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་19170MB ཐོབ་ཚུགས་ནི་དང་ཨི་སིམ་ཨེ་པཱལ་ཨེ་ཌབ་ཊར་ཕོན་ཀ་བར་དེ་ལས་སི་ཀིརིན་པོརོ་ཊེཀ་ཊར་ཚུ་ཡང་སྟོང་པ་སྦེ་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་ཚོང་མགྲོན་པ་ཚུ་གིས་འགྲུལ་འཕྲིན་ཨའི་ཕོན་ཚུ་བཀྲ་ཤིས་བརྒྱུད་འཕྲིན་ཚད་ལས་མཁོ་སྒྲུབ་འབད་དེ་ཁེ་ཏི་ཚུ་ཐོབ་ཐབས་ལུ་སྤྲོ་བ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་7700ནང་ལུ་འབྲེལ་བ་འཐབ་ནི་དང་ཡང་ཅིན་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་གི་པེཇ་ཚུ་ནང་ལུ་གཟིགས་གནང་ཟེར་ཨིན་མས། ཐང་སྟོང་ལྕགས་ཀྱི་ལས་སྡེ་འདི་སྤུས་ཚད་ཅན་གྱི་ལྕགས་དང་སི་ཊིལ་གྱི་ཐོན་སྐྱེད་དྲག་ཤོས་ཚུ་ལག་ལེན་འཐབ་ཐོག་ལས་ལྕགས་ཀྱི་དྲ་མིག་བཟོ་སྐྲུན་འབད་མི་སྒེར་གྱི་ལས་སྡེ་དང་པ་ཨིན། ལས་སྡེ་འདི་གི་ཐོན་སྐྱེད་གཙོ་བོ་འབྲུག་གནས་ཚད་ལས་ཁང་གི་ཆ་འཇོག་གྲུབ་སྟེ་ཡོད། བརྡ་དོན་ཁ་གསལ་གྱི་དོན་ལུ་འགྲུལ་འཕྲིན་ཨང་179666617844444 གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱས་ཤིང་རྒྱས་པ་དེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ཨོ་རྒྱན་དབང་ཕྱུག་མཐའ་འཁོར་ཉམས་སྲུང་དང་ཞིབ་གསལ་སྤེལ་ཁང་དང་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱི་ཞིབ་དཔྱད་པ་ཚུ་གིས་རྒྱལ་ཁབ་ནང་སྔོ་ཤིང་གི་རིགས་གསརཔ་དགུ་ངོས་འཛིན་འབད་ཡོདཔ་ཨིན། རྒྱལ་ས་ལུ་རྒྱལ་ཡོངས་ཀྱི་འགྲོ་རྩལ་རྩེད་འགྲན་པ་གདམ་ཁ་རྐྱབ་ནི་གི་དོན་ལས་ཉིནམ་ལྔ་གི་རིང་འགྲན་བསྡུར་འགོ་འདྲེན་འཐབ་མི་དེ་ད་རིས་མཇུག་བསྡུ་ཡི། ཧེ་མའི་ཉིནམ་གཉིས་དེ་ཅིག་གི་རིང་ཆརཔ་མ་ཆད་པར་རྐྱབ་མི་དེ་གིས་རྒྱ་གར་བྱང་ཕྱོགས་ཁ་ཐུག་ལུ་མི་12དེ་ཅིག་ལུ་ཤི་རྐྱེན་བྱུང་ནུག། ད་གནས་ཚུལ་ཁ་གསལ། ཨོ་རྒྱན་དབང་ཕྱུག་མཐའ་འཁོར་ཉམས་སྲུང་དང་ཞིབ་གསལ་སྤེལ་ཁང་དང་ཏེ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱི་ཞིབ་དཔྱད་པ་ཚུ་གིས་རྒྱལ་ཁབ་ནང་སྔོ་ཤིང་གི་རིགས་གསརཔ་དགུ་ངོས་འཛིན་འབད་ཡོདཔ་ཨིན་མས། ཏེ་སྔོ་ཤིང་གི་རིགས་ཚུ་ཡང་རྒྱལ་ཁབ་ཀྱི་ས་གནས་ཁག་གི་ནགས་ཚལ་ཚུ་ནང་ལས་ངོས་འཛིན་བྱུང་ནུག། ཏེ་སྔོ་ཤིང་གསརཔ་ངོས་འཛིན་འབད་མི་དེ་གིས་མཐའ་འཁོར་ཉམས་སྲུང་དང་ཤུལ་ལས་ཞིབ་གསལ་ཚུ་འབད་བའི་སྐབས་ལུ་ཏེ་གནས་དེ་ཚུ་བཞག་ནི་ནང་ལུ་ཕན་ཐོགས་ཚུགས་ནི་ཨིན་མས། དེ་དང་གཅིག་ཁར་སྔོ་ཤིང་དེ་ཚུ་ས་གནས་ཀྱི་མི་སེར་ཚུ་གིས་ཨ་རྟག་ར་ལག་ལེན་འཐབ་སྟེ་ངོ་ཤེས་དོ་ཡོདཔ་ཨིན་རུང་ཏེ་ཤིང་གི་རིགས་དེ་ཚུ་གི་སྐོར་ལས་ཡིག་ཆ་ནང་བཀོད་མི་དེ་ད་རེས་འགོ་དང་པ་ཨིན་མས། ཏེ་རྒྱལ་ཁབ་ནང་དེ་བཟུམ་གྱི་སྔོ་ཤིང་ངོས་འཛིན་འབད་མི་དེ་གིས་འབྲུག་ལུ་སྐྱེ་ལྡན་གནས་སྟངས་ལེགས་ཤོམ་ཡོད་པའི་བརྡ་མཚོན་དང་ཏེ་རང་བཞིན་གྱི་རྐྱེན་ངན་ས་རུད་དང་ཆུ་རུད་ཚུ་ལས་ཉེན་སྲུང་འབད་ནི་ནང་ལུ་ཁག་ཆེཝ་སྦེ་ཨིན་མས། ལོ་གསར་སློབ་རིམ་གྱི་སློབ་ཕྲུག་ཚུ་ལས་འགོ་བཙུགས་ཏེ་ཨ་ལུ་གཞོན་སྐྱེས་ག་ར་གིས་དབང་པོ་སྐྱོན་ཅན་འབད་མི་ཚུ་ཏེ་མི་སྡེ་གྲངས་སུ་ངོས་ལེན་འབད་བཅུག་ནི་གི་དོན་ལུ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་ཁ་ཉིནམ་པར་དང་སྦྲགས་ཏེ་ཡོད་པའི་གི་ཀི་དེབ་གསུམ་གསར་བཏོན་འབད་ནུག། ཏེ་ཀི་དེབ་དེ་ཚུ་ཡང་དབང་པོ་སྐྱོན་ཅན་འབད་མི་དཔའ་བོ་ཚུ་གི་སྐོར་ལས་སྲུང་ཚུ་བྲིས་ཏེ་ཡོདཔ་ཨིན་མས། ཏེ་མཐོ་རིམ་གོང་མའི་ཤེས་ཚད་སྦྱང་མི་ཁལ་གཅིག་གཅིག་གིས་ཀི་དེབ་དེ་ཚུ་བྲིས་ཚར་ཚར་ལུ་ཟླཝ་དྲུག་འགོར་ཡོདཔ་ཨིན་མས། ཀི་དེབ་དེ་ཚུ་ཡང་འབྲུག་རྒྱལ་འཛིན་གཙུག་ལག་སློབ་སྡེའི་ལས་འགུལ་དང་འབྲེལ་ཏེ་བྲིས་བྲིསཝ་ཨིན་མས། ཏེ་ཀི་དེབ་ཆུང་ཀུ་The Little Princess ཟེར་མི་དེ་ནང་གཟུགས་ཐུང་སུ་འབད་མི་མི་ངོམ་ཅིག་གིས་གཟུགས་ཐུང་ཀུ་འབད་བའི་ན་ཟུག་དང་ཆ་རོགས་མེད་པར་ལུས་པའི་གི་སྡུག་བསྔལ་ཚུ་སེལ་ཚུགས་ཏེ་ཡོད་པའི་སྐོར་ལས་ཨིན་མས། དེ་ལས་Listening with Eyes ཟེར་མི་ཀི་དེབ་དེ་ནང་བསྟན་འཛིན་ཟེར་རྣམ་ཅོ་མ་གོ་མི་བུ་ཚ་གསལ་དྲགས་ཅིག་གིས་བརྡ་སྐད་ལྷབ་ཞིནམ་ལས་ལག་ཤེསཔ་ཅིག་འབད་དེ་ཁོ་ལུ་དགོད་བྲ་བཟོ་མི་དང་མེ་མེ་བཅུག་མི་ཚུ་ཡིད་ཆེས་བཅུགཔ་ཨིན་མས། དེ་བཟུམ་སྦེ་Yosel's Journey Finding My Voice ཟེར་མི་ཀི་དེབ་དེ་ནང་ཁ་སླབ་མ་ཤེས་མི་བུ་ཚ་ཅིག་གིས་སྙན་ཆ་དང་ཁ་སླབ་ནི་གི་སྨན་བཅོས་ཚུ་འབད་ཞིནམ་ལས་ཞབས་ཁྲ་འཐེན་ནི་དང་ཁ་སླབ་ནི་ཚུ་འབད་ཚུགསཔ་ཨིན་མས། ཏེ་ཡོ་སེལ་གྱིས་ཁ་སླབ་མ་ཤེས་མི་ཨ་ལུ་གཞན་མི་ཚུ་ལུ་ཡང་ཆ་རོགས་འབདཝ་ཨིན་མས། ལས་འགུལ་དེ་གི་འོག་ལུ་ཀི་དེབ་བསྡོམས་དྲུག་ཡོདཔ་ད་གསུམ་དེ་མགྱོགས་པ་ར་གསར་བཏོན་འབད་ནི་ཨིན་མས། These children living with disability must be included in the mainstream and དབང་པོ་སྐྱོན་ཅན་འབད་མི་ཨ་ལུ་ཚུ་ང་བཅས་རའི་མི་སྡེ་གི་གྲངས་སུ་བཙུགས་ཏེ་ང་བཅས་དང་ཅོག་ར་འཐདཔ་ཟེར་བརྩི་དགོཔ་ཨིན། ང་བཅས་ཀྱིས་སློབ་རིམ་དམའ་སུ་འབད་མི་ཨ་ལུ་ཚུ་ལུ་དམིགས་གཏད་བསྐྱེདཔ་ཨིན། ལོ་གསར་སློབ་རིམ་ལས་སློབ་རིམ་དྲུག་པ་ཚུན་ཚོད་རིག་པ་གསལ་བའི་དུས་ཚོད་འབདཝ་ལས་ཁོང་ལུ་ག་ཅི་སྟོན་རུང་སེམས་ཁ་ལུ་ཡུན་རིང་སུ་ཅིག་སྦེ་བཞག་ཚུགསཔ་ཨིན། The molding age. The children that are in the school, some of them are exposed to issues with disability. Maybe they have family member. སློབ་གྲྭ་ནང་ཡོད་པའི་ཨ་ལུ་ཚུ་ཁོང་རའི་བཟའ་ཚང་དང་ཆ་རོགས་ཚུ་བརྒྱུད་དེ་དབང་པོ་སྐྱོན་ཅན་དང་འབྲེལ་བ་ཡོད་མི་ཚུ་འོང་། ཁོང་མང་ཤོས་ཅིག་ལུ་དེ་བཟུམ་མའི་འབྲེལ་བ་མེདཔ་འོང་། དེ་འབདཝ་ལས་ཀི་དེབ་ཚུ་བྲིས་ཏེ་འབད་བ་ཅིན་ཨ་ལུ་ཚུ་གིས་དབང་པོ་སྐྱོན་ཅན་གྱི་གནད་དོན་ཚུ་ཧ་གོ་ཞིནམ་ལས་ངོས་ལེན་འབད་ནི་ནང་ཕན་ཐོགས། Accept disability, so the Bhutanese society will be definitely more inclusive. ལས་འགུལ་འདི་དབང་པོ་སྐྱོན་ཅན་དང་འབྲེལ་བའི་སྲུང་ཚུ་བྲི་ནི་གི་ནང་སེམས་ཤུགས་བྱིན་ནིའི་དོན་ལུ་ཡང་ཨིན་མས། We are hoping that the teachers who actually contributed to the stories for the books. ང་བཅས་ཀྱིས་འབད་བ་ཅིན་ཀི་དེབ་ཚུ་བྲི་མི་སློབ་དཔོན་ཚུ་གིས་ད་ལས་ཕར་ཡང་དབང་པོ་སྐྱོན་ཅན་དང་འབྲེལ་བའི་གནད་དོན་ཚུ་གི་སྐོར་ལས་ཀི་དེབ་ཚུ་འཕྲོ་མཐུད་དེ་ར་བྲི་བའི་རེ་བ་ཡོད། དེ་ལས་བརྟེན་ང་བཅས་ཀྱི་ལས་འགུལ་འདི་ཡང་ཡུན་བརྟན་སྦེ་བཞག་ཚུགས་ནི་ཨིན་མས། ང་བཅས་ཀྱིས་སློབ་གྲྭ་ནང་གི་སློབ་དཔོན་ཚུ་དང་མཉམ་འབྲེལ་འབད་དེ་ཀི་དེབ་མང་སུ་བྲི་བཅུག་ནི་ཨིན། With more books. We would like to collaborate with the teachers in the school to write more books and expand on this project. ཀི་དེབ་ཚུ་མགྱོགས་པ་ར་ཀི་དེབ་ཚོང་ཁང་ཚུ་ནང་ལས་ཐོབ་ཚུགས་ནི་ཨིནམ་ད་དེ་ཡང་དཔེ་སྐྲུན་གྱི་འགྲོ་སོང་རྐྱངམ་ཅིག་རྩིས་རྐྱབ་སྟེ་སྦེ་གོང་དམའ་སུ་སྦེ་ཐོབ་ཚུགས་ནི་ཨིན་མས། ད་རུང་ཀི་དེབ་ལྷག་མི་ག་དེ་མང་མང་ལུ་བཀྲམ་ནི་གི་དོན་ལས་ཡོངས་འབྲེལ་ནང་ལུ་ཡང་བཙུགས་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་གཞུང་བསྟན་སྲུང་དམག་སྡེ་དང་རྒྱལ་གཞུང་འབྲུག་གི་འགག་སྡེ་ནང་ལས་སྲོག་སྐྱབས་སྡེ་ཚན་གྱིས་ཏེ་ད་རིས་སྤ་རོ་ཤར་པ་ལུ་བ་ཆུ་ནང་ལས་སྐྱེས་ལོ་36ནང་ལུ་འབད་མི་ཕོ་སྐྱེས་ཅིག་གི་ཕུངམ་བཏོན་ནུག། ཏེ་གནས་ཚུལ་བྱུང་ས་དང་འཁྲིལཝ་ད་སྤ་རོ་ཁང་ཁུ་ལས་ཨིན་མི་ཚེ་འདས་ཕོ་སྐྱེས་དེ་གིས་ཏེ་ཁ་ཙ་ཕྱི་རུ་ལས་ག་སོང་མེདཔ་ཡར་སོ་ནུག་ཟེར་ཨིན་མས། ཏེ་ཡར་དང་མར་རྒྱུག་མི་ཚུ་གིས་ཕུངམ་དེ་ཆུའི་ཁ་ལས་ཕར་དིང་ཡོདཔ་སྦེ་མཐོང་བའི་ཤུལ་ལུ་ཁྲིམས་སྲུང་འགག་པ་ལུ་སྙན་ཞུ་འབད་ནུག། ཏེ་ཕུངམ་དེ་ཚེ་འདས་ཁོ་རའི་གི་བཟའ་ཚང་ཚུ་ལུ་རྩིས་སྤྲོད་ཡོདཔ་ཨིན་མས། པདྨ་དགའ་ཚལ་ལུ་ཁོ་ཐང་པ་དང་རྩེ་བར་གྱི་མི་སེར་ཚུ་གིས་ལོ་ཁལ་གཅིག་ལྷགཔ་ཅིག་གི་རིང་ཏེ་ཁོང་རའི་གི་ས་གོ་ནང་ལུ་རྩི་ནག་བཏང་ཡོད་པའི་འཁོར་ལམ་ཅིག་ཐོབ་པའི་རེ་བ་བསྐྱེདཔ་བསྐྱེད་ས་ར་ཐོན་ནུག། ཏེ་དེ་དང་བསྟུན་ཏེ་མགྱོགས་པ་ར་ཁོང་གི་རེ་བ་དེ་འགྲུབ་ཚུགས་ནི་ཨིནམ་ད་དེ་ཡང་ཀི་ལོ་མི་ཊར་28འབད་མི་འཁོར་ལམ་དེ་རྩི་ནག་བཏང་ཆོག་ཆོག་སྦེ་བཟོ་ཡོདཔ་ཨིན་མས། ཏེ་ལམ་དེ་རྫོང་ཁག་དེ་ནང་གི་ལམ་ཚུ་གི་གྲས་ལས་རྙིང་ཤོས་ཅིག་ཨིན་མས། ཏེ་ལམ་དེ་མགྱོགས་པ་ར་དམ་དྲག་ལས་འགུལ་ལུ་རྩིས་སྤྲོད་ནི་ཨིནམ་ད་ཏེ་མི་ཚུ་གིས་འབད་རུང་ལས་འགུལ་གྱི་ཁ་ཐུག་ལས་ལཱ་ཚུ་ཡང་ཚང་ནིའི་དོན་འབད་དོ་འོང་ཟེར་རེ་བ་བསྐྱེདཔ་ཨིན་མས། ལམ་འདི་བདའ་སྟེ་སྣུམ་འཁོར་སྦོམ་ཚུ་མ་གཏོགས་གཞན་མི་ཚུ་མི་ཐལ་དོ་ཡོདཔ་ཨིན་མས། ཏེ་མི་ཚུ་དང་འཁྲིལ་བ་ཅིན་ལམ་འདི་རྡོ་དཀར་འབག་མི་སྣུམ་འཁོར་སྦོམ་ཚུ་གིས་ལག་ལེན་འཐབ་མི་དང་བསྟུན་ཏེ་གནས་སྟངས་འདི་སྐྱོ་སུ་ཐལ་ཡི་ཟེར་ཨིན་མས། ལམ་གྱི་གནས་སྟངས་སྐྱོ་དྲགས་སྦེ་ཡོད་ནི་འདི་གིས་གནམ་བྱཱར་སྣུམ་འཁོར་བཏང་མི་ཚུ་ལུ་སྟབས་མ་བདེ་ཁག་ཁ་སྦེ་ཡོདཔ་ཨིན་མས། ལམ་ལེགས་ཤོམ་མེདཔ་ལས་སྟབས་མ་བདེཝ་འདི་དགུན་ལུ་ཡང་ཐོན་དོ་ཡོད་རུང་གནམ་བྱཱར་འདི་ཧེང་སྐལ་ར་ཐོནམ་ཨིན་མས། ལམ་འདམ་བག་ཁོག་ཁོག་བདའ་སྟེ་འགྱོ་བའི་སྒང་ལས་འཁོར་ལོ་གིས་ཡང་འགྲིལ་མི་ཚུགས་པས། དེ་འབདཝ་ལས་ང་བཅས་ཆ་ཁྱབ་འོང་འབབ་ཡང་བཟོ་མི་ཚུགས་པས། གཡུས་ཁའི་མི་ཚུ་གིས་ང་བཅས་ཀྱི་སྣུམ་འཁོར་ཚུ་གླ་ཁར་གནང་ཟེར་སླབ་མས། ཨིན་རུང་ལམ་བདའ་སྟེ་ཧོ་ཀ་ཚུ་ཡོདཔ་ལས་ཉེན་སྲུང་དང་ལྡན་སྦེ་འགྱོ་མི་ཚུགས་པས། ལམ་འདི་རྩི་ནག་མ་བཏང་པར་ར་ཡོདཔ་ལས་ཧོ་ཀ་གིས་གང་སྟེ་འདུག། ལམ་འདི་རྩི་ནག་བཏང་ད་པ་ཅིན་ང་བཅས་ལུ་ཕན་ཐོགས་ནི་ཨིན་མས། ལམ་གྱི་གནས་སྟངས་སྐྱོ་དྲགས་འབདཝ་ལས་ལམ་གྱི་མཐའམ་བདའ་སྟེ་སྡོད་མི་ཚུ་ལུ་ཡང་ཐོ་ཕོག་སྟེ་སྦེ་འདུག། སློབ་ཕྲུག་ཚུ་ཡང་སློབ་གྲྭ་ནང་ལམ་འདི་བདའ་སྟེ་འགྱོཝ་ལས་སྣུམ་འཁོར་ཚུ་འགྱོ་བའི་སྐབས་ཨ་ལུ་ཚུ་ལུ་རྡོ་རིལ་ནི་གི་ཉེན་ཁ་འདུག། དེ་གུ་ལམ་ཁ་ལས་ཐལཝ་ཐོན་མི་འདི་གིས་སྦོ་ལོགས་ཁར་སྡོད་མི་ཚུ་ལུ་ཡང་གནོད་པས། ལམ་གྱི་གནས་སྟངས་སྐྱོ་དྲགས་འབདཝ་ལས་ཚོང་ཁང་ནང་ཚོང་ཆས་འབག་འོང་ནིའི་དོན་ལུ་སྣུམ་འཁོར་ཚུ་གིས་ཡང་ཉན་མི་བཏུབ་པས། སྣུམ་འཁོར་ཚུ་ཁང་གི་ཐམས་ཅད་རང་ དུས་ཚོད་མང་ཤོས་ཅིག་ར་བཞེས་སྒོ་ཚུ་ཐལཝ་ནང་བཟའ་དགོ་པས། གནམ་དགུན་ལུ་ཐལཝ་ཧེང་སྐལ་ར་ཐོནམ་མས། ང་བཅས་ཀྱི་ལྕགས་ཤོག་ཚུ་ཡང་རྩ་ཆགཔ་མས། ཨིན་རུང་པདྨ་དགའ་ཚལ་ལུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འཁྲིལཝ་ད་ལམ་འདི་མགྱོགས་པ་ར་དམ་དྲག་ལས་འགུལ་ལུ་རྩིས་སྤྲོད་འོང་ཟེར་ཨིན་མས། ཏེ་ལས་ཁུངས་ཀྱི་ཁ་ཐུག་ལས་དམ་དྲག་ལས་འགུལ་ལུ་ལམ་རྩི་ནག་བཏང་ནི་འདི་གཙོ་རིམ་བཟུང་དགོཔ་སྦེ་སླབ་ནི་གི་ལཱ་འགོ་ཡང་འདུག། ལམ་འདི་གིས་ཁྱིམ་གུང་པ་100ལྷགཔ་ཅིག་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། གཞེས་ཧིང་ཤེམ་སྒང་ལས་རྒྱལ་ཁབ་ནང་གི་བྱཱ་གི་ཐོན་ཤུགས་བརྒྱ་ཆ་2མ་ལངམ་ཅིག་ལས་བརྒལ་བཏོན་མ་ཚུགསཔ་ལས་ཏེ་ད་རེས་ཐོན་ཤུགས་ཡར་སེང་བཏང་ནི་དང་མི་སེར་ཚུ་གི་ལྕོགས་གྲུབ་གོང་འཕེལ་བཏང་ནི་གི་ལཱ་ཚུ་འབད་དོ་ཡོདཔ་ཨིན་མས། ཏེ་ཀྲོང་རྒེད་འོག་རྟ་དཀར་སྦིས་གཡུས་ཚན་ནང་གནམ་གཤིས་འགྱུར་བ་དང་མཐུན་པའི་ཞིང་ཆུའི་མཐུན་རྐྱེན་ཅིག་རྐྱབ་ཡོད་མི་དེ་གིས་མི་སེར་ཚུ་ལུ་ཞིང་ཆུ་ལང་མ་ཚུགས་པའི་དཀའ་ངལ་ཐོན་ཡོད་མི་དེ་སེལ་ཚུགས་ནུག། ཏེ་ལས་འགུལ་འདི་མཐར་འཁྱོལ་ཚུགས་པ་ཅིན་རྫོང་ཁག་གི་ས་གནས་གཞན་མི་ཚུ་ནང་ལུ་ཡང་འགོ་འདྲེན་འཐབ་ནི་གི་འཆར་གཞི་འདུག། ཞིང་ཆུ་ལངམ་སྦེ་མེདཔ་ལས་ཨ་ནི་བྱ་གཞི་ཚུ་ཡང་ལོ་ལེ་ཤ་ཅིག་གི་རིང་ལུ་སྟོངམ་སྦེ་བཞག་ཡོདཔ་ཨིན་མས། ཨིན་རུང་ད་ལས་ཕར་དེ་སྦེ་མི་ལུས་ནི་ཨིན་མས། ད་རེས་ཞིང་ཚུ་ཆུ་ལྟེམ་ལྟེ་སྦེ་འབབ་སྟེ་ཡོདཔ་ད་དེ་ཡང་ཁ་ཙ་ཁ་ཉིནམ་མཇུག་བསྡུ་ཡོད་མི་རྟ་དཀར་སྦིས་ཞིང་ཆུའི་ལས་འགུལ་ལས་བརྟེན་ཏེ་ཨིན་མས། ཏེ་རྟ་དཀར་སྦིས་དང་རྟ་དམར་གྱི་མི་སེར་ཚུ་ལྕང་ལཱ་རྐྱབ་ནི་འགོ་བཙུགསཔ་ཅིག་ར་ཨིན་མས། མི་སེར་ཚུ་ཡང་དུས་ཅི་ལྕང་ལཱ་འདི་ཧེ་མ་བཟུམ་སྦེ་ཆར་ཆུ་ལུ་བརྟེན་ཏེ་རྐྱབ་མ་དགོ་པར་ཞིང་ཆུ་ལངམ་སྦེ་ཡོདཔ་ལས་བྱཱ་ཡང་ལོ་ལེགས་པའི་རེ་བ་བསྐྱེད་དེ་འདུག། སྔོན་མ་འབདཝ་ད་འདི་ད་དུས་ཅི་འདི་ཨ་ཙི་དྲག་པས་ལགས་སོ། སྔོན་མ་འདི་པུ་ར་ནང་ཐོན་ཨིན། ཏེ་དུས་ཅི་འདི་ནང་ཨ་ནི་རོགས་པྲོ་ཇེཀཊ་ཀྱི་ཨ་ནི་ཆུ་བཏོན་ཞིནམ་ལས་དོ་རུང་ནཱ་ལས་ཕར་ལྕང་རྐྱབ་མི་འདུག་ལགས། ཏེ་གནམ་མེད་ས་མེད་ཕན་ཐོགས་པས་ལགས་རོགས། སྔོན་མ་ཕྱདཔ་ད་འདི། ད་སྔོན་མ་འབད་བ་ཅིན་རོགས་ཏེ་ཆུ་ཨ་ནི་མ་བཏོན་པའི་གི་ནམ་འདི་ལུ་ཏེ་རོགས་ནཱ་ཚོད་ཚོད་འདི་ཚུ་ནང་བླུག་རུང་ཏེ་ཨ་ཙི་ད་འཐུང་ཆུ་གི་ཨ་ནི་ཆུ་གི་སྦེ་ཡུསི་འབད་དེ་ནུག་པ་ལགས་རོགས། ཨ་ནི་ཨ་ཙི་ད་དུས་ཅི་འདི་རོགས་ཨ་ནི་བཟུམ་མའི་ཆུ་པྲོ་ཇེཀཊ་ཀྱི་སྦེ་ཨ་ནི་སྦོམ་བཏོན་ནང་ཏེ་གནམ་མེད་ས་མེད་ཕན་ཐོགས་ནི་མས་ལགས་རོགས། ཚོད་ཚོད་ཀྱི་ད་དྲག་ཏེ་ག་ཅི་གི་ལཱ་འབད་རུང་སོ་ནམ་གྱི་ལཱ་ལུ་ཏེ་གནམ་མེད་ས་མེད་ཕན་ཐོགས་ནི་མས་ཞུ་ནི་མས། ན་ཧིང་ཞིང་གི་ས་ཅིག་ཆུ་བཏོན་འབད་ཚེ་ཅིག་ག་ཚེ་ཅིག་དཀའ་ངལ་འདི་ཐོན་སྦེ་ལྕང་ལཱ་རྐྱབ་མ་ཚུགས། དུས་ཅི་འདི་མ་པ་སྐོར་རྒྱབ་སྐོར་རྒྱབ་འབད་བ་ཅིན་ཏེ་ཁོང་ར་ཆུ་མར་རྒྱུག་ག་ཏེ་འགྱོ་ནི་མེདཔ་སྦེ་ཏེ་ལང་ནི་བཟུམ་ཅིག་འདུག་ལགས། ད་རེས་སློབ་ཕྲུག་ཚུ་གནམ་བྱཱར་གྱི་ངལ་གསོ་འབདཝ་ལས་སློབ་ཕྲུག་ཚུ་གིས་ཁོང་རའི་ཕམ་ལུ་ལྕང་ལཱ་རྐྱབ་ནི་གི་ནང་ལུ་ཆ་རོགས་འབད་དོ་ཡོདཔ་ཨིན་མས། ད་ང་གི་སམ་མར་ཝེ་ཀེ་ཤཱན་ནང་འདི་ག་ཅི་འབད་དོ་སླབ་ཅིན་སློབ་གྲྭ་ནང་ལས་ཧེ་ཏེ་ད་གནམ་བྱཱར་ལུ་ལྕང་ལཱ་གི་ལཱ་འདི་ཚུ་ལེན་སྦེ་ངེའི་ཕམ་གཉིས་ལུ་ཆ་རོགས་འབད་འབདཝ་ཨིན་ལགས། ཨེམ་ཅིག་འདི་ལཱ་ཁག་མི་བཏང་མས་ལགས། ག་ཅི་སྦེ་སླབ་པ་ཅིན་ཧེ་མ་ང་བཅས་ཆུང་ཀུ་སྦེ་སྡོདཔ་ད་ལུ་ལཱ་འབད་ནི་འདི་གིས་མས་ལགས། ད་རེས་ང་བཅས་ཨ་ནི་ལགས་ལྕང་ལཱ་རྐྱབ་ད་ལུ་འདི་ཨེམ་ཅིག་ཧད་མི་འོང་ལགས། སོ་ནམ་འགོ་དཔོན་ཚུ་དང་འཁྲིལ་བ་ཅིན་ཞིང་ཆུའི་གཡུར་བ་དེ་གིས་ཞིང་ག་ར་གི་ནང་ལུ་ཆུ་བཀྲམ་འོང་ཟེར་ཨིན་མས། ཏེ་ཡང་དུས་སྒང་ལས་རྟ་ཀ་བི་ཚུན་ཚོད་ཀི་ལོ་མི་ཊར་4་འབད་མི་ཞིང་ཆུའི་ལས་འགུལ་དེ་ལུ་དངུལ་ཀྲམ་ས་ཡ་9་ལྷགཔ་ཅིག་གནས་ཏེ་ཡོདཔ་ད་དེ་ཡང་སྔོ་ལྗང་གནམ་གཤིས་མ་དངུལ་གྱིས་རྒྱབ་སྐྱོར་འབད་ནུག། ཏེ་ལས་འགུལ་དེ་གིས་ཁྱིམ་གུང་པ་55་དེ་ཅིག་ལུ་ས་ཆ་ཨེ་ཀར་60་དེ་ཅིག་བཟའ་སྤྱོད་འབད་ནི་ནང་ཕན་ཐོགས་ནི་ཨིན་མས། རྟ་ཀ་བི་གཡུས་ཚན་འདི་གཞལམ་སྒང་ལུ་ལོ་ཐོག་དང་ཚོད་བསྲེ་ཚུ་བྱ་རྒྱུ་མེད་པར་བཏོན་ཚུགས་པའི་ས་གོ་ཅིག་སྦེ་ཆ་བཞགཔ་ཨིན་མས། ཏེ་དེ་འབདཝ་ལས་མི་སེར་ཚུ་གིས་ཡང་གཡུས་དེ་ནང་ཡོད་པའི་ཞིང་སྟོངམ་ཚུ་ག་ར་བཟའ་སྤྱོད་འབད་ནི་གི་ལཱ་འགོ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ཐིམ་ཕུག་ལྕང་གླིང་མི་ཐང་ནང་སྦེ་གནམ་བྱཱར་གྱི་ཕོ་སྐྱེས་ཀྱི་ལག་རྩེད་བོ་ལི་བོལ་གྱི་འགྲན་བསྡུར་ཅིག་འགོ་འདྲེན་འཐབ་མི་ནང་ལས་འབྲུག་ཨེལ་པི་དང་དུ་དུ་ཡུ་ནའི་ཊེཌ་ཟེར་མི་སྡེ་ཚན་གྱིས་རྒྱལ་ཁ་ཐོབ་ནུག། དེ་ཡང་ད་རེས་མཐའ་དཔྱད་འགྲན་བསྡུར་ནང་ལུ་སྡེ་ཚན་དེ་གིས་གསར་རྫོང་ཀྲེ་ཀརསི་ལས་རྒྱལ་ཁ་ཐོབ་ཡོདཔ་ཨིན་མས། ཏེ་འགྲན་བསྡུར་ནང་ལས་རྒྱལ་ཁ་ཐོབ་མི་སྡེ་ཚན་ཚུ་ལུ་རྒྱལ་རྟགས་དང་གཅིག་ཁར་དངུལ་རྐྱང་གི་གསོལ་རས་ཚུ་ཡང་བྱིན་ནུག། ཏེ་ལོ་ལྟར་འབྲུག་བོ་ལི་བོལ་ཚོགས་པ་གིས་འགོ་འདྲེན་འཐབ་མི་ཕོ་སྐྱེས་ཀྱི་འགྲན་བསྡུར་དེ་ནང་རྒྱལ་ཁབ་ནང་འཁོད་ལས་སྡེ་ཚན་10་གྱིས་གྲལ་ཁར་གཏོགས་ནུག། ཧེ་མའི་ཉིནམ་གཉིས་དེ་ཅིག་གི་རིང་ཆརཔ་མ་ཆད་པར་རྐྱབ་མི་དེ་གིས་རྒྱ་གར་གྱི་བྱང་ཕྱོགས་ཁ་ཐུག་ལུ་ཏེ་མི་12་དེ་ཅིག་ལུ་ཤི་རྐྱེན་བྱུང་ནུག། ཏེ་རྒྱ་གར་གནམ་གཤིས་སྔོན་བརྡ་ལས་ཁུངས་དང་འཁྲིལཝ་ད་ཏེ་དོ་རུང་ར་ད་ལས་ཕར་ཉིནམ་དག་པ་ཅིག་གི་རིང་ཏེ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་རུང་ལས་ཁུངས་ཀྱིས་སླབ་མི་ནང་ཁ་ཙ་རྒྱ་གར་གྱི་བྱང་ཕྱོགས་ཁ་ཐུག་ལུ་ཆརཔ་ཤུགས་སྦེ་རྐྱབ་མི་དེ་ཡང་ནུབ་ཕྱོགས་ཁ་ཐུག་ལུ་གནམ་གཤིས་ལེགས་ཤོམ་མེད་ནི་དེ་གིས་ཨིནམ་མ་ཚད་ཏེ་ལྡི་ལི་ལུ་ཡང་ཆརཔ་ཤུགས་སྦེ་རྐྱབ་མི་དེ་འགོ་དང་པ་ཨིནམ་སྦེ་བཀོད་ནུག། ཆརཔ་ཤུགས་སྦེ་རྐྱབ་མི་དེ་གིས་ཆུ་འཁྱིལ་ཏེ་སྣུམ་འཁོར་རྒྱུན་འགྲུལ་འཐབ་ནི་ལུ་དཀའ་ངལ་བྱུང་ཡོདཔ་ཨིན་མས། དེ་བཟུམ་སྦེ་མི་ཕར་ཚུར་འགྱོ་མི་3000་ལྷགཔ་ཅིག་ཡང་ལམ་གྱི་གནས་སྟངས་ལེགས་ཤོམ་མེད་པར་ལམ་བདའ་ཐོག་ལུས་ཡོདཔ་སྦེ་སྙན་ཞུ་འབད་ནུག། ཏེ་ཁྲོམ་ཚོགས་འདི་ནང་དུས་ཡུན་ཆུ་ཚོད་24་གི་ནང་འཁོད་ཆརཔ་མི་ལི་མི་ཊར་153་རྐྱབ་མི་དེ་སྤྱི་ལོ་1982་ལས་ད་ལྟོ་ཚུན་ཚོད་ཆརཔ་ཤུགས་སྦེ་རྐྱབ་མི་དེ་ད་རེས་འགོ་དང་པ་ཨིན་མས། ད་རུང་ཆརཔ་ཤུགས་སྦེ་མ་ཆད་པར་རྐྱབ་མི་དེ་གིས་གློག་མེ་གི་རྒྱུན་ལམ་ལུ་སྟབས་མ་བདེཝ་ཐོན་ཡོདཔ་ཨིན་མས། ཏེ་ཆརཔ་ལུ་བརྟེན་མི་ལུ་ཤི་རྐྱེན་བྱུང་མི་ཚུ་ཡང་གཅིག་ལྡི་ལི་ལུ་སྐྱེས་ལོ་58་ལང་མི་ཨམ་སྲུ་གཅིག་དང་རཱ་ཇ་སི་ཐན་ལུ་མི་བཞི་དེ་ལས་ཨུ་ཏར་པྲ་དེཤ་ལུ་ཨམ་སྲུ་གཅིག་དང་མོ་གི་ཨ་ལུ་ལོ་6་ལང་མི་བུམོ་གཅིག་དེ་བཟུམ་སྦེ་ཇམ་མུ་དང་ཀ་ཤི་མིར་ལུ་དམག་མི་གཉིས་ལུ་ཤི་རྐྱེན་བྱུང་མི་ཚུ་ཨིན་མས། དེ་དང་གཅིག་ཁར་རྒྱ་གར་གནམ་གཤིས་སྔོན་བརྡ་ལས་ཁུངས་དང་འཁྲིལཝ་ད་ད་རུང་རྫོང་སྡེ་དགུ་ལྷགཔ་ཅིག་ནང་ལུ་ཆརཔ་ཤུགས་སྦེ་ར་རྐྱབ་ནི་ཨིནམ་སྦེ་བཀོད་དེ་འདུག། ད་རུང་ལས་ཁུངས་ཀྱིས་ཀེ་ར་ལ་མངའ་སྡེའི་རྫོང་སྡེ་བཞི་ནང་ལུ་ཆར་ཆུ་ལུ་བརྟེན་ཉེན་སྲུང་དང་དྲན་པ་བསྟེན་སྡོད་དགོ་པའི་སྐོར་ལས་ཉེན་བརྡ་ཡང་འབད་ནུག། དེ་བཟུམ་སྦེ་ཧི་མ་ཅལ་པྲ་དེཤ་མངའ་སྡེའི་རྫོང་སྡེ་བདུན་ནང་ལུ་ཡང་ས་རུད་དང་ཆུ་རུད་ཀྱིས་འཁོར་ལམ་ལེ་ཤ་ཅིག་ར་བསུབས་ཏེ་ཡོདཔ་ལས་མི་ཚུ་ལུ་ཉེན་སྲུང་གི་ཐབས་ལམ་བསྟེན་དགོ་པའི་སྐོར་ལས་ཉེན་བརྡ་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཀྱི་ཆུང་རིམ་གྱི་འགྲོ་རྩེད་འགྲན་བསྡུར་ནང་ལུ་ཏེ་གྲལ་ཁར་གཏོགས་མི་སློབ་ཕྲུག་12་ཀྱིས་ཤུལ་མའི་ཟླཝ་ནང་ལུ་ཏེ་བལ་པོ་ལུ་སྦེ་འགོ་འདྲེན་འཐབ་ནི་ཨིན་མི་ལྷོ་ཨེ་ཤི་ཡན་ལུང་ཕྱོགས་འགྲན་བསྡུར་ནང་ལུ་གྲལ་ཁར་གཏོགས་ནི་ཨིན་མས། ཏེ་བལ་པོའི་ནང་རྩེད་རིགས་ས་གོ་ནང་ལུ་སྦེ་རྒྱལ་ཡོངས་ཀྱི་རྩེད་འགྲན་པ་གདམ་ཁ་རྐྱབ་ནི་གི་དོན་ལས་ཉིནམ་ལྔ་གི་རིང་འགྲན་བསྡུར་འགོ་འདྲེན་འཐབ་མི་དེ་ད་རེས་མཇུག་བསྡུ་ཡི། སྐྱེས་ལོ་17་མན་ཆད་དང་15་མན་ཆད་ཟེར་ཏེ་དབྱེ་ཁག་གཉིས་སྦེ་འགོ་འདྲེན་འཐབ་མི་གི་འགྲན་བསྡུར་དེ་ནང་རྩེད་འགྲན་པ་70་ལྷགཔ་ཅིག་གིས་གྲལ་ཁར་གཏོགས་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། ཨོ་རྒྱན་དབང་ཕྱུག་མཐའ་འཁོར་ཉམས་སྲུང་དང་ཞིབ་འཚོལ་སྤེལ་ཁང་དང་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱི་ཞིབ་འཚོལ་པ་ཚུ་གིས་རྒྱལ་ཁབ་ནང་སྔོ་ཤིང་གི་རིགས་གསརཔ་དགུ་ངོས་འཛིན་འབད་ཡོདཔ་ཨིན་མས། རྒྱལ་ས་ལུ་རྒྱལ་ཡོངས་ཀྱི་འགྲོ་རྩེད་རྩེད་འགྲན་པ་གདམ་ཁ་རྐྱབ་ནི་གི་དོན་ལས་ཉིནམ་ལྔ་གི་རིང་འགྲན་བསྡུར་འགོ་འདྲེན་འཐབ་མི་དེ་ད་རེས་མཇུག་བསྡུ་ཡི། ཧེ་མའི་ཉིནམ་གཉིས་དེ་ཅིག་གི་རིང་ཆརཔ་མ་ཆད་པར་རྐྱབ་མི་དེ་གིས་རྒྱ་གར་བྱང་ཕྱོགས་ཁ་ཐུག་ལུ་མི་12་དེ་ཅིག་ལུ་ཤི་རྐྱེན་བྱུང་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོད་རུང་ཏེ་རྒྱལ་ཁབ་ཀྱི་ལྷོ་ནུབ་དང་དབུས་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ནི་ཞུ་གེ། ད་ནངས་པ་རང་ཟླ་ལྔ་པའི་23་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་དམག་དཔོན་ས་བསྐོ་འབད་ནི་དམག་སྦྱོང་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་ལྔ་པའི་24་གཟའ་ལྷགཔ་ལུ་ཏེ་དྲོ་པ་ཆུ་ཚོད་9་དང་སྐར་མ་37་ལས་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་རྟེན་གསུམ་གསར་བཞེངས་ནི་དང་རབ་གནས་འབད་ནི་ དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་སྦེ་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཞུ་གེ། བཀའ་དྲིན་ཆེ། ང་ཞ་ཡི་ཞ་ཡི་ག་ཅི་སྦེ་ཊེགསི་སྒུག་དགོཔ་སྨོ། ཏེ་ཨ་ནི་ག་རི་འཇའ་ཆི་ཆི་འདི་ཁྱོད་དོན་ལུ་ར་མས། ཏེ་ཁྱོད་དགོ་པ་ཅིན་ཏེ་ང་ཡང་ཁྱོད་སེམས་ཀྱི་བདེཝ་སྦེ་བཞག་ནི་ར་མས་ཏེ། ཙའི་ཁྱོད་ཀྱིས་ཁྲི་སྐུ་དང་ལྕང་ས་འགྱོ་ནི་འདི་བཞག་ད་ནེམ། ང་ནཱ་ཡིག་ཚང་གི་ཞལ་འཛོམས་ནང་ཆི་དོ་ས། ད་ཐ་གི་ར་མ་ལང་། ང་བཅས་ཁྱོད་ར་ད་སྐྱེལ་འགྱོ། ཡ་བླ་མ་ག་ཅི་ཨིན་ན་ནི། ང་མ་པ་ལས་ར་ཆི་དོ་ས་ལགས། ད་དུས་ཚོད་ནང་མི་ལྷོད་ནི་མས་ཏེ། ལྷོད་འོང་ཟེར། ང་གིས་ཨ་ནི་ག་རི་འདི་ཤུགས་སྦེ་ར་འགྱོ་པས། ཁྲོམ་དང་དིལ་ཁུ་བཱསི་ཀེ་དོན་ལུ་ལམ་གྱི་གདམ་ཁ་འདུག་སྟེ། ང་ར་བཱསི་ནང་ཡར་སོ་མས། ངེའི་ག་རི་ཨ་ནི་བཟུམ་ལེགས་ཤོམ་བཞག་སྟེ་ཁྱོད་བཱསི་ནང་འགྱོ་ནི་ཡ། ཁྱོད་སྣུམ་འཁོར་ག་དེམ་ཅིག་འཇའ་ཆི་ཆི་རེ་ཏེ། སྣུམ་འཁོར་འགྱོ་ནི་འདི་བཀག་ཐོག་ནང་ལས་མི་དགོ་ཤིག། ང་ར་ཡར་སོ་མས། ཨ་ལ་ཝའི། ཁྱོད་ཀྱི་གདམ་འཐུ་ང་གི་གདམ་ཁ་ཨིན། ཁྲོམ་དང་དིལ་ཁུ་བཱསི་འདི་གདམ་ཁ་དྲག་ཤོས་ཨིན། ཁྲོམ་དང་དིལ་ཁུ་བཱསི་ཚུ་གི་དོན་ལུ་འགྱོ་ལམ་སོ་སོ་སྦེ་ར་ཡོདཔ་ལས་སྣུམ་འཁོར་འགྱོ་ནི་འདི་བཀག་ཐོག་ནང་ལུས་འོང་མནོ་བའི་གི་ཚ་གྱང་ག་ནི་ཡང་མེད། ད་ལྟོ་མོ་གིས་སླབ་དོ་བཟུམ་སྦེ་ཁྲོམ་དང་དིལ་ཁུ་བཱསི་ནང་འགྱོ་ནི་འདི་ཞབས་ཏོག་ཅིག་ཨིན་ན། ཁྲོམ་དང་དིལ་ཁུ་བཱསི་གི་ལམ་འདི་དམིགས་བསལ་གྱི་དོན་སྨན་ཅན་སྦེ་དིལ་ཁུ་བཱསི་གི་འགྲུལ་ལམ་སྦེ་ལག་ལེན་འཐབ་དགོ། འགྲུལ་ལམ་འདི་ནང་ལས་གློ་བུར་ཉེན་འཚུབ་ཀྱི་སྣུམ་འཁོར། མེ་གསད་སྡེ་ཚན་གྱི་སྣུམ་འཁོར། སྣུམ་འཁོར་སྲུང་སྐྱོབ་བཀལ་མ་དང་གནང་བ་ཡོད་པའི་སྣུམ་འཁོར་ཚུ་མ་གཏོགས་གཞན་སྣུམ་འཁོར་ཚུ་དིལ་ཁུ་བཱསི་གི་འགྲུལ་ལམ་གྱི་གཡས་ཕྱོགས་ཀྱི་ལམ་ལས་བྱོན་ཏེ་བཱསི་གི་འགྲུལ་ལམ་འདི་ལག་ལེན་འཐབ་ནི་ལས་འཛེམ་དགོ། ཁྲོམ་ཁ་ལས་ཕར་ཉེས་སྤྱོད་མཁོ་ཆས་ཚུ་གི་གོང་ཚད་ཚུ་གོ་དོན་དང་བཀྲམ་སྤེལ་ལུ་རག་ལསཔ་ཨིན་རུང་ཁུངས་ལྡན་དང་མ་འཁྲིལ་བར་གོང་ཚད་ཡར་སེང་འབད་བ་ཅིན་ཉོ་སྤྱོད་ཉེན་སྲུང་བཅའ་ཁྲིམས་2012ཅན་མ་དང་འཁྲིལ་ཁྲིམས་འགལ་ཨིན་ཟེར་ཨིན་མས། དེ་འབདཝ་ལས་ཚོང་འབྲེལ་པ་ཚུ་གིས་འབད་རུང་ཞི་གཡོགཔ་ཚུ་གིས་དངུལ་ཕོགས་ཡར་སེང་འབདཝ་བཞིན་དུ་ཅ་རྣམ་གྱི་གོང་ཚད་སེང་མ་གནང་ཟེར་ཨིནམ་མ་ཚད་ཅ་ཆས་ཚུ་གི་ཐོག་ཁར་གོང་ཚད་ཚུ་བཅག་དགོ་ཟེར་ཨིན་མས། ཉོ་སྤྱོད་པ་ཚུ་གིས་འབད་རུང་ཚོང་ཁང་དང་ཚོང་ཁང་གི་བར་ན་གོང་ཚད་ཚུ་ཁྱད་པར་ག་དེ་སྦེ་ཡོད་ག་ཚུ་ལྟ་རྟོག་འབད་དེ་དོགས་པ་རེ་བྱུང་པ་ཅིན་ཚོང་ཉོ་བའི་འབྱོར་འཛིན་ཚུ་བལྟ་དགོ་ཟེར་ཨིན་མས། གལ་སྲིད་ཉོ་སྤྱོད་པ་ཚུ་གིས་དོན་ཁུངས་དང་མ་འཁྲིལ་བའི་གོང་ཚད་རྐྱབ་ས་མཐོང་པ་ཅིན་དང་ཅ་ཆས་ཚུ་གི་གོང་ཚད་འཁྱོལ་ཏེ་མེད་པ་ཡང་ན་ཉོ་བའི་འབྱོར་འཛིན་མ་བྱིན་པ་ཅིན་ཐད་ཀར་དུ་དོ་འགྲན་དང་ཉོ་སྤྱོད་དབང་འཛིན་དང་གཅིག་ཁར་1214གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་འབྲེལ་ཡོད་མི་མང་གི་གསལ་བསྒྲགས་འདི་ལུ་གནས་ཏེ་རང་དང་གཞན་གཉིས་ཆ་ར་ཕན་ཐོགས་ཚུགསཔ་བཟོ་ཐབས་ལུ་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་བཟོ་བཀོད་ཊ་ཡར་ཐི་རི་འགྲན་བསྡུར་འབད་མི་གཞི་རྟེན་བཟོ་སྐྲུན་དང་བཙུགས་སྒྲིག་གི་རིན་བསྡུར་བཙུགས་ཚེས་འདི་སྤྱི་ཟླ་7པའི་སྤྱི་ཚེས་31གི་དྲོ་པ་ཆུ་ཚོད་11ཚུན་ཕར་འགྱངས་འབད་ཡི་ཟེར་ཨིནམ་ད་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་31གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་ཕུན་ཚོགས་གླིང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ཁ་པར་གྱི་ཐོག་ལུ་ལེགས་སྦྱར་བ་གསུམ་གྱི་ས་སྟོང་ཡོད་ཟེར་མས། ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡིག་ཆ་ངོ་མ་སྦེ་མཐོ་རིམ་སློབ་གྲྭ་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་20་གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.cst.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་བདག་སྐྱོང་འགོ་དཔོན་དང་གཅིག་ཁར་1716-0538་དང་བདག་སྐྱོང་ལས་རོགསཔ་དང་གཅིག་ཁར་17755313 ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྒེར་སྡེ་ཚུ་གིས་ཧ་ཁ་ཧོ་ཀོ་བསུབ་ནི་དང་འཐུང་ཆུ་བཀྲམ་སྤེལ་ཞབས་ཏོག་བཙོག་འཐུང་འཐུས་སྦྱོར་ཉམས་བཅོས་ཁྲོམ་ལམ་གྱི་མེ་ཆུ་ཡུར་དང་མི་ལམ་ཉམས་བཅོས་ཁྲོམ་ཚོགས་མཛེས་ཆ་དང་ལྡནམ་སྦེ་བཞག་ནི་བཙོག་ཆུ་བཏང་ས་ཉམས་བཅོས་ལོ་ལྟར་སློབ་གྲྭའི་ནང་ཆས་ཉམས་བཅོས་ཚུ་གི་དོན་ལུ་རིན་བསྡུར་བཙུགས་གནང་ཟེར་མས། སྤྲོ་བ་ཡོད་མི་སྒེར་སྡེ་ཚུ་གིས་འབྲི་འཆར་ཡི་གུ་ཚུ་ཁ་གསལ་སྦེ་བཀོད་དེ་ཐིམ་ཕུག་ཁྲོམ་སྡེ་བཀོད་ཁྱབ་དྲུང་ཆེན་ལུ་སྤྱི་ཟླ་བདུན་པའི་སྤྱི་ཚེས་30་གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་བཟོ་རིག་གཙོ་འཛིན་འགོ་དཔོན་ངོ་ཚབ་དང་གཅིག་ཁར་17272677་དང་མཁོ་སྒྲུབ་འགོ་དཔོན་དང་གཅིག་ཁར་1784951་ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ། ང་བསོད་ནམས་ཨིན། ད་རིས་འབདཝ་ད་ང་ལོ་1་དང་ཟླཝ་4་ལས་བརྒལ་མ་ལང་། ཨིན་རུང་ང་གིས་ཁ་ཨ་ཙི་རེ་སླབ་ཤེས། དེ་འབདཝ་ད་ངེ་གི་བློ་འདི་ག་དེ་སྦེ་ཧ་གོ་ཚུགས་དོ་ག་མི་ཤེས་པས། མ་པ་ང་གིས་མནོ་བསམ་བཏང་ཐངས་དང་ཧ་གོ་ཐངས་ཚུ་ཉིནམ་གཅིག་བ་ཉིནམ་གཅིག་ཡར་དྲག་འགྱོ་དོ་བཟུམ་སྦེ་ཚོརཝ་མས། ཝའེ་ག་དེ་སྦེ་ཨིན་ན། ཁོང་ག་ར་ཁོང་རའི་གི་ལཱ་ནང་སེམས་ཡེངས་སྦེ་སྡོདཔ་མས། ང་ར་རྐྱངམ་གཅིག་སེམས་ཡང་མི་དགའ། ང་དང་གཅིག་ཁར་རྩེདམོ་རྩེ་སྦེ་སྡོད་མི་ཅིག་ཡོད་རུང་དགའ་ནི་མས། ཡ་ང་ནང་བརྩེ་བ་བསྐྱེད་མི་ཅིག་འདུག་ས། ང་གིས་མནོ་མི་འདི་ཁོང་གིས་ཧ་གོ་དོ་བཟུམ་ཅིག་འདུག། ཨའི་ངེ་གི་ཨ་པ་ཨིན་མས་ཏེ། ཧ་ཧ་དགའ་མི་དགའ། ང་ཁ་སླབ་མ་ཤེས་རུང་ངེ་གི་ཨ་པ་གིས་ང་དང་གཅིག་ཁར་རྩེདམོ་རྩེ་ཞབས་དར་རྐྱབ་འབདཝ་ད་ལུ་ང་གིས་རིག་པ་གསརཔ་ལེ་ཤ་ཐོབ་ཚུགས་མ་ཚད་སེམས་ཡང་དགའཝ་མས། ཨ་ལོ་འདི་སྐྱེ་བའི་ཉིནམ་ལས་ར་རྩེདམོ་རྩེ་ནི་ལུ་སྤྲོ་བ་ལེནམ་ཨིན། ཕམ་ཚུ་གིས་འབད་རུང་ཨ་ལོ་ཚུ་དང་གཅིག་ཁར་རྩེད་རིགས་སྣ་ཚོགས་སྟོན་ཐོག་ལས་རྩེ་ནི་འདི་ཁག་ཆེ། དེ་གིས་སྦེ་ཁོ་གི་རྒྱུད་ལུ་རིག་རྩལ་གསརཔ་ལེ་ཤ་ཐོབ་ཚུགསཔ་མ་ཚད་རང་དང་ཨ་ལོ་གི་བར་ན་མཐུན་སྦྱོར་ལེགས་ཤོམ་འགྱོ་ནི་ལུ་ཡང་ཕན་ཐོགས་སྦོམ་སྦེ་ར་ཡོདཔ་ཨིན། ཨ་ལོའི་རིག་པ་གསལ་དྲགས་འགྱོ་ནི་གི་དོན་ལུ་རྩེདམོ་རྩེ་བཅུག་དགོ། ཨ་ལོའི་དགའ་བ་འདི་རང་གི་བདེ་སྐྱིད་ཨིན། Save the Children. འབྲུག་པི་ཨེན་བི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1་ལུ་དམིགས་བསལ་གྱི་ཡོངས་ཁྱབ་ཞལ་འཛོམས་ཚོགས་པའི་སྐབས་རའིཊ་ཤེར་བྱིན་ནི་གི་སྐོར་ལས་གྲོས་ཐག་བཅད་ཅི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་བགོ་བཤའ་རྐྱབ་མི་ཚུ་གིས་རང་སོའི་བགོ་བཤའ་ཐོབ་སྐལ་གྱི་དོན་ལུ་176115་དང་774872283་དེ་ལས་17584525་གི་ནང་ལུ་འབྲེལ་བ་འཐབ་ནི་དང་ཡང་ན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་བཟུམ་སྦེ་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་འབྲུག་པི་ཨེན་བི་དངུལ་ཁང་ཚད་འཛིན་དང་གཅིག་ཁར་ཀླད་ཀོར་2325936་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.ricb.bt དང་www.rsebl.org.bt དེ་ལས་www.drukpnbbank.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ག་ར་གིས་གོང་གི་གསལ་བསྒྲགས་འདི་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་གསར་བཏོན་འབད་ཡོད་པའི་འགྲུལ་འཕྲིན་ཨའི་ཕོན་ཚུ་ད་ལས་ཕར་བཀྲ་ཤིས་བརྒྱུད་འཕྲིན་ཚད་ནང་ལས་ཡང་ཐོབ་ཚུགས་ཟེར་ཨིན་མས། ག་དེམ་ཅིག་སྦེ་ཚོང་མགྲོན་པ་ཚུ་གིས་འགྲུལ་འཕྲིན་འདི་བཀྲ་ཤིས་བརྒྱུད་འཕྲིན་ཚད་ལས་མཁོ་སྒྲུབ་འབད་བ་ཅིན་ཁེ་ཐི་ཚུ་ཡང་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་19170་MB་ཐོབ་ཚུགས་ནི་དང་ཨི་སིམ་ཨེ་པཱལ་ཨེ་ཌབ་ཊར་ཕོན་ཀ་བར་དེ་ལས་སི་ཀི་རིན་པོརོ་ཊེཀ་ཊར་ཚུ་ཡང་སྟོང་པ་སྦེ་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་ཚོང་མགྲོན་པ་ཚུ་གིས་འགྲུལ་འཕྲིན་ཨའི་ཕོན་ཚུ་བཀྲ་ཤིས་བརྒྱུད་འཕྲིན་ཚད་ལས་མཁོ་སྒྲུབ་འབད་དེ་ཁེ་ཐི་ཚུ་ཐོབ་ཐབས་ལུ་སྤྲོ་བ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་7700་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་གི་པེཇ་ཚུ་ནང་ལུ་གཟིགས་གནང་ཟེར་ཨིན་མས། བུམ་ཐང་སྡེ་བཞི་གི་གཡུས་འདི་ སྔོན་དུས་རབས་བརྒྱད་པ་དེ་ཅིག་ཁ་ལས་སློབ་དཔོན་པདྨ་འབྱུང་གནས་ཀྱིས་བྱིན་གྱིས་བརླབས་གནང་མི་གི་སྦས་ཡུལ་ཨིན་པའི་ཁར་གུ་རུ་རིན་པོ་ཆེ་གི་རྣམ་སྤྲུལ་གཏེར་ཆེན་གྱི་རྒྱལ་པོ་གཏེར་སྟོན་པདྨ་གླིང་པ་དུས་རབས་15པའི་ནང་བྱོན་ཏེ་བུམ་ཐང་སྡེ་བཞི་གི་ལུངམ་ག་ར་ཞབས་ཀྱིས་བཅགས་བྱིན་གྱིས་བརླབས་པའི་གི་ས་གཞི་ཅིག་ཨིན་མས། ཏེ་གཏེར་ཆེན་པདྨ་གླིང་པ་གིས་འབྲུག་རྒྱལ་ཁབ་ནང་ཆོས་དང་ལམ་སྲོལ་ག་ཅི་གི་ཐད་ལས་འབད་རུང་གཞི་བཙུགས་མཛད་ཡོད་མི་ལུ་མ་ཉམས་པར་ད་ལྟོ་གི་བར་ན་ཡང་བུ་སློབ་ཚུ་གིས་ཉམས་ལེན་ལུ་གཙོ་བོ་བཏོན་ཏེ་ར་ཡོདཔ་ཨིན། དེ་ལས་ལྷ་བླ་མའི་ལུང་བསྟན་དང་འཁྲིལ་ཏེ་གཏེར་སྟོན་པདྨ་གླིང་པ་སྐུ་ཕྲེང་11པ་གསུང་སྤྲུལ་རིན་པོ་ཆེ་གི་སྐྱབས་འཛིན་གྱི་འོག་ལུ་ཟུར་ཙམ་ཡང་ཉམས་སྐྱོན་ག་ཡང་མེད་པར་མཇལ་ནི་འདུག་ཟེར་ཞུ་ནི། ཏེ་དཀོན་མཆོག་གསུམ་ལྷ་ཁང་འདི་ཕྱི་ནང་གི་རྟེན་གྱི་ཐད་ལས་འབད་རུང་གནམ་མེད་ས་མེད་འགངས་ཅན་དང་བྱིན་ཅན་ཨིན་མས་གོ། གཏེར་སྟོན་པདྨ་གླིང་པ་སྐུ་ཕྲེང་11པ་གསུང་སྤྲུལ་རིན་པོ་ཆེ་གིས་སྐྱབས་འཛིན་མཛད་དེ་བཞུགས་མི་ལུ་བརྟེན་ཧེ་མ་བ་ལྷག་པའི་བྱིན་ཅན་གཙུག་ལག་ཁང་ཅིག་ལུ་གྱུར་ཡོདཔ་ཨིན་མས། གཏེར་ཆེན་ཆོས་ཀྱི་རྒྱལ་པོ་པདྨ་གླིང་། འཇིགས་བྲལ་ཆོས་ཀྱི་ཁྲི་ལས་གཡོ་མེད་པར། ཟབ་གསང་ཆོས་ཀྱི་འཁོར་ལོས་བསྒྱུར་བའི་དཔལ། སྔ་འགྱུར་ཆོས་ཀྱི་རྒྱལ་མཚན་རྟག་བསྒྲེང་ཤོག། ཏེ་ད་རིས་ནངས་པ་འཇུ་དགོན་དཀོན་མཆོག་གསུམ་ལྷ་ཁང་ལས་བརྟེན་ཆུ་འབབ་འཛིན་སྐྱོང་གི་ལས་རིམ་ཟེར་མི་ཅིག་འགོ་འདྲེན་འཐབ་སྟེ་འདུག། ལས་འགུལ་འདི་འགོ་བཙུགས་དགོ་པའི་གི་དམིགས་ཡུལ་ངོ་མ་འདི་ཏེ་དཀོན་མཆོག་གསུམ་གྱི་ལྷ་ཁང་འདི་ལས་བརྟེན་ཏེ་ར་བྱུང་བྱུངམ་ཨིན་ཟེར་ཞུ་ནི་ཨིན་ལགས། ཏེ་ད་ག་ཅི་འབད་རུང་རྐྱེན་ཅིག་དགོ་པས་པ་ལགས། ང་བཅས་རྐྱེན་འདི་ད་འདི་ག་དེ་སྦེ་བྱུང་བྱུངམ་སྨོ་ཟེར་བ་ཅིན་ཧེ་མ་2012དེ་ཅིག་ཁ་ལས་ང་བཅས་ལྷ་ཁང་འདི་འགོ་བཙུགས་པའི་སྐབས་སུ་ཏེ་ཨ་ནི་ཆུའི་རྐ་འགོ་ལས་ཡང་ཏེ་ད་ཤིང་ལེ་ཤ་བརྡབ་སྟེ་བརྡབ་དགོཔ་ཐོན་སོང་པས་ལགས། ཤིང་འདི་ག་ར་ཤིང་ཆ་འདི་ཕྱི་ཁ་ལས་གནམ་མེད་ས་མེད་ནེམ་མ་འབད་བར་ག་ར་ནང་ལས་བཞུ་དགོཔ་ཐོན་སོང་པས། ཨ་ནི་འབད་བའི་གི་སྐབས་སུ་ཏེ་གསུང་སྤྲུལ་རིན་པོ་ཆེ་ཁོ་རའི་ཐུགས་བཞེད་ལས་ཏེ་ད་ལྷ་ཁང་འདི་རྐྱབ་ཨིན་ཟེར་ད་ལས་ཤིང་ལེ་ཤ་བཏོག་དགོཔ་ཐོན་སོང་། ཏེ་ད་ཨ་ནི་ཤིང་འདི་ལེ་ཤ་བཏོག་པའི་སྒང་ལས་ར་མ་འོངས་པ་ལུ་ཆུ་སྐམ་ཏེ་ཨ་ནི་བཟུམ་འབད་ནི་གི་ཉེན་ཁ་ཡོད། ཆུ་རུད་ཐོན་ཨ་ནི་བཟུམ་འབད་ནི་ཉེན་ཁ་ཡོད། ཨ་ནི་འབདཝ་ལས་བརྟེན་ཏེ་གིས་སྦེ་འདི་ཚུ་མི་འབྱུང་ནི་གི་དོན་ལས་ད་ལྟོ་ལས་ར་ལོག་སྟེ་ཏེ་ཤིང་འདི་ཚུ་ཚབ་མ་བཙུགས། དེ་ལས་ཆུའི་རྐ་འགོ་འདི་ཚུ་ནང་ལས་ཕར་ཏེ་རི་ལུང་ཁྲུས་གསོལ་དང་འདི་ཚུ་དེ་ལས་ཏེ་གནས་ཁང་བཞེངས་ནི་དང་བུམ་གཏེར་བཙུགས་ནི་འདི་ཚུ་འབད་དགོ་པའི་བཀའ་ཏེ་གསུང་སྤྲུལ་རིན་པོ་ཆེ་ཁོ་རའི་ཐུགས་ཀྱི་དགོངས་འཆར་ཨིན་ཟེར་ཞུ་ནི་ཨིན་ལགས། ཤིང་བརྡབ་མི་འདི་ཚུ་ག་ར་ཤིང་གི་ཚབ་བཙུགས་དགོ་ཟེར་རིན་པོ་ཆེ་གིས་བཀའ་ཨ་ནི་སྦེ་གནང་སྦེ་ཏེ་ད་ཚབ་བཙུགས་པར་བྱེད་པ་ལུ་མ་དངུལ་གྱི་རྒྱབ་སྐྱོར་དགོ་པས། ཏེ་མ་དངུལ་རྒྱབ་སྐྱོར་མེད་པ་ཅིན་ང་བཅས་ཀྱིས་བཙུགས་ཐབས་ཡང་ལཱ་ཁག་འདུག། ཨ་ནི་འབད་ནི་འདི་གིས་མ་དངུལ་རྒྱབ་སྐྱོར་འཚོལ་བའི་གི་སྐབས་སུ་ཏེ་རོགས་མ་དངུལ་རྒྱབ་སྐྱོར་འདི་ཏེ་ད་འཛམ་གླིང་སྤྱི་ཚོགས་གནང་སྦྱིན་མ་དངུལ་ཆུང་བ་ཟེར་ཞུཝ་མས། ཏེ་ད་བསྡུ་ཡིག་འདི་ནང་ལུ་འབད་བ་ཅིན་UNDP འདི་གི་འོག་ལུ་SGP ཟེར་སླབ་མས། ཨ་ནི་གི་ཁོངས་ད་དེ་ལས་ཏེ་ང་བཅས་འབྲུག་རྒྱལ་གཞུང་གི་ཁ་ཐུག་ལས་སྦེ་ཏེ་དེ་གི་མ་དངུལ་གྱི་རྒྱབ་སྐྱོར་ཅིག་གནང་། དེ་ལས་ང་བཅས་ནཱ་གྲྭ་ཚང་གི་མཁན་སློབ་འདི་ཚུ་དང་དེ་ལས་བཤད་གྲྭ་སློབ་གྲྭ་འདི་ཚུ་ག་ར་རབ་རུབ་ཏེ་གཡུས་ཁ་གི་མི་ཚུ་ག་ར་བསྡོམས་ཏེ་གིས་སྦེ་ཏེ་ད་ཨ་ནི་སྦེ་དེ་གི་ལས་འགུལ་འདི་ཨ་ནི་སྦེ་འགོ་བཙུགས་བཙུགསཔ་ཅིག་ཟེར་ཞུ་ནི་སྦེ་ཨིན་ལགས། ཏེ་དུས་རབས་15པའི་ནང་གཏེར་སྟོན་པདྨ་གླིང་པ་བྱོན་ཞིནམ་ལས་ས་གཞི་བྱིན་གྱིས་བརླབས་པ་གིས་མ་ཚད་མི་ལུ་ཁག་ག་ཅི་ཆེཝ་ཨིན་ན་གཟིགས་ཏེ་དངོས་གྲུབ་གནང་མི་ཅིག་འབདཝ་ལས་གཏམ་ཞིང་རོང་ཆུ་ཟེར་འབྱུང་ཁང་ཆུ་འདི་ཡང་བྱིན་རླབས་ཅན་ཅིག་སྦེ་བརྩིཝ་ཨིན་མས། ཨ་ནི་ཆུ་འདི་གི་མིང་ར་འབྱུང་ཁང་ཟེར་སླབ་དགོ་མི་འདི་ར། ཏེ་འདི་སྒང་པདྨ་གླིང་པ་ཁོ་ར་ཞལ་བཞུགས་པའི་སྐབས་སུ་ཨིན་པས་པ། ཏེ་ད་ཨ་ནཱ་ཕར་ཚུར་ཆུ་ར་མེད་ཟེར་འོང་མས་ལགས། ཏེ་ཆུ་ར་མེད་ནི་འདི་གིས་ང་བཅས་ནཱ་གི་ཧེ་མ་བུམ་ཐང་གི་མི་སེར་ཚུ་ཆུམ་འདི་ཏེ་ལྟོ་སྦེ་ཟ་དགོ་པ་ཅིན་ཆུམ་འཚོལ་བ་ལུ་ཡང་ཕར་ཀུར་སྟོད་ཧོང་ལུ་འགྱོ་དགོ། ཡང་མར་མོང་སྒར་ཧོང་ལུ་འགྱོ་དགོ། ཡང་ཀྲོང་གསར་ཧོང་ལུ་འགྱོ་དགོ་པ། ཏེ་ནཱ་ཤུལ་ལས་ད་ལྟོ་ཏེ་བྱ་ཚོགས་མམ་ཧེ་མ་བྱ་ཚོགས་པའི་ལོ་རྒྱུས་ར་མེད་ལགས། ཏེ་ནཱ་གི་འདི་ཡོད་རུང་མེད་རུང་ཀ་ན་ཇོ་དགེ་རལ་ལུ་བརྟེན་དགོ་པ་ལགས། ཏེ་ཨ་ནི་འབད་ནི་འདི་གིས་ཏེ་ད་ཨ་ནི་ག་ཅི་ཨ་ནི་གི་བཞི་གི་གྲས་ལས་ཀ་ན་ཇོ་དགེ་རལ་བཞི་འདི་ག་ཅི་ཟ་དགོ་རུང་འཐག་སྟེ་ར་ཟ་དགོ་པ་ལགས། ཕྱེ་འཐག་སྟེ་ར། ཏེ་ཨ་ནི་ཕྱེ་འཐག་ནི་གི་དོན་ལས་ཆུ་ར་མེད་པར་ནཱ་ལས་སྦེ་རྟ་ཁར་ཁུར་ཆ་བཀལ་ཏེ་ལཱ་ཁག་སྦེ་ཕར་སྟང་གི་ཧོང་ལུ་འགྱོ་དགོ་ལོ་ལགས། དེ་སྒང་འབདཝ་ད་ཨ་ནི་བ་ད་ལ་ཟེར་བའི་ལ་ཆུང་ཀུ་ཅིག་ཡོད་པས་ལགས། ཨ་ནི་ལ་བརྒལ་སྦེ་ཕར་བྱོན་དགོ་ཟེར་འོང་པ་ལགས། ཨ་ནི་སྐབས་ལུ་པདྨ་གླིང་པ་ཐུགས་བཞེད་གནང་ད་ཏེ་ཆུ་ར་ཅིག་འདི་ནཱ་བཟོ་དགོ་པས་ཟེར་ཐུགས་བཞེད་གནང་སྦེ་ཏེ་པདྨ་གླིང་པ་འདི་མ་འདྲཝ་ཅིག་ཨིན་པས་པ་ལགས། གཏེར་སྟོན་ག་ཅི་ལུ་ཡང་ཕྱོགས་རྐྱངམ་ཅིག་ལུ་མེན་པར་འཇིག་རྟེན་སྲིད་ཕྱོགས་ཀྱི་ཧོང་ལུ་བལྟ་རུང་ཡང་ཏེ་མི་སྡེ་ནང་ལས་ཕར་ག་ཅི་དགོཔ་འདུག་ག་ག་ཅི་ཕན་ཐོགས་ཆེཝ་འདུག་ག་འདི་ཚུ་ལུ་ཡང་གཟིགས་མི་ཅིག་ཨིན་པས་པ་ལགས། ཨ་ནི་འབད་ནི་འདི་གིས་ཏེ་ཆུ་ར་ཅིག་བཟོ་བྱིན་དགོ་པས་ཟེར་ཐུགས་བཞེད་གནང་བཞུགསཔ་ད་ལུ་ཏེ་ད་ཁོ་ར་མནལ་ལམ་ནང་ལུ་ལུང་བསྟན་བཟུམ་ཅིག་སྦེ་ཏེ་ཨ་ནི་ཆུའི་མཐའམ་བདའ་སྟེ་ཁྱོད་ཆུ་ར་བཟོ་ནི་གི་རྡོ་འདི་ཐོབ་འཚོལ་ཟེར་ཨ་ནི་བཟུམ་ཅིག་བྱུང་སྟེ་གིས་སྦེ་ནངས་པ་ནཱ་གི་ཏེ་ཕོ་ཆ་ཚུ་འབོ། ཏེ་ཨ་ནི་འཚོལ་བར་བྱོནམ་ད་ལུ་ཏེ་ཆུ་ར་གི་རྡོ་འདི་ཐོབ་ཐོབ་པས་ཟེར་འོང་མས་ལགས། ཆུ་ར་རྡོ་འདི་ཨ་ཙི་སོ་སོ་ཅིག་དགོ་པས་པ་ལགས། ཨ་ནཱ་ཁོང་གིས་བཤད་པས་ལགས། རྡོ་ཡང་སྲིད་ཞིབ་ཀྱི་མི་འདུག་པས་པ་ལགས། ཨ་ཙི་ཧོནམ་ཙམ་ཅིག་སྦེ་ཏེ་གཞན་དེ་ཅིག་ནཱ་ལས་མི་འཐོན་ཟེར་འོང་མས་ལགས། ཡ་ཆོས་འཁོར་སྟོད་བཀྲ་ཤིས་གླིང་ཟེར་མི་འདི་ནང་ལས་རྐྱངམ་ཅིག་ཐོབ་ཟེར་ཨིན་པས་པ་ལགས། ཆུ་ར་གི་རྡོ་འདི་ལགས། ཏེ་ཨ་ནི་རོགས་ཆུ་ར་འདི་ཏེ་པདྨ་གླིང་པ་གིས་ཨ་ནི་ཆུ་མཐའམ་བདའ་འཚོལཝ་ད་ལུ་ཐོབ་སྟེ། ཏེ་ཨ་ནི་འབད་ནི་འདི་གིས་རྡོ་འདི་ཨ་ནཱ་ལས་བྱུངམ་ལས་བརྟེན་ཏེ་གིས་ཆུ་གི་མིང་ཡང་འབྱུང་ཁང་ཟེར་བཞག་གེ་སྨ་རེ་ཟེར་ཨ་ནི་སྦེ་བཞག་བཞགཔ་ཨིན་ཟེར་འོང་མས་ལགས། མང་ཤོས་ད་ལྟོ་ཨ་ནི་ཆུ་ར་ཚུ་ག་ར་ཨ་ནི་སྦེ་ལགས་གཡོན་སྐོརམ་སྦེ་སྡོད་འོང་པ་ལགས། ཏེ་པདྨ་གླིང་པ་ཁོ་ར་གི་སྐབས་སུ་བཟོ་མི་འདི་གཡས་སྐོརམ་སྦེ་བཟོ་གནང་ནུག་པ་ལགས་རོགས། ཆུ་ར་གཡས་སྐོརམ་ཟེར་མིང་ད་ལྟོའི་བར་ན་ཨ་ནི་ཆུ་ར་འདི་གི་མིང་ལུ་ཆུ་ར་གཡས་སྐོརམ་ཟེར་སླབ་ཨིན་ལགས། ཨ་ནི་འབད་ནི་འདི་གིས་ང་བཅས་ད་ཆུ་འཛིན་སྐྱོང་ནང་ལུ་དམིགས་གཏད་གཙོ་བོ་སྦེ་བསྐྱེད་དགོ་པའི་གི་ཁུངས་འདི་ཨིན་ལགས། ཏེ་ད་ལྟོ་ནཱ་ཨ་ཁུ་ཞུ་དེ་ཨ་ནི་བཟུམ་སྦེ་ཁོ་གི་འཚོ་བའི་སྐབས་ལུ་འདི་ཨ་ནི་ཆུ་ར་གཡས་སྐོརམ་འདི་ནང་ལུ་བཙུགས་ཏེ་ར་འདུག་ཟེར་འོང་མས་ལགས། ཏེ་འབྱུང་ཁང་ཆུ་འདི་གཏེར་སྟོན་པདྨ་གླིང་པ་གིས་བྱིན་གྱིས་བརླབས་པའི་ཁར་ག་ནི་བ་གཙང་ཏོག་ཏོ་ཅིག་གི་ཆུ་ཅིག་ཨིནམ་ལས་སྤྱིར་བཏང་བུམ་ཐང་སྡེ་བཞི་གི་མི་སེར་ལུ་ཕན་པའི་གུ་ལྷག་པར་དཀོན་མཆོག་གསུམ་དགོན་སྡེ་དང་ཉེ་འདབས་ཀྱི་གྲྭ་བུ་སློབ་ཚུ་ལུ་ད་ལས་ཕར་ཆུ་དང་འབྲེལ་བའི་དཀའ་ངལ་མི་འབྱུང་ནི་གི་ཐབས་ལུ་ཡུན་བརྟན་ཆུ་འབབ་འཛིན་སྐྱོང་གི་ལས་རིམ་གཞི་བཙུགས་འབད་དགོ་པའི་གི་དམིགས་ཡུལ་གཙོ་བོ་འདི་ལས་བརྟེན་ཏེ་ཨིན་མས། ས་གནས་འདི་གཏམ་ཤིང་སྦེ་རོང་ཆུ་འདི་ཨ་ནི་སྦེ་འོང་མི་འདི་ལུ་ཏེ་རོང་ཆུ་ཟེར་སླབ་མས་པ། ཨ་ནི་སླབ་བཞག་བཞགཔ་མས། ཆུ་ཁོ་ར་གི་མིང་འབད་བ་ཅིན་འབྱུང་ཁང་ཆུ་ཟེར། ཏེ་ད་ཅི་ཨ་ནི་གི་ལོ་རྒྱུས་ང་མར་ཆུ་ར་གི་ལོ་རྒྱུས་ཞུཝ་ད་ཞུ་ཡི་པ། ཨ་ནི་བཟུམ་སྦེ་འབྱུང་ཁང་ཆུ་ཟེར་སླབ་མི་འདི་ཏེ་ཆུ་འདི་ཨ་ནི་ཨིན་ལགས། ཏེ་ད་ཨ་ནཱ་ལས་ཡར་སྦེ་ཆུ་ཨ་ནི་ཅིག་གིས་མི་ཚད་ལགས། ད་ཨ་ནཱ་ལས་སྦེ་ཆུ་རྐ་འགོ་ཚུན་ཚོད་འགྱོ་དགོ་པ་ཅིན་འདི་ཧ་ལམ་དོ་རུང་དུས་ཡུན་ཆུ་ཚོད་3-4དེ་ཅིག་ར་འགྱོ་དགོ་ལགས། ཨ་ནི་འགྱོཝ་ད་ཙམ་ཅིག་ཆུ་གི་རྐ་འགོ་འདི་ཚུ་ནང་ལྷོད་འོང་པ་ལགས། ཏེ་ད་ང་བཅས་ཀྱིས་ཏེ་ཡར་ལས་སྦེ་ཧ་ལམ་ཅིག་ལས་དོ་རུང་གཏམ་ཤིང་གི་རོགས་གྲོང་སྡེ་ནགས་ཚལ་གྱིས་སྦེ་བདག་འཛིན་འབད་བས་ལགས་ཆུ་འདི། ཁོང་གིས་བདག་འཛིན་འཐབ་པས་ལགས། ཏེ་ཨ་ནཱ་ལས་མར་སྦེ་ང་བཅས་ཀྱིས་ཨ་ནཱ་ལས་འགོ་བཙུགས་ཏེ་མར་ཨ་ནི་ཆུ་འདི་མར་ལྕམ་མཁར་ཆུ་ནང་ཐིམ་འོང་པ་ལགས། ཨ་མི་ནང་ཚུན་ཚོད་ལུ་ཏེ་ཨ་ནི་ང་བཅས་ཕར་པད་གླིང་དགེ་འདུན་སློབ་གྲྭ། གྲྭ་ཚང་གི་སློབ་གྲྭ་དང་ནཱ་བཤད་གྲྭ་ཁོང་གཉིས་ཀྱིས་བསྡོམས་ཏེ་གིས་སྦེ་ཏེ་ད་ཏེ་ཆུའི་མཐའམ་དང་ཏེ་གཙང་སྦྲ་བཞག་ནི་དང་འདི་ཚུ་ཁོང་གིས་སྦེ་སེལ་ཡོད་ལགས། ལོ་རེ་རེ་ལུ་ཚར་རེ་རེ་གཉིས་གཉིས་ཁྲེ་ཁྲེ་ཚར་གཉིས་གཉིས་གསུམ་གསུམ་རེ་སེལ་དགོཔ་ཐོནམ་མས། ཨ་ནི་འབད་ནི་འདི་གིས་ད་ལྟོ་གནམ་མེད་ས་མེད་ཨ་ནི་སྦེ་ཁམས་ལོག་སི་སི་དང་འདི་ཚུ་མེད་པར་ཨ་ཙི་ཧིང་སངས་ས་སྦེ་ཡོད་མི་འདི་ཨིན་ལགས། ཆུ་ཤོག་ར་རོ་ཨ་ནི་ཚུ་ཡོད་ས་ཅིག་ཁོང་གིས་འཐུ་བཀོ་ཨ་ནི་སྦེ་ཧིང་སངས་ས་སྦེ་བཞག་པས་ལགས། ད་ཡར་མགུ་ལས་གཡུས་དང་འདི་ཚུ་མེད། ཨ་ནི་འབད་ནི་འདི་གིས་ཨ་ཙི་ཧིང་སངས་ས་སྦེ་ར་ཏེ་ཆུ་འདི་ང་བཅས་ཁམས་ལོག་སི་སི་དང་འདི་ཚུ་མིན་ནུག་པ་ལགས། འདི་འབད་ནི་འདི་གིས་ཏེ་ད་མར་ལྷ་ཁང་ནང་ལས་ཕར་མཆོདཔ་ཕུལ་ནི་དང་འདི་ཚུ་ལུ་ཨ་ནི་ཆུ་འདི་ར་འགྱོ་འབད་དོ་པ་ལགས། མར་ནཱ་ལས་ར་ཕུལ་འབད་དོ་འབད་ལགས། ཏེ་ཕྱིའི་ཚན་རིག་གི་ཁ་ཐུག་ལས་ཆུའི་རྐ་འཛིན་སྐྱོང་འབད་ཐངས་གལ་ཆེ་བའི་གི་སྐོར་ལས་ཡོདཔ་མ་ཚད་ཆོས་དང་ལམ་སྲོལ་གྱི་ཧོངས་ལས་འབད་རུང་ཆུ་འབབ་འཛིན་སྐྱོང་འབད་བའི་གི་ཕན་ཡོན་མི་རྐྱངམ་ཅིག་ལུ་མེན་པར་མནོ་མེད་དུད་འགྲོ་སེམས་ཅན་ཚུ་གི་དོན་ལུ་ཡང་ཨིནམ་སྦེ་བཤདཔ་ཨིན་མས། འདི་ལུ་ང་བཅས་ར་ཆུའི་རྐ་འདི་ཚུ་འཛིན་སྐྱོང་འཐབ་དགོ། འཛིན་སྐྱོང་འཐབ་འདྲཝ་ཅིག་འབད་བ་ཅིན་ཏེ་སངས་རྒྱས་ཀྱིས་ཡང་ཏེ་ཆུའི་རྐ་འདི་ཚུ་འཛིན་སྐྱོང་འཐབ་འདྲཝ་ཅིག་འབད་བ་ཅིན་གནས་སྐབས་ང་བཅས་ར་ལུ་ཏེ་ལོ་ཐོག་དང་ཨ་ནེམ་འདི་ཚུ་ལུ་ཕན་ཐོགས་ཡོད་པ་གིས་མ་ཚད་ཏེ་མཐར་ཐུག་འདི་ནང་ལུ་ཡོད་མི་གི་ང་བཅས་ར་གིས་འདི་ལེགས་ཤོམ་སྦེ་བདག་འཛིན་འབདཝ་འདྲཝ་ཅིག་འབད་བ་ཅིན་ཆུ་ཅིག་ལུ་ཆ་བཞགཔ་འདྲཝ་ཅིག་འབད་བ་ཅིན་ཆུ་འདི་ནང་ལུ་ང་བཅས་ར་སྲོག་ཆགས་སེམས་ཅན་ཏེ་འབུམ་ཕྲག་སྦེ་འོང་ཟེར། ཏེ་ཨ་ནི་འབུམ་ཕྲག་འདི་ཚུ་གིས་ང་བཅས་ར་གི་སྲོག་སྐྱབས་པའི་གི་ཏེ་ཕན་ཡོན་འོང་ཟེར། ཏེ་འདི་ནང་ལུ་ཤིང་མས། ཤིང་འདི་ལུ་ཡང་ཏེ་ང་བཅས་ར་སྲོག་ཆགས་ཏེ་འབུམ་ཕྲག་སྦེ་འོང་། ཏེ་ཨ་ནི་ཤིང་ཅིག་ང་བཅས་ར་གིས་ལེགས་ཤོམ་སྦེ་བདག་འཛིན་འབདཝ་འདྲཝ་ཅིག་འབད་བ་ཅིན་ཏེ་ཤིང་འདི་ལུ་བརྟེན་པའི་གི་སྲོག་ཆགས་འབུམ་ཕྲག་ཅིག་ཏེ་ལེགས་ཤོམ་སྦེ་བདག་འཛིན་འབད་ཚུགས་འོང་ཟེར། ཏེ་ཨ་ནི་སྦེ་འབདཝ་ད་ར་འདི་ནང་ལུ་ཡོད་མི་གི་འདི་ཚུ་ང་བཅས་ར་གིས་ལེགས་ཤོམ་སྦེ་བདག་འཛིན་འབད་ནགས་ཚལ་དང་ཆུའི་རྐ་འདི་ཚུ་ལེགས་ཤོམ་སྦེ་བདག་འཛིན་འབདཝ་འདྲཝ་ཅིག་འབད་བ་ཅིན་རི་དྭགས་སེམས་ཅན་འདི་ཚུ་ལཱ་ཁག་སྦེ་ང་བཅས་ར་ཏེ་ནཱ་གཡུས་ཁ་ལས་ཕར་རོགས་ཅིག་ལུ་འདྲོག་སྟེ་ནཱ་འོང་མ་དགོ། མི་གིས་བསད་ནི་མས་བརྡུང་ནི་མས་ཟེར་བའི་གི་ཚ་གྱང་འབག་སྟེ་ཁོང་ཏེ་ནཱ་ལུ་ང་བཅས་ར་ལཱ་ཁག་སྦེ་ང་བཅས་ར་གི་ལོ་ཐོག་བཅོམ་པར་འོང་མ་དགོ། ཁོང་ཁོང་ར་ཏེ་ཆུ་འཐུང་དགོ་ས་ལུ་ཆུ་རྩྭ་ཟ་དགོ་ས་ལུ་རྩྭ་ཁོང་ར་ཡར་འགྱོ་འགྱོཝ་སྦེ་ཡོད་པ་ཅིན་ཁོང་འོང་ར་མི་འོང་ཟེར། ང་བཅས་ར་མི་འབད་རུང་ཏེ་རང་སྡོད་ས་ལུ་མཐུན་རྐྱེན་ག་ར་ཕུན་སུམ་ཚོགས་ཏོག་ཏོ་སྦེ་ཡོད་པ་ཅིན་ཏེ་ལཱ་ཁག་སྦེ་ཉེན་ཁ་འབག་སྟེ་ས་ཆ་གཞན་ཁར་འགྱོ་དགོཔ་མེད་ཟེར། ཨ་ནི་བཟུམ་སྦེ་ཁོང་ཡང་དེ་སྦེ་ར་ཨིན་ཟེར། ཏེ་དཀོན་མཆོག་གསུམ་ལྷ་ཁང་གི་རྩ་བར་སྤྱིར་བཏང་གཏམ་ཞིང་རོང་ཆུ་ཟེར་གཏེར་སྟོན་པདྨ་གླིང་པ་གིས་ངོས་འཛིན་གནང་མི་གི་འབྱུང་ཁམས་ཆུ་འདི་རྒྱུན་མ་ཆད་པར་ཧེ་མ་ག་ཨིནམ་བཟུམ་སྦེ་བཞག་ནི་གི་དོན་ལས་ཆུ་འབབ་འཛིན་སྐྱོང་འབད་ཐངས་ཀྱི་ལམ་ལུགས་ཚུ་ཆོས་དང་ལམ་སྲོལ་གྱི་ཐོག་ལས་འགོ་བཙུགས་ནུག། ཀླུ་བུམ་ཀླུ་ཁང་ཟེར་རུང་འདྲ་གནས་ཁང་ཟེར་རུང་འདྲ་ཨ་ནི་བཟུམ་ཅིག་བཟོ་སྟེ་ཡོད་པས་ལགས། ད་འདི་ད་རེས་ང་བཅས་ད་རེས་ནངས་པ་གསརཔ་ཅིག་བཟོ་བཟོཝ་ཨིན་ན་ཟེར་བ་ཅིན་གསརཔ་མེན་ལགས། ཨ་ནི་སྐབས་ལུ་ར་ཨ་ནཱ་ཕར་ཚུ་ལུ་ཏེ་ད་ཁོང་གིས་ཨ་ནི་གི་མིང་འདི་ཕོ་ལྷ་སྤོང་ཟེར་སླབ་མས་ལགས། ད་ལྟོ་ཨ་ནི་སྤོག་ཏོ་འདི་གི་མིང་ལུ་ཕོ་ལྷ་སྤོང་ཟེར། ཨ་ནི་ཕོ་ལྷ་སྤོང་ཟེར་སླབ་མི་འདི་ག་ཅི་སྨོ་ཟེར་བ་ཅིན་ཨ་ནི་ནཱ་ང་བཅས་ནཱ་བུམ་ཐང་གི་ཟེར་རུང་ཨ་ནཱ་གཏམ་ཞིང་དང་དེ་ལས་ཨ་ནཱ་ཕར་ཚུ་གཡུས་ཚན་འདི་ཚུ་གི་ཡུལ་ལྷ་འདི་ཨ་ཡ་རོ་བ་ཕོ་ལྷ་ཟེར་ཕོ་ལྷ་ཅིག་ཡོད་པས་ལགས། ཨ་ནི་གསོལ་སའི་གི་ས་གོ་འདི་ཨ་ནཱ་ལས་སྦེ་ལོ་ལྟར་བཞིན་དུ་གསོལ་མཆོད་འདི་ཨ་ནཱ་ལས་ཕུལཝ་མས་པ་ལགས། ཏེ་འདི་སྒང་ལས་ཨ་ནི་པདྨ་གླིང་པ་ཁོང་ར་ཞལ་བཞུགས་པའི་གི་སྐབས་སུ་ར་ཨ་ནི་གཡུས་ཆབ་པ་སྟེང་གི་མི་སེར་ཚུ་ཏེ་ཨ་ནཱ་ལུ་འཛོམས། ཨ་ནཱ་ལས་སྦེ་གསོལ་མཆོད་ཕུལ་དོ་ཡོདཔ་མས་ལགས། ཨ་ནི་སྐབས་ལུ་ཨ་ནཱ་ཕར་ཚུ་གནས་ཁང་ཆུང་ཀུ་ཅིག་འདུག་ལགས། ཏེ་ཨ་ནི་འདི་རམ་སྦེ་ཡར་སོང་འདུག་པ་ལགས། ཏེ་ཨ་ནི་འབད་ནི་འདི་གིས་ལོག་སྟེ་ར་ད་ཏེ་ད་ང་བཅས་ཨ་ནི་བཟོ་བཟོཝ་ཨིན་ལགས། ཨ་ནི་འདི། ཏེ་ད་རེས་ནངས་པ་དུས་ཀྱི་འགྱུར་བ་འགྱོ་མི་དང་འབྲེལ་ཏེ་འཛམ་གླིང་ཡོངས་ལུ་ར་ཆུ་དང་འབྲེལ་བའི་གི་དཀའ་ངལ་བྱུངམ་གིས་མ་ཚད་མཇུག་ལས་མཇུག་སུ་འདི་བཟུམ་མི་འབྱུང་ནི་གི་དོན་ལས་གསུང་སྤྲུལ་རིན་པོ་ཆེ་གི་སྐྱབས་འཛིན་གྱི་འོག་ལུ་དཀོན་མཆོག་གསུམ་ལྷ་ཁང་གི་མཁན་པོ་དང་སློབ་དཔོན་ཚུ་གིས་འགོ་འདྲེན་འཐབ་སྟེ་དཀོན་མཆོག་གསུམ་ལྷ་ཁང་གི་གྲྭ་བུ་སློབ་ཚུ་མཉམ་རུབ་ཀྱི་སྒོ་ལས་ང་བཅས་རའི་དཔལ་ལྡན་འབྲུག་པའི་ལམ་སྲོལ་གྱི་ཐོག་ལུ་ཆུ་འབབ་འཛིན་སྐྱོང་གི་ལས་རིམ་འདྲ་མིན་སྣ་ཚོགས་འགོ་འདྲེན་འཐབ་དོ་ཡོདཔ་ཨིན་མས། བུམ་གཏེར་འདི་ཚུ་ག་ཅི་བཙུགས་འདུག་ཟེར་བ་ཅིན་ལ་ལུ་ཅིག་ནང་ལུ་ས་བཅུད་བུམ་གཏེར་བཙུགས་པས་ལགས། ལ་ལུ་ཅིག་ནང་ལུ་བཀྲ་ཤིས་གཏེར་བུམ་བཙུགས་པས་ལགས། ལ་ལུ་ཅིག་ནང་ལུ་ཀླུ་བུམ་བཙུགས་པས་ལགས། ལ་ལུ་ཅིག་ནང་ལུ་གཡང་བུམ་ཡང་བཙུགས་པས་ལགས། ད་དཔེར་ན་འབད་བ་ཅིན་ཨ་ནི་གི་ནང་ན་ལུ་ས་བཅུད་བུམ་གཏེར་དང་བཀྲ་ཤིས་གཏེར་བུམ་གཡང་བུམ་འདི་གསུམ་ཆ་ར་བཙུགས་ཏེ་ཡོད་ལགས། ད་འདི་ཚུ་གིས་ད་ག་དེ་སྦེ་ཨ་ནི་སྦེ་ས་གོ་དང་འཁྲིལ་ཏེ་གིས་སྦེ་ཆུའི་རྐ་འགོ་ཡོད་ས་ཨ་ནི་འདི་ཚུ་ནང་ལུ་ཕར་ང་བཅས་ཀླུ་བུམ་འདི་ཚུ་བཙུགས་དོ་ལགས། ལགས། ད་འདི་ཡང་མ་པ་ཏེ་ས་བཅུད་བུམ་གཏེར་དང་དེ་ལས་ད་ང་བཅས་ར་གཏེར་བུམ་ལགས། ཏེ་འདི་ཚུ་བཙུགས་ནི་གི་དོན་ལུ་ཏེ་ཕྱི་ལྟ་ས་བུམ་པ་རྐྱངམ་ཅིག་ང་བཅས་ར་གིས་ཏེ་ད་ཨ་ནི་སྦེ་བལྟ་བ་ཅིན་བུམ་པ་རྐྱངམ་ཅིག་ཏེ་ག་ཅི་ཅིག་ཨིན་ན། ཏེ་ནང་ན་ལུ་ལེ་ཤ་སྒྲུབ་དགོཔ་ཡོད་ལགས། དེ་སྦེ་ཡར་གྱི་ཁོང་ར་ཡར་ཨོ་རྒྱན་གུ་རུ་རིན་པོ་ཆེ་ཡར་ལས་མར་སྦེ་ཨོ་རྒྱན་གུ་རུ་རིན་པོ་ཆེ་གི་གཏེར་སྟོན་དང་དེ་ཚུ་ལུ་མར་བརྒྱུད་པ་སྦེ་བརྒྱུད་པ་འབད་ནི་གི་དེ་ལས་ད་གཏེར་ཆོས་དེ་ཚུ་ནང་ལས་ཐོན་ཐོན་མི་གི་ཏེ་ཡར་ལས་མར་གྱི་ཞལ་གདམས་དང་འཁྲིལ་ཏེ་གིས་སྦེ་རྫས་ག་ཅི་དགོཔ་ཨིན་ན་དེ་ཚུ་ག་ར་ཏེ་ད་བཅུད་ཀྱི་རིགས་དེ་ཚུ་ཏེ་ག་ར་ད་གཏེར་གྱི་བཅུད་ཀྱི་རིགས་དེ་ཚུ་ཏེ་ད་མ་ཉམས་པ་སྦེ་ཡོད་མི་དེ་ཚུ་ག་ར་བསྡོམས་ཏེ་གིས་སྦེ་ཕར་ཡི་གུ་ནང་ལུ་བསམ་འཆར་ནང་ལུ་ག་ཅི་ཡོད་མི་དེ་ཏེ་བསྡུ་སྒྲུབ་འབད་དེ་གིས་སྦེ་བྱིན་ན་དེ་འབདཝ་མ་ཚད་དོ་རུང་ཏེ་གཏེར་བུམ་དེ་སྒྲུབ་ནི་ཡོད་ལགས། གཏེར་བུམ་དེ་ཞག་ལེ་ཤ་སྒྲུབ་སྟེ་གིས་སྦེ་ད་དེ་ཡར་བཙུགས་པའི་གནས་སྐབས་དེ་ནང་ལུ་གང་བྱུང་མང་བྱུང་སྦེ་ཡར་བཙུགས་སྦེ་དེ་སྦེ་མེན་པར་ཞིན་ན་དེ་རུ་ཁོ་ར་ཐོབ་ཐང་ཏེ་དཔེར་ན་ཀླུ་བུམ་བཟུམ་ཅིག་འབད་བ་ཅིན་ང་བཅས་ར་གི་ད་རྩི་ས་ལ་སོགས་པ་ཏེ་འགྱིབ་ཀྱི་རིགས་ལ་སོགས་པ་དེ་ཚུ་མ་པ་ལས་མ་བཏུབ་ཨིན་ལགས། ཏེ་ཕྱིའི་ཚན་རིག་གི་ཧོངས་ལས་ཡང་ཆུའི་རྐ་འཛིན་སྐྱོང་འཐབ་ཐངས་དེང་སང་འཕྲུལ་རིག་གི་སྒོ་ལས་ལེ་ཤ་ཡོད་པའི་གུ་ང་བཅས་རའི་འབྲུག་རྒྱལ་ཁབ་འདི་སྔོན་མི་ལོ་ལེ་ཤ་གི་ཧེ་མ་ལས་ར་ལམ་སྲོལ་བཟང་མི་རྒྱལ་ཁབ་ཅིག་ཨིནམ་ལས་ ཆུ་འབབ་འཛིན་སྐྱོང་འབད་ཐངས་ཀྱི་ཐབས་ཤེས་ལེ་ཤ་ཡོདཔ་ཨིན་མས། ད་ཨ་ནི་ཚུ་བཙུགས་ཏེ་གི་སྦེ་འདི་གིས་ཐད་ཀར་དུ་ཆུ་ཐོན་ནི་ལུ་ཕན་པ་ག་ཅི་ཡོད་ག་ཟེར་བ་ཅིན་ལགས། ད་ཆུ་འདི་ཚན་རིག་གི་ཐོག་ལས་འབད་རུང་དེ་སྦེ་ཨིན་པས་པ་ལགས། ཆུ་ངོ་མ་འདི་ར་ག་ཏེ་ལས་འབབ་སྨོ་ཟེར་བ་ཅིན་གནམ་གྱི་ཆརཔ་ལས་བརྟེན་ཏེ་ར་ཨིན་པས་པ་ལགས། ཆརཔ་ལས་བརྟེན་ཏེ་གི་སྦེ་ཁོང་གིས་ཨ་ནི་ཆུ་ས་འདམ་ས་གི་ས་ཁོག་འདི་ཚུ་གནམ་མེད་ས་མེད་ཉེན་སྲུང་འབད་སྨོ་པ་ལགས། ཉམས་སྲུང་བདག་འཛིན་འཐབ་མས་པ་ལགས། ཨ་ནི་ཆརཔ་ལས་བརྟེན་ཏེ་གི་སྦེ་ཆུ་ས་འདམ་ས་གི་ས་ཁོག་འདི་ཚུ་ནང་ལུ་བསགས་ཞིནམ་ལས་ཨ་ནཱ་ལས་སྦེ་ཏེ་གནམ་དགུན་ཆུ་མེད་པའི་གི་སྐབས་སུ་ཨ་ནཱ་ལས་བསགས་ཏེ་གི་སྦེ་ཏེ་ཨ་ནི་ཆུ་འབབ་ཀྱི་ས་ཁོག་འདི་ཚུ་ནང་ལས་སྦེ་ཐོན་ཏེ་གི་སྦེ་རོང་ཆུ་འདི་ཚུ་ནང་འགྱོཝ་ད་ལུ་རོང་ཆུ་སྦོམ་ཐལ། རོང་ཆུ་གིས་སྦེ་གཙང་ཆུ་ནང་འགྱོཝ་ད་ལུ་གཙང་ཆུ་སྦོམ་ཐལ་བས་ཟེར། དེ་རུང་ཚན་རིག་གི་ཐོག་ལས་འབད་རུང་དེ་ཨིན་པའི་གི་ལོ་རྒྱུས་སླབ་དེས་ལགས། ད་དེ་བཟུམ་སྦེ་ར་ཨིན་ལགས། བཙུགས་དགོ་པའི་ལས་རིམ་འདུག། དེ་ལས་ཨ་ནི་ང་བཅས་ཀྱི་ཏེ་ནང་པ་གི་ཆོས་དང་འབྲེལ་བའི་གི་ཨ་ནི་བཟུམ་རྒྱབ་སྐྱོར་འབད་དགོཔ་འདི་ཁྱོད་ར་ཨ་ནི་བཟུམ་མེད་འདུག། ཨ་ནི་བཟུམ་འདི་ཚུ་ཏེ་དེ་ལས་ཅིག་འདི་ཏེ། ཏེ་སྔོ་ཤིང་གི་རིགས་ཚུ་མེད་པ་ཅིན་ཆུའི་རྒྱུན་ཆད་ནི་གི་ཉེན་ཁ་ཡོདཔ་ལས་ཆུ་མ་འོངམ་ལས་གཡོལ་བ་དང་ནད་མ་འོངམ་ལས་རིམ་གྲོ་ཟེར་སླབ་པའི་གི་སྲོལ་ཡོད་དོ་བཟུམ་སྦེ་བུམ་ཐང་དཀོན་མཆོག་གསུམ་ལྷ་ཁང་གི་ཧོངས་ལས་ཆུ་འབབ་འཛིན་སྐྱོང་གི་ལས་རིམ་འགོ་འདྲེན་འཐབ་པའི་སྐབས་ལྷ་ཁང་གི་ཉེ་འདབས་ལས་ཕར་ཡོད་མི་མི་སེར་ཚུ་གིས་ཡང་སྤྲོ་བ་གི་ཐོག་ལས་ཆུའི་རྐ་འཛིན་སྐྱོང་འཐབ་ནི་ལུ་གཙོ་བོ་བཏོན་དོ་ཡོདཔ་ཨིན་མས། ད་རིས་ནཱ་ང་བཅས་ཆུ་གི་རྐ་འཛིན་སྐྱོང་འབད་འོང་ཡི་ཟེར་ཞུ་ནི་ལགས། ཏེ་རྐ་གི་ཆུ་གི་རྐ་ཧེ་མ་བཟུམ་ཅིག་འབད་བ་ཅིན་ཏེ་ཆུ་གི་རྐ་རྐྱངམ་ཅིག་སྦེ་ཨ་ནི་སྦེ་བཟོ་བཞག་འབད་ཞིནམ་ལས་ད་ཨ་ནི་ཅིག་འབད་བ་ཅིན་ཏེ་ཨ་ནི་ཀླུ་གི་ཕོ་བྲང་གི་ཨ་ནི་བཟུམ་ཨ་ནི་འདི་ཚུ་ཡང་མཐའ་མ་ལས་ག་ཅི་ཡང་མེདཔ་སྦེ་བཞག་ནུག་ཟེར་ཞུ་ནི་ལགས། ཏེ་རིན་པོ་ཆེ་གི་བཀའ་སློབ་ཡང་དེ་སྦེ་ཡོད། ཏེ་ང་བཅས་ཀྱིས་ག་དེ་དྲག་དྲག་ཆོས་ཀྱི་ཁ་ཐུག་ལས་ཏེ་ཆ་རོགས་འབད་དགོཔ་སྦེ་ཡོད། ཏེ་ཁྱོད་ར་ཡང་ཏེ་ཁྱོད་ར་སྒེར་གྱིས་ར་ཨ་ནི་བཟུམ་འབད་ནི་ཡོད་རུང་ཡང་ཏེ་ང་བཅས་ལུ་ཕྲང་ཕྲང་ས་ར་ཏེ་བཀའ་གནང་ད་ཏེ་ང་བཅས་ཀྱིས་ཕྱག་ཞུ་འོང་ཟེར་ཁོང་ལུ་དེ་སྦེ་སླབ་ད། ཏེ་ཁྱོད་བླམ་ཆོསཔ་ཁ་ཐུག་ལས་ར་ཏེ་ཨ་ནི་བཟུམ་མའི་གི་ཏེ་ང་བཅས་གཡུས་སྒོ་ལུ་ཕན་ཐོགས་པའི་གི་ཏེ་ལཱ་ཨ་ནི་བཟུམ་ཕྱག་ལཱ་ཨ་ནི་བཟུམ་ཅིག་ཏེ་རིན་པོ་ཆེ་གི་བཀའ་བཞིན་དུ་སྦེ་ཁྱོད་ཀྱིས་ཨ་ནི་བཟུམ་ཅིག་འབད་བ་ཅིན་ཏེ་ང་བཅས་སྤྲོ་བ་ཐེབས་ཅིག་ར་འགྱོཝ་མས། ཏེ་ང་བཅས་ཧེ་མ་ཨ་ནི་སྦེ་ཤིང་འདི་ཚུ་ག་ཐོབ་སྦེ་བཏོག་ནི་འབད་མི་འདི་ཏེ་ང་བཅས་ཀྱིས་ཤིང་ཏོག་བཙོང་སྟེ་ཆུ་འདི་ཚུ་རང་གི་སྟབས་བདེ་དོན་དང་འཁྲིལ་ཏེ་འབད་བ་ཅིན་རང་ལུ་སྟབས་བདེཝ་ཅིག་འགྱོཝ་མས་མནོ་སྟེ་ཨིན། ཨིན། ཏེ་ཨ་ནི་སྦེ་ཨིནམ་འདི་བཟུམ་མའི་གི་ཏེ་གནོད་པ་ཡོདཔ་ཏེ་ལེགས་ཤོམ་སྦེ་འབད་བ་ཅིན་ཕན་ཐོགས་ཡོདཔ་ཏེ་ང་བཅས་ཀྱིས་ཧ་གོ་ར་མ་གོ་ཟེར། ཏེ་ཨ་ནི་སྦེ་ཁྱོད་ཀྱིས་ཨ་ནི་སྦེ་འབད་བ་ཅིན་ཏེ་ང་བཅས་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཏེ་ཁོང་གིས་ཡང་དེ་སྦེ་བཤདཔ་མས་ཟེར་ཞུ་ནི་ཨིན། ད་རིས་ང་བཅས་གཡུས་ཁ་གི་མི་འདི་ཚུ་ག་ར་ཁེངས་འཆམ་གཅིག་ཁར་སྦེ་འོང་ཞིནམ་ལས་ད་རིས་ནཱ་གནས་བདག་གི་དོན་ལས་ཕོ་བྲང་ཅིག་ཡང་བཞེངས། དེ་ལས་ཆུ་གི་ཨ་ནི་མཐའ་འཁོར་ལས་མར་ཡོད་མི་ཨ་ནི་རག་རོག་འདི་ཚུ་ཡང་ག་ར་ང་བཅས་ཀྱིས་གསར་པ་རྐྱབ། དེ་ལས་ཐེམ་ཐད་ཁ་ལས་མར་མི་འདི་ཚུ་གིས་ཨ་ནི་ཤིང་འདི་ཚུ་བཏབ་མེད་ཨ་ནི་མེད་པ་ནི་གི་དོན་ལས་ཀྱིས་སྦེ་ང་བཅས་ཀྱིས་ག་ར་ང་བཅས་ཀྱི་ས་གོ་ཨིན་ཟེར་ཐེམ་ཐད་ཁ་ལས་མར་ང་བཅས་ཀྱིས་ག་ར་ཨ་ནི་བྲག་རྩི་འདི་ཚུ་བཏང་སྦེ་ང་བཅས་ཀྱི་ས་གོ་འདི་ཚུ་ཡང་འཛིན་སྐྱོང་འབད་ནི་གི་དོན་ལས་སྦེ་ག་ར་ངོས་འཛིན་འབད་བཞག་ཡི་ཟེར་ཨ་ནི་གི་དོན་ལས་སྦེ་འོང་ཡི་ཟེར་ཞུ་ནི་ལགས། ཏེ་དུས་ནམ་ར་འབད་རུང་རང་གི་ཆོས་སྐྱོང་སྲུང་མ་དང་ཡུལ་ལྷ་གཞི་བདག་ཚུ་ལུ་བསང་དང་གསེར་སྐྱེམས་ས་ཆུ་བུམ་གཏེར་ཚུ་བཙུགས་ཏེ་གསོལཝ་བཏབ་ཚུགས་པ་ཅིན་ལོ་ཕྱུགས་རྟག་ཏུ་ལེགས་ཆར་ཆུ་དུས་ལུ་འབབ་དོ་ཡོད་པའི་གི་ཡིད་ཆེས་བསྐྱེད་དགོ་ནི་མས། ཏེ་ཨ་ནི་བཟུམ་འདི་ཚུ་ཨ་ནི་ས་གོ་འདི་ནང་ལུ་བཙུགས། ཁོང་གིས་ཕོ་བྲང་བཞེངས། ཁོང་ལུ་བྱིན་པའི་གི་སྐབས་སུ་ཁོང་ཡང་སེམས་དགའ་ཡི་པ་ལགས། ཡ་ད་འདི་གིས་ཁོང་སེམས་དགའ་བའི་སྒང་ལས་ཁོང་གིས་ང་བཅས་ལུ་ད་ཁྱོད་ཀྱིས་ང་བཅས་ལུ་ཨ་ནི་སྦེ་འབད་དེ་ལེགས་ཤོམ་ཡར་སོང་ཡི་བཀའ་དྲིན་ཆེ། ཁྱོད་ལུ་ཨ་ནི་འབག་ཤིག་ཟེར་ཏེ་དང་ཕུ་གི་གསུང་རེ་འདི་འདུག་ལགས། གཟི་གནང་ན་འབད་ལོ་བྱུ་རུ་གནང་ན་འབད་ལོ་ཟེར། ད་འདི་ངོ་མ་གནང་ནི་འདི་ད་རེས་ནངས་པ་མིན་ནུག་པ་ལགས། མེདཔ་ད་ལུ་ཁོང་གིས་ང་བཅས་ལུ་ག་ཅི་སྨོ་ཟེར་བ་ཅིན་ལྟ་བུ་ན་བུ་ང་བཅས་ནང་པ་སངས་རྒྱས་ཀྱི་ཆོས་ནང་ལུ་ག་ཅི་ཐོན་སྨོ་ཟེར་བ་ཅིན་ལོ་ཕྱུགས་རྟག་ཏུ་ལེགས། ལོ་ཕྱུགས་རྟག་ཏུ་ལེགས་དགོ་པ་ཅིན་ཆར་ཆུ་དུས་སུ་འབབ་དགོ་ཟེར། ཆར་ཆུ་དུས་སུ་འབབ་མི་འབབ་འདི་གཅིག་རྟེན་འབྲེལ་ལུ་རག་ལསཔ་མས། གཅིག་ཁོང་ཆ་ཁྱབ་ཀྱི་མཐུ་དང་ནུས་པ་འདི་ལུ་རག་ལསཔ་མས་པ་ལགས། ད་ཁོང་སེམས་དགའ། ཁོང་གནམ་མེད་ས་མེད་བློ་བདེ་བག་ཕེབས་སྦེ་སེམས་དགའ་ཏོག་ཏོ་སྦེ་སྡོད་པའི་གི་སྐབས་སུ་རང་བཞིན་གྱིས་ར་ཆརཔ་དགོ་པའི་གི་དུས་སུ་ལུ་ཆརཔ་འབབ། མ་དགོ་པའི་དུས་སུ་ལུ་ཉིམ་ཤར་འབད་ནི་དེ་ཚུ་བརྒྱ་ཆ་100་འདི་ཁོང་ལུ་ཡང་དབང་ཚད་མེདཔ་སྦེ་སོང་། ཏེ་ང་བཅས་ནང་པ་སངས་རྒྱས་ཀྱི་ཆོས་འདི་རྟེན་འབྲེལ་ལུ་རག་ལས་པ་ལས་བརྟེན་ཏེ་དེ་ལུ་ཡང་འཁྲིལ་དགོ། དེ་འབདཝ་ད་ལུ་ཨ་ཙི་རེ་ཡར་དང་མར་འགྱུར་ནི་དང་འདི་ཚུ་ལུ་ཏེ་ཁོང་ལུ་ཁྱད་པར་དང་ནུས་པ་ཡོདཔ་འདི་ང་བཅས་ག་ར་གིས་མཁྱེན་པས་པ་སྨོ་ལགས། ད་འདི་འབབ་ནི་གི་རིམ་གྲོ་ཅིག་འབད་བའི་སྐབས་སུ་ཆརཔ་འབབ་དེས་པ་དེ་ལགས། ད་འདི་ ཆརཔ་འདི་ནམ་མཁའ་ལས་འབབ་འབབཔ་ཨིན་ས་སྨུག་ནང་ལས་འབབ་འབབཔ་ཨིན་ཟེར་ཏེ་ང་བཅས་སྤྱིར་བཏང་ག་ཅི་ལོ་ཚན་རིག་གི་ཐོག་ལས་དེ་སླབ་ཨིན། དེ་འབདཝ་ད་ནམ་མཁའ་ལས་ས་སྨུག་ནང་ལས་འབབ་འབབཔ་ཨིན་པ་ཅིན་གཡུས་སྒོ་གཅིག་ནང་ལུ་འབབ་གཅིག་ནང་ལུ་མ་འབབ་སྦེ་སྡོད་ནི་ཡོད་པ་ཏེ་ལགས། ད་འདི་ཚུ་ང་བཅས་ར་ཨ་ནི་ཚུ་གི་ནུས་པ་ལས་བརྟེན་ཏེ་ཨིན་པས་པ་ལགས། ཁོང་ཆ་ཁྱབ་ཀྱི་ནུས་པ་ལས་བརྟེན་ཏེ། ཏེ་དུས་ཚོད་ཀྱི་གནས་སྟངས་དང་བསྟུན་ཏེ་རང་སོའི་གི་གཡུས་སྒོ་ཚུ་ནང་ལས་ཕར་ཡོད་པའི་ཡུལ་ལྷ་གཞི་བདག་ཚུ་ལུ་ཁྲུས་གསོལ་དང་བསང་གསོལ་གྱི་མཆོད་པ་མ་ཆད་པར་ཕུལ་ཚུགས་པ་ཅིན་དཔྱེ་དེ་བཟུམ་སྦེ་ཆུ་དགོ་ས་ལུ་ཆརཔ་དང་ཉིམ་དགོ་ས་ལུ་ཉིམ་གྱི་མཐུན་རྐྱེན་ཚུ་འབྱུང་ནི་ཨིནམ་ལས་དད་པ་ཡིད་ཆེས་ཀྱི་སྒོ་ལས་མཆོད་པ་ཨ་རྟག་ར་ཕུལ་དགོཔ་གལ་ཆེ་ནི་ཨིན་མས། བསང་མཆོད་ཀྱི་ནང་ལས་ཚིག་ཅིག་ཞུ་བ་ཅིན་དུ་བ་གནམ་དུ་སོང་བ་ཡིས་ཟེར་ཨ་ནི་དུ་པ་དེ་གནམ་དུ་སོང་བ་ཡིས། ནམ་མཁའ་གང་བའི་ལྷ་རྣམས་ཟེར། ནམ་མཁའ་ལུ་ང་བཅས་ར་གི་ད་བཙོག་གྲིབ་བག་གྲིབ་ཏེ་ག་ཅི་ལོ་ང་བཅས་ར་གི་ད་འདམ་བེས་ལ་སོགས་པ་འགྱིབ་ཀྱི་རིགས་དེ་ལས་འདྲཝ་སྦེ་དེ་ད་ཁྲག་གི་སྣོད་ལ་སོགས་པ་དེ་ཚུ་གང་བྱུང་མང་བྱུང་ང་བཅས་ར་གིས་མེ་བཏང་ད་མེ་འབད་ནི་དེ་གིས་ལྷ་དེ་ཚུ་འཁྲུགས། ཏེ་ཨ་ནི་སྦེ་ལྷ་དེ་ཚུ་འཁྲུགས་ནི་གི་བསང་ནི་དེ་ག་ཅི་བསང་སྨོ་ཟེར་བ་ཅིན་དུ་བ་གནམ་དུ་སོང་བ་ཡིས། ནམ་མཁའ་གང་བའི་ལྷ་རྣམས་བསང་ཟེར། ཏེ་མེ་ལྕེ་དེ་བར་སྣང་གང་བ་ཡིས། བར་སྣང་གང་བའི་གི་གཉན་དེ་ཚུ་ཡང་འཁྲུགས་མི་དེ་ཚུ་བསང་ཟེར། མེ་སྟག་དེ་ས་ལུ་བབས་པ་ལ་བརྟེན་ནས་ས་གཞི་གང་བའི་གི་ཀླུ་དེ་ཚུ་བསང་ཟེར། གཞན་ཡང་འཛམ་བུ་གླིང་འདི་ནང་ལུ་ཏེ་ད་ཤིང་ལ་གནས་པའི་གི་ལྷ། བྲག་ལུ་གནས་པའི་གི་བཙན། ཆུ་ལ་གནས་པའི་གི་ཀླུ། ཁྱད་པར་གཡུས་སྒོ་ག་ཏེ་ཨིན་ན་ཡུལ་ཕྱོགས་དེ་ནང་ལུ་གནས་པའི་གི་ལྷ་ཀླུ་གཉན་གསུམ་ག་ར་བསང་ཟེར། ཏེ་དེ་ཡང་ཏེ་བསང་དགོ་མི་དེ་ཕར་ང་བཅས་ར་མི་དང་མི་སླབ་དོ་བཟུམ་སྦེ་ཁ་སང་ཁ་ཡི་ཉི་མ་ལ་བདག་ཅག་དཔོན་སློབ་ཡོན་མཆོད་ཀྱིས་ཟེར། ཏེ་མི་གཙང་ཟས་སུ་ཟོས་པ་བསང་། མི་གཙང་གོས་སུ་གྱོན་པ་བསང་། སྨེ་གྲིབ་བཙོན་གྲིབ་ཤོར་གྲིབ་བསང་། བག་གྲིབ་གཡུ་གྲིབ་མཛེ་གྲིབ་བསང་། ཐབ་ཤོར་གཞོབ་ཤོར་གནོད་སྦྱོར་བསང་། ཉམས་གྲིབ་སྐྱོན་རྣམས་ཐམས་ཅད་བསང་ཟེར། ཨ་ནི་བཟུམ་གྱི་ཏེ་བསང་མཆོད་ཀླུ་གཏོར་ཀླུ་བསང་ཨ་ནི་ཚུ་ཕུལཝ་ལས་བརྟེན་ཏེ་ལོག་ཁོང་ཐུགས་དགྱེས་ཏེ་གི་སྦེ། ད་ང་བཅས་ར་གིས་མིག་ཏོ་སྦེ་མ་མཐོངམ་འོང་། ཏེ་ད་དཔེ་ཆ་གི་ཕར་བརྡ་བརྒྱུད་རྐྱབ་སྟེ་གི་སྦེ་ཏེ་ད་གསོལ་མི་དེ་ཡང་རང་ཡི་དམ་གྱི་ལྷ་ལུ་གསོལ་སྦེ་འབད་ཞིནམ་ལས་ཏེ་འབདཝ་ལས་བརྟེན་ཏེ་གི་སྦེ་ཏེ་ཁོང་ཐུགས་དགྱེས་ཏེ་གི་སྦེ་ཏེ་ང་བཅས་ར་འཇིག་རྟེན་གྱི་ཁམས་ལུ་ལོག་ཨ་རྟག་ཧ་ལུ་ཆར་ཆུ་དུས་སུ་འབབ། ལོ་ཕྱུགས་རྟག་ཏུ་ལེགས། ཨ་ནི་བཟུམ་གྱི་དགོས་པ་ཡོད། ཏེ་གསུང་སྤྲུལ་རིན་པོ་ཆེ་གི་ལམ་སྟོན་བཀའ་སློབ་ཀྱི་ཐོག་ལས་དཀོན་མཆོག་གསུམ་ལྷ་ཁང་གི་སློབ་དཔོན་དང་དགེ་སློང་ཚུ་གིས་ཆུའི་རྐ་ཡོད་སའི་གི་ས་གོ་ནང་བྱོན་ཞིནམ་ལས་འཕྲལ་འཕྲལ་ར་རི་ལུང་ཁྲུས་གསོལ་གནང་དོ་ཡོདཔ་མ་ཚད་ཆོས་དང་ལམ་སྲོལ་གྱི་སྒོ་ལས་ཆུ་འབབ་འཛིན་སྐྱོང་ལྟ་རྟོག་ཡང་འབདཝ་ཨིན་མས། དུས་ཅི་དང་ན་ཧིང་གི་ནང་ན་ལུ་ནད་རིམས་ཨ་ནེམ་ཅིག་ཐོན་པའི་སྐབས་སུ་སྐྱབས་རྗེ་རིན་པོ་ཆེ་གིས་བཀའ་གཙོ་བོ་ག་ཅི་གནང་ཡི་ལགས། གཙོ་བོ་འདི་ར་མ་ཎི་བགྱང་ཟེར། སྤྱན་རས་གཟིགས་ལུ་གསོལཝ་བཏབ་ཟེར། གུ་རུ་རིན་པོ་ཆེ་ལུ་གསོལཝ་བཏབ་ཟེར། དེ་གི་འོག་ལས་ཡུལ་ལྷ་གཞི་བདག་འདི་ཚུ་ལུ་གསོལ་མཆོད་ལེགས་ཤོམ་སྦེ་ཕུལ་ཞིནམ་ལས་རི་ལུང་ཁྲུས་གསོལ་འདི་ག་དེ་མང་མང་འབད་ཟེར་བཀའ་གནང་སྟེ་འབྲུག་རྒྱལ་ཁབ་ནང་ལུ་བླམ་ཆོསཔ་ཡོད་ཚད་ཅིག་རི་ལུང་ཁྲུས་གསོལ། རི་ལུང་ཁྲུས་གསོལ་ཟེར་མི་འདི་ར་ཨ་ནི་ཨིན་ལགས། རི་དང་ལུངམ་ནང་ལུ་ཡོད་པའི་གི་གནས་བདག་གཞི་བདག་འདི་ཚུ་ལུ་གྲིབ་ཕོག་ཕོགཔ་ཨ་ནི་སྦེ་མི་གཙང་བ་འདི་ཚུ་ཕོག་ཕོག་མི་འདི་ཚུ་བསང་བཅུག་ནི་གི་དོན་ལས་ཁྲུས་ཕུལ་མི་འདི་ཨ་ནཱ་ལས་བརྟེན་ཏེ་གི་སྦེ་ཨ་ནི་བཟུམ་འབདཝ་ད་ལུ་ར་ཏེ་ད་ཅི་ང་གོང་ལས་ཞུ་དོ་བཟུམ་སྦེ་ཡུལ་ལྷ་གཞི་བདག་འདི་ཚུ་ཐུགས་མཉེས་པའི་སྐབས་ལུ་ར་ལྷ་ཀླུ་བཙན་བདུད་རྒྱལ་པོ་ལུ་ཟེར་མི་འདི་ཚུ་ཐུགས་མཉེས་པའི་སྒང་ལས་ར་ཆརཔ་འདི་ཚུ་དུས་ཚོད་ཁར་ཕབ། དུས་ཚོད་ཁར་ཕབ་ད་ར་དྲག་མ་དྲག་ཉུང་མ་དྲག་སྦེ་ཕབ་འབབ་པའི་སྐབས་སུ་ར་འདི་ཚུ་གིས་ས་རུད་ཆད་ནི་དང་འདི་ཚུ་ཡང་མེདཔ་མ་ཚད་རྩྭ་ཤིང་མེ་ཏོག་འདི་ཚུ་ལེགས་ཤོམ་སྦེ་སྐྱེ། འདི་ཚུ་སྐྱེཝ་ད་ལུ་ཕྱི་ཁ་ལས་རླུང་མ་གིས་འབག་འོང་བའི་གི་ནད་རིམས་འདི་ཚུ་ཁོང་ཤིང་དང་འདི་ཚུ་གིས་འབད་ཞིནམ་ལས་ཏེ་ང་བཅས་མི་སེར་ལུ་མ་མི་གི་སྲོག་སྐྱབས་རྐྱབ་པའི་གི་ཕན་ཡོན། དེ་ལས་ཨ་ནི་བཟུམ་སྦེ་ང་བཅས་མི་སེར་འདི་ཚུ་ལུ་ཏེ་ད་ཤིང་དང་འདི་ཚུ་ལས་བརྟེན་ཏེ་གི་སྦེ་ཏེ་ད་འོང་འབབ་བཟོ་ནི་དང་འདི་ཚུ་ག་ཅི་གི་ཐོག་ལས་འབད་རུང་ལེགས་ཤོམ་སྦེ་འགྱོ་མི་འདི་ཏེ་ད་ཨ་ནི་གཙོ་བོ་འདི་ཅིག་ཨ་ནི་ཡུལ་ལྷ་གཞི་བདག་འདི་ཚུ་ལུ་གསོལ་མཆོད་ལེགས་ཤོམ་སྦེ་ཕུལ་དགོ་པས་ལགས། ཡུལ་ལྷ་གཞི་བདག་འདི་ཚུ་གི་གནས་ཁང་ཕོ་བྲང་ཨ་ནི་འདི་ཚུ་ལེགས་ཤོམ་སྦེ་བཟོ་དགོ་པས་ལགས། ཏེ་དེ་བཟུམ་སྦེ་ང་བཅས་ནཱ་གི་ཏེ་ལས་འགུལ་འདི་ཡང་ཏེ་ད་སྤྱིར་གྱིས་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་ང་བཅས་ར་གིས་ད་མ་ཤེས་མ་མཐོང་མི་ག་ར་ཨ་ནི་བཟུམ་སྦེ་ད་རེས་ནངས་པ་གི་ནད་ཡམས་འདི་ཚུ་ཡང་མ་ཤེས་མ་མཐོང་པ་ལས་ཨིན། ང་བཅས་ར་གི་ལཱ་ངན་པ་མནོ་ཚད་ཅི་ཚད་མནོ་ཚད་དྲན་ཚད་ཆོས་ཁས་མི་ལེན་མི་འདི་ཚུ། ཆོས་ཁས་ལེན་ཏེ་འབད་ས་ཅིག་རུང་འདི་ཚུ་ལག་ལེན་བསྟར་མ་ཚུགས་མི་འབདཝ་ལས་བརྟེན་ཏེ་གི་སྦེ་འཇིག་རྟེན་གྱི་ཁམས་ལུ་ཨ་ནི་བཟུམ་སྦེ་སྟབས་མ་བདེཝ་བྱུངམ་ཨིན། ཏེ་འདི་ཚུ་ག་ར་ཕན་ནི་དང་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ལྷག་པར་དུ་ང་བཅས་ར་འབྲུག་གི་རྒྱལ་ཁབ་འདིའི་ནང་འཁོད་ཉིད་ལུ་གཡུས་སྒོ་ས་གོ་འདི་ཚུ་ལུ་ཏེ་ཨ་ནི་བཟུམ་སྦེ་ཆུ་སྒོ་འདི་ཚུ་ལུ་ཏེ་རྐ་མགོ་འདི་ཚུ་ལུ་ཏེ་ཨ་ནི་བཟུམ་སྦེ་གཏེར་བུམ་འདི་ཚུ་བཙུགས་ཇི་སྲིད་ཡུན་གནས་བར་དུ་ཏེ་གནང་ནི་དང་དེ་ལས་ནཱ་ལས་ཕར་ག་ཅི་འབད་དགོ་ནི་ན་ད་རུང་རིན་པོ་ཆེ་གིས་བཀའ་ག་ཅི་གནང་མི་འདི་ང་བཅས་ཀྱིས་ཕྱག་ཞུ་ནི་སྦེ་སྡོདཔ་ཨིན་ཟེར་ཞུ་དོ་ལགས། ཏེ་ཧེ་མ་ལས་ཡོངས་གྲགས་ལུ་གཏམ་ཞིང་རོང་ཆུ་ཟེར་འབྱུང་ཁུངས་ཆུ་དུམ་གྲ་ཅིག་ཆུང་སུ་འགྱོ་ཡོད་མི་དེ་ཡང་དཀོན་མཆོག་གསུམ་ལྷ་ཁང་གི་ལྟག་ལས་ཕར་ཡོད་པའི་ཤིང་རིགས་ཚུ་འཛིན་སྐྱོང་འཐབ་ཐོག་ལས་གཡང་བུམ་དང་ས་བཅུད་བུམ་གཏེར་ཚུ་བཙུགས་མི་ལས་བརྟེན་རྒྱུན་མ་ཆད་པར་ཨ་རྟག་ཧ་ལུགས་མི་སེར་ཚུ་གིས་ལོངས་སྤྱོད་ཚུགས་པའི་གི་ནོརབུ་ཅིག་ལུ་གྱུར་ཡོདཔ་སྦེ་བཤདཔ་ཨིན་མས། བཀའ་དྲིན་ཆེ་ལགས། ང་བཅས་ནཱ་དཀོན་མཆོག་གསུམ་གྱི་ཆུ་འདི་ཧེ་མ་འདི་ནཱ་ཧིང་ལུ་ཚུ་འདི་ས་ཅིག་འདི་ཆུ་འཐུང་ནི་ར་མེད་ལགས། ག་ར་སྐམ། ཏེ་ཆུ་འཐུང་ནི་ཡང་མ་ལང་སྦེ་མེདཔ་འགྱོ། ཏེ་དང་ཤེས་ལས་འབདཝ་ད་ནཱ་ང་བཅས་ནཱ་སློབ་དཔོན་གྱིས་ཏེ་ཆུ་འདི་ཚུ་འགྱོ་ཁ་རྐྱབ་སྟེ་ཡར་རྐང་མགུ་འདི་ཚུ་ག་ར་ཨ་ནི་ཀླུ་བུམ་འདི་ཚུ་བཟོ། ཏེ་ཀླུ་བུམ་གཏེར་འདི་ཚུ་བཙུགས་སྦེ་ཏེ་བ་ཡབ་འདི་ཚུ་བཙུགས་གནང་འབད་ནི་དེ་ཨ་ནི་ད་ཏེ་གནམ་མེད་ས་མེད་དཀའ་ངལ་མེད་པར་ལེགས་ཤོམ་སྦེ་ར་ཡོད་ལགས། ཏེ་ཆུ་འཐུང་དོ་ལགས་ནི། ཏེ་ད་ལས་ཕར་འབད་རུང་གཏེར་སྟོན་པདྨ་གླིང་པ་སྐུ་ཕྲེང་11པ་གསུང་སྤྲུལ་རིན་པོ་ཆེ་གི་སྐྱབས་འཛིན་གྱི་འོག་ལུ་དཀོན་མཆོག་གསུམ་ལྷ་ཁང་གི་བླམ་དང་མཁན་པོ་སློབ་དཔོན་ཚུ་གིས་འཕྲོ་མཐུད་དེ་ར་འགོ་འདྲེན་འཐབ་ནི་མ་ཚད། དེ་བཟུམ་སྦེ་ང་བཅས་རའི་འབྲུག་མི་ཡོངས་ཀྱི་ཁ་ཐུག་ལས་ཡང་རང་སོའི་གཡུས་སྒོ་དང་ཉེ་འདབས་ལས་ཕར་ཡོད་མི་ཤིང་རིགས་ཚུ་འཛིན་སྐྱོང་འཐབ་སྟེ་གནས་བདག་གཞི་བདག་ཚུ་ལུ་བསང་གསུར་དང་ས་བཅུད་བུམ་གཏེར་གཏེར་བུམ་དང་གཡང་བུམ་ཚུ་བཙུགས་ཏེ་འབད་བ་ཅིན་ང་བཅས་མི་ལུ་དགོ་པའི་གི་ནོརབུ་ཟེར་རུང་ཆུ་འདི་ཨིནམ་ལས་རྒྱུན་མ་ཆད་པར་ལོངས་སྤྱོད་ཚུགས་པའི་གི་ཕན་ཡོན་ལེ་ཤ་འདུག་ཟེར་ཞུ་ནི། ང་ཞ་ཡི་ཞ་ཡི་ག་ཅི་སྦེ་ཊེག་སི་དགོ་དགོཔ་སྨོ། ཏེ་ཨ་ནི་ག་རི་འཇའ་ཆི་ཆི་ཏེ་ཁྱོད་དོན་ལུ་ར་མས། ཏེ་ཁྱོད་དགོ་པ་ཅིན་ཏེ་ང་ཡང་ཁྱོད་སེམས་ཀྱི་བདེཝ་སྦེ་བཞག་ནི་ར་མས་ཏེ། ཟ་ཡི་ཁྱོད་ཀྱིས་ཁྲི་གུ་དང་ལྕང་སི་འགྱོ་ནི་འདི་བཞག་ད་ནེམ། ང་ནཱ་ཡིག་ཚང་གི་ཞལ་འཛོམས་ནང་ཕྱིས་དོ་ས། ད་ཐ་གི་ར་མ་ལང་། ང་བཅས་ཁྱོད་ར་ད་སྐྱེལ་འགྱོ། ཡ་ལ་མ་ག་ཅི་ཨིན་ན་ནི། ང་མ་པ་ལས་ར་ཕྱིས་དོ་ས་ལགས། ད་དུས་ཚོད་ནང་མི་ལྷོད་ནི་མས་ཏེ། ལྷོད་འོང་ཟེར། ང་གིས་ཨ་ནི་ག་རི་འདི་ཤུགས་སྦེ་ར་འགྱོ་པས། ཁྲོམ་སྡེ་འགྲུལ་འཁོར་བཱསི་ཀེ་དོན་ལུ་ལམ་གྱི་གདམ་ཁ་འདུག་སྟེ། ང་ར་བཱསི་ནང་ཡར་སོང་མས། ངེའི་ག་རི་ཨ་ནི་བཟུམ་ལེགས་ཤོམ་བཞག་སྟེ་ཁྱོད་བཱསི་ནང་འགྱོ་ནི་ཡ། ཁྱོད་སྣུམ་འཁོར་ག་དེམ་ཅིག་འཇའ་ཆི་ཆི་རུང་ཡོད་དེ། སྣུམ་འཁོར་འགྲན་བསྡུར་བཀག་ཐོག་ནང་ལུས་མི་དགོ་ཤིག། ང་ར་ཡར་སོང་མས། ཨ་ལ་ཝའི། ཁྱོད་ཀྱིས་གདམ་འཐུ། ང་གིས་གདམ་ཁ་ཨིན། ཁྲོམ་སྡེ་འགྲུལ་འཁོར་བཱསི་འདི་གདམ་ཁ་དྲག་ཤོས་ཨིན། ཁྲོམ་སྡེ་འགྲུལ་འཁོར་བཱསི་ཚུ་གི་དོན་ལུ་འགྱོ་ལམ་སོ་སོ་སྦེ་ར་ཡོདཔ་ལས་སྣུམ་འཁོར་འགྲན་བསྡུར་བཀག་ཐོག་ནང་ལུས་འོང་མནོ་བའི་གི་ཚ་གྱང་ག་ནི་ཡང་མེད། ད་ལྟོ་མོ་གིས་སླབ་དོ་བཟུམ་སྦེ་ཁྲོམ་སྡེ་འགྲུལ་འཁོར་བཱསི་ནང་བྱོན་ཏེ་ཞབས་ཏོག་སྤྱོད་གནང་། ཁྲོམ་སྡེ་འགྲུལ་འཁོར་བཱསི་ཀྱི་ལམ་འདི་དམིགས་བསལ་གྱི་དོན་སྨིན་ཅན་སྦེ་འགྲུལ་འཁོར་བཱསི་ཀྱི་འགྲུལ་ལམ་སྦེ་ལག་ལེན་འཐབ་དགོ། འགྲུལ་ལམ་འདི་ནང་ལས་གློ་བུར་ཉེན་འཚུབ་ཀྱི་སྣུམ་འཁོར། མེ་གསད་སྡེ་ཚན་གྱི་སྣུམ་འཁོར། སྣུམ་འཁོར་སྲུང་སྐྱོབ་སྐྱེལ་མ་དང་གནང་བ་ཡོད་པའི་སྣུམ་འཁོར་ཚུ་མ་གཏོགས་གཞན་སྣུམ་འཁོར་ཚུ་འགྲུལ་འཁོར་བཱསི་ཀྱི་འགྲུལ་ལམ་གྱི་གཡས་ཕྱོགས་ཀྱི་ལམ་ལས་བྱོན་ཏེ་བཱསི་ཀྱི་འགྲུལ་ལམ་འདི་ལག་ལེན་འཐབ་ནི་ལས་འཛེམ་དགོ། ཁྲོམ་ཁ་ལས་ཕར་ཉེས་སྤྱོད་མཁོ་ཆས་ཚུ་གི་གོང་ཚད་ཚུ་གོ་ཐོས་དང་བཀྲམ་སྤེལ་ལུ་རག་ལསཔ་ཨིན་རུང་ཁུངས་ལྡན་དང་མ་འཁྲིལ་བར་གོང་ཚད་ཡར་སེང་འབད་བ་ཅིན་ཉོ་སྤྱོད་ཉེན་སྲུང་བཅའ་ཁྲིམས་2012ཅན་མ་དང་འཁྲིལ་ཁྲིམས་འགལ་ཨིན་ཟེར་ཨིན་མས། དེ་འབདཝ་ལས་ཚོང་འབྲེལ་པ་ཚུ་གིས་འབད་རུང་ཞི་གཡོགཔ་ཚུ་གིས་དངུལ་ཕོགས་ཡར་སེང་འབདཝ་བཞིན་དུ་ཅ་རྣམ་གྱི་གོང་ཚད་སེང་མ་གནང་ཟེར་ཨིནམ་མ་ཚད་ཅ་ཆས་ཚུ་གི་ཐོག་ཁར་གོང་ཚད་ཚུ་བཅག་དགོ་ཟེར་ཨིན་མས། ཉོ་སྤྱོད་པ་ཚུ་གིས་འབད་རུང་ཚོང་ཁང་དང་ཚོང་ཁང་གི་བར་ན་གོང་ཚད་ཚུ་ཁྱད་པར་ག་དེ་སྦེ་ཡོད་ག་ཚུ་ལྟ་རྟོག་འབད་དེ་དོགས་པ་རེ་བྱུང་པ་ཅིན་ཚོང་ཉོ་བའི་འབྱོར་འཛིན་ཚུ་བལྟ་དགོ་ཟེར་ཨིན་མས། གལ་སྲིད་ཉོ་སྤྱོད་པ་ཚུ་གིས་དོན་ཁུངས་དང་མ་འཁྲིལ་བའི་གོང་ཚད་རྐྱབ་ས་མཐོང་པ་ཅིན་དང་ཅ་ཆས་ཚུ་གི་གོང་ཚད་འཁྱོལ་ཏེ་མེད་པ་ཡང་ན་ཉོ་བའི་འབྱོར་འཛིན་མ་བྱིན་པ་ཅིན་ཐད་ཀར་དུ་དོ་འགྲན་དང་ཉོ་སྤྱོད་དབང་འཛིན་དང་གཅིག་ཁར་12124གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་འབྲེལ་ཡོད་མི་མང་གི་གསལ་བསྒྲགས་འདི་ལུ་གནས་ཏེ་རང་དང་གཞན་གཉིས་ཆ་ར་ཕན་ཐོགས་ཚུགསཔ་བཟོ་ཐབས་ལུ་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་བཟོ་བཀོད་ཊ་ཡར་ཐི་རི་འགྲན་བསྡུར་འབད་མི་གཞི་རྟེན་བཟོ་སྐྲུན་དང་བཙུགས་སྒྲིག་གི་རིན་བསྡུར་བཙུགས་ཚད་འདི་སྤྱི་ཟླ་བདུན་པའི་སྤྱི་ཚེས་31གི་དྲོ་པ་ཆུ་ཚོད་11ཚུན་ཕར་འགྱངས་འབད་ཡི་ཟེར་ཨིནམ་ད་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་31གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་ཕུན་ཚོགས་གླིང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ཁ་པར་གྱི་ཐོག་ལུ་ལེགས་སྦྱར་བ་གསུམ་གྱི་ས་སྟོང་ཡོད་ཟེར་ཨིན་མས། ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡིག་ཆ་ངོ་མ་སྦེ་མཐོ་རིམ་སློབ་གྲྭ་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་20གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.cst.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་བདག་སྐྱོང་འགོ་དཔོན་དང་གཅིག་ཁར་1716་0538དང་བདག་སྐྱོང་ལས་རོགསཔ་དང་གཅིག་ཁར་177553ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྒེར་སྡེ་ཚུ་གིས་ཧ་ཁ་ཧོ་ཀོ་བསུབ་ནི་དང་འཐུང་ཆུ་བཀྲམ་སྤེལ་ཞབས་ཏོག་བཙོག་འཐུང་མཐུད་འབྲེལ་ཉམས་བཅོས་ཁྲོམ་ལམ་གྱི་མེ་ཆུ་ཡུར་དང་མི་ལམ་ཉམས་བཅོས་ཁྲོམ་ཚོགས་མཛེས་ཆ་དང་ལྡནམ་སྦེ་བཞག་ནི་བཙོག་ཆུ་བཏང་ས་ཉམས་བཅོས་ལོ་ལྟར་སློབ་གྲྭའི་ནང་ཆས་ཉམས་བཅོས་ཚུ་གི་དོན་ལུ་རིན་བསྡུར་བཙུགས་གནང་ཟེར་ཨིན་མས། སྤྲོ་བ་ཡོད་མི་སྒེར་སྡེ་ཚུ་གིས་གྲོས་འཆར་ཡི་གུ་ཚུ་ཁ་གསལ་སྦེ་བཀོད་དེ་ཐིམ་ཕུག་ཁྲོམ་སྡེ་བཀོད་ཁྱབ་དྲུང་ཆེན་ལུ་སྤྱི་ཟླ་བདུན་པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་བཟོ་རིག་གཙོ་འཛིན་འགོ་དཔོན་ངོ་ཚབ་དང་གཅིག་ཁར་17272677དང་མཁོ་སྒྲུབ་འགོ་དཔོན་དང་གཅིག་ཁར་1784951ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། ང་བསོད་ནམས་ཨིན། ད་རིས་འབདཝ་ད་ང་ལོ་གཅིག་དང་ཟླཝ་བཞི་ལས་བརྒལ་མ་ལང་། ཨིན་རུང་ང་གིས་ཁ་ཨ་ཙི་རེ་སླབ་ཤེས། དེ་འབདཝ་ད་ངེ་གི་བློ་འདི་ག་དེ་སྦེ་ཧ་གོ་ཚུགས་དོ་ག་མི་ཤེས་པས། མ་པ་ང་གིས་མནོ་བསམ་བཏང་ཐངས་དང་ཧ་གོ་ཐངས་ཚུ་ཉིནམ་གཅིག་བ་ཉིནམ་གཅིག་ཡར་དྲག་འགྱོ་དོ་བཟུམ་སྦེ་ཚོརཝ་མས། ཝའེ་ག་དེ་སྦེ་ཨིན་ན། ཁོང་ག་ར་ཁོང་རའི་གི་ལཱ་ནང་སེམས་ཡེངས་སྦེ་སྡོདཔ་མས། ང་ར་རྐྱངམ་གཅིག་སེམས་ཡང་མི་དགའ། ང་དང་གཅིག་ཁར་རྩེདམོ་རྩེ་སྦེ་སྡོད་མི་ཅིག་ཡོད་རུང་དགའ་ནི་མས། ཡ་ང་ནང་བརྩེ་བ་བསྐྱེད་མི་ཅིག་འདུག་ས། ང་གིས་མནོ་མི་འདི་ཁོང་གིས་ཧ་གོ་དོ་བཟུམ་ཅིག་འདུག། ཨའི་ངེ་གི་ཨ་པ་ཨིན་མས་ཏེ། ཧ་ཧ་དགའ་མི་དགའ། ང་ཁ་སླབ་མ་ཤེས་རུང་ངེ་གི་ཨ་པ་གིས་ང་དང་གཅིག་ཁར་རྩེདམོ་རྩེ་ཞབས་དར་རྐྱབ་འབདཝ་ད་ལུ་ང་གིས་རིག་པ་གསརཔ་ལེ་ཤ་ཐོབ་ཚུགསཔ་མ་ཚད་སེམས་ཡང་དགའཝ་མས། ཨ་ལོ་འདི་སྐྱེ་བའི་ཉིནམ་ལས་ར་རྩེདམོ་རྩེ་ནི་ལུ་སྤྲོ་བ་ལེནམ་ཨིན། ཕམ་ཚུ་གིས་འབད་རུང་ཨ་ལོ་ཚུ་དང་གཅིག་ཁར་རྩེད་རིགས་སྣ་ཚོགས་སྟོན་ཐོག་ལས་རྩེད་ནི་འདི་ཁག་ཆེ། དེ་གིས་སྦེ་ཁོ་གི་རྒྱུད་ལུ་རིག་རྩལ་གསརཔ་ལེ་ཤ་ཐོབ་ཚུགསཔ་མ་ཚད་རང་དང་ཨ་ལོ་གི་བར་ན་མཐུན་སྦྱོར་ལེགས་ཤོམ་འགྱོ་ནི་ལུ་ཡང་ཕན་ཐོགས་སྦོམ་སྦེ་ར་ཡོདཔ་ཨིན། ཨ་ལོའི་རིག་པ་གསལ་དྲགས་འགྱོ་ནི་གི་དོན་ལུ་རྩེདམོ་རྩེ་བཅུག་དགོ། ཨ་ལོའི་དགའ་བ་འདི་རང་གི་བདེ་སྐྱིད་ཨིན། Save the Children. འབྲུག་པི་ཨེན་བི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལུ་དམིགས་བསལ་གྱི་ཡོངས་ཁྱབ་ཞལ་འཛོམས་ཚོགས་པའི་སྐབས་རའིཊ་ཤེར་བྱིན་ནི་གི་སྐོར་ལས་གྲོས་ཐག་བཅད་ཅི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་བགོ་བཤའ་རྐྱབ་མི་ཚུ་གིས་རང་སོའི་བགོ་བཤའ་ཐོབ་སྐལ་གྱི་དོན་ལུ་1761205དང་774872823དེ་ལས་17584525གི་ནང་ལུ་འབྲེལ་བ་འཐབ་ནི་དང་ཡང་ན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་བཟུམ་སྦེ་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་འབྲུག་པི་ཨེན་བི་དངུལ་ཁང་ཚད་འཛིན་དང་གཅིག་ཁར་2235936གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.riseb.bt དང་www.rsebl.org.bt དེ་ལས་www.drukpnbbank.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ག་ར་གིས་གོང་གི་གསལ་བསྒྲགས་འདི་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་གསར་བཏོན་འབད་ཡོད་པའི་འགྲུལ་འཕྲིན་ཨའི་ཕོན་ཚུ་ད་ལས་ཕར་བཀྲ་ཤིས་བརྒྱུད་འཕྲིན་ཚད་ནང་ལས་ཡང་ཐོབ་ཚུགས་ཟེར་ཨིན་མས། ག་དེམ་ཅིག་སྦེ་ཚོང་མགྲོན་པ་ཚུ་གིས་འགྲུལ་འཕྲིན་འདི་བཀྲ་ཤིས་བརྒྱུད་འཕྲིན་ཚད་ལས་མཁོ་སྒྲུབ་འབད་བ་ཅིན་ཁེ་ཏི་ཚུ་ཡང་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་1,170MB ཐོབ་ཚུགས་ནི་དང་ཨི་སིམ་ཨེ་པཱལ་ཨེ་ཌབ་ཊར་ཕོན་ཀ་བར་དེ་ལས་སི་ཀི་རིན་པོརོ་ཊེཀ་ཊར་ཚུ་ཡང་སྟོང་པ་སྦེ་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་ཚོང་མགྲོན་པ་ཚུ་གིས་འགྲུལ་འཕྲིན་ཨའི་ཕོན་ཚུ་བཀྲ་ཤིས་བརྒྱུད་འཕྲིན་ཚད་ལས་མཁོ་སྒྲུབ་འབད་དེ་ཁེ་ཏི་ཚུ་ཐོབ་ཐབས་ལུ་སྤྲོ་བ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་7700ནང་ལུ་འབྲེལ་བ་འཐབ་ནི་དང་ཡང་ཅིན་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་གི་པེཇ་ཚུ་ནང་ལུ་གཟིགས་གནང་ཟེར་ཨིན་མས། ཐོང་ལྕགས་ཀྱི་ལས་སྡེ་འདི་སྤུས་ཚད་ཅན་གྱི་ལྕགས་དང་སི་ཊིལ་གྱི་ཐོན་སྐྱེད་དྲག་ཤོས་ཚུ་ལག་ལེན་འཐབ་ཐོག་ལས་ལྕགས་ཀྱི་དྲ་མིག་བཟོ་སྐྲུན་འབད་མི་སྒེར་གྱི་ལས་སྡེ་དང་པ་ཨིན། ལས་སྡེ་འདི་གི་ཐོན་སྐྱེད་གཙོ་བོ་འབྲུག་གནས་ཚད་ལས་ཁང་གིས་ཆ་འཇོག་གྲུབ་སྟེ་ཡོད། བརྡ་དོན་ཁ་གསལ་གྱི་དོན་ལུ་འགྲུལ་འཕྲིན་ཨང་179666617844444 གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། Kuzuzangpo, welcome to BBS News. I'm Sonam Pem. Our top stories. Researchers and foresters record nine new to Bhutan plant species. Badminton tournament to select junior national players for South Asian Regional Championship ends. And heavy rain leaves dozens dead in India. And now the details. Researchers from the Ugyen Wangchuck Institute for Forest Research and Training and the Department of Forests and Park Services have recorded nine new plant species from different climatic zones as new additions to Bhutan's flora. The identification of the new species sheds light on their distribution, conservation, uses and the threats they face, providing valuable data for further research. While the local communities were already familiar with these species and were using them for various purposes, this is the first time they have been documented in botanical expeditions. Such new discoveries signify that the country's ecosystem is healthy. Rich biodiversity and a healthy ecosystem keep pest diseases in check and provide important natural safeguards against natural disasters such as floods, droughts, and landslides, and regulate climate. To promote an inclusive society and expose children as young as pre-primary students to accepting people with disabilities and embracing diversity in society, Paro College of Education launched three illustrative books on Friday. The books tell stories of child heroes with diverse disabilities. It took 6 months for 21 master's students from the Inclusive Education Program and Primary English Program to write the books. The books were written under the Royal University's Innovation Project grant. The first book, Chunku the Little Princess, tells a story about how the protagonist overcomes loneliness and agony for being a person of short stature. In the second book, titled Listening with Eyes, Tenzin, a bright and curious boy, laughed and mocked for his hearing deficiency, makes a remarkable turnaround after learning sign language and becoming a craftsman. Similarly, the third book, Hazel's Journey, Finding My Voice, is about how a zestful boy with speech impairment breaks the barriers to be able to talk and sing with the help of music and speech therapy. Hazel not only finds his voice but also helps other children with speech impairment become vocal like him. There are six books in total under the Innovation Project. The remaining three books will be launched soon. These children living with disability must be included in the mainstream, and then our children must see them as a part of their environment so that they can be embraced and included in the society. We want to target it to children of a lower primary, when they first go to PP, and of course when they till 6, that is the molding age. That is the, we say like law of primacy. The first thing that they see, it stays in their brain for a longer period of time. The children that are in the school, some of them are exposed to issues with disability. Maybe they have family member or friends and they know about. But I believe majority of the children don't have that opportunity. So by creating these books, they learn about other children who have a disability and learn to be, not just to be aware, but to accept disability. So the Bhutanese society will be definitely more inclusive, you know, having young children being exposed to these issues. The project was also aimed to encourage writing stories on disability and diversities. We are hoping that the teachers who actually contributed to the stories for the books, we are hoping that they will continue to write children's books with a focus on issues related to disability and diversity. So we hope our project will be sustained in that way. And, well, for the future, we are open, but we are hoping in the future that we will come up with more books. We would like to collaborate with the teachers in the school to write more books and expand on this project. The books will soon be available in bookstores and are sold for a minimal cost to cover the printing cost. There are also plans to put them online for wider reach. For Namgay Wangchuk in Paro, Tsering Deki for BBS News. The rescue team from the Royal Bhutan Army and Royal Bhutan Police have retrieved a body of a man in his early 30s from Pachu near Shaba in Paro. The body was recovered this afternoon. According to sources, the deceased from Khangkhu went missing last night. Passers-by saw the body floating downstream in Pachu and informed the police. The body was handed over to the family members. The police were not available for comment. For more than two decades, the people of Khotakpa Tsebar in Pema Gatshel have dreamt of having a smooth and blacktopped road. At long last, their prayers will be answered. The 28-kilometer stretch, one of the oldest roads in the district, is finally set to be blacktopped. The road will soon be handed over to Project Dantak, and the people are eagerly anticipating the project to expedite the blacktopping works. Except for heavy vehicles, the road has become almost unusable for light vehicles. According to the people, the condition has deteriorated with heavy vehicles ferrying gypsum making use of the road. The bad road condition poses problems to motorists, especially during the summer. The struggle due to bad road conditions occurs even in winter, but the road condition is particularly worse during summer. Driving through the muddy road becomes incredibly difficult, leading to excessive wear and tear on the vehicle tires. As a result, it's challenging for us to make income. Villagers ask us to hire out our vehicles to them. However, the presence of potholes on the road prevents vehicles from traveling safely, leading to frequent breakdowns and inconveniences. As the road is not blacktopped, the road is riddled with potholes. It would greatly benefit us if the road is blacktopped. The dire condition of the road has also affected the residents living near the unpaved road. With school-going children using the road, there is a risk of stones hitting the children when vehicles pass by. Additionally, the dust from the unpaved road affects the nearby residents. As the road condition is poor, it is challenging to hire vehicles for bringing goods to the shop. We have to eat our meals in dusty conditions most of the time. During winter, the dust becomes even more prominent, almost like a cloud, causing our CGI sheet to rust. However, according to the Department of Surface Transport in Pema Gatshel, once the road verification is complete, the road will soon be handed over to Project Dantak. The department plans to request the project to prioritize the blacktopping of this stretch. The blacktopping works will benefit more than 100 households. For Thinley Dorji in Pema Gatshel, Tsering Deki for BBS News. Though Zhemgang contributed less than 2% to the country's total paddy production in 2021, works are underway to enhance the production capacity of the farmers. A new reliable and climate-resilient irrigation water facility at Takabe village in Tong Gewog has finally put an end to the farmers' irrigation water problems. If this pilot project is successful, there are plans to replicate it to other parts of the district. These paddy fields were once left fallow for many years due to shortage of irrigation water, but not anymore. They are filled with adequate water thanks to the recently completed Takabi irrigation scheme. Farmers of Takabi and Tama villages have just begun their paddy transplantation. Farmers are delighted at the prospect of a bountiful harvest this year without having to rely on rainwater as in the past. Unlike in the past, this time we have sufficient water to transplant our paddy because of the new irrigation water scheme. In the past, we used to keep these fields fallow. Now we can see that many are cultivating paddy again. In the past, we had to share the small drinking water for household consumption as well as cultivation. Now that we have a big water supply, it would definitely benefit us in cultivating all sorts of vegetables and crops. གི་སྦེ་ཨ་ནི་སྦོམ་བཏོན་ན་འདི་གནམ་མེད་ས་མེད་ཕན་ཐོགས་ནི་མས་ལགས། ན་ཧིང་ཤིང་གི་ས་ཅིག་ཆུ་བཏོན་འབད་ཚེ། Few years ago, we tried to build an irrigation channel, but it was unsuccessful. But now with the new irrigation scheme, if people take turn to irrigate their field, it looks like there will be enough water for everyone. ཏེ་ལང་ནི་བཟུམ་ཅིག་འདུག་ལགས། And the parents have got helping hands. With the schools closed for the summer break, students can be seen helping their parents in transplanting paddy. ད་ང་གི་སམ་མར་ཝེ་ཀེ་ཤཱན་ནང་འདི་ག་ཅི། What I do during my summer break is, right after my vacation starts, I help my parents in preparing paddy fields for transplantation. ཕམ་ནི་ལུ་ཆ་རོགས་འབད་འབདཝ་ཨིན་ལགས། ཨམ་ཅིག་འདི་ལཱ་ཁག་མི་བཏུབ་མས་ལགས། ག་ཅི་སྦེ་སླབ་པ་ཅིན། I do not find working on farms that difficult as I have been doing it since I was very young. མེན་ལགས། ལྕང་རྐྱབ་ད་ལུ་འདི་ཨམ་ཅིག་ཧད་ནུག་ལགས། According to agriculture officials, the irrigation channel will distribute water to all the fields, unlike in the past. The 4-kilometer long irrigation system from Yandigang to Takavi, worth over 9 million ngultrum, is funded by the Green Climate Fund. It will benefit about 55 households and irrigate about 60 acres of land. Takavi village is seen as one of the villages with the potential to produce crops and vegetables all season long in Shemgang. And accordingly, people are planning to cultivate all the arable land in the village. For Pema Samdrup in Shemgang, this is Kipchu for BBS News. 12 students taking part in the Open National Junior Badminton Championship 2023 will represent Bhutan in the upcoming South Asian Regional Championship, which will be held in Nepal in August this year. The 5-day tournament to select the national players held at the Bebina Badminton Sports Complex in Thimphu ended today. Over 70 students from various districts took part in the under 17 and under 15 categories. The finals of the tournament were held today. The Bhutan Badminton Federation has yet to announce the selected players. However, a list of recommended players will be put to the selection committee and Bhutan Olympic Committee for selection. The federation will then have to get the consent of the parents and teachers of the student concerned before the selection is finalized. We have selected a few most potential players. So the next thing what the selection committee will do is that the coaches will submit the most talented players, as this tournament provided a platform for them to showcase their skills. So it is a talent and identification platform. So the next step, these most talented players will be invited back to the capital. The federation will enroll the selected players in one of the schools which has a school-based badminton club. Coaches will then be sent to train them in the schools. Meanwhile, officials added that due to the enhanced facilities for sports and the support from the parents and relevant stakeholders, the game is seeing an improvement in the country. 2019 དེ་ཅིག་ནང་ལུ་ང་བཅས་མར། In 2019, we could bring about four medals from the South Asian Regional Tournament. The achievement was the first time for the federation. After that, this year we have taken part in the same tournament in India and received four medals. Hereafter, we will continue training our youth and hope to bring home more medals. ད་ལས་ཕར་ཡང་དེ་བ་དྲགཔ་སྦེ་ང་བཅས་ཀྱིས་འབག་འོང་ཚུགས་ཟེར་ང་གིས་ཨ་ནི་བཟུམ་མནོ་བསམ་བཏངམ་ཞུ་ནི། Students from remote schools such as Gesarling Higher Secondary School in Dagana, Tangmachu Central School in Lhuentse, and Peljorling Higher Secondary School in Samtse are also participating in the championship. These schools have school-based badminton clubs. 10 students from each school participated in the tournament. The game was very good. I have gained more experience plus confidence. First time I didn't got any confidence and I was about to lose the match. And as I am processing, I got more confident and I am here to win. For me, as participating in this tournament, it has been a very special event for me, whereas I learned new things and learned new stuff from others, and it has been an inspiring thing for me as being a player. ཡོན་ཏན་འདི་ང་ནཱ་སྦྱོང་བརྡར་འབད་བའི་ལེ་ཤ་ཐོབ། I am happy that I was able to defeat last year's champion because of the support from my parents and coaches. And I have gained a lot of knowledge and I am able to make a lot of friends. The winners and the runners-up were awarded medals and certificates along with rackets. A total of 51 boys and 25 girls participated in the championship, representing various schools from Dagana, Lhuentse, Samtse, Thimphu, Haa, Paro, Wangdue Phodrang and Pema Gatshel. For Karma Wangdi, Tsering Deki for BBS News. Team Druk LP and Dudu United are the winners of the two-day men's summer volleyball championship held at the Changlimithang National Volleyball Arena in Thimphu. They defeated Sarzong Crackers by 3 sets to 1 in the finals played today. The team was awarded the championship trophy and cash prizes. A total of 13 teams participated in the Bhutan Volleyball Federation's annual tournament. In international news, at least 12 people have died in the last 2 days from the continuous heavy rain in North India, according to Indian media reports. The Indian Meteorological Department has predicted heavy to extremely heavy rain in the next couple of days. The Meteorological Department said a western disturbance prevailed over northern India, leading to an intense spell of rain yesterday, including Delhi, which experienced the season's first heavy rain. According to NDTV, waterlogging led to traffic jams in several parts of Delhi, leaving more than 3,000 commuters stranded along the roads. The city recorded 153 millimeters of rainfall in 24 hours, the highest in a single day since 1982. As the heavy rain continued, people also experienced power outages. The 12 people who have died include a 58-year-old woman in Delhi, four people in Rajasthan, a woman and her 6-year-old daughter in Uttar Pradesh, and two army soldiers in Jammu and Kashmir. The Indian Meteorological Department has predicted very heavy rainfall in more than nine districts. The department has issued a yellow alert in four districts of Kerala after incessant rains pounded many areas. Similarly, the department has issued a red alert for seven Himachal Pradesh districts after landslide and flash floods blocked several roads. This is Sonam Yuden for BBS News. A reminder of our top stories. Researchers and foresters record nine new to Bhutan plant species. Badminton tournament to select junior national players for South Asian Regional Championship ends. And heavy rain leaves dozens dead in India. In weather forecast from the National Centre for Hydrology and Meteorology, partly cloudy to cloudy weather with light rain is expected over the country, with moderate rainfall likely in the southwestern and central region during the next 3 days. And that's all from the newsroom. Stay informed with news updates on our website, bbs.bt, Facebook, Instagram, Twitter, and YouTube. Thank you for joining us. Take care and goodbye. College of Science and Technology announces vacancies for the post of three assistant lecturer, associate lecturer or lecturer under contract service. Interested candidates meeting the criteria may submit your documents in hard copy to the college within 20th of July 2023. For further information on the position profile or position label or period of contract, eligibility criteria, documents, requirements and process of application, please visit the website www.cst.edu.bt or contact the administrative officer at 17160538 or administrative assistant at 17755313 during office hours. The Bhutan Telecom Limited informs the bidders that the tender submission for BT design, build and commission a Tier 3 equivalent equipment building infrastructure 2023 has been extended to 31st of July 2023 till 11 a.m. The tender will be opened on 31st of July 2023 at 2 p.m. Tender documents must be submitted online and EMD should be submitted offline in any of its nearest BT office. For details, please log on to www.tender.bt or email at procurement@bt.bt. The Thimphu Thromde thereby intends to outsource the following services to the private sector: annual maintenance of potholes, maintenance of water supply services, maintenance of sewer networks, maintenance of street lightings, maintenance of drains and footpaths, city beautification works, parks and garden including street landscapes, sewerage tanker services, street sweeping and drain cleanings, annual schools maintenance work including furniture, operation and maintenance of water treatment plants and sewerage treatment. treatment plants. Interested private entities are requested to submit your business proposal with detailed mode of operation and innovative ideas in sealed envelopes within 30th of July 2023 COB. The proposal may be addressed to Executive Secretary, Thimphu Thromde. For any clarification, please contact Officiating Chief Engineer, Operation and Maintenance at 17272677 or Procurement Officer at 17849510 during office hours. The Bhutan Broadcasting Service would like to inform that the viva voce for the post of TV producer Dzongkha will be held on 14th of July 2023, Friday. Therefore, the shortlisted candidates are requested to report to BBS office at 9 a.m. along with all the documents in original. The list of shortlisted candidates is available on our website www.bbs.bt. For details, please contact the HR section at 322600 during office hours. TashiCell is excited to announce that the latest iPhones are now available from TashiCell. Immerse yourself in the world of cutting-edge technology as you embark on your iPhone journey with TashiCell. To make this experience even more exceptional, they have amazing offers designed to enhance every aspect of your iPhone usage. With every iPhone, they provide the following freebies: 19,170 MB data every month for 6 months, free eSIM, 20 watt original Apple adapter, phone cover, screen protector. Don't miss out on these amazing offers. For more information, please call 7700 or reach out on TashiCell social media pages. The Druk PNB Bank Limited notifies that they will be issuing right shares in the ratio of 1:1 at Ngultrum 17 per share, Ngultrum 10 face value and Ngultrum 7 as premium per share as decided in the extraordinary general meeting held on 1st June 2023. The timelines are: record date for the entitlement of rights issue, 19th June 2023, issue subscription opening date, 20th June 2023, issue subscription closing date, 14th July 2023. All the shareholders are requested to kindly contact RICB Securities Limited at 17612015 or 77487283 or 17584525 or the branch offices of the RICBL regarding the subscription of shares. You can also contact Druk PNB Bank Limited at 02325936 during office hours for additional information. The application form can be downloaded from the following websites: www.ricb.bt, www.risebl.org.bt, www.drukpnbbank.bt. All the shareholders are requested to kindly take note of the above. Kuzuzangpo and a warm welcome to Bhutan This Week, our weekly news magazine. I am Tashi Yangden. Our top stories of the week. Joint sitting of the Parliament adopts the Forest and Nature Conservation Bill of Bhutan 2021. Public Accounts Committee's review report presented to the joint sitting. Over 5 billion ngultrum worth irregularities unresolved. And efforts are underway to create musical notations for 250 Bhutanese folk songs. The joint sitting of the Parliament finally adopted the Forest and Nature Conservation Bill of Bhutan 2021 on 3rd of July. The bill was first introduced in December 2021. Among the 68 members present in the House, 66 approved the bill. It was supposed to be approved on Friday, but was postponed due to four disputed clauses. The Joint Committee of the bill was then directed to revisit the clauses. The National Assembly recommended adding a new section to the bill which would allow the roads to cut or trim trees that obstruct commuters on the road. However, the National Council recommended doing away with the section. The joint sitting today agreed to remove the section. ཏེ་གཏང་དགོ་མི་འདི་ཏེ་ལམ་གྱི་བཅའ་ཁྲིམས་2013། We have decided to remove the section because Chapter 13 of the Road Act of Bhutan 2013 has mentioned provisions related to roads, sidewalks, or any other pathways in detail. Moreover, Chapter 15 has rules regarding roads where Section 208 of the Act mentions the subjects in more detail than the proposed section after Section 47 of the bill. ལེའུ་15པའི་ནང་ལུ་ལམ་དང་འབྲེལ་བའི་གི་སྣ་ཚོགས་དོན་ཚན་ནང་ལུ་ཏེ་208ནང་ལུ་འདི། Moreover, the Joint Committee also decided to allow issuing forestry clearance within 500 meters of monasteries and dzongs for the developmental activities of the monuments. However, the Prime Minister raised his concern about the clause. ཏེ་སྔོན་མ་གི་ནང་འབད་བ་ཅིན་ལམ་དང་ཆུ་འདི་ལྷ་ཁང་དགེ་འདུན་ཁོང་ར་དགོ་ནི་མེན་མ་ཤེས་ན། དེ་ལས་མཇུག་འདི་གིས་སྦེ་ནི་ཕར་ལོགམ་གི། Before, forestry clearance for roads and water were not given only for the monasteries, but for any village beyond the 500-meter radius. However, according to report presented by the Joint Committee, when they say developmental activities are only for the monasteries and dzongs, the settlements beyond 500 meters of the area will not be able to get electricity, water and roads. Therefore, the meaning of the section has changed. དོན་ཚན་50པའི་གི་དབྱེ་ཁག་ལྔ་པམ་འདི་དོན་དག་ལིང་འགྱུར་སྦེ་ཡར་སོ་ཡི་ཟེར་མི་དོགས་པ་ཅིག་ང་ནཱ་ཞུ་དོ་ཞུ་ནི་སྦེ་ཨིན། Since the section was already adopted, the Speaker requested the House to consider and note down the concern. The bill was adopted after making some minor word changes to two other clauses. Singye Dema, BBS News. The National Assembly has passed the Pay Revision Bill of Bhutan 2023 on Tuesday. The House today redeliberated and adopted the bill with a new section on 21 days of annual leave for civil servants and revoked the National Council's recommendation on reinstating duty-free membership for members of parliament. The chairperson of the Economic and Finance Committee of the National Assembly said the NA recommended a 21-day annual leave for civil servants after consulting with the Royal Civil Service Commission and the government. Other members of parliament also supported the recommendation of increasing the annual leave from 12 days to 21. The Royal Civil Service Commission recently introduced the annual leave of 12 days to promote periodic rejuvenation and work-life balance for civil servants. The NA recommended increasing the annual leave to 21 days, but it was rejected by the National Council. The National Council's Good Governance Committee had said that the RCSC is an autonomous institution and that the parliament should not meddle with the civil service rules and regulations. ད་སྔོན་མ་ཀེ་ཞུ་ཨལ་ལིབ་དང་ཨརན་ལིབ། Earlier, when we add 30 days of earned leave and 10 days of casual leave, it is 40 days. Now there is no earned leave, and when we add casual leave and annual leave of 10 days, it comes to 31 days. So the leave has not amounted to the previous total leave, but it has in turn decreased. Therefore, I feel like an increase from 12 to 21 days is deserving. The National Assembly also rejected the National Council's recommendation on reinstating duty-free membership for members of parliament. The duty-free membership was discontinued at the beginning of this year in line with the Pay Structure Reform Act of Bhutan 2022. ཆང་གི་ཐོབ་ལམ་འདི་ཚུ་གི་ཁྲལ་མེད་པ་སྦེ་ཡངས་ཆག་གི་ཐོབ་ལམ་འདི། We have not witnessed any act where it says there will be tax exemptions on alcohol. In the past, after issuing an executive order by the government, the duty-free membership came into existence. Moreover, it is also not mentioned in the Pay Revision Bill or Tax Acts. Therefore, if it is needed in the future, the government can reinstate it with an executive order. So we found it not necessary in this bill. ཏེ་ཤུལ་ལས་མཛད་པའི་གི་འོས་འབབ་ཅིག་འདུག་ཟེར་མནོ་སྟེ་གི་སྦེ། The bill was passed with 44 members of parliament voting in favour of the bill. It will now be submitted to His Majesty the King for royal assent. Kinzang Lhaden, BBS News. The National Assembly adopted the United Nations Convention on the Rights of Persons with Disabilities a few weeks ago. The convention was ratified after almost a decade with four reservations. During the recent Meet the Press session, the Prime Minister clarified why the government had reservations regarding four sub-clauses in the convention. He said it was against the constitution and other laws in the country. The convention was adopted with four reservations on articles regarding liberty of movement and nationality, respect for home and family, work and employment, and participation in political and public life. The Prime Minister shared that they had reservations due to certain legal provisions. According to the Prime Minister, the Article 23 of the Convention states that the person with disabilities, including children, must have the right to fertility. He added that in the convention, children are considered those who are below the age of 16, whereas the country law says those under the age of 18 are considered children. The reservation is not on the whole clause. The whole clause gives every person with disability the same right as anybody else. He or she can marry, he or she can have any number of children, he or she can choose to marry or not to marry or adopt or ག་ར་འབད་དགོ་འབད་ཐག་ཆོད་སྦེ་བཟོ་དགོ་ཟེར་ཡོད། The Prime Minister further added that the government had reservations regarding Article 29 on participation in political and public life. Everyone will have the right, irrespective of one's disability, will have the right to vote, except ང་བཅས་ཀྱི་ཨ་ནི་A2ནང་ལུ་རེ་ཛར་བེ་ཤཱན་ཆུང་ཀུ་ཅིག་བཀོད་བཞག་ཡི། Where one says one should be unconditionally, all persons with disability should be allowed to vote and choose for public space life སླབ་མས་པ་ལགས། ཨ་ནཱ་ལུ་because ང་བཅས་ECB གི་ཨེཀཊ་ནང་is very clear. ECB will decide who all not to give the voting rights if that person is of mental disorder ཡོད་པ་ཅིན, capable to decide on his or her own capability ནང་ཌི་སའིཌ་འབད་མ་ཚུགས་པ་ཅིན, ECB will not allow that person to vote. The government also had reservations regarding two clauses in Article 18 of the Convention, which talks about right to nationality immediately after birth and right to change nationality. According to the Prime Minister, the right to nationality is decided by the Parliament as per the Constitution, and just because someone is born disabled cannot be guaranteed nationality. The government also said that it will not be bound by a clause in Article 27 of the Convention, which gives persons with disabilities rights to exercise labor and trade union. The Prime Minister said Bhutan does not allow trade and labor union by law. Bhutan signed the convention with around 190 other countries during the 65th UN General Assembly in 2010. Devika Pradhan for BBS News. The Finance Ministry is currently working on a vehicle quota policy that is accessible and equitable to all citizens. This was shared during the Meet the Press session held last week by the Finance Minister, who said it is a part of the tax reforms. The minister added that the vehicle quotas should not be seen as an additional monetary benefit for purchasing cars, but rather as an exemption from sales tax and customs tax. Lyonpo raised concerns about combining vehicle quota with pay revision, as these are matters that require separate consideration. The vehicle quota for civil servants and members of parliament was removed from the Pay Restructure Reform Bill of Bhutan 2022 last year. ང་བཅས་ར་གི་བཟའ་ཚང་ནང་ལུ་ཏེ་སྣུམ་འཁོར་འདི་ཏེ་ཉོ་ཉོ་རུང་མེད། ད་ For instance, if a household or a family does not own a car and desires to purchase a vehicle in the future, then they should be exempted 100% from tax. So vehicle quota should not be given just to civil and public servants, but to all the people in the country. Following the first purchase of a vehicle by a person, and as the same person goes on buying second and third vehicles, then they can be taxed accordingly in a differentiated approach. This is what I've also shared with the National Council. Then there will be no difference between a person who gets a quota and another person from whom the tax is waived. Eventually, people want the sales and custom tax, as in the goods tax, to be waived. To allow for smooth transit of goods between Bhutan and India, the two countries have agreed to set up the first integrated checkpost between Phuentsholing and Jaigoan. This was announced by the Foreign Affairs and External Trade Minister, Dr. Tandi Dorji, during the Meet the Press session recently. Subsequently, the government will also set up similar check posts in Gelephu, Samdrup Jongkhar and Samtse. According to the minister, the government has requested additional routes on the Indian highways to minimize problems faced by Bhutanese exporters and truckers. The foreign minister said there were so many formal and informal trade routes and highways that were not notified by the government of India, which gives lot of problems. Therefore, a team from Bhutan visited all the highways in India that Bhutanese use for trade to India and Bangladesh. The ministry is in the process of formalizing the exit and entry points of trade with India along the southern border. He added that unlike Nepal, which has three, Bhutan do not have a single integrated check post with India. So these integrated check posts will allow the smooth transit of goods between our two countries. And towards that, India and Bhutan, we have agreed, and we are going to set up the first integrated check post, Phuentsholing Jaigaon ke phaana lu, because that is our biggest hub. Subsequently, we will do same thing with Gelephu and Samdrup Jongkhar, and then subsequently with Samtse la. Similarly, the ministry has also requested for additional routes on highways to the Government of India to reduce problems related to Suvidha app and informal taxes, which is collected on Indian highways. The Suvidha app is a web-based system started by the West Bengal government to make it easier for Bhutanese truckers to get clearance and smooth movement of vehicles through various integrated check posts on the Indo-Bangladesh border. We've also requested to use the Chilahati Haldibari railroad that is very close to Samtse. If they allow us to use that railroad, then all our exporters can use that, and it will minus the problem with Suvidha app and minus the gunda tax that takes place along the highways. Our truckers will not face problems if we use the railroad. According to the minister, with the transit agreement with Bangladesh signed, the government is looking at additional trade routes to Bangladesh if the railway between Kokrajhar in Assam and Gelephu is connected. He added that the Kokrajhar railway is directly connected to Bangladesh. For Karma Wangdi, Devika Pradhan for BBS News. From over 7.5 billion ngultrum worth of irregularities in the financial year 2021 to 2022, more than 2 billion ngultrum of irregularities were resolved as of May this year. This is according to the Public Accounts Committee, who presented the annual audit report 2021 to 2022 at the joint sitting of the Parliament on Wednesday. According to the report, shortfalls, lapses and deficiencies topped the irregularities category, amounting to more than 5 billion ngultrum. But irregularities amounting to more than 1 billion ngultrum have been resolved as of May this year. The irregularities regarding non-compliance with laws, rules and regulations accounted for over 2 billion ngultrum, and nearly 1 billion ngultrum has been resolved. From about 26 million ngultrum worth of irregularities under the fraud and corruption, only about 2 million ngultrum were resolved. The constitutional agencies have resolved all their irregularities. The hydropower projects have also resolved more than 90% of their irregularities. According to the report, the total unresolved irregularities reported between 2010 and 2021 are reported to be over 5 billion ngultrum. From that, 151 cases worth over 270 million ngultrum are still with the courts. 53 cases amounting to 52 million ngultrum were regarding pending enforcement of judgment, and 14 cases worth about 90,000 ngultrum are pending with the Anti-Corruption Commission. At the joint sitting, the members of parliament raised their concerns regarding the pending cases of unresolved irregularities registered with the courts. དྲང་ཁྲིམས་ལྷན་སྡེ་གི་ཁ་ཐུག་ལས་འབད་དེ་འབད་རུང་གཞན་མི་གི་རྩོད་བཤེར་དང་ཏེ་ངེ་གི་རྩོད་བཤེར་འདི་དུམ་གྲ་ཅིག་ཏེ་སོ་སོ་སྦེ་དབྱེ་བ་ཕྱེ་ཞིནམ་ལས། The court should segregate the cases and solve them. We do not have to worry if the cases take about 3 to 5 years, but when the cases are left pending for about 10 years, then we are worried. So if the cases are pending because the people involved are missing or have fled the country, we can include that in our report to make it clear. ཏེ་དེ་འབདཝ་ད་རྩོད་བཤེར་དེ་ཁྲིམས་ཀྱི་འདུན་སར་བཙུགས་ནི་དེ་གིས་དེ་སྦེ་ར་ཕར་འགྱངས་སྦེ་ལུས་སོཔ་བཟུམ་ཅིག་སྦེ་ང་བཅས་ཀྱིས་དེ་སྦེ་མཇལ་ཡི་ཟེར་ཞུ་ནི་ལགས། The Public Accounts Committee also recommended to expedite the litigation and enforcement of judgment. The Parliament will continue the deliberation on Annual Audit Report 2021 to 2022 tomorrow. Kinzang Lhaden, BBS News. Tuesdays will no longer be observed as dry days in the country. This means alcohol can be freely sold by restaurants, hotels, and other licensed businesses, even on Tuesdays. The Ministry of Industry, Commerce and Employment says this decision has been made following requests from the business community as well as from the monitoring stakeholders. The Minister for Industry, Commerce and Employment says the ministry has been receiving requests from businesses all the time pleading to do away with the dry day policy. He shared this at the monthly meeting with business entities held last Friday, where the same appeal was proposed yet again. The minister shared that the request has been acknowledged. He added that this move is part of its initiative to update and improve the trade and industries regulations. People drink on Tuesday. It is just that they buy and take and drink. And also from our people working in that sector that who have to monitor, they were also expressing that it is very difficult to monitor because we do not have that many people to monitor and enforce. And meanwhile, what the seller and buyers are saying is on Tuesday also they are able to get alcohol, they are able to go and buy alcohol because strict monitoring has not been done. And then also because of the economic situation right now. According to the ministry, the new policy comes into effect from today. The news has been warmly received by businesses dealing in alcohol. For almost 3 years in the past, I have been struggling. So if the government allows us to sell alcohol on dry days, we would be really grateful since it will benefit us in paying the rent and utility bills like water and electricity bills. ཏེ་ཆང་ལས་བརྟེན་ཏེ་ཏེ་ཨ་ཙི་རེ་ཁེབ་ས་རེ་ཐོབ་མི་འདི་ང་བཅས་ཁྱིམ་གྱི་ཁང་གླ་ནང་ཏེ། In my opinion, permitting the sale of alcohol during dry days is very beneficial for us. Firstly, we can pay the house rent from extra income we generate from selling alcohol. Secondly, when we accidentally sell alcohol on Tuesdays without realizing it's a dry day, we get fined an amount equivalent to 6 months' worth of our income, resulting in a significant loss. ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ལུ་ཨ་ཙི་ཅིག་ཏེ་ཉེས་བྱ་རེ་ཕོག་ཨ་ནི། ད་ང་བཅས་ཚོང་པ་འབད་བ་ཅིན་གནམ་མེད་ས་མེད་སེམས་དགའ་ནི། We are very happy with the lifting of the dry day. I don't feel the difference before the pandemic because we have more customers. However, with the fewer people visiting us today, we are facing difficulties. ང་བཅས་ལུ་ཨ་ཙི་ཅིག་དཀའ་ངལ་ཡོད་ཟེར་ཞུ་ནི། A few members of the public BBS talked to also shared similar views. ངེའི་ཁ་ཐུག་ལས་འབད་བ་ཅིན་ད་ནི་ད་ལྟོ་བཟོ་མི་འདི་ལུ་གནམ་མེད་ས་མེད་ད། From my perspective, I feel it's okay that there are no longer any dry days because people who drink manage to consume alcohol even during the dry days. Therefore, I support this decision. བཟོ་ད་པ་ཅིན་འདི་ཏེ་ངེའི་ཁ་ཐུག་ལས་འབད་རུང་འདི་ལུ་རྒྱབ་སྐྱོར་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་གི་བསམ་འཆར་བཟུམ་ཅིག་ཨིན་ལགས། ད་གཅིག་ལས་འབད་བ་ཅིན། In my opinion, I feel that this decision will be beneficial for the bars and shopkeepers because I have witnessed those businesses being affected by a large number of people moving abroad. Therefore, if the dry day is lifted, I think the bar owners and shopkeepers can generate extra income. འདི་གིས་ད་འདི་ཚུ་ལས་ཕན་ཐོགས་ཅིག་སྦོམ་སྦེ་བྱུངམ་མས་ཟེར་ཨ་ནི་ཞུ་ནི་སྦེ་ཨིན། According to the old rule, any business entity selling alcohol on a dry day was liable to pay a fine equivalent to a daily minimum wage of 6 months or the previous year's business income tax, whichever is higher. Repeated offenders had their licenses cancelled for 3 years. The policy to observe every Tuesday as a dry day was put in place in 1999, but the reasons as to why are not known. For Karma Wangdi, this is Sherab Dorji, BBS News. A couple is under police custody in Paro for allegedly smuggling 450,000 US dollars, which comes to almost 38 million ngultrum, to Bangkok in Thailand on the 23rd of last month. Both are working in the catering section of the Druk Air. According to sources, the man was traveling as a passenger on the Druk Air flight bound for Bangkok from Paro, escorting his niece to Australia via Bangkok. It is suspected that the man's wife sneaked the dollars with the food and beverages that were loaded on the aircraft. Sources said the cash was stashed in a whiskey cover. BBS learned that the man was apprehended upon arrival at the Suvarnabhumi International Airport in Bangkok. The Bangkok Airport security surveillance apprehended the man on suspicion of his frequent travel between Bangkok and Paro. The cash has been seized by the Thai customs. According to sources, the accused tried to bribe a Thai customs official at the airport after being caught with the large sum of cash. As per BBS sources, two businessmen from Paro were questioned at the Paro police station in relation to the case. The Druk Air Corporation suspended the two accused as soon as they were apprehended by the police. The Paro police did not comment on the matter. For Namgay Wangchuk in Paro, this is Kipchu for BBS News. Taxi drivers who drive electric vehicles say lack of adequate charging points and having to wait long hours to get access to a charging point are hampering their business. Taxi drivers say the increase in the number of electric vehicles in the country has further strained the limited numbers of charging points. There are almost 500 electric vehicles in the country today. The government started an initiative to import electric vehicles in 2014 to help reduce the country's dependency on fossil fuels. According to taxi drivers, despite increasing number of electric vehicles imports, the number of charging points remained the same. Today, half of the electric vehicles in the country are taxis. Taxi drivers say some broken charging points are left without repairs, making the matter worse. Some drivers share experiences of spending a night in the car in order to get their vehicles charged. ཏེ་ག་རི་ག་ར་མང་ཤོས་ར་ཏེ་ནཱ་ལས་སྦེ་ཏེ་ལོང་། Most EV taxi drivers use charging points in Thimphu as charging points are not installed in every district. 95% of the drivers use services from here. The greatest difficulty is not having adequate charging points. In Thimphu, we only have four charging stations and there are almost 200 electric vehicles in Thimphu alone. ལམ་མ་ལམ་ཅིག་ང་བཅས་ཐིམ་ཕུག་ནང་ར་ཡོད་ལགས། ཅར་ཇིང་པོའིནཊ་འདི་ག་ཅི་གི་དཀའ་ངལ་འདུག་ཟེར་བ་ཅིན་ད། When we go for charging, we have to wait in line as other drivers would already be charging their vehicles. Because of that, we lose our passengers to other drivers. Sometimes we have to tow our vehicles when battery gets exhausted. If the project or the Department of Surface Transport install charging points at certain points, we would be very thankful. བཙུགས་གནང་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་དོ། There is a shortage of charging points, and those installed are also broken and they are not repairing it. So it would be beneficial to taxi drivers like us if they could install additional charging points. མགྱོགས་པ་རང་བཟོ་གནང་གནང་བ་གི་རེ་བ་ཡིན། According to an official from the Department of Surface Transport, one charging point in Thimphu's Dangrina is completed and will soon be operational. He also added that the department has finished installing charging stations in 17 districts. However, taxi drivers say that some of these stations have not started operating as yet. The official also added that a charging station in Trashigang's Wamrong town and at Tingtibi in Zhemgang will be installed in a month's time. This is Ugyen Dorji for BBS News. Availing counseling services will become easier and more accessible as the Ministry of Education and Skills Development has launched an innovative e-counseling platform. It was launched in the capital on the 30th of June. The new initiative is designed to facilitate online counseling and connect people with trained professionals who can offer guidance, support, and advice on mental health and other issues. The online service can be accessed through the Sherig Counseling Services Facebook page and the ministry's official website. On their Facebook page, users can click on the Contact Us option, which will direct them to the Google Sheet form. After filling out the form, a counselor will get in touch with clients to begin the counseling session. Because of a lot of individuals who are deprived of availing face-to-face counseling services, now we are launching this to provide accessible professional counseling services to those people who are finding difficulties to avail in-person counseling services. She added that the e-counseling will operate with a team of trained and certified counselors. There are currently 160 counselors for this service. We have counselors in most of the secondary schools, so children can opt to avail services in person or online. So, say for example, if a child is not comfortable seeing the counselor in person, I can always avail the online counseling, what we call it e-counseling. According to the ministry, this digital platform is targeted for students, but it is also available for the general public. People facing problems, especially with mental health, are urged to come forward and seek support. Deki Lhazom for BBS News. The Traditional Performing Arts and Music Division, formerly known as the Royal Academy of Performing Arts, has taken a new initiative to safeguard and popularize Bhutanese folk songs. Their goal is to make these traditional songs known worldwide and ensure they're accessible for future generations. To achieve this, the division has started creating musical notations for 250 folk songs. Musical notation is a system of representing musical sounds or notes on paper or other media. These notations allow musicians to play the songs on any instrument, preserving their cultural importance even as contemporary music gains more prominence. The center has set a goal to create 250 folk songs within 2 months. They will provide both audio and text versions of the songs. To ensure their long-term availability, these songs will be preserved in an archive, safeguarding them for future generations. Sunmi Paek, a well-known music expert from South Korea, is currently a professor at Kathmandu University in Nepal. She is actively involved in the project and provides valuable assistance. Professor Paek spends her time transcribing detailed music notations and training the artists throughout the day. Her extensive knowledge and unwavering dedication play a crucial role in ensuring the project's goals are successfully achieved. In these days, the young generation, they don't get much interested in traditional music. That means if we don't put traditional music on paper, it will disappear. This is really serious from my viewpoint. So, Western notation is one of the best to help to more preserve Bhutanese traditions and culture. The project not only helps preserve our culture but also makes it easier for foreign musicians to learn and play Bhutanese traditional songs. ཕྱི་རྒྱལ་པའི་སྙན་ཆ་ག་ར་འབད་རུང་ All foreign musicians have their own Western notation written on paper. In the future, they will be able to refer to our notation. Learning notations did exist in our culture but lacked proper method to do so. But now we have a clear method which will help avoid any misinterpretation of the tunes. Although there are over 1,000 folk songs in the collection, the center is currently focusing on the most well-known ones due to time limitations. However, there are ambitious plans for the future to include all songs, including classical compositions, to ensure the complete preservation of Bhutan's abundant musical heritage. ང་བཅས་ར་གི་ལམ་ལུགས་སྲོལ་འདི་ང་བཅས་ར་ནམ་ར་འབད་རུང་ནང་པའི་གི་ལྟ་བ་དང་མཐུནམ་ཅིག། Our culture should be nationally rooted and globally competent. Likewise, seeing the need for making musical notation for our songs, we invited a musical expert from South Korea, and the creation of musical notation is currently underway. The benefit of the project is that if ever there is a deterioration of folk songs, we will be able to revive and preserve them for future. འདི་ཉམས་ནི་ལས་ཏེ་ང་བཅས་ཀྱིས་ལོག་སྟེ་རྐྱབ་ཚུགས་པས་ཉམས་སྲུང་འབད་ཚུགས་པས་ཟེར་ཞུ་ནི། The acting principal added that this project is one of the largest projects ever undertaken, highlighting the importance of traditional songs and music as essential parts of Bhutan's tangible culture. The acting principal said that preserving them is crucial for maintaining the country's identity and independence. The project is funded by the United Nations Educational, Scientific and Cultural Organization through their Documentation, Advocacy and Awareness Program on Tangible Cultural Heritage of Bhutan. With additional information from Tsering Deki, Devika Pradhan for BBS News. That is it for this week. Do join us next week as we bring you the next edition of the program. Thank you for watching. Take care and goodbye. College of Science and Technology announces vacancies for the post of three assistant lecturer, associate lecturer or lecturer under contract service. Interested candidates meeting the criteria may submit your documents in hard copy to the college within 20th of July 2023. For further information on the position profile or position label or period of contract, eligibility criteria, documents, requirements and process of application, please visit the website www.cst.edu.bt or contact to administrative officer at 17160538 or administrative assistant at 17755313 during office hours. The Bhutan Telecom Limited informs the bidders that the tender submission for BT design, build and commission a Tier 3 equivalent equipment building infrastructure 2023 has been extended to 31st of July 2023 till 11 a.m. The tender will be opened on 31st of July 2023 at 2 p.m. Tender documents must be submitted online and EMD should be submitted offline in any of its nearest BT office. For details, please log on to www.tender.bt or email at procurement@bt.bt. The Thimphu Thromde thereby intends to outsource the following services to the private sector: annual maintenance of potholes, maintenance of water supply services, maintenance of sewer networks, maintenance of street lightings, maintenance of drains and footpaths, city beautification works, parks and garden including street landscapes, sewerage tanker services, street sweeping and drain cleanings, annual schools maintenance work including furniture, operation and maintenance of water treatment plants and sewerage treatment plants. Interested private entities are requested to submit your business proposal with detailed mode of operation and innovative ideas in sealed envelopes within 30th of July 2023 COB. The proposal may be addressed to Executive Secretary, Thimphu Thromde. For any clarification, please contact Officiating Chief Engineer, Operation and Maintenance at 17272677 or Procurement Officer at 17849510 during office hours. The Bhutan Broadcasting Service would like to inform that the viva voce for the post of TV producer Dzongkha will be held on 14th of July 2023, Friday. Therefore, the shortlisted candidates are requested to report to BBS office at 9 a.m. along with all the documents in original. The list of shortlisted candidates is available on our website www.bbs.bt. For details, please contact the HR section at 322600 during office hours. TashiCell is excited to announce that the latest iPhones are now available from TashiCell. Immerse yourself in the world of cutting-edge technology as you embark on your iPhone journey with TashiCell. To make this experience even more exceptional, they have amazing offers designed to enhance every aspect of your iPhone usage. With every iPhone, they provide the following freebies: 19,170 MB data every month for 6 months, free eSIM, 20 watt original Apple adapter, phone cover, screen protector. Don't miss out on these amazing offers. For more information, please call 7700 or reach out on TashiCell social media pages. The Druk PNB Bank Limited notifies that they will be issuing right shares in the ratio of 1:1 at ngultrum 17 per share, ngultrum 10 face value and ngultrum 7 as premium per share, as decided in the extraordinary general meeting held on 1st June 2023. The timelines are: record date for the entitlement of rights issue, 19th June 2023, issue subscription opening date, 20th June 2023, issue subscription closing date, 14th July 2023. 2023. All the shareholders are requested to kindly contact RICB Securities Limited at 17612015 or 77487283 or 17584525 or the branch offices of the RICBL regarding the subscription of shares. You can also contact Druk PNB Bank Limited at 02325936 during office hours for additional information. The application form can be downloaded from the following websites: www.ricb.bt, www.rsebl.org.bt, www.drukpnbbank.bt. All the shareholders are requested to kindly take note of the above. Kuzuzangpo, welcome to BBS News. I'm Sonam Pem. Our top stories. Researchers and foresters record nine new to Bhutan plant species. Badminton tournament to select junior national players for South Asian Regional Championship ends. And heavy rain leaves dozens dead in India. And now the details. Researchers from the Ugyen Wangchuck Institute for Forest Research and Training and the Department of Forests and Park Services have recorded nine new plant species from different climatic zones as new additions to Bhutan's flora. The identification of the new species sheds light on their distribution, conservation, uses, and the threats they face, providing valuable data for further research. While the local communities were already familiar with these species and were using them for various purposes, this is the first time they have been documented in botanical expeditions. Such new discoveries signify that the country's ecosystem is healthy. Rich biodiversity and a healthy ecosystem keep pest diseases in check and provide important natural safeguards against natural disasters such as floods, droughts, and landslides, and regulate climate. To promote an inclusive society and expose children as young as pre-primary students to accepting people with disabilities and embracing diversity in society, Paro College of Education launched three illustrative books on Friday. The books tell stories of child heroes with diverse disabilities. It took 6 months for 21 master's students from the Inclusive Education Program and the Primary English Program to write the books. The books were written under the Royal University's Innovation Project grant. The first book, Chunku the Little Princess, tells a story about how the protagonist overcomes loneliness and agony for being a person of short stature. In the second book, titled Listening with Eyes, Tenzin, a bright and curious boy, laughed and mocked for his hearing deficiency, makes a remarkable turnaround after learning sign language and becoming a craftsman. Similarly, the third book, Hazel's Journey, Finding My Voice, is about how a zestful boy with speech impairment breaks the barriers to be able to talk and sing with the help of music and speech therapy. Hazel not only finds his voice but also helps other children with speech impairment become vocal like him. There are six books in total under the Innovation Project. The remaining three books will be launched soon. These children living with disability must be included in the mainstream, and then our children must see them as a part of their environment so that they can be embraced and included in the society. We want to target it to children of a lower primary, when they first go to PP. And of course, when they till 6, that is the molding age. That is the, we say, like, law of primacy. The first thing that they see, it stays in their brain for a longer period of time. The children that are in the school, some of them are exposed to issues with disability. Maybe they have family member or friends and they know about, but I believe majority of the children don't have that opportunity. So by creating these books, they learn about other children who have a disability and learn to be, not just to be aware, but to accept disability. So the Bhutanese society will be definitely more inclusive, you know, having young children being exposed to these issues. The project was also aimed to encourage writing stories on disability and diversities. We are hoping that the teachers who actually contributed to the stories for the books, we are hoping that they will continue to write children's books with a focus on issues related to disability and diversity. So we hope our project will be sustained in that way. And, well, for the future, we are open, but we are hoping in the future that we will come up with more books. We would like to collaborate with the teachers in the school to write more books and expand on this project. The books will soon be available in bookstores and are sold for a minimal cost to cover the printing cost. There are also plans to put them online for wider reach. For Namgay Wangchuk in Paro, Tsering Deki for BBS News. The rescue team from the Royal Bhutan Army and Royal Bhutan Police have retrieved a body of a man in his early 30s from Pachu near Shaba in Paro. The body was recovered this afternoon. According to sources, the deceased from Khangkhu went missing last night. Passers-by saw the body floating downstream in Pachu and informed the police. The body was handed over to the family members. The police were not available for comment. For more than two decades, the people of Khotakpa Tsebar in Pemagatshel have dreamt of having a smooth and blacktopped road. At long last, their prayers will be answered. The 28-kilometer stretch, one of the oldest roads in the district, is finally set to be blacktopped. The road will soon be handed over to Project Dhantak, and the people are eagerly anticipating the project to expedite the blacktopping works. Except for heavy vehicles, the road has become almost unusable for light vehicles. According to the people, the condition has deteriorated with heavy vehicles ferrying gypsum making use of the road. The bad road condition poses problems to motorists, especially during the summer. The struggle due to bad road conditions occurs even in winter, but the road condition is particularly worse during summer. Driving through the muddy road becomes incredibly difficult, leading to excessive wear and tear on the vehicle tires. As a result, it's challenging for us to make income. Villagers ask us to hire out our vehicles to them. However, the presence of potholes on the road prevents vehicles from traveling safely, leading to frequent breakdowns and inconveniences. As the road is not blacktopped, the road is riddled with potholes. It would greatly benefit us if the road is blacktopped. The dire condition of the road has also affected the residents living near the unpaved road. With school-going children using the road, there is a risk of stones hitting the children when vehicles pass by. Additionally, the dust from the unpaved road affects the nearby residents. As the road condition is poor, it is challenging to hire vehicles for bringing goods to the shop. We have to eat our meals in dusty conditions most of the time. During winter, the dust becomes even more prominent, almost like a cloud, causing our CGI sheet to rust. However, according to the Department of Surface Transport in Pemagatshel, once the road verification is complete, the road will soon be handed over to Project Dhantak. The department plans to request the project to prioritize the blacktopping of this stretch. The blacktopping works will benefit more than 100 households. For Thinley Dorji in Pemagatshel, Tsering Deki for BBS News. Though Zhemgang contributed less than 2% to the country's total paddy production in 2021, works are underway to enhance the production capacity of the farmers. A new reliable and climate-resilient irrigation water facility at Takabe village in Tong Gewog has finally put an end to the farmers' irrigation water problems. If this pilot project is successful, there are plans to replicate it to other parts of the district. These paddy fields were once left fallow for many years due to shortage of irrigation water, but not anymore. they are filled with adequate water thanks to the recently completed Takavi irrigation scheme. Farmers of Takavi and Tama villages have just begun their paddy transplantation. Farmers are delighted at the prospect of a bountiful harvest this year without having to rely on rainwater as in the past. Unlike in the past, this time we have sufficient water to transplant our paddy because of the new irrigation water scheme. In the past, we used to keep these fields fallow. Now we can see that many are cultivating paddy again. In the past, we had to share the small drinking water for household consumption as well as cultivation. Now that we have a big water supply, it would definitely benefit us in cultivating all sorts of vegetables and crops. Few years ago, we tried to build an irrigation channel, but it was unsuccessful. But now with the new irrigation scheme, if people take turn to irrigate their field, it looks like there will be enough water for everyone. And the parents have got helping hands. With schools closed for the summer break, students can be seen helping their parents in transplanting paddy. What I do during my summer break is, right after my vacation starts, I help my parents in preparing paddy fields for transplantation. I do not find working on farms that difficult as I have been doing it since I was very young. According to agriculture officials, the irrigation channel will distribute water to all the fields, unlike in the past. The 4-kilometer long irrigation system from Yandigang to Takavi, worth over 9 million ngultrum, is funded by the Green Climate Fund. It will benefit about 55 households and irrigate about 60 acres of land. Takavi village is seen as one of the villages with the potential to produce crops and vegetables all season long in Shemga. And accordingly, people are planning to cultivate all the arable land in the village. For Pema Samdrup in Shemga, this is Kipchu for BBS News. 12 students taking part in the Open National Junior Badminton Championship 2023 will represent Bhutan in the upcoming South Asian Regional Championship, which will be held in Nepal in August this year. The 5-day tournament to select the national players held at the Bebina Badminton Sports Complex in Thimphu ended today. Over 70 students from various districts took part in the under 17 and under 15 categories. The finals of the tournament were held today. The Bhutan Badminton Federation has yet to announce the selected players. However, a list of recommended players will be put to the selection committee and Bhutan Olympic Committee for selection. The federation will then have to get the consent of the parents and teachers of the student concerned before the selection is finalized. We have selected a few most potential players. So the next thing what the selection committee will do is that the coaches will submit the most talented players, as this tournament provided a platform for them to showcase their skills. So it is a talent identification platform. So the next step, these most talented players will be invited back to the capital. The federation will enroll the selected players in one of the schools which has a school-based badminton club. Coaches will then be sent to train them in the schools. Meanwhile, officials added that due to the enhanced facilities for sports and the support from the parents and relevant stakeholders, the game is seeing an improvement in the country. 2019 དེ་ཅིག་ནང་ལུ་ང་བཅས་མར། In 2019, we could bring about four medals from the South Asian Regional Tournament. The achievement was the first time for the federation. After that, this year we have taken part in the same tournament in India and received four medals. Hereafter, we will continue training our youth and hope to bring home more medals. ད་ལས་ཕར་ཡང་དེ་བ་དྲག་སྦེ་ང་བཅས་ཀྱིས་འབག་འོང་ཚུགས་ཟེར་ང་གིས་ཨ་ནི་བཟུམ་མནོ་བསམ་བཏངམ་ཞུ་ནི། Students from remote schools such as Gesarling Higher Secondary School in Dagana, Tangmachu Central School in Lhuentse, and Peljorling Higher Secondary School in Samtse are also participating in the championship. These schools have school-based badminton clubs. 10 students from each school participated in the tournament. The game was very good. I have gained more experience plus confidence. First time I didn't got any confidence and I was about to lose the match. And as I am processing, I got more confident and I am here to win. For me, as participating in this tournament, it has been a very special event for me, whereas I learned new things and learned new stuff from others, and it has been an inspiring thing for me as being a player. I am happy that I was able to defeat last year's champion because of the support from my parents and coaches. And I have gained a lot of knowledge and I am able to make a lot of friends. The winners and the runners-up were awarded medals and certificates along with rackets. A total of 51 boys and 25 girls participated in the championship, representing various schools from Dagana, Lhuentse, Samtse, Thimphu, Haa, Paro, Wangdue Phodrang and Pema Gatshel. For Karma Wangdi, Tsering Deki for BBS News. Team Druk LP and Dudu United are the winners of the two-day men's summer volleyball championship held at the Changlimithang National Volleyball Arena in Thimphu. They defeated Sarzung Crackers by 3 sets to 1 in the finals played today. The team was awarded the championship trophy and cash prizes. A total of 13 teams participated in the Bhutan Volleyball Federation's annual tournament. In international news, at least 12 people have died in the last 2 days from the continuous heavy rain in North India, according to Indian media reports. The Indian Meteorological Department has predicted heavy to extremely heavy rain in the next couple of days. The Meteorological Department said a western disturbance prevailed over northern India, leading to an intense spell of rain yesterday, including Delhi, which experienced the season's first heavy rain. According to NDTV, waterlogging led to traffic jams in several parts of Delhi, leaving more than 3,000 commuters stranded along the roads. The city recorded 153 millimeters of rainfall in 24 hours, the highest in a single day since 1982. As the heavy rain continued, people also experienced power outages. The 12 people who have died include a 58-year-old woman in Delhi, four people in Rajasthan, a woman and her 6-year-old daughter in Uttar Pradesh, and two army soldiers in Jammu and Kashmir. The Indian Meteorological Department has predicted very heavy rainfall in more than nine districts. The department has issued a yellow alert in four districts of Kerala after incessant rains pounded many areas. Similarly, the department has issued a red alert for seven Himachal Pradesh districts after landslide and flash floods blocked several roads. This is Sonam Yuden for BBS News. A reminder of our top stories. Researchers and foresters record nine new to Bhutan plant species. Badminton tournament to select junior national players for South Asian Regional Championship ends. And heavy rain leaves dozens dead in India. In weather forecast from the National Center for Hydrology and Meteorology, partly cloudy to cloudy weather with light rain is expected over the country, with moderate rainfall likely in the southwestern and central region during the next 3 days. And that's all from the newsroom. Stay informed with news updates on our website, bbs.bt, Facebook, Instagram, Twitter, and YouTube. Thank you for joining us. Take care and goodbye. College of Science and Technology announces vacancies for the post of three assistant lecturer, associate lecturer or lecturer under contract service. Interested candidates meeting the criteria may submit your documents in hard copy to the college within 20th of July 2023. For further information on the position profile or position label or period of contract, eligibility criteria, documents, requirements and process of application, please visit the website www.cst.edu.bt or contact to Administrative Officer at 17160538 or Administrative Assistant at 17755313 during office hours. The Bhutan Telecom Limited informs the bidders that the tender submission for BT design, build and commission a Tier 3 equivalent equipment building infrastructure 2023 has been extended to 31st of July 2023 till 11 a.m. The tender will be opened on 31st of July 2023 at 2 p.m. Tender documents must be submitted online and EMD should be submitted offline in any of its nearest BT office. For details, please log on to www.tender.bt or email at procurement@bt.bt. The Thimphu Thromde thereby intends to outsource the following services to the private sector: annual maintenance of potholes, maintenance of water supply services, maintenance of sewer networks, maintenance of street lightings, maintenance of drains and footpaths, city beautification works, parks and garden including street landscapes, sewerage tanker services, street sweeping and drain cleanings, annual schools maintenance work including furniture, operation and maintenance of water treatment plants and sewerage treatment plants. Interested private entities are requested to submit your business proposal with detailed mode of operation and innovative ideas in sealed envelopes within 30th of July 2023 COB. The proposal may be addressed to Executive Secretary, Thimphu Thromde. For any clarification, please contact Officiating Chief Engineer, Operation and Maintenance at 17272677 or Procurement Officer at 17849510 during office hours. The Bhutan Broadcasting Service would like to inform that the viva voce for the post of TV producer Dzongkha will be held on 14th of July 2023, Friday. Therefore, the shortlisted candidates are requested to report to BBS office at 9 a.m. along with all the documents in original. The list of shortlisted candidates is available on our website www.bbs.bt. For details, please contact the HR section at 322600 during office hours. TashiCell is excited to announce that the latest iPhones are now available from TashiCell. Immerse yourself in the world of cutting-edge technology as you embark on your iPhone journey with TashiCell. To make this experience even more exceptional, they have amazing offers designed to enhance every aspect of your iPhone usage. With every iPhone, they provide the following freebies: 19,170 MB data every month for 6 months, free eSIM, 20 watt original Apple adapter, phone cover, screen protector. Don't miss out on these amazing offers. For more information, please call 7700 or reach out on TashiCell social media pages. The Druk PNB Bank Limited notifies that they will be issuing right shares in the ratio of 1:1 at Ngultrum 17 per share, Ngultrum 10 face value and Ngultrum 7 as premium per share, as decided in the extraordinary general meeting held on 1st June 2023. The timelines are: record date for the entitlement of rights issue, 19th June 2023, issue subscription opening date, 20th June 2023, issue subscription closing date, 14th July 2023. All the shareholders are requested to kindly contact RICB Securities Limited at 17612015 or 77487283 or 17584525 or the branch offices of the RICBL regarding the subscription of shares. You can also contact Druk PNB Bank Limited at 02325936 during office hours for additional information. The application form can be downloaded from the following websites: www.ricb.bt, www.risebl.org.bt, www.drukpnbbank.bt. All the shareholders are requested to kindly take note of the above. Kuzuzangpo and a warm welcome to Bhutan This Week, our weekly news magazine. I am Tashi Yangden. Our top stories of the week. joint sitting of the Parliament adopts the Forest and Nature Conservation Bill of Bhutan 2021. Public Accounts Committee's review report presented to the joint sitting. Over 5 billion ngultrum worth irregularities unresolved. And efforts are underway to create musical notations for 250 Bhutanese folk songs. The joint sitting of the Parliament finally adopted the Forest and Nature Conservation Bill of Bhutan 2021 on 3rd of July. The bill was first introduced in December 2021. Among the 68 members present in the House, 66 approved the bill. It was supposed to be approved on Friday, but was postponed due to four disputed clauses. The Joint Committee of the bill was then directed to revisit the clauses. The National Assembly recommended adding a new section to the bill which would allow the roads to cut or trim trees that obstruct commuters on the road. However, the National Council recommended doing away with the section. The joint sitting today agreed to remove the section. ཏེ་གཏང་དགོ་མི་འདི་ཏེ་ལམ་གྱི་བཅའ་ཁྲིམས་2013། We have decided to remove the section because Chapter 13 of the Road Act of Bhutan 2013 has mentioned provisions related to roads, sidewalks, or any other pathways in detail. Moreover, Chapter 15 has rules regarding roads where Section 208 of the Act mentions the subjects in more detail than the proposed section after Section 47 of the bill. ལེའུ་15པའི་ནང་ལུ་ལམ་དང་འདྲ་བའི་གི་སྣ་ཚོགས་དོན་ཚན་ནང་ལུ་ཏེ་208ནང་ལུ་འདི། Moreover, the Joint Committee also decided to allow issuing forestry clearance within 500 meters of monasteries and dzongs for the developmental activities of the monuments. However, the Prime Minister raised his concern about the clause. ཏེ་སྔོན་མ་གི་ནང་འབད་བ་ཅིན་ལམ་དང་ཆུ་འདི་ལྷ་ཁང་དགེ་འདུན་ཁོང་ར་དགོ་ནི་མེན། མ་གཞི་ནཱ་དེ་ལས་མཇུག་འདི་གིས་སྦེ་ནི་ཕར་ལོགམ་གི། Before, forestry clearance for roads and water were not given only for the monasteries, but for any village beyond the 500-meter radius. However, according to report presented by the Joint Committee, when they say developmental activities are only for the monasteries and dzongs, the settlements beyond 500 meters of the area will not be able to get electricity, water, and roads. Therefore, the meaning of the section has changed. དོན་ཚན་50པའི་གི་དབྱེ་ཁག་ལྔ་པམ་འདི་དོན་དག་ལིང་འགྱུར་སྦེ་ཡར་སོ་ཡི་ཟེར་མི་དོགས་པ་ཅིག་ང་ནཱ་ཞུ་དོ་ཞུ་ནི་སྦེ་ཨིན། Since the section was already adopted, the Speaker requested the House to consider and note down the concern. The bill was adopted after making some minor word changes to two other clauses. Singye Dema, BBS News. The National Assembly has passed the Pay Revision Bill of Bhutan 2023 on Tuesday. The House today redeliberated and adopted the bill with a new section on 21 days of annual leave for civil servants and revoked the National Council's recommendation on reinstating duty-free membership for members of parliament. The chairperson of the Economic and Finance Committee of the National Assembly said the NA recommended a 21-day annual leave for civil servants after consulting with the Royal Civil Service Commission and the government. Other members of parliament also supported the recommendation of increasing the annual leave from 12 days to 21. The Royal Civil Service Commission recently introduced the annual leave of 12 days to promote periodic rejuvenation and work-life balance for civil servants. The NA recommended increasing the annual leave to 21 days, but it was rejected by the National Council. The National Council's Good Governance Committee had said that the RCSC is an autonomous institution and that the parliament should not meddle with the civil service rules and regulations. ད་ཧེ་མ་ཀེ་ཞུ་ཨཱལ་ལིབ་དང་ཨརན་ལིབ། Earlier, when we add 30 days of earned leave and 10 days of casual leave, it is 40 days. Now there is no earned leave, and when we add casual leave and annual leave of 10 days, it comes to 31 days. So the leave has not amounted to the previous total leave, but it has in turn decreased. Therefore, I feel like an increase from 12 to 21 days is deserving. The National Assembly also rejected the National Council's recommendation on reinstating duty-free membership for members of parliament. The duty-free membership was discontinued at the beginning of this year in line with the Pay Structure Reform Act of Bhutan 2022. ཆང་གི་ ཐོབ་ལམ་འདི་ཚུ་གི་ཁྲལ་མེད་པར་སྦེ་ཡངས་ཆག་གི་ཐོབ་ལམ་འདི། We have not witnessed any act where it says there will be tax exemptions on alcohol. In the past, after issuing an executive order by the government, the duty-free membership came into existence. Moreover, it is also not mentioned in the pay revision bill or tax acts. Therefore, if it is needed in the future, the government can reinstate it with an executive order. So we found it not necessary in this bill. ཏེ་ཤུལ་ལས་མཛད་པའི་གི་འོས་འབབ་ཅིག་འདུག་ཟེར་མནོ་སྟེ་གི་སྦེ། The bill was passed with 44 members of parliament voting in favour of the bill. It will now be submitted to His Majesty the King for royal assent. Kinzang Lhaden, BBS News. The National Assembly adopted the United Nations Convention on the Rights of Persons with Disabilities a few weeks ago. The convention was ratified after almost a decade with four reservations. During the recent Meet the Press session, the Prime Minister clarified why the government had reservations regarding four sub-clauses in the convention. He said it was against the constitution and other laws in the country. The convention was adopted with four reservations on articles regarding liberty of movement and nationality, respect for home and family, work and employment, and participation in political and public life. The Prime Minister shared that they had reservations due to certain legal provisions. According to the Prime Minister, the Article 23 of the Convention states that the person with disabilities, including children, must have the right to fertility. He added that in the convention, children are considered those who are below the age of 16, whereas the country law says those under the age of 18 are considered children. The reservation is not on the whole clause. The whole clause gives every person with disability the same right as anybody else. He or she can marry, he or she can have any number of children, he or she can choose to marry or not to marry or adopt or ག་ར་འབད་དགོ་འབད་ཐག་ཆོད་སྦེ་བཟོ་དགོ་ཟེར་ཡོད། The Prime Minister further added that the government had reservations regarding Article 29 on participation in political and public life. Everyone will have the right, irrespective of one's disability, will have the right to vote, except ང་བཅས་ཀྱིས་ཨ་ནི་A2ནང་ལུ་reservation ཆུང་ཀུ་ཅིག་བཀོད་བཞག་ཡི། Where one says one should be unconditionally, all persons with disability should be allowed to vote and choose for public space life ཟེར་སླབ་མས་པ་ལགས། ཨ་ནཱ་ལུ། Because ང་བཅས་ECB གི་act ནང་is very clear. ECB will decide who all not to give the voting rights if that person is of mental disorder ཡོད་པ་ཅིན, capable to decide on his or her own capability ནང་decide འབད་མ་ཚུགས་པ་ཅིན, ECB will not allow that person to vote. The government also had reservations regarding two clauses in Article 18 of the Convention, which talks about right to nationality immediately after birth and right to change nationality. According to the Prime Minister, the right to nationality is decided by the Parliament as per the Constitution, and just because someone is born disabled cannot be guaranteed nationality. The government also said that it will not be bound by a clause in Article 27 of the Convention, which gives persons with disabilities rights to exercise labor and trade union. The Prime Minister said Bhutan does not allow trade and labor union by law. Bhutan signed the convention with around 190 other countries during the 65th UN General Assembly in 2010. Devika Pradhan for BBS News. The Finance Ministry is currently working on a vehicle quota policy that is accessible and equitable to all citizens. This was shared during the Meet the Press session held last week by the Finance Minister, who said it is a part of the tax reforms. The minister added that the vehicle quotas should not be seen as an additional monetary benefit for purchasing cars, but rather as an exemption from sales tax and customs tax. Lyonpo raised concerns about combining vehicle quota with pay revision, as these are matters that require separate consideration. The vehicle quota for civil servants and members of parliament was removed from the Pay Restructure Reform Bill of Bhutan 2022 last year. ང་བཅས་ར་གི་བཟའ་ཚང་ནང་ལུ་ཏེ་སྣུམ་འཁོར་འདི་ཏེ་ཉོ་ཉོ་རུང་མེད། ད་ For instance, if a household or a family does not own a car and desires to purchase a vehicle in the future, then they should be exempted 100% from tax. So vehicle quota should not be given just to civil and public servants, but to all the people in the country. Following the first purchase of a vehicle by a person, and as the same person goes on buying second and third vehicles, then they can be taxed accordingly in a differentiated approach. This is what I've also shared with the National Council. Then there will be no difference between a person who gets a quota and another person from whom the tax is waived. Eventually, people want the sales and custom tax, as in the goods tax, to be waived. To allow for smooth transit of goods between Bhutan and India, the two countries have agreed to set up the first integrated checkpost between Phuentsholing and Jaigaon. This was announced by the Foreign Affairs and External Trade Minister, Dr. Tandi Dorji, during the Meet the Press session recently. Subsequently, the government will also set up similar checkposts in Gelephu, Samdrup Jongkhar and Samtse. According to the minister, the government has requested additional routes on the Indian highways to minimize problems faced by Bhutanese exporters and truckers. The foreign minister said there were so many formal and informal trade routes and highways that were not notified by the government of India, which gives lot of problems. Therefore, a team from Bhutan visited all the highways in India that Bhutanese use for trade to India and Bangladesh. The ministry is in the process of formalizing the exit and entry points of trade with India along the southern border. He added that unlike Nepal, which has three, Bhutan do not have a single integrated check post with India. So these integrated checkposts will allow the smooth transit of goods between our two countries. And towards that, India and Bhutan, we have agreed, and we are going to set up the first integrated checkpost, Phuentsholing Jaigaon ki pha nang lu, because that is our biggest hub. Subsequently, we will do same thing with Gelephu and Samdrup Jongkhar, and then subsequently with Samtse la. Similarly, the ministry has also requested for additional routes on highways to the Government of India to reduce problems related to Suvidha app and informal taxes, which is collected on Indian highways. The Suvidha app is a web-based system started by the West Bengal government to make it easier for Bhutanese truckers to get clearance and smooth movement of vehicles through various integrated checkposts on the Indo-Bangladesh border. We've also requested for to use the Chilahati Haldibari railroad that is very close to Samtse. If they allow us to use that railroad, then all our exporters can use that, and it will minus the problem with Suvidha app and minus the gunda tax that takes place along the highways. Our truckers will not face problems if we use the railroad. According to the minister, with the transit agreement with Bangladesh signed, the government is looking at additional trade routes to Bangladesh if the railway between Kokrajhar in Assam and Gelephu is connected. He added that the Kokrajhar railway is directly connected to Bangladesh. For Karma Wangdi, Devika Pradhan for BBS News. From over 7.5 billion ngultrum worth of irregularities in the financial year 2021 to 2022, more than 2 billion ngultrum of irregularities were resolved as of May this year. This is according to the Public Accounts Committee, who presented the annual audit report 2021 to 2022 at the joint sitting of the Parliament on Wednesday. According to the report, shortfalls, lapses and deficiencies topped the irregularities category, amounting to more than 5 billion ngultrum. But irregularities amounting to more than 1 billion ngultrum have been resolved as of May this year. The irregularities regarding non-compliance with laws, rules and regulations accounted for over 2 billion ngultrum, and nearly 1 billion ngultrum has been resolved. From about 26 million ngultrum worth of irregularities under the fraud and corruption, only about 2 million ngultrum were resolved. The constitutional agencies have resolved all their irregularities. The hydropower projects have also resolved more than 90% of their irregularities. According to the report, the total unresolved irregularities reported between 2010 and 2021 are reported to be over 5 billion ngultrum. From that, 151 cases worth over 270 million ngultrum are still with the courts. 53 cases amounting to 52 million ngultrum were regarding pending enforcement of judgment, and 14 cases worth about 90,000 ngultrum are pending with the Anti-Corruption Commission. At the joint sitting, the members of parliament raised the concerns regarding the pending cases of unresolved irregularities registered with the courts. དྲང་ཁྲིམས་ལྷན་སྡེ་གི་ཁ་ཐུག་ལས་འབད་དེ་འབད་རུང་གཞན་མི་གི་རྩོད་བཤེར་དང་ཏེ་ངེ་གི་རྩོད་བཤེར་འདི་དུམ་གྲ་ཅིག་ཏེ་སོ་སོ་སྦེ་དབྱེ་བ་ཕྱེ་ཞིནམ་ལས། The court should segregate the cases and solve them. We do not have to worry if the cases take about 3 to 5 years, but when the cases are left pending for about 10 years, then we are worried. So if the cases are pending because the people involved are missing or have fled the country, we can include that in our report to make it clear. ཏེ་དེ་འབདཝ་ད་རྩོད་བཤེར་འདི་ཁྲིམས་ཀྱི་འདུན་སར་བཙུགས་ནི་འདི་གིས་དེ་སྦེ་ར་ཕར་འགྱངས་སྦེ་ལུས་སོཔ་བཟུམ་ཅིག་སྦེ་ང་བཅས་ཀྱིས་དེ་སྦེ་མཇལ་ཡི་ཟེར་ཞུ་ནི་ལགས། The Public Accounts Committee also recommended to expedite the litigation and enforcement of judgment. The Parliament will continue the deliberation on Annual Audit Report 2021 to 2022 tomorrow. Kinzang Lhaden, BBS News. Tuesdays will no longer be observed as dry days in the country. This means alcohol can be freely sold by restaurants, hotels, and other licensed businesses, even on Tuesdays. The Ministry of Industry, Commerce and Employment says this decision has been made following requests from the business community as well as from the monitoring stakeholders. The Minister for Industry, Commerce and Employment says the ministry has been receiving requests from businesses all the time pleading to do away with the dry day policy. He shared this at the monthly meeting with business entities held last Friday, where the same appeal was proposed yet again. The minister shared that the request has been acknowledged. He added that this move is part of its initiative to update and improve the trade and industries regulations. People drink on Tuesday. It is just that they buy and take and drink. And also from our people working in that sector that who have to monitor, they were also expressing that it is very difficult to monitor because we do not have that many people to monitor and enforce. And meanwhile, what the seller and buyers are saying is on Tuesday also they are able to get alcohol, they are able to go and buy alcohol because strict monitoring has not been done. And then also because of the economic situation right now. According to the ministry, the new policy comes into effect from today. The news has been warmly received by businesses dealing in alcohol. For almost 3 years in the past, I have been struggling. So if the government allows us to sell alcohol on dry days, we would be really grateful since it will benefit us in paying the rent and utility bills like water and electricity bills. ཏེ་ཆང་ལས་བརྟེན་ཏེ་ཏེ་ཨ་ཙི་རེ་ཁེབ་ས་རེ་ཐོབ་མི་འདི་ང་བཅས་ཁྱིམ་གྱི་ཁང་གླ་ནང་ཏེ། In my opinion, permitting the sale of alcohol during dry days is very beneficial for us. Firstly, we can pay the house rent from extra income we generate from selling alcohol. Secondly, when we accidentally sell alcohol on Tuesdays without realizing it's a dry day, we get fined an amount equivalent to 6 months' worth of our income, resulting in a significant loss. ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ལུ་ཨ་ཙི་ཅིག་ཏེ་ཉེས་བྱ་རེ་ཕོག་ཨ་ནི། ད་ང་བཅས་ཚོང་པ་འབད་བ་ཅིན་གནམ་མེད་ས་མེད་སེམས་དགའ་ནི། We are very happy with the lifting of the dry day. I don't feel the difference before the pandemic because we have more customers. However, with the fewer people visiting us today, we are facing difficulties. ང་བཅས་ལུ་ཨ་ཙི་ཅིག་དཀའ་ངལ་ཡོད་ཟེར་ཞུ་ནི་ལགས། A few members of the public BBS talked to also shared similar views. ངེའི་ཁ་ཐུག་ལས་འབད་བ་ཅིན་ད་ནི་ད་ལྟོ་བཟོ་མི་འདི་ལུ་གནམ་མེད་ས་མེད་ད། From my perspective, I feel it's okay that there are no longer any dry days because people who drink manage to consume alcohol even during the dry days. Therefore, I support this decision. བཟོ་ད་པ་ཅིན་འདི་ངེའི་ཁ་ཐུག་ལས་འབད་རུང་འདི་ལུ་རྒྱབ་སྐྱོར་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་གི་བསམ་འཆར་བཟུམ་ཅིག་ཨིན་ལགས། ད་གཅིག་ལས་འབད་བ་ཅིན། In my opinion, I feel that this decision will be beneficial for the bars and shopkeepers because I have witnessed those businesses being affected by a large number of people moving abroad. Therefore, if the dry day is lifted, I think the bar owners and shopkeepers can generate extra income. འདི་གིས་ད་འདི་ཚུ་ལས་ཕན་ཐོགས་ཅིག་སྦོམ་སྦེ་བྱུངམ་མས་ཟེར་ཨ་ནི་ཞུ་ནི་སྦེ་ཨིན་ལགས། According to the old rule, any business entity selling alcohol on a dry day was liable to pay a fine equivalent to a daily minimum wage of 6 months or the previous year's business income tax, whichever is higher. Repeated offenders had their licenses cancelled for 3 years. The policy to observe every Tuesday as a dry day was put in place in 1999, but the reasons as to why are not known. For Karma Wangdi, this is Sherab Dorji, BBS News. A couple is under police custody in Paro for allegedly smuggling 450,000 US dollars, which comes to almost 38 million ngultrum, to Bangkok in Thailand on the 23rd of last month. Both are working in the catering section of the Druk Air. According to sources, the man was traveling as a passenger on the Druk Air flight bound for Bangkok from Paro, escorting his niece to Australia via Bangkok. It is suspected that the man's wife sneaked the dollars with the food and beverages that were loaded on the aircraft. Sources said the cash was stashed in a whiskey cover. BBS learned that the man was apprehended upon arrival at the Suvarnabhumi International Airport in Bangkok. The Bangkok Airport Security Surveillance apprehended the man on suspicion of his frequent travel between Bangkok and Paro. The cash has been seized by the Thai customs. According to sources, the accused tried to bribe a Thai customs official at the airport after being caught with the large sum of cash. As per BBS sources, two businessmen from Paro were questioned at the Paro police station in relation to the case. The Druk Air Corporation suspended the two accused as soon as they were apprehended by the police. The Paro police did not comment on the matter. For Namgay Wangchuk in Paro, this is Kipchu for BBS News. Taxi drivers who drive electric vehicles say lack of adequate charging points and having to wait long hours to get access to a charging point are hampering their business. Taxi drivers say the increase in the number of electric vehicles in the country has further strained the limited numbers of charging points. There are almost 500 electric vehicles in the country today. The government started an initiative to import electric vehicles in 2014 to help reduce the country's dependency on fossil fuels. According to taxi drivers, despite increasing number of electric vehicles imports, the number of charging points remained the same. Today, half of the electric vehicles in the country are taxis. Taxi drivers say some broken charging points are left without repairs, making the matter worse. Some drivers share experiences of spending a night in the car in order to get their vehicles charged. ཏེ་ག་རི་ག་ར་མང་ཤོས་ར་ཏེ་ནཱ་ལས་སྦེ་ཏེ་ལོང་། Most EV taxi drivers use charging points in Thimphu as charging points are not installed in every district. 95% of the drivers use services from here. The greatest difficulty is not having adequate charging points. In Thimphu, we only have four charging stations and there are almost 200 electric vehicles in Thimphu alone. ལམ་མ་ལམ་ཅིག་ང་བཅས་ཐིམ་ཕུག་ནང་ར་ཡོད་ལགས། ཅར་ཇིང་པོའིནཊ་འདི་ག་ཅི་གི་དཀའ་ངལ་འདུག་ཟེར་བ་ཅིན་ད། When we go for charging, we have to wait in line as other drivers would already be charging their vehicles. Because of that, we lose our passengers to other drivers. Sometimes we have to tow our vehicles when battery gets exhausted. If the project or the Department of Surface Transport install charging points at certain points, we would be very thankful. བཙུགས་གནང་པ་ཅིན་གནམ་ས་བཀའ་དྲིན་ཆེ་ནི་མས་ཟེར་ཞུ་དོ་ལགས། There is a shortage of charging points, and those installed are also broken and they are not repairing it. So it would be beneficial to taxi drivers like us if they could install additional charging points. མགྱོགས་པ་རང་བཟོ་གནང་གནང་བ་གི་རེ་བ་ཡིན། According to an official from the Department of Surface Transport, one charging point in Thimphu's Dangrena is completed and will soon be operational. He also added that the department has finished installing charging stations in 17 districts. However, taxi drivers say that some of these stations have not started operating as yet. The official also added that a charging station in Trashigang's Wamrong town and at Tingtibi in Zhemgang will be installed in a month's time. This is Ugyen Dorji for BBS News. Availing counseling services will become easier and more accessible as the Ministry of Education and Skills Development has launched an innovative e-counseling platform. It was launched in the capital on the 30th of June. The new initiative is designed to facilitate online counseling and connect people with trained professionals who can offer guidance, support, and advice on mental health and other issues. The online service can be accessed through the Sherig Counseling Services Facebook page and the ministry's official website. On their Facebook page, users can click on the Contact Us option, which will direct them to the Google Sheet form. After filling out the form, a counselor will get in touch with clients to begin the counseling session. Because of a lot of individuals who are deprived of availing face-to-face counseling services, now we are launching this to provide accessible professional counseling services to those people who are finding difficulties to avail in-person counseling services. She added that the e-counseling will operate with a team of trained and certified counselors. There are currently 160 counselors for this service. We have counselors in most of the secondary schools, so children can opt to avail services in person or online. So, say for example, if a child is not comfortable seeing the counselor in person, I can always avail the online counseling, what we call it e-counseling. According to the ministry, this digital platform is targeted for students, but it is also available for the general public. People facing problems, especially with mental health, are urged to come forward and seek support. Deki Lhazom for BBS News. The Traditional Performing Arts and Music Division, formerly known as the Royal Academy of Performing Arts, has taken a new initiative to safeguard and popularize Bhutanese folk songs. Their goal is to make these traditional songs known worldwide and ensure they're accessible for future generations. To achieve this, the division has started creating musical notations for 250 folk songs. Musical notation is a system of representing musical sounds or notes on paper or other media. These notations allow musicians to play the songs on any instrument, preserving their cultural importance even as contemporary music gains more prominence. The center has set a goal to create 250 folk songs within 2 months. They will provide both audio and text versions of the songs. To ensure their long-term availability, these songs will be preserved in an archive, safeguarding them for future generations. Sunmi Paek, a well-known music expert from South Korea, is currently a professor at Kathmandu University in Nepal. She is actively involved in the project and provides valuable assistance. Professor Paek spends her time transcribing detailed music notations and training the artists throughout the day. Her extensive knowledge and unwavering dedication play a crucial role in ensuring the project's goals are successfully achieved. In these days, the young generation, they don't get much interested in traditional music. That means if we don't put traditional music on paper, it will disappear. This is really serious from my viewpoint. So, Western notation is one of the best to help to more preserve Bhutanese traditions and culture. The project not only helps preserve our culture but also makes it easier for foreign musicians to learn and play Bhutanese traditional songs. ཕྱི་རྒྱལ་པའི་སྙན་ཆ་ག་ར་འབད་རུང་། All foreign musicians have their own Western notation written on paper. In the future, they will be able to refer to our notation. Learning notations did exist in our culture but lacked proper method to do so. But now we have a clear method which will help avoid any misinterpretation of the tunes. Although there are over 1,000 folk songs in the collection, the center is currently focusing on the most well-known ones due to time limitations. However, there are ambitious plans for the future to include all songs, including classical compositions, to ensure the complete preservation of Bhutan's abundant musical heritage. ང་བཅས་ར་གི་ལམ་ལུགས་སྲོལ་འདི་ང་བཅས་ར་ནམ་ར་འབད་རུང་ནང་པའི་གི་ལྟ་བ་དང་མཐུནམ་ཅིག། Our culture should be nationally rooted and globally competent. Likewise, seeing the need for making musical notation for our songs, we invited a musical expert from South Korea, and the creation of musical notation is currently underway. The benefit of the project is that if ever there is a deterioration of folk songs, we will be able to revive and preserve them for future. ཏེ་ཉམས་ནི་ལས་ཏེ་ང་བཅས་ཀྱིས་ལོག་སྟེ་བསྐྱར་གསོ་འབད་ཉམས་སྲུང་འབད་ཚུགས་པས་ཟེར་ཞུ་ནི། The acting principal added that this project is one of the largest projects ever undertaken, highlighting the importance of traditional songs and music as essential parts of Bhutan's tangible culture. The acting principal said that preserving them is crucial for maintaining the country's identity and independence. The project is funded by the United Nations Educational, Scientific and Cultural Organization through their Documentation, Advocacy and Awareness Program on Tangible Cultural Heritage of Bhutan. With additional information from Tshering Deki, Devika Pradhan for BBS News. That is it for this week. Do join us next week as we bring you the next edition of the program. Thank you for watching. Take care and goodbye. College of Science and Technology announces vacancies for the post of three assistant lecturer, associate lecturer or lecturer under contract service. Interested candidates meeting the criteria may submit your documents in hard copy to the college within 20th of July 2023. For further information on the position profile or position label or period of contract, eligibility criteria, documents, requirements and process of application, please visit the website www.cst.edu.bt or contact to administrative officer at 17160538 or administrative assistant at 17755313 during office hours. The Bhutan Telecom Limited informs the bidders that the tender submission for BT Design, Build and Commission a Tier 3 equivalent equipment building infrastructure 2023 has been extended to 31st of July 2023 till 11 a.m. The tender will be opened on 31st of July 2023 at 2 p.m. Tender documents must be submitted online and EMD should be submitted offline in any of its nearest BT office. For details, please log on to www.tender.bt or email at procurement@bt.bt. The Thimphu Thromde thereby intends to outsource the following services to the private sector: annual maintenance of potholes, maintenance of water supply services, maintenance of sewer networks, maintenance of street lightings, maintenance of drains and footpaths, city beautification works, parks and garden including street landscapes, sewerage tanker services, street sweeping and drain cleanings, annual schools maintenance work including furniture, operation and maintenance of water treatment plants and sewerage treatment plants. Interested private entities are requested to submit your business proposal with detailed mode of operation and innovative ideas in sealed envelopes within 30th of July 2023 COB. The proposal may be addressed to Executive Secretary, Thimphu Thromde. For any clarification, please contact Officiating Chief Engineer, Operation and Maintenance at 17272677 or Procurement Officer at 17849510 during office hours. The Bhutan Broadcasting Service would like to inform that the viva voce for the post of TV producer Dzongkha will be held on 14th of July 2023, Friday. Therefore, the shortlisted candidates are requested to report to BBS office at 9 a.m. along with all the documents in original. The list of shortlisted candidates is available on our website www.bbs.bt. For details, please contact the HR section at 322600 during office hours. TashiCell is excited to announce that the latest iPhones are now available from TashiCell. Immerse yourself in the world of cutting-edge technology as you embark on your iPhone journey with TashiCell. To make this experience even more exceptional, they have amazing offers designed to enhance every aspect of your iPhone usage. With every iPhone, they provide the following freebies: 19,170 MB data every month for 6 months, free eSIM, 20 watt original Apple adapter, phone cover, screen protector. Don't miss out on these amazing offers. For more information, please call 7700 or reach out on TashiCell social media pages. The Druk PNB Bank Limited notifies that they will be issuing right shares in the ratio of 1:1 at Ngultrum 17 per share, Ngultrum 10 face value and Ngultrum 7 as premium per share, as decided in the extraordinary general meeting held on 1st June 2023. The timelines are: record date for the entitlement of rights issue, 19th June 2023, issue subscription opening date, 20th June 2023, issue subscription closing date, 14th July 2023. All the shareholders are requested to kindly contact RICB Securities Limited at 17612015 or 77487283 or 17584525 or the branch offices of the RICBL regarding the subscription of shares. You can also contact Druk PNB Bank Limited at 02325936 during office hours for additional information. The application form can be downloaded from the following websites: www.ricb.bt, www.rsebl.org.bt, www.drukpnbbank.bt. All the shareholders are requested to kindly take note of the above.